ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཞུ་དོ་ཅིག་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་དེ་ནང་ལུ་གནས་ཚུལ་གཙོ་དོན་དེ་ཚུ་དང་དེ་གི་ཤུལ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར། དེ་ལས་གནམ་གཤིས་གནས་སྟངས་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བཀྲ་ཤིས་གཡང་རྩེ་གི་ལོ་ལྟར་སྨོན་ལམ་ཆེན་མོ་དེ་ད་རིས་ལས་མཆོད་རྟེན་སྐོར་ར་ལུ་རྒྱལ་སྲས་སྤྲུལ་སྐུ་གིས་དབུ་བཞུགས་མཛད་དེ་གནང་དོ་ཡོདཔ་ཨིན་མས། ཏེ་ད་རུང་སྨོན་ལམ་ཆེན་མོ་དེ་ནང་ལུ་རྫོང་ཁག་དེ་ནང་གི་བླམ་གནས་བརྟན་དང་དགེ་སློང་ཞལ་གྲངས་130་དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་མ་ཚད་དད་ཅན་གྱི་མི་སེར་1000་དེ་ཅིག་ཡང་འཛོམས་ཏེ་ཡོདཔ་ཨིན་མས། ཏེ་བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་དང་འཁྲིལཝ་ད་སྨོན་ལམ་ཆེན་མོ་དེ་ལོ་ལྟར་གྱི་ལས་རིམ་ཅིག་འབདཝ་ལས་འབྲུག་གི་བཙག་འཐུ་ལྷན་ཚོགས་ལས་གནང་བ་ཞུ་སྟེ་ཡོདཔ་སྦེ་བཤད་ཅི། ཏེ་ཉིནམ་དྲུག་གི་རིང་ལུ་གནང་ནི་ཨིན་མི་སྨོན་ལམ་ཆེན་མོ་དེ་གཟའ་ལྷགཔ་གི་ཚེ་ཁྲོམ་དབང་གནང་སྟེ་སྦེ་གྲོལ་ནི་གི་ལས་རིམ་འདུག། དར་དཀར་ན་རྫོང་ཁག་གིས་ད་ལས་ཕར་ལོ་ལྟར་གྱི་ཚེས་10་དང་རྒེད་འོག་གི་ལྷ་ཁང་ཚུ་ནང་ལུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་སྒོང་རྡོག་བརྩིས་ཏེ་གིས་སྦེ་ཤ་གི་རིགས་ཚུ་ལག་ལེན་འཐབ་མི་བཅུག་ནི་ཨིན་མས། ཏེ་དེ་ཡང་འཕྲལ་ཁམས་ཅིག་ཁར་ཚོགས་ཏེ་ཡོད་མི་རྫོང་ཁག་ཚོགས་འདུ་གིས་དེ་བཟུམ་གྱི་ལས་རིམ་ཚུ་ནང་ལུ་ཚོད་བསྲེ་བཟུམ་གྱི་དཀར་ཟས་ཚུ་རྐྱངམ་ཅིག་སྤྱོད་བཅུག་ནི་སྦེ་གྲོས་ཐག་བཅད་དེ་འདུག། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་འབད་བ་ཅིན་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་དམར་ཟས་ཚུ་སྤྱོད་ནི་དེ་ཆོས་ཀྱི་ལྟ་བ་དང་མི་མཐུན་པས་ཟེར་ཨིན་མས། རྫོང་ཁག་དེ་ནང་དཀར་ཟས་ཚུ་སྤྱོད་དགོ་པའི་གྲོས་འདེབས་དེ་ཡང་རྫོང་ཁག་ཚོགས་འདུ་གི་ཁྲི་འཛིན་ཡང་ཨིན་མི་ཙན་དན་སྒང་འགགཔ་བཱལ་བྷ་དུར་ར་ན་གིས་ཕུལ་ནུག། ཏེ་གྲོས་འདེབས་དེ་ལུ་གཞན་མི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཡང་རྒྱབ་སྐྱོར་ཕུལ་ནུག། འཐུས་མི་ལ་ལུ་ཅིག་གིས་ཞུ་མི་ནང་ལོ་ལྟར་གྱི་ཚེས་10་དང་རྒེད་འོག་གི་ལྷ་ཁང་ཚུ་ནང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་དམར་ཟས་སྤྱོད་མི་དེ་གིས་གཞུང་དང་ལས་རིམ་འགོ་འདྲེན་འཐབ་མི་གཉིས་ཆ་ར་ལུ་འདྲོག་སྦོམ་སྦེ་ར་གནསཔ་མས་ཟེར་ཨིན་མས། པྲོ་ཀིའར་མེནཊ་ཨོ་ཕི་སར་ཨིན་ལགས་ང་ཐོ་རུ་པིན། ཏེ་ཨ་ནཱ་ལུ་ཤ་ག་དེམ་ཅིག་ཀོན་ཊོལ་འབད་ནི་ཡོད་ནི་འབད་རུང་50,000་དེ་ཅིག་ཤ་ཨ་ནཱ་ལུ་ཏི་རུ་ཨ་ནཱ་ལུ་རྫོགས་ཅི་ལགས། ཆང་ཉོ་མི་ལགས་25000་དེ་ཅིག། ཏེ་ཨ་ནི་ཚུ་གནམ་མེད་ས་མེད་ལེགས་ཤོམ་མས། ང་བཅས་ཀྱིས་ཀོན་ཊོལ་རྐྱབ་ཚུགས་པ་ཅིན་ད་ཆེ་ཚུ་ཟེར་རུང་ང་བཅས་ཀྱིས་ཨ་ནི་ཆེ་གྲུབ་མས་པ་ལགས། ཆེ་གྲུབ་པའི་ཨ་ནི་སྐབས་སུ་ནི་མས་ལགས། ཅིག་ཉམ་ཆུང་འདི་ཚུ་ལུ་ཏེ་མ་དངུལ་འདི་ཚུ་ཏེ་གནམ་མེད་ས་མེད་ཟད་འགྲོ་ཐེབས་མི་འགྱོ་ཟེར་ཞུ་ནི་ལགས། ད་ག་ར་ང་བཅས་ར་གིས་སོ་སོ་གིས་སྦེ་ཏེ་ལག་ལེན་འཐབ་འགྱོ་དགོ་པས། ཏེ་གཉིས་པ་ལུ་ཏེ་ཨ་ཕི་ད་ལུ་འཆམ་སྟེ་མཇལཝ་ད་ལུ་ག་ར་མི་བཏུབ་མི་བྱ། ཏེ་ཤུལ་མ་གི་ལམ་བཟང་ནི་གི་དོན་ལས་ཨིན་ཟེར་ནཱ་ལས་སྨོན་ལམ་བཏབ་ས་བཞག། ཏེ་ང་བཅས་ར་གི་གཟུགས་ཤ་ཁྲག་ཕུང་པོ་གི་ནང་ཚན་ལུ་ཤ་ལྟེམ་ལྟེ་སྦེ་དེ་སྦེ་འབདཝ་ད་ཨ་ནི་ཨ་ཙི་ཅིག་ ཏེ་ཚར་གཅིག་གི་བཀག་ནི་གི་ཐབས་ཤེས་འབད་ཡི་ཟེར་ཞུ་ནི་ཨིན་ལགས། ཨིན་དེ་སྦེ་ཟེར་ཞུ་བའི་ད་ལོ་ལ་ལུ་གི་རྒེད་འོག་ནང་ལས་ཕར་ཅིག་འབད་རུང་ཏེ་ང་བཅས་ལུ་ཤི་རྒེད་འོག་ནང་བཟུམ་ཅིག་འབད་བ་ཅིན་ནི་ང་བཅས་ཁྲིམས་བཟོ་ཨ་ནི་འབད་རུང་ཏེ་བཀག་མ་ཚུགས། ཏེ་མ་པ་ཨ་ཙི་ཐེ་བའི་ད་ཏེ་ང་ལུ་ནི་འབད་བ་ཅིན་ཏེ་རྒྱབ་སྐྱོར་འདི་ཡོད་ཟེར་ཞུ་ནི་ཨིན། ཏེ་དམར་ཟས་སྤྱོད་ཆོག་པའི་ལམ་ལུགས་འདི་ཡང་རྫོང་ཁག་ཚོགས་འདུ་གི་གྲོས་ཆོད་འདི་འབྲེལ་ཡོད་ཡིག་ཚང་ཚུ་ལུ་ཕུལ་བའི་ཤུལ་མ་ལག་ལེན་འཐབ་ནི་ཨིན་མས། ལྷ་ཁང་འདི་ང་བཅས་ཀྱི་དགེ་བ་སྒྲུབ་ས་གི་ས་གོ་ཅིག་ཨིན་ལགས། ཨ་ནི་འབདཝ་ད་ལུ་ད་ལྷ་ཁང་ནང་ར་ང་བཅས་ཀྱིས་ཧོམ་འཛོམས་ཞྭ་དང་ཆང་ལག་ལེན་འཐབ་པ་ཅིན་ཨ་ཙི་ཅིག་ད་དཔེ་ལེགས་ཤོམ་མེན་པས་ཞུ་ནི་ལགས། ད་འདི་ག་ར་སྡིག་པ་གི་ལཱ་ཨིན་མས། ཏེ་རྫོང་ཁག་འདི་ནང་ལོ་ལྟར་གྱི་ཚེས་བཅུ་སྦོམ་གསུམ་འགོ་འདྲེན་འཐབ་དོ་ཡོདཔ་ད་འདི་ཡང་དར་དཀར་རྫོང་དང་དར་དཀར་དཔལ་ལ་དེ་ལས་ལྷ་མོའི་རྫིང་ཁ་གི་ཚེས་བཅུ་ཚུ་ཨིན་མས། དེ་བཟུམ་སྦེ་རྒེད་འོག་14་ག་ར་གི་སྤྱི་འོག་ཚུ་ནང་དུས་བཟང་གི་སྐབས་ལུ་དུས་རྒྱུན་གྱི་ཆོས་ཕྱོགས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་ལྟེ་བའི་ལམ་འདི་ཧེ་མ་ལས་རྩི་ནག་བཏང་ཚར་དགོཔ་ཨིན་རུང་ད་རེས་ལཱ་འདི་འགོ་ར་བཙུགས་མ་ཚུགས་པས། ཏེ་དེ་ཡང་ལམ་རྩི་ནག་བཏང་ནི་གི་ལཱ་འདི་ཞག་དུས་ཚར་གསུམ་བྱེད་དེ་ཡོདཔ་ད་ཞག་དུས་གསུམ་པའི་གི་སྐབས་ལུ་ལཱ་འདི་མདང་ཞག་སྤྱི་ཟླ་12་པའི་གི་ནང་ལུ་མཇུག་བསྡུ་དགོཔ་སྦེ་ཨིན་མས། ཏེ་དེ་གིས་སྦེ་ད་རེས་རྒེད་འོག་དེ་ནང་གི་མི་སེར་ཚུ་རྒེད་འོག་ལྟེ་བའི་གི་ལམ་རྩི་ནག་བཏང་ནི་གི་ལཱ་ཡུན་འགྱངས་ལུས་མི་ལུ་དབུགས་འགམ་དགོཔ་ཐོན་ཏེ་སྦེ་འདུག། རྒེད་འོག་ལྟེ་བའི་ལམ་རྩི་ནག་བཏང་ནི་གི་ལཱ་འདི་གོ་རིམ་གསུམ་སྦེ་བཟོ་སྟེ་སྤྱི་ལོ་2021་སྤྱི་ཟླ་ལྔ་པའི་ནང་ཁག་འབག་གཉིས་ལུ་སྤྲོད་ནུག། དེ་གིས་སྦེ་ལཱ་གོ་རིམ་དང་པ་དང་གཉིས་པ་འབད་མི་ཁག་འབག་འདི་གིས་རྩི་ནག་བཏང་ནི་གི་དོན་ལས་ལཱ་བརྒྱ་ཆ་30་དེ་ཅིག་མཇུག་བསྡུ་ཡོདཔ་མ་ཚད་ལཱ་གོ་རིམ་གསུམ་པ་འབད་མི་ཁག་འབག་འདི་གིས་ཡང་ལཱ་བརྒྱ་ཆ་70་མཇུག་བསྡུ་ཡོདཔ་ཨིན་མས། ཏེ་ལཱ་གོ་རིམ་གསུམ་པའི་ནང་ལམ་ཀི་ལོ་མི་ཊར་12་རྩི་ནག་བཏང་ནི་གི་དོན་ལས་གྲ་སྒྲིག་ཚུད་དེ་ཡོད་རུང་ཁག་འབག་འདི་གིས་སླབ་མིའི་ནང་ལཱ་དུས་ཚོད་ཁར་འབད་མ་ཚུགས་མི་འདི་ཡང་ཆརཔ་ཤུགས་སྦེ་རྐྱབ་ནི་འདི་གིས་ཨིནམ་སྦེ་བཤད་ཅི། ཨིན་རུང་ལཱ་ཚུ་མགྱོགས་སུ་ཅིག་སྦེ་འགོ་བཙུགས་ནི་གི་འཆར་གཞི་ཡོདཔ་ཨིན་མས། དེ་ལས་ལཱ་གོ་རིམ་དང་པ་དང་གཉིས་པའི་ནང་ལམ་ཀི་ལོ་མི་ཊར་24་ཡོད་མི་གི་ས་གོ་ལ་ལུ་ཅིག་ནང་རྡོ་རུག་གཞིབ་ནི་གི་ལཱ་ཚུ་མཇུག་བསྡུ་མ་ཚུགས་པར་ཡོདཔ་ལས་རྩི་ནག་བཏང་ནི་གི་དོན་ལས་གྲ་སྒྲིག་ཚུད་མ་ཚུགས་པར་འདུག། དེ་མ་ཚད་ལམ་དང་ཆུའི་ཡུར་བ་བཏོན་ནི་གི་ལཱ་འདི་ཡང་འགོ་བཙུགས་མ་ཚུགས་པར་ཡོདཔ་ཨིན་མས། རྩི་ནག་བཏང་ནི་འདི་ལོ་དག་པ་ཅིག་ཡར་སོ་ཡི་ལགས། ད་རྩི་ནག་བཏང་ནི་བཏང་ནི་ཟེར་ད་ལྟོ་ཚུན་ཚོད་བཏང་ཚར་ནི་ར་མིན་འདུག་ལགས། ད་བཞུགས་ས་བཞུགས་དགོ་ཟེར་ག་ཏེ་བཞུགས་ས་མེད་པར་བཞུགས་མ་ཤེས་པར་དེ་སྦེ་ར་ལུས་སོ་ཡི་ཟེར་ཞུ་དོ་ལགས། ལམ་ལེགས་ཤོམ་མེད་པའི་སྒང་ལས་གནམ་མེད་ས་མེད་ག་རི་བཏང་སྟེ་འབད་རུང་འཁོར་ལམ་ལུ་ག་རི་ལུ་གནམ་མེད་ས་མེད་དཀའ་ངལ་ག་རི་མེན་ཊེ་ནེནསི་དང་ཨ་ནི་འདི་ཚུ་གནམ་མེད་ས་མེད་ཐོནམ་མས་ལགས། གནམ་མེད་ས་མེད་དཀའ་ངལ་འདུག་ལགས། ག་རི་བཏངམ་ད་ཡང་རྩ་ལས་སྟབས་མ་བདེ་ཁག་ཁ་སྦེ། ད་མ་དེ་ཀི་ལ་ནི་སར་དང་ནི་བུ་ད་སུ་རུ་ག་རི་བ་ཀ་འུ་ནུ་དཀའ་ངལ་ཤོང་ལ་སར་ཤ་ར་དང་མ་བ་དེ་ཀི་འུ་ནུ་ནད་པ་དར་ཤོ་ནི། ལམ་གྱི་གནས་སྟངས་འདི་ལེགས་ཤོམ་མེདཔ་ལས་སྟབས་མ་བདེཝ་ལེ་ཤ་ཐོནམ་མས། དེ་ཡང་འབྲས་ཕམ་ལུ་ནདཔ་འབག་འགྱོ་བའི་སྐབས་དུས་ཚོད་ལེ་ཤ་སྦེ་འགོརཝ་མས། ལམ་འདི་རྩི་ནག་བཏང་ད་པ་ཅིན་དུས་ཚོད་གམ་མི་འགོར་ནི་མས། ནི་ནད་པ་དར་ཤོ་ནི་བུ་ཧ་ནི་བུ་འུ་ཐུ་ཨལ་ཀ་ཏ་མ་དེ་ཀི་དཀའ་ངལ་ད་ཤུགས་ཅན་ཤོང་ན་ལགས་སར། དཀའ་ངལ་ཤོར་ནི་འོང་ད་བུ་ལུས་པ་མོ་སེལ་མ་ལ་མེ་ལགས། སྟབས་མ་བདེཝ་ག་ཅི་ཐོན་ཐོནམ་ཨིན་ན་ང་བཅས་མ་ཤེས། ལཱ་འདི་ཡུན་རིངམོ་སྦེ་ར་འགོརཝ་མས། ང་གིས་བལྟ་བ་ཅིན་མ་དངུལ་གྱི་དཀའ་ངལ་ཐོན་ཐོནམ་འོང་ཟེར་མནོཝ་མས། ཨིན་རུང་ང་བཅས་མི་སེར་ཚུ་ལུ་སྟབས་མ་བདེཝ་སྦོམ་སྦེ་ར་འདུག། འོང་ད་བུ་ཏེ་ཐུབ་ཐང་འཇམ་མོ་ཨ་ནི། མནོ་བསམ་མེན་ན་ཁོ་ལགས། ཏེ་ལཱ་གོ་རིམ་དང་པ་དང་གཉིས་པ་འབད་མི་ཁག་འབགཔ་འདི་གིས་སླབ་མིའི་ནང་ཟད་འགྲོ་ས་ཡ་11་དེ་ཅིག་བཏང་སྟེ་རྩི་ནག་བཏང་ཚར་ཏེ་ཡོད་མི་ནང་ཆརཔ་གིས་མེདཔ་བཏང་ཡོདཔ་ལས་ལཱ་ཚུ་དུས་ཚོད་ཁར་ལུ་མཇུག་བསྡུ་མ་ཚུགས་ཟེར་ཨིན་མས། ད་རུང་ཁག་འབགཔ་འདི་གིས་རྫོང་ཁག་བདག་སྐྱོང་གི་ཧོངས་ལས་དུས་ཚོད་འདི་དང་ཞག་སྤྱི་ཟླ་12་པ་ཚུན་ཕར་འཕུལ་རྐྱབ་ཡོད་པའི་སྐོར་ལས་ཡིག་ཐོག་ལུ་བཀོད་རྒྱ་ག་ནི་ཡང་མ་ཐོབ་ཟེར་བཤད་ཅི། དེ་གིས་སྦེ་ལཱ་ཚུ་ཉེན་བཅོལ་འབད་མ་ཚུགས་ཟེར་ཨིན་མས། ཨིན་རུང་རྫོང་ཁག་བདག་སྐྱོང་གིས་དུས་ཚོད་ཕར་འཕུལ་རྐྱབ་ཡོད་པའི་སྐོར་ལས་ཞལ་འཛོམས་ཀྱི་གྲོས་ཆོད་བཏོན་ཏེ་ཡོདཔ་ལས་ལཱ་འགོ་མ་བཙུགས་པའི་ཧེ་མ་ཉེན་བཅོལ་འབད་ནི་འདི་ཁག་འབགཔ་འདི་གི་འགན་ཁུར་ཕོག་ཟེར་ཨིན་མས། ད་རུང་རྫོང་ཁག་གི་འགོ་དཔོན་ཚུ་གིས་ཆརཔ་གིས་མེདཔ་བཏང་མི་གི་རྒྱུ་འདི་ཁག་འབགཔ་གིས་འབག་དགོཔ་སྦེ་ཨིནམ་མ་ཚད་ད་རེས་ཁག་འབགཔ་འདི་ཆ་མེད་བཏང་ནུག། ཏེ་ཀི་ལོ་མི་ཊར་36་འབད་མི་ལའུ་རི་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་ནིའི་དོན་ལས་ཟད་འགྲོ་དངུལ་ཀྲམ་ས་ཡ་110་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་ཤུགས་སྦེ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་རུང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་དང་པའི་གི་25་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་26་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་དེ་བཟུམ་སྦེ་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཨའི་ག་ཅི་ཨིན་ན། ང་བཅས་ཁྱིམ་འདི་ཤུགས་སྦེ་ར་འབག་ཡི་མེན་ན། ང་འདྲོག་ར་འདྲོག་ཅི། འདི་ས་ཡོམ་མེན་ཏེ། འདྲོག་མི་དགོ། ད་སངས་སོ་ཡི། ཨ་ཙི་ཁ་ལས་ད་རུང་ཡང་ས་ཡོམ་འདི་རྐྱབ་ནི་གི་ཉེན་ཁ་ཡོད། འདི་མ་རྐྱབ་པའི་ཧེ་མ་ང་བཅས་ར་ཕྱི་ཁར་ཐོན་སྡོད་གེ། འགྱོ་བ་འགྱོ་གེ། ཤོག་ཤོག། ཨ་ལོ་ཚུ། མདངམ་ཕྱི་རུ་རྐྱབ་མི་ས་ཡོམ་འདི་ཁྱེད་ཚུ་གིས་ཚོར་ཡི་ག། མདངམ་ཕྱི་རུ་ངེའི་ཉལ་ཁང་འདི་འབག་ཡི། ཅ་ལ་ཚུ་ཡང་ག་ར་ས་ཁར་བུད་དེ་ལགས། ཏེ་ཁ་ཙ་ས་ཡོམ་རྐྱབ་ད་ཁྱེད་ཚུ་ག་ཅི་ར་འབད་ཡི། ས་ཡོམ་རྐྱབ་ད་ང་གནམ་མེད་ས་མེད་འདྲོག་སྟེ་མགུ་ཏོ་ཧང་གིས་སྤུབས་ཏེ་སྡོད་ཅི་ལགས། ཁྱོད་མགུ་ཏོ་ཧང་གིས་སྤུབས་སྡོད་དེ་ཀྲིག་ཀྲི་ར་བཏང་ནུག། དེ་མེན་ད་ལས་མར་ཅ་ལ་འབག་འོངམ་ད་མགུ་ཏོ་གུ་རྨ་བཏོན་ནི་ཉེན་ཁ་ཡོད། ད་ད་རིས་ང་བཅས་ཚུ་གིས་ས་ཡོམ་རྐྱབ་པའི་སྐབས་ཉེན་སྲུང་གི་ཐབས་ལམ་དང་ས་ཡོམ་མ་རྐྱབ་པའི་གི་ཧེ་མ་རྐྱེན་ངན་བཀག་ཐབས་ལུ་ག་དེ་སྦེ་གྲ་སྒྲིག་འབད་དགོཔ་ཨིན་ན་དེ་ཚུ་གི་སྐོར་ལས་ལྷབ་ནི་ཨིན། ས་ཡོམ་ཟེར་མི་འདི་ས་འོག་གི་ནང་རིམ་འཁྲུགས་པའི་རྐྱེན་གྱིས་སའི་སྟེང་གཡོམ་རྐྱབ་སྤར་བཅུག་མི་འདི་ལུ་ས་ཡོམ་ཟེར་སླབ་ཨིན། འཛམ་གླིང་འདི་ནང་ཨ་རྟག་ར་ས་ཡོམ་འདི་རྐྱབ་རྐྱབ་ས་ར་སྡོདཔ་ཨིན། ཨིན་རུང་འཕྲལ་འཕྲལ་གཡོམ་ཤུགས་ཆུང་མི་ལས་བརྟེན་མི་ཚུ་གིས་མི་ཚོར། འཕྲལ་འཕྲལ་འདི་ས་ཡོམ་ཤུགས་སྦེ་རྐྱབ་མི་ལས་བརྟེན་ཁྱིམ་ལམ་ཅ་ལ་ཚུ་ལུ་གནོདཔ་མ་ཚད་རྨ་སྐྱོན་དང་མིའི་ཚེ་སྲོག་ལུ་ཡང་བར་ཆད་རྐྱབ་ཨིན། ས་ཡོམ་རྩིས་རིག་མཁས་མཆོག་ཚུ་གིས་བཤད་དོ་བཟུམ་འབད་བ་ཅིན་ང་བཅས་རའི་འབྲུག་རྒྱལ་ཁབ་འདི་ས་ཡོམ་འབྱུང་སའི་ས་ཁོངས་ནང་ཚུད་དེ་ཡོད་ཟེར་ཨིན་མས། ང་བཅས་འབྲུག་པའི་མི་སེར་ག་ར་གིས་ས་ཡོམ་ཤུགས་སྦེ་རྐྱབ་ད་གྲ་སྒྲིག་ག་དེ་སྦེ་འབད་དགོཔ་ཨིན་ན་ལེགས་ཤོམ་སྦེ་ཧ་གོ་དགོཔ་གལ་ཆེ། འཚུབ་ཆེ་བའི་ས་ཡོམ་འདི་གིས་མེ་རྐྱེན་དང་ཤི་རྐྱེན་མང་སུ་སྦེ་ཐོན་ནི་དང་རྒྱུ་དངོས་ཚུ་ཡང་གནམ་མེད་ས་མེད་མེདཔ་བཏངམ་ཨིན། ས་ཡོམ་འདི་ཉེན་བརྡ་དང་བཅསཔ་སྦེ་དུས་ཚོད་ཉིནམ་གཅིག་དང་ས་གནས་འདི་ཁར་རྐྱབ་ནི་ཨིན་པས་ཟེར་བའི་ཕོ་ཚོད་དཔག་མི་ཚུགས་དོ་ཡོདཔ་ལས་ནམ་རྐྱབ་འོང་ག་ག་གིས་ཡང་སླབ་མི་ཤེས། ཨིན་རུང་ང་བཅས་ཀྱིས་ཉེན་སྲུང་ཐབས་ཤེས་ཚུ་གཉེན་སྒྲིག་འབད་དེ་དེའི་སྐོར་ལས་གོ་དོན་ཚུ་འབད་བ་ཅིན་རྨ་རྐྱེན་དང་ཤི་རྐྱེན་འབྱུང་ནི་ལས་ལེ་ཤ་གིས་མར་ཕབ་འབད་ཚུགས། ས་ཡོམ་གྱིས་མེ་རྐྱེན་ཁེག་ཚོགས་འབད་ནི་ས་རུད་མཚོ་བཟུམ་སྦེ་ཆུ་ཁོལ་ནི་ལ་སོགས་པའི་རྐྱེན་ངན་ཚུ་འབྱུང་ནི་ལུ་རྒྱུ་རྐྱེན་འབདཝ་ཨིན། ང་བཅས་ཀྱིས་ཐབས་ཤེས་ག་ཅི་ར་སྒྲུབ་དགོཔ་སྨོ། ཁྱིམ་ཚུ་རྐྱབ་ད་ཉེན་སྲུང་དང་ལྡནམ་སྦེ་རྐྱབ་དགོ། ཁྱིམ་རེ་ནང་བཟའ་ཚང་རྐྱེན་ངན་འཛིན་སྐྱོང་གི་འཆར་གཞི་རེ་འོང་དགོཔ་ད་དུས་དང་དུས་སུ་ཉེན་ཁ་ཅན་གྱི་ས་གོ་ལས་འཐོན་ཏེ་ཉེན་ཁ་མེད་པའི་ས་ཁར་འགྱོ་ནི་སྦྱང་བ་ཚུ་འབད་དགོ། གཡོམ་རྐྱབ་ད་བུད་ཉེན་ཡོད་པའི་ཅ་ལ་ག་ཅི་ར་ཡོདཔ་བལྟ་སྟེ་སྒྲིང་སྒྲིང་བཟོ་བཞག་དགོ། ལྗིད་ཡོད་པའི་ཅ་ལ་དང་ལྕགས་སྒྲོམ་འགྱོ་བཏུབ་པའི་ཅ་ལ་གི་རིགས་ཚུ་ཧང་གུ་དང་བང་སྒྲོམ་གུ་ལས་ཕར་ག་ནོ་ས་བཀལ་བཞག་ནི་མི་འོང་། རང་ཉལ་སའི་གྱང་གུ་ཡོད་པའི་མེ་ལོང་དང་ཅ་ལ་ཚུ་སྒྲིང་སྒྲིང་སྦེ་བཟོ་སྟེ་བཞག་དགོ། མེ་རླུང་འཇའ་ཟེར་དང་གློག་མེ་འགྱུ་ཐབས་སྐྱོན་ཞུགས་ཡོད་མི་ཚུ་བཅོ་ཁ་རྐྱབ་སྟེ་བཞག་དགོ། ཁྱིམ་གྱི་རྣམ་པ་དང་གྱངམ་ཚུ་ནང་ཁ་ཏམ་སྦོམ་སྦེ་ཐོན་ཏེ་ཡོད་པ་ཅིན་དེ་ཚུ་བཅོ་ཁ་རྐྱབ་སྟེ་བཞག་དགོ། གློ་བུར་རྐྱེན་ངན་དང་སྨན་བཅོས་ཀྱི་ཆ་རྐྱེན་ཚུ་གྲ་སྒྲིག་འབད་བཞག་དགོ། ས་ཡོམ་རྐྱབ་པའི་སྐབས་ང་བཅས་ཀྱིས་ག་ཅི་ར་འབད་དགོཔ་སྨོ། ས་ཡོམ་རྐྱབ་པའི་སྐབས་ཁྱོད་ཁྱིམ་ནང་ཨིན་པ་ཅིན་ནང་ན་ར་སྡོད། རྣམ་རྟོག་མ་ལང་། ས་ཡོམ་རྐྱབ་པའི་སྐབས་ཁྱིམ་གྱི་ཕྱི་ཁར་ཐོན་ཏེ་འགྱོ་ནི་མི་འོང་། ག་ཏེ་འགྱོ་འགྱོ་ཅོག་ཁྲི་སྡོད་ཁྲི་ཡང་ན་ཀ་ཁྲི་ཅིག་གི་འོག་ལུ་འཛུལ་ཞིནམ་ལས་དེའི་རྐངམ་སྒྲིང་སྒྲིང་སྦེ་བཟུང་སྟེ་སྡོད་དགོ། སྡོད་ཁྲི་མེད་པ་ཅིན་གྱང་དང་ཀཝ་ཚུ་མེད་པའི་ས་གོ་ནང་སོང་ཞིནམ་ད་མགུ་ཏོ་གུར་རྡོ་ཕལ་ཡང་ན་ཉེན་སྲུང་དང་ལྡན་པའི་ཅ་ལ་ཅིག་གིས་སྤུབས་ཏེ་སྡོད་དགོ། མགུ་ཏོ་སྤུབ་ནིའི་ཅ་ལ་ག་ནི་ཡང་མ་ཐོབ་པ་ཅིན་ཁྱོད་རའི་ལགཔ་གིས་མགུ་ཏོ་སྤུབས་ཏེ་སྡོད་དགོ། སྒོ་ཅུང་དང་ཅ་ལ་ལྗིད་ཅན་དཔྱངས་ཏེ་ཡོད་སའི་འོག་ལུ་སྡོད་ནི་མི་འོང་། ཅ་ལ་དང་ཤེལ་བཅག་སྟེ་འབད་འོངམ་ད་རྨ་རྐྱེན་རྐྱབ་ནི་ཉེན་ཁ་ཡོདཔ་མ་ཚད་བསད་ནི་ཉེན་ཁ་ཡང་ཡོད། སྣུམ་འཁོར་བཏང་པའི་སྐབས་ཨིན་པ་ཅིན་དེ་འཕྲོ་ལས་སྣུམ་འཁོར་བཀག་སྟེ་སྡོད་དགོ། ལམ་འགྱོ་བའི་སྒང་ཨིན་པ་ཅིན་དེ་འཕྲོ་ལས་རྩ་བར་སྡོད་དགོ། ཁྱིམ་ཤིང་གློག་ཐག་འབད་འོང་སའི་ས་གོ་ལས་ཐག་རིང་ས་ག་ནི་ཡང་མེད་པའི་ས་ཁར་འགྱོ་དགོ། དོན་མེདཔ་ཆགས་གཏམ་དང་ རྫུན་གཏམ་ཚུ་ལུ་བློ་གཏད་དེ་སྡོད་ནི་མེན་པར་ཁག་ཆེ་བའི་དབང་འཛིན་ལས་སྡེ་ཚུ་གིས་བཏང་མི་ཁྱབ་བསྒྲགས་ལུ་ཉན་དགོ། ང་ར་འདི་དུས་ནམ་ར་འབད་རུང་གྲ་སྒྲིག་སྦེ་ཡོད། ཁྱོད་གྲ་སྒྲིག་སྦེ་ཡོད་ག། ཞི་གཡོགཔ་ཅིག་སྦེ་ཕྱག་ཞུ་ཡི། ད་རེས་ནངས་པ་གློག་བརྙན་འཁྲབ་རྩིས་སྦེ་ལཱ་འབད་དོ། ད་ད་རིས་ལས་མགྱོནམ་འདུག་ཅི་ང་ས་ཡ་བདག་པོ་ཟེར་དེ་བུ་ཊི་ནིསི་མི་ལི་ནི་ཡར་གྱི་གཙོ་བོ་སྦེ་ཕྱག་ཞུ་དོ། ས་ཡ་བདག་པོ་དེ་བུ་ཊི་ནིསི་མི་ལི་ནི་ཡར་ཟེར་བའི་གི་རྩེདམོ་དེ་ནང་བཅའ་མར་གཏོགས་ནི་འཇམ་ར་འཇམ། དང་པ་ར་ཨེམ་པེ་ཟེར་བའི་གི་རིམ་ལུགས་ཅིག་ཨ་ནི་ཕབ་སྤྲོད་མཛད་ད། དེ་ལས་ས་ཡ་བདག་པོ་གི་ལས་རྟགས་ཅིག་ཐོན་ཨ་ནི་ཨེཔ་ནང་། དེ་ལས་Try Your Luck ཟེར་མི་ཅིག་ཐོན། ཨ་ནི་ཨེབ་ཅིག་ཁྱོད་ཀྱིས་ས་ཡ་བདག་པོ་གི་རྩེདམོ་དེ་རྩེ་བར་འཇམ་ཏོག་ཏོ་སྦེ་འཛུལ་སོང་། ཡ་ད་ནཱ་བུ་ག་ཅི་ལུ་སྒུག་བཞུགས། ཨེམ་པེ་ཟེར་བའི་གི་རིམ་ལུགས་དེ་ཕབ་ལེན་མཛད་ཞིནམ་ལས་ང་དང་གཅིག་ཁར་ས་ཡ་བདག་པོ་དེ་བུ་ཊི་ནིསི་མི་ལི་ནི་ཡར་ཟེར་བའི་གི་རྩེདམོ་དེ་རྩེ་བར་བྱོན་ས་ལགས། ས་ཡ་བདག་པོ། The Bhutanese Millionaire, powered by BNB mPay. དཔལ་ལྡན་འབྲུག་པའི་རྒྱལ་ཁབ་འདི་བྱང་ཁ་ཐུག་ལུ་རྒྱ་ནག་དང་ལྷོ་ཁ་ཐུག་ལུ་རྒྱ་གར་གྱི་རྒྱལ་ཁབ་གཉིས་ཀྱི་བར་ན་ལུ་གངས་རི་གིས་མཐའ་བསྐོར་བའི་རྒྱལ་ཁབ་ཅིག་ཨིན། རྒྱལ་ཁབ་འདི་ནང་ཆོས་དང་ལམ་སྲོལ་ཉམས་སྲུང་འབད་བའི་ཁར་ལུ་ཕྱིའི་མི་སྡེ་དཔལ་འབྱོར་གོང་འཕེལ་བཏང་བའི་སྒོ་ལས་ཕོ་མོ་འདྲ་མཉམ་གྱི་སྲིད་བྱུས་ཨམ་སྲུའི་དབང་ཆ་ལུ་གཙོ་བོ་བཏོན་ཏེ་ཞི་བདེ་དང་དགའ་སྐྱིད་ཀྱི་གཞི་རྩ་ལུ་གནས་ཏེ་འཛིན་སྐྱོང་གནངམ་ཨིན། ད་རེས་འཛམ་གླིང་གི་འཕོ་འགྱུར་འདི་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ལས་བརྟེན་ཏེ་གོང་འཕེལ་མགྱོགས་དྲགས་སྦེ་འགྱོ་བའི་ནམ་དུས་དང་བསྟུན་ཏེ་དུས་དང་མཐུན་པའི་ལྕོགས་གྲུབ་དང་མཁས་རིག་འདི་མེད་ཐབས་མེདཔ་ཅིག་ཨིན་པའི་ཁར་ལུ་དཔལ་འབྱོར་གོང་འཕེལ་གྱི་དོན་ལུ་རྒྱལ་ཁབ་ཀྱི་མི་རློབས་འདི་ག་ནི་བ་ཁག་ཆེ་བའི་གནད་དོན་ཅིག་ཨིན་མས་ཟེར་ཞུ་ནི་ཨིན། ཨིན་རུང་ད་རེས་ང་བཅས་རའི་རྒྱལ་ཁབ་ནང་ལུ་ཨ་ལུ་སྐྱེ་མི་གི་ཚད་གཞི་འདི་མར་ཕབ་འགྱོ་མི་འདི་གིས་མ་འོངས་པའི་ནང་ལུ་དཔལ་འབྱོར་གོང་འཕེལ་དང་འབྲེལ་བའི་འཆར་གཞི་ཚུ་ཚ་གྱང་ལང་དགོ་པའི་གནས་སྟངས་ཅིག་གུ་ལྷོད་དེ་ཡོདཔ་ཨིན་མས། རྒྱལ་ཁབ་བརྒྱ་ཆ་42། 42%འདི་ཨ་ནི་ནང་ལུ་ད་མི་སྟོབས་མང་མི་གི་ཚ་གྱང་ཡོད་ཟེར་ཞུ་ནི་སྦེ་ཨིན། ད་བརྒྱ་ཆ་28དེ་ཅིག་མི་སྟོབས་ཉུང་མི་གི་ཚ་གྱང་ཡོད་ལགས། ད་ཨ་ནི་བརྒྱ་ཆ་28ནང་ལས་ཏེ་བརྒྱ་ཆ་38དེ་ཅིག་ང་བཅས་ར་གི་ཨེ་ཤི་ཡ་རི་ཇན་ནང་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ཅིག་ཨ་ནི་ཨིན་ལགས། ང་བཅས་རྒྱལ་ཁབ་འདི་ཨ་ནི་གྲལ་ཁར་ཚུད་པས་ལགས། ཚ་གྱང་ཡོད་པའི་གི་རྒྱལ་ཁབ་ནང་ལུ་རི་པི་ལེསི་མེནཊ་རེཊ་ཟེར་ལགས། ཨ་ལུ་གཅིག་ཡོད་འབད་བ་ཅིན་ད་ཨ་ལུ་གཉིས་ཡོད་པ་ཅིན་རི་པི་ལེསི་མེནཊ་རེཊ་མེདཔ་འབདཝ་ཅིག་མས་པ་ལགས། ཨ་ནི་ཐེབས་མིན་ནུག་པ་ལགས། ཨ་ནི་གི་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་ད་རེས་ཀྱི་ད་ང་བཅས་ཀྱི་ཌེ་ཊ་འདི་ཚུ་བལྟ་འབདཝ་ད་ཏེ་ང་བཅས་ཀྱི་ཕར་ཊི་ལི་ཊི་རེཊ་འདི་ཏེ་མར་ཕབ་འགྱོ་དེས་ཟེར། ད་ཨ་ནི་གིས་ཏེ་ང་བཅས་ར་གསོ་བའི་ལྷན་ཁག་ནང་ཡང་ད་ལྟོ་གནམ་མེད་ས་མེད་ཚ་གྱང་ཡོད། ད་ཏེ་ཚ་གྱང་འདི་ཏེ་ཟེར་ང་མ་པ་ཡར་ཚོགས་ཁང་ནང་ལུ་ཡང་ཞུ་ཡི་ལགས། ཏེ་ཚ་གྱང་འདི་ང་བཅས་ར་གསོ་བའི་ལྷན་ཁག་གིས་རྐྱངམ་ཅིག་འབག་ནི་མེན་པར་ཏེ་ག་ར་ལྷན་ཁག་ད་ང་བཅས་ར་མི་སེར་ག་ར་གིས་འབག་དགོ་པའི་གི་ཚ་གྱང་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་རློབས་ཀྱི་ཐད་ཁར་ལུ་ཡོདཔ་ད་ལུ་ང་བཅས་ར་རྒྱལ་ཁབ་དང་མི་སྡེ་ག་ཏེ་ར་འབད་དེ་འབད་ས་ཅིག་རུང་མི་རློབས་ཀྱི་འབོར་ཚད་མི་རློབས་འདི་མི་སྟོབས་འདི་མེད་ཐབས་མེདཔ་ཅིག་ཨིན་པས་པ་ལགས། ང་བཅས་ར་དཔལ་འབྱོར་གོང་འཕེལ་གྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་འདི་ནང་ལུ་བཟོ་སྐྲུན་འབད་མི་དགོ་པས། བཟོ་སྐྲུན་འབད་ཚར་བའི་གི་ཤུལ་ལུ་འདི་ནང་ལུ་ཉོ་སྤྱོད་འབད་དེ་གི་སྦེ་ལོངས་སྤྱོད་མི་དགོ་པས་པ་ལགས། ཨ་ནི་འབད་འབད་ནི་མི་སྟོབས་འདི་མེད་ཐབས་མེདཔ་ཅིག་ཨིན་པས། ཨ་ནི་འབད་ནི་འདི་གིས་མིག་ཏོ་མེད་པའི་སྒང་ལས་དེ་ནང་ལུ་ང་བཅས་ར་གིས་འགྱུར་བ་འབག་འོང་སྟེ་གིས་འབད་ས་ཅིག་རུང་ཡང་འདྲ། བཟོ་སྐྲུན་འབད་དེ་གིས་འབད་ས་ཅིག་རུང་ཡང་འདྲ། རྒྱལ་ཁབ་དང་མི་སྡེ་འདི་ཚུ་གོང་འཕེལ་གཏང་དགོ་སྟེ་འབད་ས་ཅིག་རུང་ཡང་མིག་ཏོ་མེད་པ་ཅིན་མི་ནུས་པས་ལགས། ཨ་ནི་འབད་ནི་འདི་གིས་མིག་ཏོ་འདི་ང་བཅས་ར་རྒྱལ་ཁབ་ཀྱི་འགྱུར་བ་གོང་འཕེལ་ག་ཅི་ར་འོང་སྟེ་འབད་དེ་འབད་ས་ཅིག་རུང་ཡང་ཁག་ཆེ་ཤོས་ཅིག་ཨིན་ཟེར་མནོཝ་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་འདས་པའི་ལོ་15དེ་ཅིག་ནང་ལུ་ཨ་ལུ་སྐྱེ་མི་གི་ཚད་གཞི་འདི་བརྒྱ་ཆ་2.5ལས་བརྒྱ་ཆ་1.7ལུ་མར་ཕབ་སོང་སྟེ་ཡོདཔ་ཨིན་མས། དེ་སྦེ་མར་ཕབ་འགྱོ་མི་འདི་མི་རློབས་བརྟན་ཏོག་ཏོ་སྦེ་བཞག་དགོ་པའི་ཚད་གཞི་ལས་2.1དམའ་སུ་སྦེ་སོང་སྟེ་ཡོདཔ་ཨིན་མས། Looking at the trend happening in other countries. རྒྱལ་ཁབ་གཞན་ཁའི་འགྲོ་ལུགས་བལྟ་བ་ཅིན་ཨ་ལུ་སྐྱེ་མི་གི་ཚད་གཞི་མར་ཕབ་འགྱོ་བའི་ཤུལ་སྲིད་བྱུས་ཚུ་ག་དེ་སྦེ་བརྩམ་རུང་ཚད་གཞི་འདི་ཡར་སེང་འབད་ནི་ནང་ལཱ་ཁག་བཏང་སྟེ་འདུག། ཏེ་སིང་ག་པོར་དང་ཇ་པཱན་ཀོ་རི་ཡ་དང་ཤར་ལྷོ་ཨེ་ཤི་ཡ་གི་ལུང་ཕྱོགས་ཚུ་ནང་ཨ་ལུ་སྐྱེ་མི་གི་ཚད་གཞི་ཡར་སེང་འབད་མ་ཚུགས་པར་འདུག། Japan, Korea in our, I mean, like, region in the Southeast Asia. ད་ཨིང་སྐད་ནང་འབད་བ་ཅིན་ང་བཅས་ར་ཌེ་མོ་གྲ་ཕིག་སི་ཀིའུ་རི་ཊི་ཟེར་སླབ་མས་ལགས། ད་ནི་མི་སྟོབས་ཀྱི་སྲུང་སྐྱོབ་འདི་ང་བཅས་ར་ལུ་རྒྱལ་ཁབ་ལུ་ག་དེམ་ཅིག་ཁག་ཆེཝ་ཨིན་ན་ཏེ་ང་བཅས་ར་མི་ག་ར་གིས་ཤེས་དགོ་ལགས། ག་ནི་ཚུ་ཅིག་རྒྱལ་ཁབ་འདི་ཡོད་འདི་ནང་ལུ་མི་སྟོབས་འདི་མེད་པ་ཅིན་འདི་དཀའ་ངལ་ག་དེ་སྦེ་འབྱུངམ་ཨིན་ན་མི་མ་པ་མི་ག་ར་གིས་ཤེས་ལགས། ནི་འདི་ཀོ་མོན་སེནསི་ཅིག་མས་པ་ལགས། མི་མེད་པ་ཅིན་ཏེ་རྒྱལ་ཁབ་མིན་ནུག་པ་ལགས། རྩ་བ་ར་མི་འདི་ལུ་རག་ལས་དགོ་པས་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གིས་ནཱ་ལས་ཕར་འགྱོཝ་ད་ལུ་མི་སྟོབས་ཀྱི་སྲུང་སྐྱོབ་ཟེར་སླབ་རུང་འདྲ་ཌེ་མོ་གྲ་ཕིག་སི་ཀིའུ་རི་ཊི་འདི་གནམ་མེད་ས་མེད་རྒྱལ་ཁབ་ལུ་རྒྱལ་ཁབ་ཀྱི་སྲུང་སྐྱོབ་ཀྱི་གྲས་ལས་ཏེ་སྲུང་སྐྱོབ་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་ཨིན་མས་ལགས། མི་རློབས་ཀྱི་ཚད་འདི་ཨ་ནེམ་ཅིག་ཨིན་སྨ་རེ། དཔལ་འབྱོར་གོང་འཕེལ་འདི་ཨ་ནེམ་ཅིག་གཏང་དགོ་ཅིན་མི་ཨ་ནེམ་ཅིག་དགོ་ཟེར་མི་འདི་དེ་སྦེ་ངེས་ཏེ་སྦེ་མི་གི་ཚད་མི་རློབས་ཀྱི་ཚད་འདི་ཏེ་བཟོ་ནི་འདི་ལཱ་ཁག་འདུག་ལགས། དེ་འབདཝ་ད་ལུ་ག་ཅི་གུ་རག་ལས་ནི་སྨོ་ཟེར་བ་ཅིན་ང་བཅས་ཀྱི་ཨ་ནི་ཡོད་པའི་གི་མི་སྟོབས་འདི་ཏེ་དཔལ་འབྱོར་གོང་འཕེལ་གྱི་ལཱ་འདི་ཚུ་ནང་ལུ་དོན་དང་ལྡནམ་སྦེ་ག་དེ་སྦེ་དེ་ནང་ལུ་བཅའ་མར་གཏོགས་ཚུགས་ག་ཨ་ནི་གུ་རག་ལས་ནི་མས་པ་ལགས། མ་གཞི་མི་རློབས་ཀྱི་ཚད་གཞི་འདི་བརྟན་ཏོག་ཏོ་སྦེ་བཞག་དགོ་པ་ཅིན་སྤྱིར་སྙོམས་ལུ་ཨམ་སྲུ་རེ་གིས་ཨ་ལུ་གཉིས་རེ་སྐྱེ་དགོཔ་སྦེ་ཡོདཔ་ཨིན་རུང་དུས་ཚོད་དང་བསྟུན་ཏེ་ཨ་ལུ་གཅེས་སྐྱོང་ཐབས་འདི་རྐང་ཐང་དྲང་ཚུགས་པར་ལཱ་ཁག་བཏང་མི་འདི་གིས་ད་རེས་ང་བཅས་རའི་རྒྱལ་ཁབ་ནང་ལུ་ཨ་ལུ་སྐྱེ་རན་པའི་ཨམ་སྲུ་ཚུ་གིས་གཉེན་རྐྱབ་སྟེ་ར་འབད་རུང་ཨ་ལུ་སྐྱེ་ནི་ནང་དང་འདོད་ཆེམ་ཅིག་མི་སྐྱེ་དོ་ཡོདཔ་ཨིན་མས། ཅིག་འདི་ད་ཨ་ལུ་གི་ད་ནངས་པ་ཨེགསི་པེན་སེས་ཡང་ཧའི་འདུག། ད་ཁོང་གི་ད་མཱནཐ་ལི་ཧ་གིས་ཧ་ལམ་ཉོ་དགོ་པས། པ་ལཱས་དེ་ལས་ཁོང་གི་ད་ད་ལྟོ་འདི་ཆུང་ཀུ་འབད་ནི་འདི་གིས་ཨེམ་ཅིག་ལའིཀ་སྦོམ་བཟུམ་སྦེ་ཨ་ནི་ནིཌསི་དང་འཁྲིལ་ཏེ་ཨ་ནི་ཨེགསི་པེན་སེས་མི་འོང་དོ། ད་ལྟོ་ལས་ར་ལའིཀ་ང་བཅས་ཀྱི་ད་ཨ་ནི་སེ་ལ་རི་ཨེམ་ཅིག་མེད་ནི་འདི་གིས་we find like difficulties find འབདཝ་མས། ད་ཨ་ལུ་གི་ཨེགསི་པེན་སེས་ཨ་ནི་འབད་ནི་འདི་ལུ། ང་ར་ཨ་ལུ་གསུམ་དགོ་པས་ཟེར་མནོ་རུང་འགྲོ་སོང་གིས་འབད་མི་ཚུགས་པས། ང་བཅས་ལུ་ཨ་ལུ་རྐང་ཐང་དྲང་ཚུགས་པའི་ཤུགས་མིན་འདུག། ཨ་ལུ་ལེ་ཤ་གསོ་ནི་འདི་ལཱ་ཁག་འདུག། ཨ་ལུ་གཉིས་དང་མཐོ་ར་མཐོ་བ་ཅིན་གསུམ་ལས་བརྒལ་གསོ་མི་ཚུགས་པས། So far, people I've met, my friends, myself. ད་ལྟོ་ཚུན་ཚོད་ང་ར་བརྩིས་ཏེ་ང་དང་ཁྱད་ཡོད་པའི་མི་ཚུ་གིས་གཉེན་མ་རྐྱབ་མི་དང་ཨ་ལུ་མ་སྐྱེ་བར་སྡོད་མི་འདི་གཙོ་བོ་ར་ཟད་འགྲོ་གིས་འབད་མ་ཚུགས་པ་ཨིན་མས། Great financial risk that is involved. ང་ལུ་ཨ་ལུ་བཞི་ཡོད། བུམོ་རྒན་ཤོས་འདི་གཡུས་ཁ་ལུ་སྐྱེས་ཡོདཔ་ལས་རྐང་ཐང་དྲང་ནི་ནང་སྟབས་མ་བདེཝ་མ་ཐོན། གཡུས་ཁ་ལུ་ང་རའི་ཕམ་ཚུ་ཡོདཔ་ལས་ང་ར་ལཱ་འབད་བའི་སྐབས་ཕམ་ཚུ་གིས་ཨ་ལུ་བལྟ་སྟེ་ཆ་རོགས་འབད་ཡི། དེ་སྒང་ང་བཅས་རའི་ཕམ་མང་ཤོས་ཅིག་གིས་ཨ་ལུ་ཉུང་མཐའ་ར་གཉིས་གཉིས་གསུམ་གསུམ་རེ་དང་དེ་ལས་མཐོ་བ་ཅིན་ལྔ་དང་10གྱི་བར་ན་སྐྱེ་དོ་ཡོདཔ་ད་ལ་ལུ་ཅིག་གིས་དེ་བ་ཡང་མངམ་སྦེ་སྐྱེ་དོ་ཡོདཔ་ཨིན་མས། ཨིན་རུང་དེ་སྒང་ད་རེས་ནངས་པ་བཟུམ་སྦེ་ཨ་ལུའི་དོན་ལུ་ཟད་འགྲོ་སྦོམ་སྦེ་བཏང་མི་དགོ་དོ་ཡོདཔ་ཨིན་མས། ད་དེ་སྒང་འབད་བ་ཅིན་ཏེ་ང་བཅས་ར་གི་བཟའ་ཚང་ཆུང་ཀུ་ཨ་ལུ་གསུམ་ཟེར་ཨ་ནི་འདུག་ལགས། དེ་འབདཝ་ལུ་དེ་སྒང་གི་གནས་སྟངས་འདི་ང་བཅས་ཨམ་སྲུ་ལུ་ཨ་ལུ་ལ་ལུ་ཨམ་སྲུ་ཨ་ལུ་13 12སྐྱེ་མི་ཡོད་ལགས་ང་བཅས་ར་རྒྱལ་ཁབ་ནང་། དེ་སྒང་ལུ་ཨ་ནེ་སྦེ་ཡོད་ནི་འདི་གིས་ཏེ་ཨ་ནེམ་ཅིག་སྐྱེཝ་ད་ལུ་ཏེ་ང་བཅས་ར་དང་པ་ཨམ་སྲུ་འདི་མས་ལགས། ཨམ་སྲུ་འདི་ལུ་གཟུགས་ཁ་ལུ་གནམ་མེད་ས་མེད་སྟབས་མ་བདེཝ་ཐོནམ་མས་པ་ལགས། ཨ་ལུ་ཨ་ནེམ་ཅིག་སྐྱེཝ་ད། ཨ་ནེ་འབད་ནི་འདི་གིས་ཏེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་འདི་ཨ་ལུ་འདི་ག་དེ་དྲག་དྲག་དང་པ་ས་སྟོང་བཞག་དགོ་པས། ཨ་ལུ་གཉིས་ཀྱི་བར་ན་ས་སྟོང་བཞག་དགོ་པས་ལགས། ད་ཨ་ལུ་འདི་ལོ་རེ་ཆ་ར་ཨ་ལུ་སྐྱེས་སྡོད་ད་པ་ཅིན་ཏེ་འདི་ལུ་ཡང་ཨམ་སྲུ་གི་གཟུགས་ཁམས་ལུ་གནམ་མེད་ས་མེད་སྐྱོན་སྦོམ་འདུག་པ་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ས་སྟོང་བཞག་ནི་འདི་ག་དེ་དྲག་དྲག་དེ་སྒང་བརྩོན་ཤུགས་བསྐྱེད་ནུག་ལགས། ད་དེ་སྒང་དང་ད་རིས་འབདཝ་ད་ད་གནས་སྟངས་ཀྱི་འགྱུར་བ་སྦོམ་སྦེ་ཡར་སོ་ཡི་ཟེར་ཞུ་ནི་ལགས། དེ་སྒང་འདི་ད་ང་བཅས་དཔེ་སྦེ་ཞུ་བ་ཅིན་ཏེ་པ་རའི་ཝེཊ་སི་ཀུལ་ཟེར་མིན་ནུག། སྒེར་གྱི་སློབ་གྲྭ་ཡང་མིན་ནུག་སྨོ་ལགས། ཨ་ནི་ང་བཅས་ར་ཤེས་རིག་ལྷན་ཁག་གི་ད་ལྟོ་གི་སི་ཀུལ་འདི་ཚུ་ནང་བཏང་སྟེ་ལྟོ་ཐོབ་པའི་གི་སི་ཀུལ་འབདཝ་ད་ཕམ་གྱི་འགྲོ་ས་ཡང་གནམ་མེད་ས་མེད་མིན་ནུག་པ་ལགས། སོ་ཨ་ལུ་10་ག་ར་སི་ཀུལ་སློབ་གྲྭ་ནང་བཙུགས་ཏེ་ད་ས་ཁྱད་ཨ་ནི་སྦེ་ཡོན་ཏན་བྱིན་དགོ་རུང་ར་ཏེ་ཨ་ཙི་གནམ་མེད་ས་མེད་འགྲོ་ས་གནམ་མེད་ས་མེད་མེད་ནི་འདི་གིས་ཏེ་དེ་སྒང་འབད་འབད་བཙུགས་ནུག་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་དཔེ་ཐིམ་ཕུག་བཟུམ་ཅིག་ནང་བཞག་པ་ཅིན་ད་དཔེ་ང་ར་མེན་ལགས། ད་རུང་ང་ར་ཨ་ལུ་གཅིག་ར་ཨིན་ལགས། ད་ཨ་ནི་ཨ་ལུ་འདི་ལུ་ཡོན་ཏན་བྱིན་ནི་ཡོན་ཏན་བྱིནམ་ད་ད་བ་ག་བ་དྲགཔ་ཅིག་བྱིན་དགོ་སྨ་རེ་ཟེར། ཁོ་ལུ་རོགས་ལུ་རྩེདམོ་ཅིག་ཡོད་པ་ཅིན་ཁོ་ལུ་ཡང་དགོ་སྨ་རེ་ཟེར་བའི་སྒང་ལས་ཏེ་ད་ཨིང་སྐད་ནང་འབད་བ་ཅིན་economic of raising kid has really gone up ལགས། ཧེ་མ་འབད་བ་ཅིན་ང་བཅས་ར་ཆུང་ཀུ་ཅིག་སྦེ་སྡོདཔ་ད་ཏེ་ལྷམ་ཆ་ཆ་གཉིས་འདུག་ལགས། ཏེ་ད་རིས་བཟུམ་ཅིག་ད་རིས་ངེའི་ཨ་ལུ་འདི་བལྟ་བ་ཅིན་ད་ལྷམ་ཆ་གཉིས་བ་མངམ་ཡོད་པ་ཏེ་ལགས། སོ་ཨ་ནི་འབདཝ་ད་ལུ་ད་economic of raising kid has gone up. སོ་ཨ་ནི་འབདཝ་ལས་ནེ་ཅུ་ར་ལི་ཏེ་ཧེ་མ་འབད་བ་ཅིན་ཨའི་འདི་ཁྱིམ་ནང་སྡོད་སྦེ་བཟའ་ཚང་བདག་འཛིན་འབད་དེ་སྡོད་ནི་འདུག་ལགས་སྨོ། ད་རིས་བཟུམ་ཅིག་འབད་བ་ཅིན་ང་བཅས་ར་ཨམ་སྲུ་འདི་ཚུ་ག་ར་དཔེ་ཆ་ལྟ་འབདཝ་ད་འདི་དང་བསྟུན་ཏེ་མི་གི་ལཱ་ཅིག་འབད་འབདཝ་ད་ལུ་འདི་ནང་ལུ་དང་པ་དུས་ཚོད་མིན་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ད་མི་སྟོབས་ཀྱི་ཚ་གྱང་འདི་སེལ་དགོ་པ་ཅིན་ད་ཨ་ནི་ག་ར་གཅིག་ཁར་འོང་དགོ་པས་ལགས། མཉམ་འབྲེལ་གྱི་ཐོག་ལས། ད་འདི་མེན་མེན་ང་བཅས་གསོ་བའི་ལྷན་ཁག་གི་འགན་ཁུར་ཨིན་ཟེར་གསོ་བའི་ལྷན་ཁག་རྐྱངམ་ཅིག་ལུ་བཀལ་བཞག་པ་ཅིན་ཏེ་འདི་ཨ་ཙི་འགྱོ་མི་བཏུབ་ཟེར་ཞུ་ནི་མས། ད་རེས་ཁྲོམ་ཁ་ལས་ཕར་སྡོད་མི་ཨམ་སྲུ་མང་ཤོས་ཅིག་གིས་ཨ་ལུ་སྐྱེ་ནི་གི་དང་འདོད་མེད་པའི་ཁར་ཨ་ལུ་རེ་སྐྱེ་མི་ཨམ་སྲུ་ཚུ་གིས་ཡང་འཚོ་བ་སྐྱོང་ནིའི་དོན་ལུ་དགོས་མཁོ་ཆེ་བའི་བཟའ་འཐུང་གི་རིགས་དང་ཨ་ལུའི་ཟད་འགྲོ་ཡར་སེང་འགྱོ་མི་ལུ་བལྟ་སྟེ་ཨ་ལུ་སྐྱེ་ནི་ནང་ལུ་སེམས་ཤུགས་ཉམས་དོ་ཡོདཔ་ཨིན་མས། དེའི་ནང་ལས་ཡང་ཉིན་ལྟར་གྱི་ལཱ་དང་ཡིག་ཚང་ནང་ལས་ལཱ་འབད་མི་གི་ཨམ་སྲུ་ཚུ་ཨིན་པ་ཅིན་ཨ་ལུ་བལྟ་མི་མེད་པའི་དཀའ་ངལ་ལས་བརྟེན་ཏེ་ཨ་ལུ་སྐྱེ་ནི་ནང་ལུ་བློ་འདོད་ཡོད་རུང་གནས་སྟངས་ཀྱི་སྟབས་མ་བདེ་བར་ལུས་མི་ཡང་འདུག། ཐབས་ལམ་འདི་ཧེ་མ་ང་བཅས་ཀྱི་ཧེ་མ་ལས་ཨ་ནི་ཡོད་ལགས། ང་བཅས་ཀྱི་སྲིད་བྱུས་ཀྱི་ཐོག་ལས་འགྱུར་བ་འབད་དགོ་པས་ཟེར། ད་རྒྱལ་ཁབ་མང་ཤོས་ཅིག་ནང་སྲིད་བྱུས་ཀྱི་ཐོག་ལས་འགྱུར་བ་ག་ཅི་ར་གནང་ནུག་ཟེར་བ་ཅིན་ཧེ་མ་ར་ང་བཅས་ཨ་ལུ་གི་སྐྱེཝ་ད་གི་ངལ་གསོ་འདི་མས་ལགས། ད་ཨིང་སྐད་ནང་འབད་བ་ཅིན་མེ་ཊར་ནི་ཊི་ལིབ་ཟེར། ད་ཨ་ནི་འདི་རུང་ང་བཅས་ར་འབྲུག་རྒྱལ་ཁབ་ནང་འདི་ད་ལྟོ་ག་ར་ཨམ་སྲུ་ལཱ་འབད་མི་འདི་ཚུ་འདི་ཟླཝ་6་གི་ངལ་གསོ་ཡོད་པ་ལགས། ད་ཨ་ནི་བྱིནམ་མས་ལགས། དེ་ལས་ལ་ལུ་འདི་ད་ང་བཅས་ར་གི་སེམས་ཤུགས་བསྐྱེད་ནི་གི་དོན་ལས་ཏེ་འདི་ལུ་འཐུས་ཅིག་བྱིནམ་མས་ལགས། འཐུས་གནང་མི་གི་རྒྱལ་ཁབ་སྦེ་མང་ཤོས་ཅིག་ཡོད་ལགས། ཏེ་འདི་དང་འདྲཝ་སྦེ་ད་ཨ་ནི་གཉིས་འདི་ང་བཅས་མི་ལུ་སེམས་ཤུགས་བསྐྱེད་ནི་གི་དོན་ལས་ཀྱི་མས་ལགས་འཆར་གཞི། ད་འདི་དང་བསྟུན་བསྟུན་མི་གི་ཏེ་ང་བཅས་ར་ཨིང་སྐད་ནང་འབད་བ་ཅིན་enabling environment ཟེར། ཨ་ནི་འདི་ང་བཅས་ཀྱིས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབད་བ་ཅིན་ཏེ་དེ་ཅིག་སྦེ་ཨམ་སྲུ་འདི་ག་ཅི་སྦེ་ཨ་ལུ་མ་སྐྱེ་ན། ད་ཁྱིམ་ནང་ཨ་ལུ་ཡོད་པ་ཅིན་ཨ་ལུ་བལྟ་མི་མིན་ནུག་ལགས། ལཱ་ནང་འགྱོ་དགོ་པས་ལགས། ད་རེས་ཨམ་སྲུ་མང་ཤོས་ཅིག་ཏེ་ཡོན་ཏན་ཡོད་འབད་ནི་འདི་གིས་ལཱ་ནང་འགྱོ་དགོ་པས་ལགས། ལཱ་ནང་འགྱོ་བའི་སྒང་ལས་ཁྱིམ་ནང་ཨ་ལུ་བལྟ་མི་མིན་ནུག་ལགས། ཨ་ནི་བཟུམ་གྱི་རྒྱབ་སྐྱོར་འབད་ནི་ཅིག་ལུགས་སྲོལ་ཅིག་ཨ་ནི་འདུག་ལགས། ཏེ་གཅིག་འདི་ལ་ལུ་རྒྱལ་ཁབ་ནང་ལས་ཕར་འདི་ཏེ་རང་གི་སྡོད་སའི་གི་ས་གོ་ནང་ལུ་རང་གི་ཕམ་ཡོད་པ་ཅིན་ཏེ་ཨ་ནི་ནང་ལུ་ཏེ་ཁོང་གིས་ཨིན་ཀ་རེཇ་འབད་དེ་གིས་ལགས། རང་གི་ཕམ་སྡོད་ས་ལུ་ཏེ་ཤེས་བུ་གཞི་སྡོད་ནི་ཡོད་པས། ཨ་ནི་བཟུམ་གྱི་འཆར་གཞི་རུང་ཌི་ཛའིན་འབད་དེ་གིས་སྦེ་ཏེ་རྒྱལ་ཁབ་མང་ཤོས་ཅིག་ནང་འབད་ནུག་ལགས། སྐྱེས་ལོ་25་དང་34་གི་བར་ན་འབད་མི་ཨམ་སྲུ་ཚུ་ལུ་ཨ་ལུ་སྐྱེ་ནིའི་ནུས་པ་སྦོམ་སྦེ་ཡོདཔ་ཨིན་རུང་ད་རེས་ལོ་ཚད་འདི་ཁར་འབད་མི་གི་ཨམ་སྲུ་མང་ཤོས་ཅིག་གིས་ར་ལཱ་འབད་དེ་ར་རང་སོའི་འཚོ་བ་སྐྱོང་ནི་མ་གཏོགས་ཅིག་ཨ་ལུ་སྐྱེས་ཏེ་ཨ་ལུ་གི་ཨའི་སྦེ་སྡོད་ནི་འདི་དཀོན་སུ་ཅིག་སྦེ་ཡོདཔ་ཨིན་མས། ཅེ་ལེན་ཇེསི་འདི་འདུག་ཧ་ལམ་མ་ར་ལའིཀ་ཨ་ནི་གཉིས་ཆ་ར་ཝར་ཀིང་པེ་རེནཊསི་འབད་ནི་འདི་གིས་ཁྱིམ་ནང་ད་ཨ་ལུ་བལྟ་ནི་མེད་པར་ཨ་ནི་འབད་ནི་འདི་གིས་ཨ་ཙི་ལཱ་ཁག་བཏང་མས། ཏེ་ཨ་ནི་གི་ཨའི་རི་སེནཊ་ལི་འོངམ་ཅིག་ར་ཨིན། ཏེ་ཨ་ནི་ཨ་ལུ་བལྟ་ནི་སྦེ། དེ་ལས་ཏེ་མོ་ནཝ་ཚ་ཨ་ལུ་ནཝ་ཚཝ་ལའིཀ་འབདཝ་ད་ཡང་ད་ཐེངས་ཅིག་ར་སྨན་ཁང་འབག་དགོཔ་ཐོན་ཨ་ནི་འབདཝ་ད་ཏེ་ལའིཀ་ཨོ་ཕིསི་ནང་ལས་ཐེངས་ཅིག་ར་ལིབ་ཞུ་དགོ་པས། ལའིཀ་ཨ་ནི་གི་ཨ་ཙི་ཅེ་ལེན་ཇེསི་འོང་མས། ག་ཅི་ཏེ་གསར་ལུ་ཡང་ལོག་ཅི་ལོག་ཅི་སླབ་ད་ཨ་ཙི་ཨ་ནི་ཡང་ཟཝ་མས། ཐེངས་ཐེངས་ཁོ་མི་ཊིང་ནང་ཡོདཔ་ད་འདི་ང་གིས་འགྱོ་ང་གིས་ཨ་ནི་ལིབ་ཞུ་ལའིཀ་ལིབ་ལེན་སྦེ་མོ་བལྟ་སྦེ་སྡོད་པས། ཏེ་ཨ་ནི་མེན་པ་ཅིན་ཏེ་ཁོ་སྡོད་པས། ཏེ་ང་ར་ཨ་ནི་ཨར་ཇེནཊ་ཅིག་མི་ཊིང་འདི་ཚུ་ཨོ་ཕིསི་ནང་མི་ཊིང་འདི་ཚུ་ཡོད་པ་ཅིན་ཏེ་ཁོ་ལུ་ཨ་ནི་ཁོ་ལུ་སླབ་སྦེ་ཏེ་ཁོ་ཨ་ནི་ལིབ་ཞུ་སྦེ་སྡོད་པས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཨ་ནི་ད་ཨའི་ཡང་ད་ནདཔ་ཅིག་འབད་ནི་འདི་གིས་ད་མ་པ་ལས་བལྟ་མི་ཚུགས་ཨ་ནི་སླབ་སྦེ་འབད་རུང་ཡང་ད་ ལཱ་ཁག་སྦེ་ནཱ་འབོ་སྦེ་བཞག་ཡི། ད་ཨ་ལུ་བལྟ་ནི་སྦེ། I believe that people our age, especially རང་བཟུམ་མའི་གནས་ཚད་ཁར་ལུ་བལྟ་བ་ཅིན་ཨ་ལུ་སྐྱེ་ནི་རྐྱངམ་ཅིག་གིས་མི་བཏུབ་པས། ཨ་ལུ་སྐྱེ་བའི་སྐབས་ཨ་ལུ་འདི་ལུ་དགོཔ་ཅ་ཚུ་ག་ར་བྱིན་དགོཔ་ལས་འཕྲལ་འཕྲལ་སྐབས་ང་བཅས་ཀྱིས་འདི་ཚུ་བྱིན་མི་ཚུགས་པས། Need for, and sometimes we are not able to sort of, you know, provide for that as well. As a working mother and being a sole provider. ང་ར་ཨ་ལུའི་ཨའི་ཨིནམ་མ་ཚད་ཡིག་ཚང་ནང་ཡང་འགྱོ་དགོཔ་ལས་ག་ཏེ་འགྱོ་ས་ཨ་ལུ་འབག་སྟེ་འགྱོ་ནི་འདི་སྟབས་མ་བདེ་ཁག་ཁ་ཨིན་མས། ཨ་ལུ་རྐང་ཐང་དྲང་ནི་ནང་ཟད་འགྲོ་གནམ་མེད་ས་མེད་འགྱོཝ་མས། འཚོ་བ་སྐྱོང་ནི་ཟད་འགྲོ་ཡར་སེང་འགྱོ་ཡོདཔ་ལས་མི་མང་ཤོས་ཀྱིས་ར་ཨ་ལུ་རྐང་ཐང་དྲང་ནི་འདི་ཕར་བཞག་ཁོང་རའི་འཚོ་བ་ཡང་སྐྱོང་མི་ཚུགས་པས། དེ་འབདཝ་ལས་མང་ཤོས་ཅིག་གིས་གཞི་ལེགས་ཤོམ་སྦེ་མ་ཚུད་ཚུན་ཚོད་ཨ་ལུ་མི་སྐྱེ་བས། So many are choosing not to have kids before they are well settled. དེ་བཟུམ་མའི་དཀའ་ངལ་ཚུ་ལུ་བལྟ་བ་ཅིན་རྒྱལ་ཁབ་ནང་ལུ་ཨམ་སྲུ་ཚུ་གིས་ཨ་ལུ་མང་སུ་སྦེ་སྐྱེ་བཅུག་ནིའི་དོན་ལུ་གཞུང་དང་འབྲེལ་བ་ཡོད་པའི་གི་ལས་སྡེ་ཚུ་གིས་དུས་དང་བསྟུན་པའི་དཀའ་ངལ་སེལ་ཚུགས་པའི་སྲིད་བྱུས་དང་ཐབས་ལམ་སྒྲིང་སྒྲིང་མེད་པའི་ཚོར་སྣང་ཡང་བྱུངམ་མས་ཟེར་ཞུ་ནི་ཨིན། ཨིན་རུང་ཞི་གཡོགཔ་ཚུ་ལུ་ཨིན་པ་ཅིན་འཕྲལ་ཁམས་ཅིག་ཁར་ཨ་ལུ་སྐྱེ་མི་ཨམ་སྲུ་ཚུ་ལུ་འཐུས་དངུལ་ཀྲམ་10000་རེ་བྱིན་ནི་ཨིན་མི་དེ་གིས་ད་ལས་ཕར་འགྱུར་བ་འོང་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱལ་ཁབ་ལ་ལུ་ནང་ལུ་མི་རློབས་གནམ་མེད་ས་མེད་སྦོམ་འདུག་ལགས། མི་རློབས་ལེ་ཤ་ཡོད་དེ་གིས་འབད་ཟེར་ཅི་རུང་དེ་རྒྱལ་ཁབ་བཟོ་གྲྭ་གོང་འཕེལ་དང་དེ་ལས་རྒྱལ་ཁབ་ཀྱི་དཔལ་འབྱོར་གྱི་བྱ་ཚིག་འདི་ཚུ་གུ་བལྟ་འབད་བ་ཅིན་མི་རློབས་མངམ་ཡོད་མི་རྒྱལ་ཁབ་འདི་གནམ་མེད་ས་མེད་དཔལ་འབྱོར་བྱ་ཚིག་ལེགས་ཤོམ་ཡོད་གོང་འཕེལ་ལེགས་ཤོམ་འགྱོ་ཡི་གི་རྒྱལ་ཁབ་འདི་མིན་འདུག་པ་ལགས། ལོགས་ཅིག་ཧོངས་ལས་བལྟ་འབད་བ་ཅིན་རོགས་རྒྱལ་ཁབ་ནང་ལུ་མི་རློབས་འདི་འབུམ་ལྔ་དང་དྲུག་ལས་བརྒལ་མེད་དེ་གིས་འབད་ཟེར་ཅི་རུང་ཁོང་གི་དཔལ་འབྱོར་གྱི་གོང་འཕེལ་དང་དེ་ལས་མི་འདི་ཚུ་གི་འོང་འབབ་བཟོ་གྲྭ་གོང་འཕེལ་འདི་ཚུ་ལུ་བལྟ་འབད་བ་ཅིན་ཡུདཔ་ཅིག་མི་རློབས་ཐེར་འབུམ་ལས་ཐེར་འབུམ་ཡོད་མི་གི་རྒྱལ་ཁབ་ལས་ཁོང་ཚུ་གི་དཔལ་འབྱོར་གྱི་གོང་འཕེལ་འདི་ལེགས་ཤོམ་སྦེ་ཡོད་པ་ལགས། ཨ་ནི་འབད་འབད་ནི་འདི་གིས་ང་བཅས་འབྲུག་རྒྱལ་ཁབ་ཀྱི་ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་ཡོད་པའི་གི་མི་རློབས་ཀྱི་ཚད་གཞི་འདི་དང་འཁྲིལ་སྦེ་འབདཝ་ད་ལུ་གཞན་རྒྱལ་ཁབ་ཆུང་ཀུ་ཁོང་ཚུ་གིས་རོགས་ག་དེ་སྦེ་ལེགས་ཤོམ་སྦེ་མཐར་འཁྱོལ་ཅོ་ཨིན་སྦེ་འབད་ནུག་ག། ཨ་ནི་འདི་ཚུ་གུ་བལྟ་དེ་ལས་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཕྱིར་ཚོང་འབད་ནི་དང་འདི་ཚུ་གི་གོ་སྐབས་འདི་ཚུ་རྒྱལ་ཡོངས་ཀྱི་གནས་ཚད་ནང་ལུ་ཕྱིར་ཚོང་དང་འདི་ཚུ་ཚོང་དང་འབྲེལ་བའི་གི་གོ་སྐབས་འདི་ཚུ་ལེན་ཞིནམ་ལས་ང་བཅས་ར་རྒྱལ་ཁབ་ཡར་རྒྱས་འགྱོ་ནི་གི་ལམ་འདི་ལུ་རག་ལས་འོང་ཟེར་མནོཝ་མས་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ང་བཅས་ད་རེས་གཞུང་གིས་ང་བཅས་ཨིང་སྐད་ནང་འབད་བ་ཅིན་Accelerating Mother and Child Health ཟེར། ཏེ་ང་བཅས་ར་ཨ་ལུ་དང་ང་བཅས་ར་ཨམ་སྲུ་གི་གསོ་བའི་གི་འཕྲོད་བསྟེན་འདི་ཡར་དྲག་གཏང་དགོ་པས་ཟེར། ཏེ་འདི་ནང་ལུ་ག་ཅི་ཡོད་ཟེར་བ་ཅིན་དང་པ་ར་ཨ་ལུ་འདི་གནམ་མེད་ས་མེད་སྐྱེ་མི་མེད་ནི་འདི་གིས་སྐྱེ་མི་ག་ར་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་ནི་འདི་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ད་རུང་ཧེ་མ་ལས་ར་སྐྱེ་མི་གནམ་མེད་ས་མེད་མེད་ས་སྐྱེ་མི་སྐྱེ་ཚར་མི་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་མ་ཚུགས་པ་ཅིན་འདི་གིས་ད་རུང་མི་སྟོབས་ལུ་སྐྱོན་ཕོག་སྦེ་ཏེ་སྟབས་མ་བདེཝ་ཐོནམ་མས་སྨོ་ལགས། ད་ཨ་ནི་འབད་ནི་འདི་གིས་ད་སྐྱེ་མི་འདི་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་དགོ་པས་ཟེར། ཨ་ནི་འབདཝ་ད་ལུ་ཨམ་སྲུ་གི་ཕོཝ་ནང་ལུ་ཨ་ལུ་ཆགས་པ་ཅིན་འདི་དང་བསྟུན་བསྟུནམ་གྱི་གསོ་བའི་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་འགྱོ་དགོ་པས་ཟེར། འདི་དང་འདི་ནང་འབད་བ་ཅིན་ཨལ་ཊ་སའུནཌ་རྐྱབ་དགོ་པས་ལགས། ཨ་ལུ་གི་གནས་སྟངས་འདི་ག་དེ་སྦེ་འདུག་ག། ད་ཨ་ནི་ཨལ་ཊ་སའུནཌ་འདི་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཧ་ལམ་བརྒྱ་ཆ་ལས་བརྒྱ་ཆ་སྦེ་ཧོསི་པི་ཊལ་སྨན་ཁང་ག་ར་ནང་ལུ་ཨལ་ཊ་སའུནཌ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨལ་ཊ་སའུནཌ་མེད་མི་གི་ས་གོ་ནང་ལུ་ཏེ་ང་བཅས་ར་ད་རེས་མི་དབང་རྒྱལ་བཙུན་མཆོག་གི་ཞབས་ཏོག་གི་ཐོག་ལས་སྦེ་ང་བཅས་ཀྱིས་ICTG ཟེར་འཕྲུལ་ཆས་ཅིག་བཙུགས་ཏེ་གི་ཡོད་ལགས། ད་དཔེ་སྦེ་ཞུ་བ་ཅིན་ལུ་ནག་ནང་ལུ་ཨམ་སྲུ་ཨ་ལུ་སྐྱེ་ནི་ཅིག་སྨན་ཁང་ནང་འོང་པ་ཅིན་ཏེ་ཨལ་ཊ་སའུནཌ་མེད་པ་ལགས། ཨ་ནི་འདི་ཨ་ནི་འཕྲུལ་ཆས་འདི་ཨམ་སྲུ་འདི་གི་ཕོཝ་ལུ་པག་བཏགས་ཞིནམ་ལས་ཨ་ནི་གི་ཕོཝ་ནང་གི་ཨ་ལུ་འདི་ག་དེ་སྦེ་འདུག་ག་འདི་ང་བཅས་ར་ནཱ་JDW་ནཱ་ཐིམ་ཕུག་གི་སྨན་ཁང་ནང་རྒྱལ་ཡོངས་ཀྱི་སྨན་ཁང་ནང་གི་ཌོག་ཊར་གིས་བལྟ་ཚུགསཔ་ལགས། སོ་ཨ་ནི་བཟུམ་གྱི་འཕྲུལ་ཆས་འདི་ཚུ་ས་གནས་མཐའམ་ཐད་ཁར་ལས་ཕར་ཏེ་ང་བཅས་ཀྱིས་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨ་ལུ་འདི་འདི་ང་ད་ཨ་ལུ་ཕོཝ་ནང་ཡོདཔ་ད་མས་ལགས། ད་ཨ་ལུ་འདི་ཕོཝ་ནང་ལས་ཐོན་ཏེ་སྐྱེ་བའི་གི་ཉིནམ་འདི་ལས་འདི་ཏེ་ང་བཅས་ཀྱིས་ག་ཅི་འབད་དོ་ཟེར་བ་ཅིན་འདི་ནང་ལུ་ཏེ་ཨ་ལུ་འདི་ག་དེ་སྦེ་འདུག་ག། རྣམ་ཅོ་གོ་ཡི་ག། མིག་ཏོ་མཐོངམ་མས་ག། ལགཔ་དང་རྐངམ་སྤར་ཚུགས་པས་ག་ཟེར་ཨིང་སྐད་ནང་འབད་བ་ཅིན་ང་བཅས་ར་disability, congenital disability screening ཟེར། ཨ་ནི་འདི་ཚུ་ང་བཅས་ཀྱིས་ཨ་ལུ་གི་ཀི་དེབ་ནང་ལུ་བཙུགས་ཏེ་གི་སྦེ་ཡོད་ལགས། ཨ་ནི་ག་ར་ཞིབ་དཔྱད་འབད་ཞིནམ་ལས་ཏེ་དེ་ཅིག་སྦེ་ཨ་ལུ་འདི་སྟབས་མ་བདེ་བ་ཅིན་ཏེ་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་intervention ཟེར། དེ་འཕྲོ་ལས་ར་ཨ་ལུ་གི་སྨན་བཅོས་འདི་ཚུ་ང་བཅས་ཀྱིས་གྲ་སྒྲིག་འབད་ནི་སྦེ་ལགས། ད་ཨ་ནི་འབདཝ་ད་ཏེ་གཅིག་འདི་ང་བཅས་ར་བཀག་ཐབས་ཀྱི་ཁབ་འདི་མས་ལགས། ཨ་ནི་བཙུགས་ནི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ལེགས་ཤོམ་སྦེ་བཙུགས་མ་ཚུགས་པ་ཅིན་ཏེ་ང་བཅས་ཨ་ལུ་འདི་ལུ་ཤི་རྐྱེན་འབྱུངམ་མས་པ་ལགས། ནད་གཞི་འབུ་ནད་ཀྱི་ནད་གཞི་ལས་བརྟེན་ཏེ་གི་སྦེ། ད་ཨ་ནི་འབད་ནི་འདི་གིས་ཁབ་འདི་ག་དེ་དྲག་དྲག་ཅིག་ང་བཅས་ཀྱིས་བརྩོན་ཤུགས་བསྐྱེད་དེ་གི་སྦེ་བརྒྱ་ཆ་ལས་བརྒྱ་ཆ་བཙུགས་དགོ་པས་ལགས། ཨ་ལུ་གི་ཨིམ་མུ་ནའི་ཟེ་ཤཱན་གྱི་པྲོ་གརམ་འདི་ལགས། མ་གཞི་མི་རློབས་ཀྱི་ཚད་གཞི་འདི་བརྟན་ཏོག་ཏོ་སྦེ་བཞག་དགོ་པ་ཅིན་སྤྱིར་བཏང་ཨམ་སྲུ་ག་ར་ལུ་ཨ་ལུ་སྐྱེ་ནིའི་སེམས་ཤུགས་བསྐྱེད་ཚུགས་པའི་སྲིད་བྱུས་དང་ཐབས་ལམ་ལས་རིམ་ཚུ་སྒྲིག་ཚུགས་པ་ཅིན་གནས་སྟངས་འདི་བསྒྱུར་བཅོས་འབད་ཚུགས་པའི་འོས་འབབ་ཡོདཔ་ཨིན་མས། ཨིན་རུང་ད་རེས་ཀྱི་སྲིད་བྱུས་འདི་ཡོངས་སུ་རྫོགསཔ་སྦེ་མེདཔ་ལས་ཡུན་བརྟན་གྱི་དོན་ལུ་ག་དེ་སྦེ་འོང་ག་ཟེར་བའི་དོགས་པ་འདུག། ད་ལག་ཛམ་བརག་འདི་ཡུ་རོབ་ཀྱི་རྒྱལ་ཁབ་ཅིག་མས་ལགས། རྒྱལ་ཁབ་ཀྱི་སའི་གནས་སྟངས་ལས་བལྟ་འབད་བ་ཅིན་ཆགས་ཚུལ་ལས་བལྟ་འབད་བ་ཅིན་ང་བཅས་རྒྱལ་ཁབ་ཅོག་ར་གཅིག་མས་པ་ལགས། རི་དང་བྲག་གིས་བསྐོར་ཏེ་གི་སྦེ་ལགས། མི་རློབས་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཡོདཔ་ཅིག་འབུམ་དྲུག་དང་སྟོང་ཕྲག་50་དེ་ཅིག་ལས་བརྒལ་མིན་འདུག་པ་ལགས་ཁོང་ལུ། དེ་འབདཝ་ད་ལུ་ཁོང་གི་དཔལ་འབྱོར་གྱི་བརྒྱ་ཆ་འདི་བལྟ་འབད་བ་ཅིན་ལོ་ལྟར་གྱི་མི་རེ་རེ་བཞིན་དུ་ལུ་རང་སོའི་འོང་འབབ་ལས་བཅད་སོང་པ་ཅིན་ཡོདཔ་ཅིག་ལོ་གཅིག་ནང་ལུ་ཌོ་ལར་འབུམ་གཅིག་དང་སྟོང་ཕྲག་35་US ཌོ་ལར་ཨ་ནི་ཅིག་དེ་ཅིག་ཡོད་པའི་གི་ལོ་མས། དེ་ལས་ཁོང་ར་གི་སྤྱིར་བཏང་རྒྱལ་ཡོངས་ཀྱི་གནས་ཚད་ནང་ལུ་དཔལ་འབྱོར་གྱི་བརྒྱ་ཆ་འདི་བལྟཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཌོ་ལར་ཐེར་འབུམ་86་དེ་ཅིག་གི་རྩིས་འདུག་པ་ལགས། ཏེ་ཁོང་གི་སའི་རྒྱ་ཚད་ལས་བལྟ་འབད་བ་ཅིན་ང་བཅས་ལས་ཆུངམ་མས་ལགས། ང་བཅས་ཐིམ་ཕུག་དང་སྤ་རོ་བཟུམ་ཅིག་ལས་བརྒལ་མི་འོང་ནི་མས་པ་ལགས་ཁོང་གི། ཏེ་དེ་བཟུམ་སྦེ་ར་ཨའིས་ལེནཌ་གྱི་རྒྱལ་ཁབ་ད་རུང་ཡང་ཡུ་རོ་པི་ཡན་གྱི་རྒྱལ་ཁབ་ཅིག་མས་ལགས། ཁོང་གི་ནང་ལུ་ཡོདཔ་ཅིག་ས་ཡ་གཅིག་ལང་མ་ལང་ཅིག་འདུག་ལགས། ས་ཡ་ཕྱེད་ཀ་དེ་ཅིག་ལས་བརྒལ་མིན་འདུག། ང་བཅས་བཟུམ་སྦེ་ར་མས་ལགས། ཁོང་གི་ནང་ལུ་བལྟ་འབད་བ་ཅིན་ཁོང་གི་ལོ་ལྟར་གྱི་འོང་འབབ་འདི་ཡོདཔ་ཅིག་ཌོ་ལར་74་དེ་ཅིག་དང་དེ་ལས་དཔལ་འབྱོར་གྱི་རྒྱ་ཚད་འདི་ཧ་ལམ་ཐེར་འབུམ་27་དེ་ཅིག་ཨིན་པས་ལགས། ཨ་ནི་འབད་ནི་འདི་གིས་དེ་བཟུམ་སྦེ་ར་ང་བཅས་ར་ད་ལྟོ་ལུང་ཕྱོགས་ཀྱི་ནང་དབང་དུ་བཏང་འབད་བ་ཅིན་མཱལ་དིབས་མས་ལགས། ང་བཅས་ར་གི་ཁྱིམ་ཚང་ཨ་ནི་ལུ་ཡང་ཧ་ལམ་མི་རློབས་ཀྱི་གྱངས་ཁ་ལས་བལྟ་འབད་བ་ཅིན་ང་བཅས་འདྲན་འདྲ་འདུག་པ་ལགས། ཧ་ལམ་ལྔ་དང་དྲུག་བགོ་བཤའ་ཅིག་ར་ཨིན་མས་ལགས། འབུམ་ལྔ་དང་དྲུག་བགོ་བཤའ་ཅིག་ར། ཨ་ནི་གིས་བལྟ་འབད་བ་ཅིན་ཁོང་གི་རོགས་ལོ་ལྟར་གྱི་ཁོང་ར་གི་འོང་འབབ་ལས་བཅད་སོང་པ་ཅིན་སྟོང་ཕྲག་14་དེ་ཅིག་མས་ལགས། ཌོ་ལར་སྟོང་ཕྲག་14་དེ་ཅིག། དཔལ་འབྱོར་གྱི་རྒྱ་ཚད་ལས་བལྟ་བ་ཅིན་ཐེར་འབུམ་ལྔ་དང་ཚག་ལྔ་དེ་ཅིག་གི་ཨ་ནི་ཨིན་པས་ལགས། སོ་ཨ་ནི་བཟུམ་ལུ་བལྟ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ཀྱིས་འབད་ཚུགསཔ་འདུག་པ་ལགས། ང་བཅས་ཀྱིས་འབད་མི་ཚུགས་ག་ཟེར་བ་ཅིན་གནམ་མེད་ས་མེད་གོ་སྐབས་འདུག། རྒྱལ་ཁབ་གཞན་གྱིས་འབད་ཚུགས་ནུག། ཁོང་ལུ་ཡང་ང་བཅས་བཟུམ་སྦེ་རོགས་བཟུམ་སྦེ་ཨ་ནི་ས་གཏེར་དེ་ཚུ་བཏོན་ག་ཅི་སྦེ་འོང་འབབ་བཟོ་ནི་གི་གོ་སྐབས་སོ་སོ་ཅིག་འདི་མིན་འདུག་པ་ལགས། དེ་ལས་རང་བཞིན་ལས་ཐོན་པའི་གི་རྒྱུ་ཆ་དང་དེ་ལས་རྒྱུ་ནོར་དེ་ཚུ་དེ་ཅིག་ཨིན་ཟེར་ཁོང་ལུ་ཡང་མིན་འདུག། ཨ་ནི་འབདཝ་ད་ལུ་ང་བཅས་ཀྱིས་འབད་ཚུགསཔ་ལེ་ཤ་མཐོངམ་མས་ཟེར་ཞུ་ནི་ལགས། ང་བཅས་ར་གི་ད་ལྟོ་མི་རློབས་གྱངས་ཁ་ཉུང་སུ་ཅིག་འབད་དེ་གིས་འབད་ས་ཅིག་རུང་། ད་ནཱ་ལས་ཕར་ང་བཅས་ཀྱི་གནས་སྟངས་འདི་དེ་སྦེ་ར་ཡར་སོང་གནམ་མེད་ས་མེད་བཅོ་ཁ་མ་རྐྱབ་པར་དེ་སྦེ་ར་ཡར་སོང་པ་ཅིན་ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཌེ་མོ་གྲ་ཕིག་ཤིཕཊ་ཟེར་ཨ་ནི་འོངམ་མས་པ་ལགས། ཏེ་ཌེ་མོ་གྲ་ཕིག་ཤིཕཊ་ཟེར་མི་འདི་ད་ང་བཅས་ར་རྒན་རྒས་ཡོད་པ་ཅིན་རྒན་རྒས་འདི་བདག་འཛིན་འབད་ནི་གི་དོན་ལས་འདི་དང་བསྟུན་བསྟུན་མི་གི་གཞོནམ་དགོ་པས་པ་ལགས། སྨོ་ཤིག་ལགས། ད་རྒན་རྒས་འདི་མངམ་སྦེ་འགྱོ། ད་རིས་ང་བཅས་མ་པ་མི་ཚེ་རིངམ་སྦེ་སྡོདཔ་མས་ལགས། ཧེ་མ་དང་ཕྱདཔ་ད་ཧེ་མ་གི་ལའིཕ་ཨེགསི་པེག་ཊེན་སི་ཟེར་སླབ་མི་ཚེ་ལྟ་བ་ཅིན་ཏེ་50 60་ནང་མས། ད་རིས་ཧ་ལམ་72་དེ་ཅིག་ཡོད་ལགས། ད་ཨ་ནི་འབདཝ་ལས་མི་འདི་ད་ནཱ་ལས་ཕར་དཔལ་འབྱོར་གྱི་སྦེ་དཔལ་འབྱོར་གྱི་གནས་སྟངས་འགྱུར་བ་ནང་འོང་། དེ་ནང་བཞིན་ལས་གསོ་བའི་གི་ཞབས་ཏོག་འདི་ད་ཐེམ་ཐེ་ཀ་ལས་ཕར་ཐོབ་འབདཝ་ལས་མི་ཚེ་འདི་ང་བཅས་ར་མི་སྟོབས་འདི་ཡུན་རིངམ་སྦེ་སྡོདཔ་མས་པ་ལགས། ད་མི་ལོ་80 90་སྦེ་སྡོད་མི་རྒྱགས་ཚད་འདུག་ལགས། ད་དང་ཕུ་འབད་བ་ཅིན་དེ་སྦེ་མིན་ནུག་ལགས། 80 90་སྡོད་མི། འོ་ད་ཨ་ནི་ད་མི་གི་གྱངས་ཁ་འདི་ཡར་ཡར་རྒན་ཤོས་ཀྱི་གྱངས་ཁ་འདི་ཡར་ཡར་འགྱོ་བའི་སྒང་ལས་དེ་ལས་མར་ལས་ཡར་འོང་མི་གི་གཞོནམ་གི་ན་གཞོན་གྱི་གྱངས་ཁ་འདི་ཉུང་སུ་ཉུང་སུ་ཉུང་སུ་འགྱོ་བའི་སྒང་ལས་ད་ཨ་ནི་གིས་ཡར་སཔོར་ཊི་འབད་དགོ་པས་པ་སྨོ་ཤིག་ལགས། ང་བཅས་ར་བཟའ་ཚང་ཅིག་ནང་འབད་རུང་ཏེ་ཨའི་དང་ཨ་པ་འདི་ཨ་ལུ་འདི་གིས་གསོ་དགོ་པས་པ་ལགས། འོ་ཏེ་ད་ཨའི་དང་ཨ་པ་འདི་འདི་ཨ་ལུ་འདི་མར་ལས་གཅིག་ལས་བརྒལ་མེད་པ་ཅིན་ཨ་ནི་ཨ་ལུ་འདི་གུ་གནམ་མེད་ས་མེད་འགན་ཁུར་སྦོམ་སྦེ་ཕོག་ཅི་པ་ལགས། དེ་འབདཝ་གཉིས་གསུམ་དེ་ཅིག་ཡོད་པ་ཅིན་ཨི་ཀོ་ནོ་མི་ཀ་ལི་ཌི་བའིཌ་ཡར་སོང་ནི་མས། མེན་ཊ་ལི་སོ་ཤ་ལི་ཏེ་ག་ར་འགན་ཁུར་འདི་བགོ་བཤའ་རྐྱབ་འགྱོ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་འདི་རྒྱལ་ཁབ་ཀྱི་གནས་སྟངས་ལུ་གནམ་མེད་ས་མེད་ཐོ་ཕོག་འོང་ཟེར་ཞུ་ནི་སྦེ་ཨིན། ད་ཨ་ནི་འབད་བ་ཅིན་ག་ཅི་སྨོ་ཟེར་བ་ཅིན་ད་ང་བཅས་རྒྱལ་ཁབ་ཡར་རྒྱས་འགྱོ་འགྱོ་གི་ད་ཨ་ནི་ད་ལྟོ་དཔེ་ད་རིས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཇ་པཱན་གྱི་རྒྱལ་ཁབ་ནང་ཨ་ནི་བཟུམ་སྦེ་འདུག་ལགས། ཏེ་ཌེ་མོ་གྲ་ཕིག་འདི་ཡར་གནམ་མེད་ས་མེད་ཨེ་ཇིང་པོ་པུ་ལེ་ཤཱན་རྒན་ཤོས་འདི་གནམ་མེད་ས་མེད་སྦེ་མར་ལས་ཡར་སཔོར་ཊི་འབད་མི་གི་ན་གཞོན་གནམ་མེད་ས་མེད་མེད་པའི་སྒང་ལས་ཏེ་རྒན་ཤོས་འདི་ཚུ་ཡོདཔ་ཅིག་ཁ་ལས་ལཱ་ནང་ཡང་ཨ་ཙི་མངམ་སྦེ་སྡོད་དགོཔ་ཐོན། ག་ཅི་སྨོ་ཟེར་བ་ཅིན་འདི་ནང་ལུ་དགོངསམ་ཞུ་མི་ཚུགས་པས་ལགས། བི་ཀོས་ལཱ་འབད་མི་ར་མིན་འདུག་པ་ཏེ་ལགས། ཏེ་ཨ་ནི་འབདཝ་ད་ལུ་ད་མི་འདི་ར་མེད་པ་ཅིན་ཏེ་འདི་གིས་ད་དཔལ་འབྱོར་ལུ་ང་བཅས་ར་མི་སྡེ་ནང་ཏེ་ག་ར་སྟབས་མ་བདེཝ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ར་ཏེ་ད་མི་སྟོབས་ཡར་སེང་རྐྱབ་ནི་འདི་གནམ་མེད་ས་མེད་གནམ་མེད་ས་མེད་ཁག་ཆེ་ཟེར་མནོཝ་མས། རྩིས་དཔྱད་དང་དཔལ་འབྱོར་གྱི་ཁྱད་ཆོས་ཚུ་དང་འཁྲིལཝ་ད་གནས་སྟངས་འདི་ད་རེས་བཟུམ་སྦེ་ར་ལུས་པ་ཅིན་ ལོ་དག་པ་ཅིག་གི་རྒྱབ་ལས་ལོ་ན་རྒས་མི་མི་རློབས་འདི་མང་སུ་ཐོན་ནི་དང་ལཱ་འབད་ཚུགས་པའི་ནུས་པ་དང་འོས་འབབ་ཡོད་མི་གི་མི་རློབས་འདི་ཉུང་སུ་འགྱོ་ནི་ཨིནམ་ལས་མཇུག་ལས་མཇུག་སུ་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་ལུ་ཡང་བྱེམ་ཕོག་འོང་ཟེར་ཨིན་མས། ང་ར་གི་ཁ་ཐུག་ལས་འབད་བ་ཅིན་ང་བཅས་ར་གི་བཟའ་ཚང་དང་འབྲེལ་བའི་གི་སྲིད་བྱུས་དང་ལས་རིམ་འདི་ཚུ་བཟའ་ཚང་ལུ་ཕན་ཐོགས། ཕེ་མི་ལི་པི་ལེ་ནིང་ཟེར་སླབ་མས། བཟའ་ཚང་འཆར་གཞི་ལོ། དེ་ལས་རྒྱལ་ཁབ་ཀྱི་གོང་འཕེལ་གྱི་སྲིད་བྱུས་དང་འདི་ཚུ་ག་ར་ང་བཅས་ར་བཟའ་ཚང་ལུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་དགོ་པས་པ་ལགས། སྲིད་བྱུས་དང་ཨ་ནི་འདི་ཚུ་དཔྱེ་འབད་བ་ཅིན་ད་ལྟོ་ཕར་ང་བཅས་ར་སི་ཀེན་ཌི་ནེ་བི་ཡན་ཟེར་སླབ་མས་ལགས། ཨ་ནི་ཚུ་གི་ལུང་ཕྱོགས་རྒྱལ་ཁབ་འདི་ཚུ་ནང་ལུ་ད་ཨ་ལུ་གི་ཨའི་བཟུམ་ཅིག་ལུ་འབད་བ་ཅིན་ཁོང་ལུ་ཡོདཔ་ཅིག་ལོ་གཅིག་གི་མ་དངུལ་ང་བཅས་ར་དངུལ་ཕོགས་དང་འདི་ཚུ་ག་ར་བྱིན་ཏེ་གི་སྦེ་དེ་ལས་འདི་ནང་ལུ་ངལ་གསོ་འདི་ཚུ་བྱིན་ནི་འདུག་པ་ལགས། ཏེ་འདི་བཟུམ་སྦེ་ར་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་10000་རེ་ཐོབ་པའི་གི་གཞུང་གཡོགཔ་འདི་ཚུ་ལུ་10000་རེ་ཐོབ་པའི་གི་ལས་རིམ་དང་སྲིད་བྱུས་འདི་ཚུ་ཡང་འདུག་ལགས། ཨ་ནི་འདི་ཚུ་ཡང་གཞུང་གཡོགཔ་རྐྱངམ་ཅིག་ལུ་མེན་པར་ཞིན་ན་སྤྱིར་བཏང་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་དེ་སྦེ་བྱིན་ཚུགས་པ་ཅིན་ལགས། ད་ཨ་ནི་ང་བཅས་ར་ཧེ་མ་ང་བཅས་ར་བཙག་འཐུ་གི་སྐབས་ལུ་འབད་བ་ཅིན་ད་ཨིང་སྐད་ནང་འབད་བ་ཅིན་བྲེསཊ་ཕིཌ་ཌིང་ཨ་ལ་ཝན་སེས་ཟེར་ཨམ་སྲུ་ཨ་ལུ་ཨོམ་བྱིན་མི་ལུ་འདི་ཨ་ནི་ཟླཝ་དྲུག་གི་རིང་ནང་ལུ་འདི་ང་བཅས་ཀྱིས་འཐུས་ཕུལ་ནི་སྦེ་ཨ་ནི་སྦེ་ཁས་བླངས་འབད་ཡི་ཟེར་ཞུ་ནི་སྦེ། དེ་ལས་ང་བཅས་ར་གཞུང་མི་སེར་གྱི་བཀའ་དྲིན་ལས་ཏེ་ང་བཅས་ར་གཞུང་སྐྱོང་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཏེ་ནང་འཁོད་ནང་ལུ་འཛུལ་ལྟ་འབདཝ་ད་ལུ་ཝའི་དེ་སྦེ་འདི་མི་བཏུབ་པས། ཏེ་ང་བཅས་ར་ཨ་ནི་འདི་ཨ་ལུ་དང་ཨམ་སྲུ་གི་སྲིད་བྱུས་ཅིག་སྦེ་ར་འོང་ཞིནམ་ལས་ཡོན་ཏན་གྱི་དོན་ལས་ཏེ་ཨ་ནི་སྲིད་བྱུས་འདི་ལེགས་ཤོམ་སྦེ་རྒྱལ་ཁབ་ནང་ལུ་གཞི་བཅའ་བཙུགས་ཚུགས་པ་ཅིན་ཏེ་དུས་ད་རིས་དང་ནངས་པ་གནངས་ཚེ་གི་དོན་ལས་ག་ར་ལུ་ཕན་ཐོགས་ནི་མས་ཟེར་ཏེ་ང་བཅས་ཀྱིས་ཨ་ནི་ཨིང་སྐད་ནང་འབད་བ་ཅིན་Accelerating Mother and Child ཟེར་ཨམ་སྲུ་དང་ཨ་ལུ་གི་སྲིད་བྱུས་སྦེ་ར་བཙུགས་ཏེ་གི་སྦེ་སྡོད་ཡི་ཟེར་བཙུགས་ནི་འགོ་བཙུགས་ཡི་ཟེར་ཞུ་ནི། ད་ཨ་ནི་སྲིད་བྱུས་འདི་འགོ་བཙུགསཔ་ད་ལུ་ང་བཅས་ཀྱིས་ལྗགས་རྩེ་བལྟ་ཡི་ལགས། ཨ་ལུ་ཕོ་བའི་ཆགས་པའི་གི་ཉིནམ་འདི་ལས་ཏེ་ཨ་ལུ་ཐོནམ་ད་དེ་ལས་ཨ་ལུ་འདི་ནམ་ཚུན་ཚོད་ང་བཅས་ཀྱིས་བདག་འཛིན་འབད་དགོཔ་ཨིན་ན། ད་ཨ་ནི་ཞིབ་འཚོལ་ཅིག་འབད་བལྟཝ་ད་ལུ་ཏེ་ཨིང་སྐད་ནང་འབད་བ་ཅིན་1000 golden days ཟེར་སླབ་མས་ལགས། ཨ་ལུ་འདི་གི་ཚེ་འདི་ནང་ལུ་ཉིནམ་1000་འདི་གནམ་མེད་ས་མེད་ཁག་ཆེ་ཟེར་ལགས། ད་ཨ་ནི་ཉིནམ་1000་འདི་ཆགས་པའི་གི་ཉིནམ་འདི་ལས་ཏེ་ཨ་ལུ་འདི་ཧ་ལམ་ལོ་གཉིས་དེ་ཅིག་མ་ལངམ་ཅིག་ཚུན་ཚོད་འདི་ང་བཅས་ཀྱིས་ག་ཅི་འབད་ཚུགསཔ་འདི་གིས་འབད་རུང་ར་ཨ་ནི་གི་དུས་ཚོད་འདི་ནང་ལུ་འབད་དགོ་ཟེར། ཏེ་ཨ་ནི་འདི་མ་པ་རུང་ཕྱི་ཁ་ལས་ཞིབ་དཔྱད་མང་ཤོས་ཅིག་འབད་དེ་གི་འདུག་ལགས། དེ་འབདཝ་ལུ་འཛམ་གླིང་ནང་ལུ་ཏེ་ང་བཅས་ར་གི་ད་རེས་ཡར་དྲག་མ་འགྱོ་བའི་གི་རྒྱལ་ཁབ་མང་ཤོས་ཅིག་ནང་ཏེ་ཨ་ནི་ཨིང་སྐད་ནང་འབད་བ་ཅིན་ཀོམ་པི་རི་ཧེན་སིབ་སྦེ་ལེགས་ཤོམ་སྦེ་གཞི་བཅའ་སྦེ་ཏེ་ཨ་ནི་བཟུམ་འཆར་གཞི་བཟོ་བཟོཝ་མིན་འདུག་ལགས། ད་ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ནཱ་གིས་གསུང་དོ་བཟུམ་སྦེ་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབདཝ་ད་ལུ་ཏེ་ང་བཅས་ར་ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཚ་གྱང་སྦོམ་ཅིག་ང་བཅས་ར་གི་ད་རེས་འདི་དང་མ་འོངས་པ་གི་ཚ་གྱང་ཅིག་ཡོད་འབདཝ་ད་ལུ་ཏེ་ང་བཅས་ཀྱིས་ཨ་ནི་སྲིད་བྱུས་ཅིག་ཡོད་པ་ཅིན་ལེགས་ཤོམ་འགྱོ་ནི་མས་ཟེར་ཏེ་སྲིད་བྱུས་ཅིག་འགོ་བཙུགས་ཡི་ལགས། འགོ་བཙུགསཔ་ད་ལུ་ང་བཅས་ར་ཨམ་སྲུ་དང་པ་ཨམ་སྲུ་བདག་འཛིན་འབད་དགོ་པས། གཉིས་པ་མི་སྟོབས་འདི་གུ་རྐྱངམ་ཅིག་བརྩོན་ཤུགས་བསྐྱེད་ནི་མེན་པར་ཀོ་ལི་ཊི་འདི་གུ་བརྩོན་ཤུགས་བསྐྱེད་དགོ་པས་ལགས། སྨོ། མི་སྟོབས་གྱངས་ཁ་རྐྱངམ་ཅིག་མེན་པར་འདི་དང་བསྟུན་བསྟུན་མི་གི་ཝའི་ང་བཅས་ར་འབྲུག་པའི་གི་མི་འདི་ག་དེ་དྲག་དྲག་ཅིག་ལྕོགས་གྲུབ་ཡོད་མི་རིག་པ་མཁས་དྲགས། འོ་ད་ཨ་ནི་བཟུམ་དགོ་པ་ཅིན་ཏེ་མར་ལས་ཡར་ཨ་ལུ་འདི་ཆགས་པའི་གི་ཉིནམ་ལས་ར་བདག་འཛིན་འབད་དགོ་པས་ལགས། འོ་ཨ་ནི་ཆགས་པའི་གི་ཉིནམ་ལས་ར་ཨའི་འདི་དང་ཨ་ལུ་འདི་ག་དེ་དྲག་དྲག་ཅིག་ཟས་བཅུད་ལེགས་ཤོམ་བྱིན། འོ་དེ་ལས་འདི་དང་འདྲཝ་སྦེ་ཧོསི་པི་ཊལ་གྱི་ANC བི་ཟིཊ་འདི་ཨེཌ་བི་ཟིཊ་འདི་ནང་ལུ་ནད་གཞི་མིན་ནུག་ག་ཨ་ནི་གི་དབྱེ་ཞིབ་འདི་ཚུ་འབད་ནད་གཞི་ཡོད་པ་ཅིན་འདི་གི་སྨན་བཅོས་ཕུལ། དེ་ལས་ཨ་ལུ་ཨོམ་འཐུང་ནི་འགོ་བཙུགས་པའི་སྒང་ལས་དེ་ལས་ཨོམ་འདི་ག་དེ་དྲག་དྲག་ཟླཝ་དྲུག་འདི་ཨོམ་ག་དེ་དྲག་དྲག་ཨེགསི་ཀུ་ལུ་སིབ་བི་རེསཊ་ཕིཌ་ཌིང་ཟེར་ཟླཝ་དྲུག་ལུ་ག་ནི་མ་བྱིན་པར་ཨ་ནི་གི་ཤེས་ཡོན་ཡོན་ཏན་འདི་ཚུ་མི་སེར་ལུ་སྤྲོད་ནི་གི་ཁག་ཆེ་ལགས། ད་ལས་ཕར་དུས་ཚོད་དང་བསྟུན་པའི་གནས་སྟངས་ཚུ་བརྟག་ཞིབ་འབད་དེ་གཞུང་དང་འབྲེལ་བ་ཡོད་པའི་གཙུག་སྡེ་ཚུ་གིས་འཆར་གཞི་དང་སྲིད་བྱུས་ཐབས་ལམ་དང་ལས་རིམ་ཚུ་སྒྲིག་མ་ཚུགས་པ་ཅིན་རྒྱལ་ཡོངས་ཀྱི་དམིགས་ཡུལ་དཔལ་འབྱོར་རང་མགོ་རང་འདྲོངས་སྦེ་སྒྲུབ་ནི་ལུ་ལཱ་ཁག་བཏང་ནི་བཟུམ་སྦེ་འགྱོཝ་མས་ཟེར་ཞུ་ནི་ཨིན། ཁུ་རུ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་23ལོའི་དོན་ལུ་ལག་ཆས་དང་མཁོ་ཆས་བཟོ་སྐྲུན་ཅ་ཆས་དེ་ལས་ནང་ཆས་ཀྱི་རིགས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttikuruthang.bt ནང་ལས་ཕབ་ལེན་འབད་ཚུགས་ནི་དང་དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་30དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་དབུ་འཛིན་དང་གཅིག་ཁར་584514དང་མཁོ་སྒྲུབ་སྡེ་ཚན་དང་གཅིག་ཁར་584124གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལོ་རྒྱུན་ཆད་མེད་པར་ནགས་ཚལ་མེ་རྐྱེན་ལས་བརྟེན་ཏེ་ང་བཅས་རའི་རང་བཞིན་གནས་སྟངས་འདི་མེདཔ་བཏངམ་ཨིན། ནགས་ཚལ་མེ་རྐྱེན་གྱི་རྒྱུ་རྐྱེན་གཙོ་བོ་ར་ཨ་ལུ་ཚུ་གིས་མེ་ཏྲི་སྒམ་དང་མཉམ་རྩེདམོ་རྩེ་ནི། སོ་ནམ་པ་ཚུ་གིས་ཞིང་ཁར་ར་རོ་མེ་བཏང་ནི། རྩྭ་ཆག་གི་དོན་ལུ་དོན་ཆེ་སྦེ་སྤང་མེ་བཏང་ནི། མེ་གུར་ཕུ་ནི། ཏང་ཁུ་ཚི་དུམ་ག་ཧེ་ཧེ་བཀོ་མི་ཚུ་ལས་བརྟེན་ཏེ་བྱུངམ་ཨིནམ་ལས་དེ་བཟུམ་མའི་གནོད་པའི་ལཱ་འབད་ནི་ལས་འཛེམ་གནང་ཟེར་ལགཔ་གཉིས་ཀྱིས་གཅིག་བཟོ་སྟེ་ཁྱེད་ག་ར་ལུ་གསོལཝ་བཏབ་ནི་ཨིན། ནགས་ཚལ་མེ་གི་སྲུང་ས་མཐོང་པ་ཅིན་ཉེ་འདབས་ཀྱི་ནགས་ཚལ་ཡིག་ཚང་ཡང་ན་ཁྲིམས་སྲུང་འགག་པ་ཡང་ན་རྒེད་འོག་བདག་སྐྱོང་ཡིག་ཚང་ཚུ་ལུ་སྙན་ཞུ་འབད་གནང་། དུད་ཁྱིམ་ལ་ལུ་ཅིག་མེ་གིས་འཚིག་སྟེ་ཡོད། ཁྱིམ་མེ་གིས་འཚིག་པའི་རྒྱུ་རྐྱེན་ཡང་གཙོ་བོ་ར་གློག་ཐག་ཚུལ་དང་ལྡནམ་སྦེ་མ་བཀྲམ་པར་བཞག་མི་དང་ཚད་ལྡན་གྱི་གློག་ཆས་ཚུ་ལག་ལེན་མ་འཐབ་མི་ལུ་བརྟེན་ཏེ་ཨིནམ་ད་མེ་རླུང་འཇའ་རྫས་ཀྱིས་མེ་ཚུ་སྣང་མེད་སྦེ་བཞག་ནི། བདག་འཛིན་མེད་པར་དཀར་མེ་ཕུལ་ནི། སྤོས་བཏིང་ནི། བསང་བཏང་ནི། ལྕགས་རྩི་པདྨ་བཏིང་ནི། ཐབ་པའི་ནང་མེ་འབར་མི་སྦེ་བཞག་མི་ལུ་བརྟེན་བྱུངམ་ཨིན། ཁྱིམ་མེ་རྐྱེན་འབྱུང་མི་བཅུག་ནིའི་ཐབས་ལུ་གློག་ཐག་ཞིབ་དཔྱད་འབད་དེ་རྐྱེན་བྱུང་མི་ཚུ་བཅོ་ནི་དང་གློག་ཐག་ཕྱིར་འཐེན་ཡོདཔ་མེདཔ་ཚུ་བལྟ་སྟེ་བཅོ་ཁ་རྐྱབ་བཞག་དགོ། སྟབས་བདེ་བ་ཅིན་ཁྱིམ་ནང་དུ་པ་ཚོགས་གྲལ་ཚུ་བཙུགས་དགོ། ཁྱིམ་ཐོག་གཉིས་པམ་དང་གསུམ་པམ་ནང་ལུ་འགྱོ་འགྱོ་སའི་ཨེ་ཁུ་གཉིས་གསུམ་དེ་ཅིག་གྲ་སྒྲིག་འབད་བཞག་དགོ། གློ་བུར་ཉེན་འཚུབ་ཀྱི་དོན་ལུ་ཕྱིར་ཐོན་སྒོ་ལས་ཐོན་འགྱོ་ཐངས་ཀྱི་སྦྱང་བ་འབད་དགོ། ཁྱིམ་མེ་འཛུལ་བའི་སྐབས། ཁྱིམ་ནང་ན་ཡིབ་སྟེ་སྡོད་ནི་མི་འོང་། ཁྱིམ་དུ་པ་གིས་གང་པ་ཅིན་དུད་ཁྲོད་ལས་ཁྱོད་རའི་ཁ་གོ་ལ་རློནམ་ཅིག་གིས་སྤུབས་ཏེ་མར་བདའ་སུ་ཅིག་སྦེ་ཕྱི་ཁར་ཐོན་འགྱོ་དགོ། ཁྱོད་ཀྱི་གོ་ལ་གུར་མེ་གིས་ཟུན་པ་ཅིན་ས་ཁར་ཉལ་ཞིནམ་ན་ཕར་འགྲིལ་ཚུར་འགྲིལ་སྦེ་འབད་དགོ། ཁྱོད་ཀྱི་གོ་ལ་གུར་མེ་གིས་ཟུན་ཏེ་ཡོད་པ་ཅིན་འགྱོ་བའི་སྐབས་མེ་ཧེང་སྐལ་སྦེ་འབར་ནི་ཨིནམ་ལས་འགྱོ་ནི་མི་འོང་། ག་དེམ་ཅིག་སྦེ་ཁྱིམ་ནང་དུ་པ་འཁྱིད་སོང་པ་ཅིན་ས་གྱིམ་སུ་ཅིག་སྦེ་ཚ་ངེས་བཏོན་ཏེ་འགྱོ་དགོ། དུག་ཅན་གྱི་དུ་པ་གིས་སྲོག་ལུ་ཉེན་ཁ་ཡོདཔ་ལས་དུ་པ་དབུགས་ལེན་འབད་ནི་མི་འོང་། དེ་ལས་ཁྱིམ་ས་ཚུ་ལུ་སྐད་རྐྱབ་སྟེ་ཉེན་བརྡ་འབད་དགོ། ག་ར་ག་དེ་མགྱོགས་མགྱོགས་ཕྱི་ཁར་ཐོན་བཅུག་དགོ། རང་ཕྱི་ཁར་ཐོན་ཞིནམ་ན་འགྲུལ་འཕྲིན་ཨང་11ཀྱི་ཐོག་ལས་མེ་གསད་སྡེ་ཚན་དང་གཅིག་ཁར་འབྲེལ་བ་འཐབ་དགོ། ང་ར་འདི་དུས་ནམ་ར་འབད་རུང་གྲ་སྒྲིག་ཡོད། ཁྱོད་གྲ་སྒྲིག་ཡོད་ག། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭའི་ས་ཁོངས་ནང་སྦེ་གཡོག་བཀོལ་མ་བཏུབ་པའི་གི་ཅ་ཆས་ཀྱི་རིགས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་4གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་827263ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་དོན་ལུ་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨའི་ག་ཅི་ཨིན་ན། ང་བཅས་ཁྱིམ་འདི་ཤུལ་སྦེ་ར་སྤར་ཡི་མེན་ན། ང་འདྲོག་ར་འདྲོག་ཅི། འདི་ས་ཡོམ་མེན་ཏེ། འདྲོག་མི་དགོ། ད་སངས་སོ་ཡི། ཨ་ཙི་ཁ་ལས་ད་རུང་ཡང་ས་ཡོམ་འདི་རྐྱབ་ནི་གི་ཉེན་ཁ་ཡོད། འདི་མ་རྐྱབ་པའི་ཧེ་མ་ང་བཅས་ར་གཅིག་ཁར་ཐོན་སྡོད་གེ། འགྱོ་བ་འགྱོ་གེ་ཤོག་ཤིག། ཨ་ལོ་ཚུ། མདངམ་ཕྱི་རུ་རྐྱབ་མི་ས་ཡོམ་འདི་ཁྱེད་ཚུ་གིས་ཚོར་ཡི་ག། མདངམ་ཕྱི་རུ་ངེའི་ཉལ་ཁང་འདི་སྤར་ཡི། ཅ་ལ་ཚུ་ཡང་ག་ར་ས་ཁར་བུད་དེ་ལགས། ཏེ་ཁ་ཙ་ས་ཡོམ་རྐྱབ་ད་ཁྱེད་ཚུ་ག་ཅི་ར་འབད་ཡི། ས་ཡོམ་རྐྱབ་ད་ང་གནམ་མེད་ས་མེད་འདྲོག་སྟེ་མགུ་ཏོ་ཧང་གིས་སྤུབས་ཏེ་སྡོད་ཅི་ལགས། ཁྱོད་མགུ་ཏོ་ཧང་གིས་སྤུབས་སྡོད་དེ་ཀྲིག་ཀྲ་ར་བཏང་ནུག། དེ་མེན་ད་ལས་མར་ཅ་ལ་འབག་འོངམ་ད་མགུ་ཏོ་གུ་མ་བརྟེན་ནི་ཉེན་ཁ་ཡོད། ད་ད་རིས་ང་བཅས་ཚུ་གིས་ས་ཡོམ་རྐྱབ་པའི་སྐབས་ཉེན་སྲུང་གི་ཐབས་ལམ་དང་ས་ཡོམ་མ་རྐྱབ་པའི་གི་ཧེ་མ་རྐྱེན་ངན་བཀག་ཐབས་ལུ་ག་དེ་སྦེ་གྲ་སྒྲིག་འབད་དགོཔ་ཨིན་ན་དེ་ཚུ་གི་སྐོར་ལས་ལྷབ་ནི་ཨིན། ས་ཡོམ་ཟེར་མི་འདི་ས་འོག་གི་ནང་རིམ་འཁྲུགས་པའི་རྐྱེན་གྱིས་ས་ཡི་སྟེང་གཡོམ་རྐྱབ་སྤར་བཅུག་མི་འདི་ལུ་ས་ཡོམ་ཟེར་སླབ་ཨིན། འཛམ་གླིང་འདི་ནང་ཨ་རྟག་ར་ས་ཡོམ་འདི་རྐྱབ་རྐྱབ་ས་ར་སྡོདཔ་ཨིན། ཨིན་རུང་འཕྲལ་འཕྲལ་གཡོམ་ཤུགས་ཆུང་མི་ལས་བརྟེན་མི་ཚུ་གིས་མི་ཚོར། འཕྲལ་འཕྲལ་འདི་ས་ཡོམ་ཤུགས་སྦེ་རྐྱབ་མི་ལས་བརྟེན་ཁྱིམ་ལམ་ཅ་ལ་ཚུ་ལུ་གནོདཔ་མ་ཚད་རྨ་སྐྱོན་དང་མིའི་ཚེ་སྲོག་ལུ་ཡང་བར་ཆད་རྐྱབ་ཨིན། ས་ཡོམ་རྩིས་རིག་མཁས་མཆོག་ཚུ་གིས་བཤད་དོ་བཟུམ་འབད་བ་ཅིན་ང་བཅས་རའི་འབྲུག་རྒྱལ་ཁབ་འདི་ས་ཡོམ་འབྱུང་སའི་ས་ཁོངས་ནང་ཚུད་དེ་ཡོད་ཟེར་ཨིན་མས། ང་བཅས་འབྲུག་པའི་མི་སེར་ག་ར་གིས་ས་ཡོམ་ཤུགས་སྦེ་རྐྱབ་ད་གྲ་སྒྲིག་ག་དེ་སྦེ་འབད་དགོཔ་ཨིན་ན་ལེགས་ཤོམ་སྦེ་ཧ་གོ་དགོཔ་གལ་ཆེ། འཚུབ་ཆེ་བའི་ས་ཡོམ་འདི་གིས་མེ་རྐྱེན་དང་ཤི་རྐྱེན་མང་སུ་སྦེ་ཐོན་ནི་དང་རྒྱུ་དངོས་ཚུ་ཡང་གནམ་མེད་ས་མེད་མེདཔ་བཏངམ་ཨིན། ས་ཡོམ་འདི་ཉེན་བརྡ་དང་བཅསཔ་སྦེ་དུས་ཚོད་ཉིནམ་གཅིག་དང་ས་གནས་འདི་ཁར་རྐྱབ་ནི་ཨིན་པས་ཟེར་བའི་ཕོ་ཚོད་དཔག་མི་ཚུགས་དོ་ཡོདཔ་ལས་ནམ་རྐྱབ་འོང་ག་ག་གིས་ཡང་སླབ་མི་ཤེས། ཨིན་རུང་ང་བཅས་ཀྱིས་ཉེན་སྲུང་ཐབས་ཤེས་ཚུ་གཉེན་སྒྲིག་འབད་དེ་དེའི་སྐོར་ལས་གོ་དོན་ཚུ་འབད་བ་ཅིན་རྨ་སྐྱོན་དང་ཤི་རྐྱེན་འབྱུང་ནི་ལས་ལེ་ཤ་གིས་མར་ཕབ་འབད་ཚུགས། ས་ཡོམ་གྱིས་མེ་རྐྱེན་ཁེག་ཚོ་འབད་ནི་ས་རུད་མཚོ་བཟུམ་སྦེ་ཆུ་ཁོལ་ནི་ལ་སོགས་པའི་རྐྱེན་ངན་ཚུ་འབྱུང་ནི་ལུ་རྒྱུ་རྐྱེན་འབདཝ་ཨིན། ང་བཅས་ཀྱིས་ཐབས་ཤེས་ག་ཅི་ར་སྒྲུབ་དགོཔ་སྨོ། ཁྱིམ་ཚུ་རྐྱབ་ད་ཉེན་སྲུང་དང་ལྡནམ་སྦེ་རྐྱབ་དགོ། ཁྱིམ་རེ་ནང་བཟའ་ཚང་རྐྱེན་ངན་འཛིན་སྐྱོང་གི་འཆར་གཞི་རེ་འོང་དགོཔ་ད་དུས་དང་དུས་སུ་ཉེན་ཁ་ཅན་གྱི་ས་གོ་ལས་འཐོན་ཏེ་ཉེན་ཁ་མེད་པའི་ས་ཁར་འགྱོ་ནི་སྦྱང་བ་ཚུ་འབད་དགོ། གཡོམ་རྐྱབ་ད་འབུད་ཉེན་ཡོད་པའི་ཅ་ལ་ག་ཅི་ར་ཡོདཔ་བལྟ་སྟེ་སྒྲིང་སྒྲིང་བཟོ་བཞག་དགོ། ལྗིད་ཡོད་པའི་ཅ་ལ་དང་ལྕགས་སྒྲོམ་འགྱོ་བཏུབ་པའི་ཅ་ལ་གི་རིགས་ཚུ་ཧང་གུ་དང་བང་སྒྲོམ་གུ་ལས་ཕར་ག་མནོ་སར་བཀལ་བཞག་ནི་མི་འོང་། རང་ཉལ་སའི་གྱང་གུ་ཡོད་པའི་མེ་ལོང་དང་ཅ་ལ་ཚུ་སྒྲིང་སྒྲིང་སྦེ་བཟོ་སྟེ་བཞག་དགོ། མེ་རླུང་འཇའ་ཟེར་དང་གློག་མེ་འགྱུ་ཐབས་སྐྱོན་ཞུགས་ཡོད་མི་ཚུ་བཅོ་ཁ་རྐྱབ་སྟེ་བཞག་དགོ། ཁྱིམ་གྱི་རྣམ་པ་དང་གྱངམ་ཚུ་ནང་ཁ་ཀྲམ་སྦོམ་སྦེ་ཐོན་ཏེ་ཡོད་པ་ཅིན་དེ་ཚུ་བཅོ་ཁ་རྐྱབ་སྟེ་བཞག་དགོ། གློ་བུར་རྐྱེན་ངན་དང་སྨན་བཅོས་ཀྱི་ཆ་རྐྱེན་ཚུ་གྲ་སྒྲིག་འབད་བཞག་དགོ། ས་ཡོམ་རྐྱབ་པའི་སྐབས་ང་བཅས་ཀྱིས་ག་ཅི་ར་འབད་དགོཔ་སྨོ། ས་ཡོམ་རྐྱབ་པའི་སྐབས་ཁྱོད་ཁྱིམ་ནང་ཨིན་པ་ཅིན་ནང་ན་ར་སྡོད། རྣམ་རྟོག་མ་ལང་། ས་ཡོམ་རྐྱབ་པའི་སྐབས་ཁྱིམ་གྱི་ཕྱི་ཁར་ཐོན་ཏེ་འགྱོ་ནི་མི་འོང་། ག་ཏེ་འགྱོ་འགྱོ་ཅོག་ཁྲི་སྡོད་ཁྲི་ཡང་ན་དཀར་ཁྲི་ཅིག་གི་འོག་ལུ་འཛུལ་ཞིནམ་ལས་དེའི་རྐངམ་སྒྲིང་སྒྲིང་སྦེ་བཟུང་སྟེ་སྡོད་དགོ། སྡོད་ཁྲི་མེད་པ་ཅིན་གྱང་དང་ཀཝ་ཚུ་མེད་པའི་ས་གོ་ནང་སོང་ཞིནམ་ད་མགུ་ཏོ་གུར་རྡོ་ཕལ་ཡང་ན་ཉེན་སྲུང་དང་ལྡན་པའི་ཅ་ལ་ཅིག་གིས་སྤུབས་ཏེ་སྡོད་དགོ། མགུ་ཏོ་སྤུབ་ནིའི་ཅ་ལ་ག་ནི་ཡང་མ་ཐོབ་པ་ཅིན་ཁྱོད་རའི་ལགཔ་གིས་མགུ་ཏོ་སྤུབས་ཏེ་སྡོད་དགོ། སྒོ་ཅུང་དང་ཅ་ལ་ལྗིད་ཅན་དཔྱངས་ཏེ་ཡོད་སའི་འོག་ལུ་སྡོད་ནི་མི་འོང་། ཅ་ལ་དང་ཤེལ་བཅག་སྟེ་འབག་འོངམ་ད་རྨ་སྐྱོན་རྐྱབ་ནིའི་ཉེན་ཁ་ཡོདཔ་མ་ཚད་བསད་ནིའི་ཉེན་ཁ་ཡང་ཡོད། སྣུམ་འཁོར་བཏང་པའི་སྐབས་ཨིན་པ་ཅིན་དེ་འཕྲོ་ལས་སྣུམ་འཁོར་བཀག་སྟེ་སྡོད་དགོ། ལམ་འགྱོ་བའི་སྒང་ཨིན་པ་ཅིན་དེ་འཕྲོ་ལས་རྩ་བར་སྡོད་དགོ། ཁྱིམ་ཤིང་གློག་ཐག་འབག་འོང་སའི་ས་གོ་ལས་ཐག་རིང་ས་ག་ནི་ཡང་མེད་པའི་ས་ཁར་འགྱོ་དགོ། དོན་མེདཔ་ཆགས་གཏམ་དང་རྫུན་གཏམ་ཚུ་ལུ་བློ་གཏད་དེ་སྡོད་ནི་མེན་པར་ཁག་ཆེ་བའི་དབང་འཛིན་ལས་སྡེ་ཚུ་གིས་བཏང་མི་ཁྱབ་བསྒྲགས་ལུ་ཉན་དགོ། ང་ར་འདི་ དུས་ནམ་ར་འབད་རུང་གྲ་སྒྲིག་འབད་ཡོད། ཁྱོད་གྲ་སྒྲིག་འབད་ཡོད་ག། མ་ཞི་གཡོགཔ་ཅིག་སྦེ་ཕྱག་ཞུ་ཡི། ད་རེས་ནངས་པ་གློག་བརྙན་འཁྲབ་རྩེད་པའི་ལཱ་འབད་དོ། ད་ད་རིས་ལས་རྐྱངམ་དུ་ཅིག་ང་ས་ཡ་བདག་པོ་ཟེར་འདི་བྷུ་ཊ་ནིསི་མི་ལི་ཡོ་ནེར་གྱི་གཙོ་བོ་སྦེ་ཕྱག་ཞུ་དོ། ས་ཡ་བདག་པོ་འདི་བྷུ་ཊ་ནིསི་མི་ལི་ཡོ་ནེར་ཟེར་བའི་གི་རྩེདམོ་འདི་ནང་བཅའ་མར་གཏོགས་ནི་འཇམ་ར་འཇམ། དང་པ་ར་ཨེམ་པེ་ཟེར་བའི་གི་རིམ་ལུགས་ཅིག་ཨ་ནི་ཕབ་ལེན་མཛད་ད། དེ་ལས་ས་ཡ་བདག་པོ་གི་ལས་རྟགས་ཅིག་ཐོན་འོང་། ཨ་ནི་ཨེབ་ནང་། དེ་ལས་Try Your Luck ཟེར་མི་ཅིག་ཐོན་འོང་། ཨ་ནི་ཨེབ་ཅིག་ཁྱོད་ཀྱིས་ས་ཡ་བདག་པོ་གི་རྩེདམོ་འདི་རྩེ་བར་འཇམ་ཏོག་ཏོ་སྦེ་འཛུལ་སོང་། ཡ་ད་ནཱ་བུ་ག་ཅི་ལུ་སྒུག་བཞུགས། ཨེམ་པེ་ཟེར་བའི་གི་རིམ་ལུགས་འདི་ཕབ་ལེན་མཛད་ཞིནམ་ལས་ང་དང་གཅིག་ཁར་ས་ཡ་བདག་པོ་འདི་བྷུ་ཊ་ནིསི་མི་ལི་ཡོ་ནེར་ཟེར་བའི་གི་རྩེདམོ་འདི་རྩེ་བར་བྱོན་ས་ལགས། Saya Dakpo, the Bhutanese Millionaire, powered by BNB mPay. སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། གཞི་བཟང་པོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་གིས་བཀྲ་ཤིས་གཡང་རྩེ་གི་ལོ་ལྟར་སྨོན་ལམ་ཆེན་མོ་འདི་དབུ་བཞུགས་གནང་བའི་སྒང་ར་ཡོདཔ་ཨིན། དར་དཀར་ན་གི་རྫོང་ཁག་ཚོགས་འདུ་གིས་ཚེས་10དང་གཞན་མི་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་དམར་ཟས་ཚུ་ལག་ལེན་འཐབ་མི་བཅུག་ནི་སྦེ་གྲོས་ཐག་བཅད་ནུག། ད་གནས་ཚུལ་ཁ་གསལ། བཀྲ་ཤིས་གཡང་རྩེ་གི་ལོ་ལྟར་སྨོན་ལམ་ཆེན་མོ་འདི་ད་རིས་ལས་མཆོད་རྟེན་སྐོར་ར་ལུ་རྒྱལ་སྲས་སྤྲུལ་སྐུ་གིས་དབུ་བཞུགས་མཛད་དེ་གནང་དོ་ཡོདཔ་ཨིན་མས། ཏེ་ད་རུང་སྨོན་ལམ་ཆེན་མོ་འདི་ནང་ལུ་རྫོང་ཁག་འདི་ནང་གི་བླམ་གནས་བརྟན་དང་དགེ་སློང་ཞལ་གྲངས་130དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་མ་ཚད་དད་ཅན་གྱི་མི་སེར་1000དེ་ཅིག་ཡང་འཛོམས་ཏེ་ཡོདཔ་ཨིན་མས། ཏེ་བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་དང་འཁྲིལཝ་ད་སྨོན་ལམ་ཆེན་མོ་འདི་ལོ་ལྟར་གྱི་ལས་རིམ་ཅིག་འབདཝ་ལས་འབྲུག་གི་བཙག་འཐུ་ལྷན་ཚོགས་ལས་གནང་བ་ཞུ་སྟེ་ཡོདཔ་སྦེ་བཤད་ཅི། ཏེ་ཉིནམ་དྲུག་གི་རིང་ལུ་གནང་ནི་ཨིན་མི་སྨོན་ལམ་ཆེན་མོ་འདི་གཟའ་ལྷགཔ་གི་ཚེ་ཁྲོམ་དབང་གནང་སྟེ་སྦེ་གྲོལ་ནི་གི་ལས་རིམ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་ལྟེ་བའི་གི་ལམ་འདི་ཧེ་མ་ལས་རྩི་ནག་བཏང་ཚར་དགོཔ་ཨིན་རུང་ད་རེས་ལཱ་འདི་འགོ་ར་བཙུགས་མ་ཚུགས་པར་ཡོདཔ་ཨིན་མས། ཏེ་དེ་ཡང་ལམ་རྩི་ནག་བཏང་ནི་གི་ལཱ་འདི་ཞག་དུས་ཚར་གསུམ་བྱིན་ཏེ་ཡོདཔ་ད་ཞག་དུས་གསུམ་པའི་གི་སྐབས་ལུ་ལཱ་འདི་མདང་ཞག་སྤྱི་ཟླ་12པའི་གི་ནང་མཇུག་བསྡུ་དགོཔ་ཨིན་མས། ཏེ་དེ་གིས་སྦེ་ད་རེས་རྒེད་འོག་འདི་ནང་གི་མི་སེར་ཚུ་རྒེད་འོག་ལྟེ་བའི་གི་ལམ་རྩི་ནག་བཏང་ནི་གི་ལཱ་ཡུན་འགྱངས་སྦེ་ལུས་མི་ལུ་དབུགས་སྐམ་དགོཔ་ཐོན་ཏེ་ཡོདཔ་ཨིན་མས། རྒེད་འོག་ལྟེ་བའི་ལམ་རྩི་ནག་བཏང་ནི་གི་ལཱ་འདི་གོ་རིམ་གསུམ་སྦེ་བཟོ་སྟེ་སྤྱི་ལོ་2021སྤྱི་ཟླ་5པའི་ནང་ཁག་འབག་གཉིས་ལུ་སྤྲོད་ནུག། དེ་གིས་སྦེ་ལཱ་གོ་རིམ་དང་པ་དང་གཉིས་པ་འབད་མི་ཁག་འབག་འདི་གིས་རྩི་ནག་བཏང་ནི་གི་དོན་ལས་ལཱ་བརྒྱ་ཆ་30དེ་ཅིག་མཇུག་བསྡུ་ཡོདཔ་མ་ཚད་ལཱ་གོ་རིམ་གསུམ་པ་འབད་མི་ཁག་འབག་འདི་གིས་ཡང་ལཱ་བརྒྱ་ཆ་70མཇུག་བསྡུ་ཡོདཔ་ཨིན་མས། ཏེ་ལཱ་གོ་རིམ་གསུམ་པའི་ནང་ལམ་ཀི་ལོ་མི་ཊར་12རྩི་ནག་བཏང་ནི་གི་དོན་ལས་གྲ་སྒྲིག་ཚུད་དེ་ཡོད་རུང་ཁག་འབག་འདི་གིས་སླབ་མིའི་ནང་ལཱ་དུས་ཚོད་ཁར་འབད་མ་ཚུགས་མི་འདི་ཡང་ཆརཔ་ཤུགས་སྦེ་རྐྱབ་ནི་འདི་གིས་ཨིནམ་སྦེ་བཤད་ཅི། ཨིན་རུང་ལཱ་ཚུ་མགྱོགས་སུ་ཅིག་སྦེ་འགོ་བཙུགས་ནི་གི་འཆར་གཞི་ཡོདཔ་ཨིན་མས། དེ་ལས་ལཱ་གོ་རིམ་དང་པ་དང་གཉིས་པའི་ནང་ལམ་ཀི་ལོ་མི་ཊར་24ཡོད་མི་གི་ས་གོ་ལ་ལུ་ཅིག་ནང་རྡོ་རུག་གཞིབ་ནི་གི་ལཱ་ཚུ་མཇུག་བསྡུ་མ་ཚུགས་པར་ཡོདཔ་ལས་རྩི་ནག་བཏང་ནི་གི་དོན་ལས་གྲ་སྒྲིག་ཚུད་མ་ཚུགས་པར་འདུག། དེ་མ་ཚད་ལམ་དང་ཆུའི་ཡུར་བ་བཏོན་ནི་གི་ལཱ་འདི་ཡང་འགོ་བཙུགས་མ་ཚུགས་པར་ཡོདཔ་ཨིན་མས། རྩི་ནག་བཏང་ནི་འདི་ལོ་དག་པ་ཅིག་ཡར་སོ་ཡི་ལགས། ད་རྩི་ནག་བཏང་ནི་བཏང་ནི་ཟེར་ད་ལྟོ་ཚུན་ཚོད་བཏང་ཚར་ནི་ར་མིན་འདུག་ལགས། ད་བཞུགས་ས་བཞུགས་གེ་ཟེར་ག་ཏེ་བཞུགས་ས་མེད་པར་བཞུགས་མ་ཤེས་པར་དེ་སྦེ་ར་ལུས་སོ་ཡི་ཟེར་ཞུ་དོ་ལགས། ལམ་ལེགས་ཤོམ་མེད་པའི་སྒང་ལས་གནམ་མེད་ས་མེད་ག་རི་བཏང་སྟེ་འབད་རུང་འཁོར་ལམ་ལུ་ག་རི་ལུ་གནམ་མེད་ས་མེད་དཀའ་ངལ་ག་རི་མེན་ཊེ་ནེནསི་དང་ཨ་ནི་འདི་ཚུ་གནམ་མེད་ས་མེད་ཐོནམ་མས་ལགས། གནམ་མེད་ས་མེད་དཀའ་ངལ་འདུག་ལགས། ག་རི་བཏངམ་ད་ཡང་རྩ་ལས་སྟབས་མ་བདེ་ཁག་ཁ་སྦེ། ད་མ་དེ་ཀི་ལ་ཉེ་སར་དང་ནི་བུ་ད་སུ་རུ་ག་རི་བ་ཀ་འུ་ནུ་དཀའ་ངལ་ཤོང་ལ་སར་ཤ་ར་དང་མ་བ་དེ་ཀི་འུ་ནུ་ནར་པ་དར་ཤོ། ལམ་གྱི་གནས་སྟངས་འདི་ལེགས་ཤོམ་མེདཔ་ལས་སྟབས་མ་བདེཝ་ལེ་ཤ་ཐོནམ་མས། དེ་ཡང་འབྲས་ཕམ་ལུ་ནདཔ་འབག་འགྱོ་བའི་སྐབས་དུས་ཚོད་ལེ་ཤ་སྦེ་འགོརཝ་མས། ལམ་འདི་རྩི་ནག་བཏང་ད་པ་ཅིན་དུས་ཚོད་གམ་མི་འགོར་ནི་མས། ནི་ནད་པ་ཐར་ཤོ་ནི་བུ་ཧ་ནི་བུ་འུ་ཐོ་ཨལ་ཀ་ཏ་མ་དེ་ཀི་དཀའ་ངལ་ད་ཤུགས་ཅན་ཤོ་ན་ལ་སར། དཀའ་ངལ་ཤོ་ནི་འུ་ད་བུ་ལུས་པ་མོ་སེལ་མ་ལ་མི་ལ། ནི་གི་ནི་བུ་ནི། སྟབས་མ་བདེཝ་ག་ཅི་ཐོན་ཐོནམ་ཨིན་ན་ང་བཅས་མ་ཤེས། ལཱ་འདི་ཡུན་རིངམོ་སྦེ་ར་འགོརཝ་མས། ང་གིས་བལྟ་བ་ཅིན་མ་དངུལ་གྱི་དཀའ་ངལ་ཐོན་ཐོནམ་འོང་ཟེར་མནོཝ་མས། ཨིན་རུང་ང་བཅས་མི་སེར་ཚུ་ལུ་སྟབས་མ་བདེཝ་སྦོམ་སྦེ་ར་འདུག། འུ་ད་བུ་ཏེ་ཐུགས་དམ་འཇམ་མོ་ཨ་ནི། འུ་ད་མནོ་བསམ་མིན་ན་གོ་ལགས། ཏེ་ལཱ་གོ་རིམ་དང་པ་དང་གཉིས་པ་འབད་མི་ཁག་འབག་འདི་གིས་སླབ་མིའི་ནང་ཟད་འགྲོ་ས་ཡ་11དེ་ཅིག་བཏང་སྟེ་རྩི་ནག་བཏང་ཚར་ཏེ་ཡོད་མི་ནང་ཆརཔ་གིས་མེདཔ་བཏང་ཡོདཔ་ལས་ལཱ་ཚུ་དུས་ཚོད་ཁར་ལུ་མཇུག་བསྡུ་མ་ཚུགས་ཟེར་ཨིན་མས། ད་རུང་ཁག་འབག་འདི་གིས་རྫོང་ཁག་བདག་སྐྱོང་གི་ཧོངས་ལས་དུས་ཚོད་འདི་མདང་ཞག་སྤྱི་ཟླ་12པ་ཚུན་ཕར་འཕུལ་རྐྱབ་ཡོད་པའི་སྐོར་ལས་ཡིག་ཐོག་ལུ་བཀོད་རྒྱ་ག་ནི་ཡང་མ་ཐོབ་ཟེར་བཤད་ཅི། དེ་གིས་སྦེ་ལཱ་ཚུ་ཉེན་བཅོལ་འབད་མ་ཚུགས་ཟེར་ཨིན་མས། ཨིན་རུང་རྫོང་ཁག་བདག་སྐྱོང་གིས་དུས་ཚོད་ཕར་འཕུལ་རྐྱབ་ཡོད་པའི་སྐོར་ལས་ཞལ་འཛོམས་ཀྱི་གྲོས་ཆོད་བཏོན་ཏེ་ཡོདཔ་ལས་ལཱ་འགོ་མ་བཙུགས་པའི་ཧེ་མ་ཉེན་བཅོལ་འབད་ནི་འདི་ཁག་འབག་འདི་གི་འགན་ཁུར་ཕོག་ཟེར་ཨིན་མས། ད་རུང་རྫོང་ཁག་གི་འགོ་དཔོན་ཚུ་གིས་ཆརཔ་གིས་མེདཔ་བཏང་མི་གི་རྒྱུ་འདི་ཁག་འབག་གིས་འབག་དགོཔ་སྦེ་ཨིནམ་མ་ཚད་ད་རེས་ཁག་འབག་འདི་ཆ་མེད་བཏང་ནུག། ཏེ་ཀི་ལོ་མི་ཊར་36འབད་མི་ལའུ་རི་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་ནིའི་དོན་ལས་ཟད་འགྲོ་དངུལ་ཀྲམ་ས་ཡ་110གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ད་རེས་རྡོག་མ་བཏང་ནི་གི་དུས་ཚོད་ཡོད་མི་དང་བསྟུན་ཏེ་སྦེ་རྡོག་མ་གི་ལཱ་འབད་མི་དང་ཕྱིར་ཚོང་འཐབ་མི་ཚུ་གིས་འོང་འབབ་བཟོ་ནི་གི་དུས་ཚོད་ཅིག་ཨིན་མས། ཏེ་དེ་གིས་སྦེ་གསར་སྤང་རྫོང་ཁག་ནང་ལས་རྡོ་མ་ཚུ་ཕྱིར་ཚོང་འཐབ་ནི་འགོ་བཙུགས་ཏེ་ཡོད་རུང་དུས་ཅི་ཐོན་ཤུགས་ལེགས་ཤོམ་མེདཔ་ལས་ཕྱིར་ཚོང་འཐབ་མི་ཚུ་རྒུད་ཕོག་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ཏེ་ཕྱིར་ཚོང་འཐབ་མི་ཚུ་གིས་རྡོ་མ་བཏོག་ནི་གི་དུས་ཚོད་མ་རན་པའི་ཧེ་མ་ལས་ར་རྡོ་མ་གི་ལཱ་འབད་མི་ཚུ་ལུ་ཏི་རུ་སྤྲོད་དེ་བཞག་དོ་ཡོདཔ་ཨིན་མས། སངས་རྒྱས་དབང་མོ་གིས་རྡོ་མ་ཕྱིར་ཚོང་གི་ལཱ་འབད་དེ་ད་རེས་འབདཝ་ད་ལོ་10ལང་དོ་ཡོདཔ་ཨིན་མས། ཏེ་མོ་གིས་དུས་ཅི་རྡོ་མ་ཚུ་ཉོ་ནི་གི་དོན་ལས་རྡོ་མ་གི་ལཱ་འབད་མི་ཚུ་ལུ་ན་ཧིང་ལས་ར་དངུལ་ཀྲམ་ས་ཡ་1བྱིན་ནུག། པ་གན་20དེ་ཅིག་ཏེ་ཉོ་ཡི་ལགས། པ་གན་20དེ་ཅིག་ཉོ་ཡི། ཏེ་འབདཝ་ད་དུས་ཅི་འདི་རྡོ་མ་འདི་མ་པ་ལས་ར་མ་བཏབ་པས་ཞུ་ནི་ལགས། ཁེབ་ས་ར་མིན་འདུག་ལགས། དུས་ཅི་འདི་ན་ཧིང་ན་ཧིང་བཟུམ་མ་པ་ལས་ར་མིན་འདུག་ཞུ་ནི་ལགས། ཏེ་འབདཝ་ད་ང་བཅས་ནཱ་པ་གན་ཉོ་མི་འདི་ཚུ་འདི་མིན་འདུག་ལགས། མ་པ་ལས་ར་དུས་ཅི་འདི་ལོསི་ཕོག་ནི་མས་ལགས། ཨིན་རུང་དུས་ཅི་རྡོ་མ་གི་གོང་ལེགས་ཤོམ་ཡོད་མི་དང་བསྟུན་རྡོ་མ་ཀེ་ཇི་100རེ་གིས་ན་ཧིང་དང་ཕྱདཔ་ད་ད་རེས་དངུལ་ཀྲམ་1000དེ་ཅིག་གི་ཐེབས་ཐོབ་དོ་ཡོདཔ་ཨིན་མས། ཏེ་སངས་རྒྱས་ཀྱིས་སླབ་མིའི་ནང་ད་རེས་གོང་ལེགས་ཤོམ་ཐོབ་དོ་ཡོད་རུང་ཐོན་ཤུགས་ལེགས་ཤོམ་མེད་མི་ལུ་བརྟེན་ཚོང་ལཱ་ལུ་ཐོ་ཕོག་སྟེ་ཡོད་ཟེར་བཤད་ཅི། ཏེ་མ་པ་དུས་ཅི་འདི་ནཱ་བོ་ར་2ལུ་5000འདི་མར་ལས་ཐོབ་པས་ཞུ་ནི་ལགས། ཏེ་འབདཝ་ད་ག་དེམ་ཅིག་ཐོབ་རུང་ང་བཅས་དུས་ཅི་འདི་མི་འོང་ནི་མས་ལོག་སྟེ་ལགས། དུས་ཅི་འདི་ད་ཨ་ནི་པ་གན་ནང་འགྱོ་འགྱོ་བའི་ཏི་རུ་ར་ལོག་མི་འོང་ནི་མས་ཞུ་ནི། ཏེ་སངས་རྒྱས་བཟུམ་སྦེ་ར་གཞན་མི་ཕྱིར་ཚོང་འཐབ་མི་ཚུ་ཡང་ཚ་གྱང་ལངས་ཏེ་འདུག། དུས་ཅི་རྡོ་མ་དེ་ཅིག་ར་མ་བཏབ་པར་ཡོདཔ་ལས་རྡོ་མ་ཕད་ཙི་20དང་25ལས་བརྒལ་མི་ཐོན་ནི་མས། ཧེ་མ་འབད་བ་ཅིན་རྡོ་མ་ཕད་ཙི་50དེ་རེ་བསྡུ་ནི་ཡོད། ཏེ་ཞིང་ལཱ་འབད་མི་ཚུ་གིས་སླབ་མིའི་ནང་རྡོ་མ་གི་ཐོན་ཤུགས་ལུ་ཐོ་ཕོག་མི་དེ་ཡང་ཆརཔ་དེ་ཅིག་ར་མ་རྐྱབ་ནི་དེ་གིས་ཨིན་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་བཤད་མིའི་ནང་ཨ་རྟག་འབད་བ་ཅིན་སྤྱི་ཟླ་12པ་དང་དང་པའི་ནང་ཆརཔ་རྐྱབ་ནི་ཡོད་རུང་དུས་ཅི་རྐྱབ་མ་བཏུབ་ཟེར་ཨིན་མས། ཏེ་གསར་སྤང་རྫོང་ཁག་གི་མི་སེར་མང་ཤོས་ཅིག་ལུ་ར་རྡོ་མ་དེ་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དར་དཀར་ན་རྫོང་ཁག་གིས་ད་ལས་ཕར་ལོ་ལྟར་གྱི་ཚེས་10དང་རྒེད་འོག་གི་ལྷ་ཁང་ཚུ་ནང་ལུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་སྒོང་རྡོག་བརྩིས་ཏེ་གིས་སྦེ་ཤ་གི་རིགས་ཚུ་ལག་ལེན་འཐབ་མི་བཅུག་ནི་ཨིན་མས། ཏེ་དེ་ཡང་འཕྲལ་ཁམས་ཅིག་ཁར་ཚོགས་ཏེ་ཡོད་མི་རྫོང་ཁག་ཚོགས་འདུ་གིས་དེ་བཟུམ་གྱི་ལས་རིམ་ཚུ་ནང་ལུ་ཚོད་བསྲེ་བཟུམ་གྱི་དཀར་ཟས་ཚུ་རྐྱངམ་ཅིག་སྤྱོད་བཅུག་ནི་སྦེ་གྲོས་ཐག་བཅད་ནུག། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་འབད་བ་ཅིན་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་དམར་ཟས་ཚུ་སྤྱོད་ནི་དེ་ཆོས་ཀྱི་ལྟ་བ་དང་མི་མཐུན་པས་ཟེར་ཨིན་མས། རྫོང་ཁག་དེ་ནང་དཀར་ཟས་ཚུ་སྤྱོད་དགོ་པའི་གྲོས་འདེབས་དེ་ཡང་རྫོང་ཁག་ཚོགས་འདུ་གི་ཁྲི་འཛིན་ཡང་ཨིན་མི་བཙན་མདའ་སྒང་རྒཔོ་བཱལ་བྷ་དུར་ར་ན་གིས་ཕུལ་ནུག། ཏེ་གྲོས་འདེབས་དེ་ལུ་གཞན་མི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཡང་རྒྱབ་སྐྱོར་ཕུལ་ནུག། འཐུས་མི་ལ་ལུ་ཅིག་གིས་ཞུ་མི་ནང་ལོ་ལྟར་གྱི་ཚེས་10དང་རྒེད་འོག་གི་ལྷ་ཁང་ཚུ་ནང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་དམར་ཟས་སྤྱོད་མི་དེ་གིས་གཞུང་དང་ལས་རིམ་འགོ་འདྲེན་འཐབ་མི་གཉིས་ཆ་ར་ལུ་འདྲོག་སྦོམ་སྦེ་ར་གནསཔ་མས་ཟེར་ཨིན་མས། པྲོ་ཀུ་ཡར་མེནཊ་ཨོ་ཕི་སར་ཨིན་ལགས་ང་ཕི་ལི་པིནསི། ཏེ་ཨ་ནཱ་ལུ་ཤ་ག་དེམ་ཅིག་ཀོན་ཊོལ་འབད་མི་ཉོ་ནི་འབད་རུང་50,000དེ་ཅིག་ཤ་ཨ་ནཱ་ར་ཏི་རུ་ཨ་ནཱ་ར་རྫོགས་ཅི་ལགས། ཆང་ཉོ་མི་ལགས་25000དེ་ཅིག། ཏེ་ཨ་ནི་ཚུ་གནམ་མེད་ས་མེད་ལེགས་ཤོམ་མས། ང་བཅས་ཀྱིས་ཀོན་ཊོལ་རྐྱབ་ཚུགས་པ་ཅིན་ད་ཆེ་ཚུ་ཟེར་རུང་ང་བཅས་ཀྱིས་ཨ་ནི་ཆེ་གྲུབ་མས་པ་ལགས། ཆེ་གྲུབ་པའི་ཨ་ནི་སྐབས་སུ་ཨིན་མས་ལགས། ཅིག་གནམ་གཤིས་འདི་ཚུ་ལུ་ཏེ་མ་དངུལ་འདི་ཚུ་ཏེ་གནམ་མེད་ས་མེད་ཟད་འགྲོ་ཐེབས་མི་འགྱོ་ཟེར་ཞུ་ནི་ལགས། ད་ག་ར་ང་བཅས་ར་གི་ཚོད་བསྲེ་གིས་སྦེ་ཏེ་ལག་ལེན་འཐབ་འགྱོ་དགོ་ལགས། ཏེ་གཉིས་པ་ལུ་ཏེ་ཨ་ཕི་ད་ལུ་ཆང་འདི་མཇལཝ་ད་ལུ་ག་ར་མི་བཏུབ་མི་བྱ། ཏེ་ཤུལ་མ་གི་ལམ་བཟང་ནི་གི་དོན་ལས་ཨིན་ཟེར་ནཱ་ལས་སྨོན་ལམ་བཏབ་ས་བཞག། ཏེ་ང་བཅས་ར་གི་གཟུགས་ཤ་ཁྲག་ཕུང་པོ་གི་ནང་ཚན་ལུ་ཤ་ལྟེམ་ལྟེ་སྦེ་དེ་སྦེ་འབདཝ་ད་ཨ་ནི་ཨ་ཙི་ཅིག། ཏེ་ཚར་གཅིག་གི་བཀག་ནི་གི་ཐབས་ཤེས་འབད་ཡི་ཟེར་ཞུ་ནི་ཨིན་ལགས། ཨིན་དེ་འབད་ཟེར་ཞུ་རུང་ད་ལོ་ལ་ལུ་ལ་ལུ་གི་རྒེད་འོག་ནང་ལས་ཕར་ཏེ་ཏེ་ང་བཅས་ངོ་ཤེས་རྒེད་འོག་ནང་བཟུམ་ཅིག་འབད་བ་ཅིན་ནི་ང་བཅས་ཁྲིམས་བཟོ་ཨ་ནི་འབད་རུང་ཏེ་བཀག་མ་ཚུགས། མ་པ་ཨ་ཙི་ཐད་ལས་ད་ཏེ་ང་ལུ་ལས་འབད་བ་ཅིན་ཏེ་རྒྱབ་སྐྱོར་འདི་ཡོད་ཟེར་ཞུ་ནི་ཨིན། ཏེ་དམར་ཟས་སྤྱོད་ཆོག་པའི་ལམ་ལུགས་འདི་ཡང་རྫོང་ཁག་ཚོགས་འདུ་གི་གྲོས་ཆོད་འདི་འབྲེལ་ཡོད་ཡིག་ཚང་ཚུ་ལུ་ཕུལ་བའི་ཤུལ་མ་ལག་ལེན་འཐབ་ནི་ཨིན་མས། ལྷ་ཁང་འདི་ང་བཅས་ཀྱི་དགེ་བ་སྒྲུབ་ས་གི་ས་གོ་ཅིག་ཨིན་ལགས། ཨ་ནི་འབདཝ་ད་ལུ་ད་ལྷ་ཁང་ནང་ར་ང་བཅས་ཀྱིས་ཨ་ནི་བཟུམ་ཤ་དང་ཆང་ལག་ལེན་འཐབ་པ་ཅིན་ཨ་ཙི་ཅིག་ད་དཔེ་ལེགས་ཤོམ་མེན་པས་ཞུ་ནི་ལགས། ད་འདི་ག་ར་སྡིག་པ་གི་ལཱ་ཨིན་མས། ཏེ་རྫོང་ཁག་དེ་ནང་ལོ་ལྟར་གྱི་ཚེས་10སྦོམ་གསུམ་འགོ་འདྲེན་འཐབ་དོ་ཡོདཔ་ད་དེ་ཡང་དར་དཀར་རྫོང་དང་དར་དཀར་དཔལ་ལ་དེ་ལས་ལྷ་མོའི་རྫིང་ཁ་གི་ཚེས་10ཚུ་ཨིན་མས། དེ་བཟུམ་སྦེ་རྒེད་འོག་14ག་ར་གི་སྤྱི་འོག་ཚུ་ནང་དུས་བཟང་གི་སྐབས་ལུ་དུས་རྒྱུན་གྱི་ཆོས་ཕྱོགས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་གིས་བཀྲ་ཤིས་གཡང་རྩེ་གི་ལོ་ལྟར་སྨོན་ལམ་ཆེན་མོ་དབུ་བཞུགས་གནང་པའི་བསྒང་ར་ཡོདཔ་ཨིན། དར་དཀར་ན་གི་རྫོང་ཁག་ཚོགས་འདུ་གིས་ཚེས་བཅུ་དང་གཞན་མི་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་དམར་ཟས་ཚུ་ལག་ལེན་འཐབ་མི་བཅུག་ནི་སྦེ་གྲོས་ཐག་བཅད་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་དང་གློག་བཀྱེབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་རུང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་དང་པའི་གི་25་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། ལས་འབད་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་26་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཨའི་ག་ཅི་ཨིན་ན། ང་བཅས་ཁྱིམ་འདི་ཤུགས་སྦེ་ར་འབག་ཡི་མེན་ན། ང་འདྲོག་ར་འདྲོག་ཅི། འདི་ས་ཡོམ་མེན་ཏེ། འདྲོག་མི་དགོ། ད་སངས་སོ་ཡི། ཨ་ཙི་ཁ་ལས་ད་རུང་ཡང་ས་ཡོམ་འདི་རྐྱབ་ནི་གི་ཉེན་ཁ་ཡོད། འདི་མ་རྐྱབ་པའི་ཧེ་མ་ང་བཅས་ར་གཅིག་ཁར་ཐོན་སྡོད་གེ། མགྱོགས་པ་འགྱོ་གེ་ཤོག་ཤིག། ཨ་ལོ་ཚུ། མདངམ་ཕྱི་རུ་རྐྱབ་མི་ས་ཡོམ་འདི་ཁྱེད་ཚུ་གིས་ཚོར་ཡི་ག། མདངམ་ཕྱི་རུ་ངེའི་ཉལ་ཁང་འདི་འབག་ཡི། ཅ་ལ་ཚུ་ཡང་ག་ར་ས་ཁར་བུད་དེ་ལགས། ཏེ་ཁ་ཙ་ས་ཡོམ་རྐྱབ་ད་ཁྱེད་ཚུ་ག་ཅི་ར་འབད་ཡི། ས་ཡོམ་རྐྱབ་ད་ང་གནམ་མེད་ས་མེད་འདྲོག་སྟེ་མགུ་ཏོ་ཧང་གིས་སྤུབས་ཏེ་སྡོད་ཅི་ལགས། ཁྱོད་མགུ་ཏོ་ཧང་གིས་སྤུབས་སྡོད་དེ་ཀྲིག་ཀྲ་ར་བཏང་ནུག། དེ་མེན་ད་ལས་མར་ཅ་ལ་འབག་འོངམ་ད་མགུ་ཏོ་གུ་རྨ་བཏོན་ནི་ཉེན་ཁ་ཡོད། ད་ད་རིས་ང་བཅས་ཚུ་གིས་ས་ཡོམ་རྐྱབ་པའི་སྐབས་ཉེན་སྲུང་གི་ཐབས་ལམ་དང་ས་ཡོམ་མ་རྐྱབ་པའི་གི་ཧེ་མ་རྐྱེན་ངན་བཀག་ཐབས་ལུ་ག་དེ་སྦེ་གྲ་སྒྲིག་འབད་དགོཔ་ཨིན་ན་དེ་ཚུ་གི་སྐོར་ལས་ལྷབ་ནི་ཨིན། ས་ཡོམ་ཟེར་མི་འདི་ས་འོག་གི་ནང་རིམ་འཁྲུགས་པའི་རྐྱེན་གྱིས་སའི་སྟེང་གཡོམ་རྐྱབ་སྤར་བཅུག་མི་འདི་ལུ་ས་ཡོམ་ཟེར་སླབ་ཨིན། འཛམ་གླིང་འདི་ནང་ཨ་རྟག་ར་ས་ཡོམ་འདི་རྐྱབ་རྐྱབ་ས་ར་སྡོདཔ་ཨིན། ཨིན་རུང་འཕྲལ་འཕྲལ་གཡོམ་ཤུགས་ཆུང་མི་ལས་བརྟེན་མི་ཚུ་གིས་མི་ཚོར། འཕྲལ་འཕྲལ་འདི་ས་ཡོམ་ཤུགས་སྦེ་རྐྱབ་མི་ལས་བརྟེན་ཁྱིམ་ལམ་ཅ་ལ་ཚུ་ལུ་གནོདཔ་མ་ཚད་རྨ་སྐྱོན་དང་མིའི་ཚེ་སྲོག་ལུ་ཡང་བར་ཆད་རྐྱབ་ཨིན། ས་ཡོམ་རྩིས་རིག་མཁས་ཅན་ཚུ་གིས་བཤད་དོ་བཟུམ་འབད་བ་ཅིན་ང་བཅས་རའི་འབྲུག་རྒྱལ་ཁབ་འདི་ས་ཡོམ་འབྱུང་སའི་ས་ཁོངས་ནང་ཚུད་དེ་ཡོད་ཟེར་ཨིན་མས། ང་བཅས་འབྲུག་པའི་མི་སེར་ག་ར་གིས་ས་ཡོམ་ཤུགས་སྦེ་རྐྱབ་ད་གྲ་སྒྲིག་ག་དེ་སྦེ་འབད་དགོཔ་ཨིན་ན་ལེགས་ཤོམ་སྦེ་ཧ་གོ་དགོཔ་གལ་ཆེ། འཚུབ་ཆེ་བའི་ས་ཡོམ་འདི་གིས་མེ་རྐྱེན་དང་ཤི་རྐྱེན་མང་སུ་སྦེ་ཐོན་ནི་དང་རྒྱུ་དངོས་ཚུ་ཡང་གནམ་མེད་ས་མེད་མེདཔ་བཏངམ་ཨིན། ས་ཡོམ་འདི་ཉེན་བརྡ་དང་བཅསཔ་སྦེ་དུས་ཚོད་ཉིནམ་གཅིག་དང་ས་གནས་འདི་ཁར་རྐྱབ་ནི་ཨིན་པས་ཟེར་བའི་ཕོ་ཚོད་དཔག་མི་ཚུགས་དོ་ཡོདཔ་ལས་ནམ་རྐྱབ་འོང་ག་ག་གིས་ཡང་སླབ་མི་ཤེས། ཨིན་རུང་ང་བཅས་ཀྱིས་ཉེན་སྲུང་ཐབས་ཤེས་ཚུ་གཉེན་སྒྲིག་འབད་དེ་དེའི་སྐོར་ལས་གོ་དོན་ཚུ་འབད་བ་ཅིན་རྨ་རྐྱེན་དང་ཤི་རྐྱེན་འབྱུང་ནི་ལས་ལེ་ཤ་གིས་མར་ཕབ་འབད་ཚུགས། ས་ཡོམ་གྱིས་མེ་རྐྱེན་ཁེག་ཚོ་འབད་ནི་ས་རུད་མཚོ་བཟུམ་སྦེ་ཆུ་ཁོལ་ནི་ལ་སོགས་པའི་རྐྱེན་ངན་ཚུ་འབྱུང་ནི་ལུ་རྒྱུ་རྐྱེན་འབདཝ་ཨིན། ང་བཅས་ཀྱིས་ཐབས་ཤེས་ག་ཅི་ར་སྒྲུབ་དགོཔ་སྨོ། ཁྱིམ་ཚུ་རྐྱབ་ད་ཉེན་སྲུང་དང་ལྡནམ་སྦེ་རྐྱབ་དགོ། ཁྱིམ་རེ་ནང་བཟའ་ཚང་རྐྱེན་ངན་འཛིན་སྐྱོང་གི་འཆར་གཞི་རེ་འོང་དགོཔ་ད་དུས་དང་དུས་སུ་ཉེན་ཁ་ཅན་གྱི་ས་གོ་ལས་འཐོན་ཏེ་ཉེན་ཁ་མེད་པའི་ས་ཁར་འགྱོ་ནི་སྦྱང་བ་ཚུ་འབད་དགོ། གཡོམ་རྐྱབ་ད་བུད་ཉེན་ཡོད་པའི་ཅ་ལ་ག་ཅི་ར་ཡོདཔ་བལྟ་སྟེ་སྒྲིང་སྒྲིང་བཟོ་བཞག་དགོ། ལྗིད་ཡོད་པའི་ཅ་ལ་དང་ལྕགས་སྒྲོམ་འགྱོ་བཏུབ་པའི་ཅ་ལ་གི་རིགས་ཚུ་ཧང་གུ་དང་བང་སྒྲོམ་གུ་ལས་ཕར་ག་མནོ་སར་བསྐྱལ་བཞག་ནི་མི་འོང་། རང་ཉལ་སའི་གྱང་གུ་ཡོད་པའི་མེ་ལོང་དང་ཅ་ལ་ཚུ་སྒྲིང་སྒྲིང་སྦེ་བཟོ་སྟེ་བཞག་དགོ། མེ་རླུང་འཇའ་ཟེར་དང་གློག་མེ་འགྱུ་ཐབས་སྐྱོན་ཞུགས་ཡོད་མི་ཚུ་བཅོ་ཁ་རྐྱབ་སྟེ་བཞག་དགོ། ཁྱིམ་གྱི་རྣམ་པ་དང་གྱངམ་ཚུ་ནང་ཁ་ཏམ་སྦོམ་སྦེ་ཐོན་ཏེ་ཡོད་པ་ཅིན་དེ་ཚུ་བཅོ་ཁ་རྐྱབ་སྟེ་བཞག་དགོ། གློ་བུར་རྐྱེན་ངན་དང་སྨན་བཅོས་ཀྱི་ཆ་རྐྱེན་ཚུ་གྲ་སྒྲིག་འབད་བཞག་དགོ། ས་ཡོམ་རྐྱབ་པའི་སྐབས་ང་བཅས་ཀྱིས་ག་ཅི་ར་འབད་དགོཔ་སྨོ། ས་ཡོམ་རྐྱབ་པའི་སྐབས་ ཁྱོད་ཁྱིམ་ནང་ཨིན་པ་ཅིན་ནང་ན་ར་སྡོད། རྣམ་རྟོག་མ་ལང་། ས་ཡོམ་རྐྱབ་པའི་སྐབས་ཁྱིམ་གྱི་ཕྱི་ཁར་ཐོན་ཏེ་འགྱོ་ནི་མི་འོང་། ག་ཏེ་འགྱོ་འགྱོ་ཅོག་ཁྲི་སྡོད་ཁྲི་ཡང་ན་ཀ་ཁྲི་ཅིག་གི་འོག་ལུ་འཛུལ་ཞིནམ་ལས་དེའི་རྐངམ་སྒྲིང་སྒྲིང་སྦེ་བཟུང་སྟེ་སྡོད་དགོ། སྒྲིང་སྒྲིང་མེད་པ་ཅིན་གྱང་དང་ཀཝ་ཚུ་མེད་པའི་ས་གོ་ནང་སོང་ཞིནམ་ད་མགུ་ཏོ་གུར་རྡོ་ཕལ་ཡང་ན་ཉེན་སྲུང་དང་ལྡན་པའི་ཅ་ལ་ཅིག་གིས་སྤུབས་ཏེ་སྡོད་དགོ། མགུ་ཏོ་སྤུབ་ནིའི་ཅ་ལ་ག་ནི་ཡང་མ་ཐོབ་པ་ཅིན་ཁྱོད་རའི་ལགཔ་གིས་མགུ་ཏོ་སྤུབས་ཏེ་སྡོད་དགོ། སྒོ་ཅུང་དང་ཅ་ལ་ལྗིད་ཅན་དཔྱངས་ཏེ་ཡོད་སའི་འོག་ལུ་སྡོད་ནི་མི་འོང་། ཅ་ལ་དང་ཤེལ་བཅག་སྟེ་འབད་འོངམ་ད་རྨ་རྐྱེན་རྐྱབ་ནིའི་ཉེན་ཁ་ཡོདཔ་མ་ཚད་བསད་ནིའི་ཉེན་ཁ་ཡང་ཡོད། སྣུམ་འཁོར་བཏང་པའི་སྐབས་ཨིན་པ་ཅིན་དེ་འཕྲོ་ལས་སྣུམ་འཁོར་བཀག་སྟེ་སྡོད་དགོ། ལམ་འགྱོ་བའི་སྒང་ཨིན་པ་ཅིན་དེ་འཕྲོ་ལས་རྩ་བར་སྡོད་དགོ། ཁྱིམ་ཤིང་གློག་ཐག་འབད་འོང་སའི་ས་གོ་ལས་ཐག་རིང་ས་ག་ནི་ཡང་མེད་པའི་ས་ཁར་འགྱོ་དགོ། བདེན་མེདཔ་ཆགས་གཏམ་དང་རྫུན་གཏམ་ཚུ་ལུ་བློ་གཏད་དེ་སྡོད་ནི་མེན་པར་ཁག་ཆེ་བའི་དབང་འཛིན་ལས་སྡེ་ཚུ་གིས་བཏང་མི་ཁྱབ་བསྒྲགས་ལུ་ཉན་དགོ། ང་ར་འདི་དུས་ནམ་ར་འབད་རུང་གྲ་སྒྲིག་སྦེ་ཡོད། ཁྱོད་གྲ་སྒྲིག་སྦེ་ཡོད་ག། མ་ཞི་གཡོགཔ་ཅིག་སྦེ་ཕྱག་ཞུ་ཡི། ད་རེས་ནངས་པ་གློག་བརྙན་འཁྲབ་རྩེདཔ་སྦེ་ལཱ་འབད་དོ། ད་ད་རིས་ལས་གྱོན་འདུག་ཅིག་ང་ས་ཡ་བདག་པོ་ཟེར་དེ་བྷུ་ཊ་ནིསི་མི་ལི་ནི་ཡར་གྱི་གཙོ་བོ་སྦེ་ཕྱག་ཞུ་དོ། ས་ཡ་བདག་པོ་དེ་བྷུ་ཊ་ནིསི་མི་ལི་ནི་ཡར་ཟེར་བའི་གི་རྩེདམོ་དེ་ནང་བཅའ་མར་གཏོགས་ནི་འཇམ་ར་འཇམ། དང་པ་ར་ཨེམ་པེ་ཟེར་བའི་གི་རིམ་ལུགས་ཅིག་ཨ་ནི་ཕབ་སྟེ་མཛད་ད། དེ་ལས་ས་ཡ་བདག་པོ་གི་ལས་རྟགས་ཅིག་ཐོན་འོང་ཨ་ནི་ཨེབ་ནང་། དེ་ལས་ Try Your Luck ཟེར་མི་ཅིག་ཐོན་འོང་། ཨ་ནི་ཨེབ་ཅིག་ཁྱོད་ཀྱིས་ས་ཡ་བདག་པོ་གི་རྩེདམོ་དེ་རྩེ་བར་འཇམ་ཏོག་ཏོ་སྦེ་འཛུལ་སོང་། ཡ་ད་ནཱ་བུ་ག་ཅི་ལུ་སྒུག་བཞུགས། ཨེམ་པེ་ཟེར་བའི་གི་རིམ་ལུགས་དེ་ཕབ་ལེན་མཛད་ཞིནམ་ལས་ང་དང་གཅིག་ཁར་ས་ཡ་བདག་པོ་དེ་བྷུ་ཊ་ནིསི་མི་ལི་ནི་ཡར་ཟེར་བའི་གི་རྩེདམོ་དེ་རྩེ་བར་བྱོན་ས་ལགས། Saya Dakpo, the Bhutanese millionaire, powered by BNB mPay. ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་དུས་ཅི་ང་བཅས་ར་སྤྱི་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་འདི་ཏེ་མགྱོགས་པ་ར་ད་ང་བཅས་ནཱ་ལས་མར་འབད་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ཕུལ་གེ་ཟེར་ཞུ་ནི་ལགས། ད་གོ་བ་བརྡ་སྤྲོད་ཀྱི་ལས་རིམ་ཟེར་ཞུཝ་ད་ལུ་འདི་ནང་ལུ་གཙོ་བོ་ར་ད་ང་བཅས་ར་གི་ད་རིས་འགྲེམས་ཐོག་ཚོགས་རྒྱན་འདི་ཚུ་ཏེ་ག་ག་གིས་ར་ཐོབ་ཨིན་ན། དེ་ལས་སྤྱིར་བཏང་ཏེ་ང་བཅས་ར་ཏེ་ད་རིས་ཚོགས་རྒྱན་12ཀྱི་དོན་ལས་འདི་ནང་ལུ་ཐོ་བཀོད་འབད་ནི་གི་མི་འདི་ཚུ་ཡང་ཏེ་ག་དེ་སྦེ་འབད་དགོཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཕུལ་གེ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་ད་རིས་ང་བཅས་ར་ཏེ་འབྲུག་གི་བཙག་འཐུ་ལྷན་ཚོགས་ནང་ལས་ཏེ་མདོ་ཆེན་ཏེ་སློབ་དཔོན་ཕུརབ་རྡོ་རྗེ་ཨིན་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ད་ར་ནི་ཞུ་དགོ་པས་ལགས། ཏེ་དུས་ཅི་ང་བཅས་ར་སྤྱི་ལོ་2023གྱི་ཏེ་བཙག་འཐུ་འདི་ཏེ་ང་བཅས་ར་སྤྱི་ཟླ་4པའི་གི་ཏེ་སྤྱི་ཚེས་20ལུ་ཏེ་དེ་སྦེ་འགོ་འདྲེན་འཐབ་ནི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་འདི་ནང་ལུ་ཏེ་ནཱ་བུ་གི་ཁ་ཐུག་ལས་ཏེ་བཅའ་སྒྲིག་འདི་ཚུ་ག་དེ་སྦེ་ར་རྐྱབ་སྟེ་གིས་སྦེ་ཏེ་ད་ལྟོ་ག་དེ་སྦེ་གནས་སྟངས་ཅིག་ག་དེ་སྦེ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་འབྲུག་པའི་མི་སེར་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ང་བཅས་རའི་ཁ་ཐུག་ལས་འདི་ཏེ་ང་བཅས་ར་གི་ཏེ་འཐུས་ཤོར་འགལ་ཤོར་མེདཔ་སྦེ་ཏེ་ཧེ་མ་ལས་ག་ར་ཏེ་འཆར་གཞི་བརྩམས་ཏེ་ལཱ་འདི་དེ་སྦེ་ར་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་གནས་སྟངས་ནང་ཞུ་དགོཔ་ཅིག་འབད་བ་ཅིན་ང་བཅས་རྫོང་ཁག་20ནང་ལུ་ང་བཅས་ངོས་ལེན་འགོ་དཔོན་ཚུ་ཕར་བཏང་། དེ་ལས་ང་བཅས་ཀྱི་རྒེད་འོག་205ནང་ལུ་ཏེ་གདམ་ངོའི་འཛོམས་འདུ་འདི་ཚུ་རྐྱབ། ད་གདམ་ངོའི་འཛོམས་འདུ་འདི་ཚུ་ཡང་མཇུག་བསྡུ། ཏེ་ཁ་ཙ་ཨིན་ཚེས་13ལུ་ཏེ་ང་བཅས་ཀྱི་མར་ལས་གདམ་ངོའི་འཛོམས་འདུ་ནང་ལས་གདམ་འཐུ་གྲུབ་མི་འདི་ཚུ་གི་ག་ར་ཡིག་ཆ་འདི་ཚུ་ཏེ་ངོས་ལེན་འགོ་དཔོན་ཚུ་ལུ་རྩིས་ཕུལ། ད་རིས་ཏེ་ངོས་ལེན་འགོ་དཔོན་ཚུ་གིས་ཏེ་ཡིག་ཆ་ཚུ་ག་ར་ཏེ་ཚུལ་མཐུན་སྦེ་དགོ་མི་འདི་ཚུ་ག་ར་ཚངམ་སྦེ་འདུག་ག་མིན་འདུག་ག་གི་དབྱེ་ཞིབ་འདི་འབད་དོ་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཁ་ཉིནམ་ང་བཅས་ཀྱིས་ཁྱབ་བསྒྲགས་འདི་འབད་ཞིནམ་ལས་འགོ་བཙུགས་ཏེ་ཏེ་ག་ར་ང་བཅས་རའི་རྩིས་ལས་འདི་ཏེ་ང་བཅས་ར་ནཱ་ལས་ལུ་འཆར་གཞི་དང་འཁྲིལ་ཏེ་སྦེ་ར་ཏེ་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཐད་ཀར་གྱི་དྲི་བ་འདི་ཚུ་ཏེ་ཞུ་དགོ་པས་ཞུ་ནི་ལགས། ཏེ་ད་རིས་དང་པ་ར་ནཱ་ལུ་ཏེ་འགྲེམས་ཐོག་ཚོགས་རྒྱན་གྱི་སྐོར་ལས་ཅིག་ཞུ་དགོ་པས་ལགས། ལགས། ང་བཅས་ར་མི་སེར་མང་ཤོས་ཅིག་ད་རིས་མགུ་འཐོམས་ཏེ་གིས་སྦེ་ད་འགྲེམས་ཐོག་ཚོགས་རྒྱན་འདི་ག་དེ་སྦེ་ཨིན་ན་ཟེར་མི་ཅིག་ཏེ་ང་བཅས་ལུ་དྲི་བ་ཡང་ཏེ་དེ་སྦེ་བཀོད་མི་ལེ་ཤ་འོང་མས་ལགས། ད་ཨ་ནི་འབདཝ་ད་ད་རིས་ད་འདི་ནང་ལུ་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཏེ་ད་རིས་ནཱ་བཙག་འཐུ་ལྷན་ཚོགས་ཨིན་པ་ལས་བརྟེན་ཏེ་གིས་སྦེ་ཧིང་སངས་ས་སྦེ་ནཱ་ལས་སྦེ་ཏེ་གསུང་ནི་འོང་ལགས། ད་ཨ་ནི་འབདཝ་ད་ལུ་སྔོན་མ་བཟུམ་ཅིག་འབད་བ་ཅིན་ང་བཅས་ར་གི་འགྲེམས་ཐོག་ཚོགས་རྒྱན་འདི་ཏེ་ང་བཅས་ར་གི་ཏེ་ཅིག་ང་བཟུམ་ཅིག་འབད་བ་ཅིན་ང་ལས་བརྟེན་པའི་གི་ང་ར་གི་བཟའ་ཚང་དེ་ལས་ཕམ་སྤུན་ཆ་འདི་ཚུ་གིས་ཡང་ཐོབ་ཨིན་མས་ལགས། ད་རིས་འབད་བ་ཅིན་ལགས་གནས་སྟངས་འདི་ཚུ་འགྱུར་བཅོས་འགྱོ་སྟེ་གིས་སྦེ་འབདཝ་ད་ལུ་ཏེ་འགྲེམས་ཐོག་ཚོགས་རྒྱན་འདི་ག་དེ་སྦེ་ར་ཐོབ་ཨིན་ན་ད་ཨ་ནི་ཅིག་ཐོབ་དབང་ཅིག་ག་དེ་སྦེ་ཨིན་ན་འདི་ཚུ་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། ད་འགྲེམས་ཐོག་ཚོགས་རྒྱན་འདི་གུ་ལྷོདཔ་ད་ལུ་ང་བཅས་ཀྱིས་བཅའ་ཁྲིམས་དང་འཁྲིལ་ཏེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་བཙག་འཐུ་གི་བཅའ་ཁྲིམས་དང་འཁྲིལ་ཏེ་སྦེ། ལགས། བཙག་འཐུ་གི་བཅའ་ཁྲིམས་དང་འཁྲིལཝ་ད་ལུ་དང་པ་ར་ཏེ་ང་བཅས་ར་ཞི་གཡོགཔ་འདི་ཚུ་ག་ར་ལུ་ཐོབ་ལམ་ཡོད་ཟེར་ཡོད་ལགས། ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་དྲག་ཁག་གསུམ་གྱི་དམག་མི་འདི་ཚུ་ལུ་ག་ར་ལུ་ཐོབ་ལམ་ཡོད་ཟེར། གསུམ་པ་ཟེརཝ་ད་ལུ་ང་བཅས་ར་འབྲུག་པའི་གི་སྐུ་ཚབ་ཀྱི་ཡིག་ཚང་དང་འབྲུག་རྒྱལ་ཁབ་ཀྱི་དོན་ལུ་སྦེ་ཏེ་འགན་ཁུར་ཕོག་སྟེ་སྦེ་ཕྱི་གི་རྒྱལ་ཁབ་ནང་ལུ་ཕར་ཕྱག་ཞུ་མི་གི་འདི་ཚུ་ལུ་ཐོབ་སྟེ་ཡོད་ཟེར། ལགས། ཨ་ནི་འདི་ཚུ་ལུ་ཐོབ་ད་འདི་ཚུ་གིས་ཏེ་རང་གི་ནང་མི་བཟའ་ཚང་འདི་ཚུ་ལུ་ཏེ་ཐོབ་ལམ་ཡོད་ཟེར་ཏེ་ང་བཅས་ཀྱི་བཅའ་ཁྲིམས་ནང་ཡང་དེ་སྦེ་ཡོད་ཞིནམ་ལས་དེ་དང་འཁྲིལ་ཏེ་སྦེ་ར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས། བཞི་པ་ཟེརཝ་ད་ལུ་འབྲུག་རྒྱལ་ཁབ་ཀྱི་ནང་འཁོད་ནང་ཨིན་རུང་འདྲ་འབྲུག་རྒྱལ་ཁབ་ཀྱི་ཕྱི་ཁར་ཨིན་རུང་འདྲ་སློབ་ཕྲུག་སྦེ་ཆོས་ཡོན་ཏན་བལྟ་མི་འདི་ཚུ་ལུ་ཐོབ་ལམ་ཡོད་ཟེར་དེ་དང་འཁྲིལ་ཏེ་ར་ང་བཅས་ཀྱིས་ཕུལ་དོ་ཞུ་ནི་སྦེ་ཨིན་ལགས། སྦྱོང་བརྡར་འབད་མི་ཨིན་པ་ཅིན་སྦྱོང་བརྡར་འབད་མི་འདི་ཚུ་ལུ་ཏེ་དེ་ཐོབ་ལམ་ཡོད་ཟེར་ཞིནམ་ལས་ང་བཅས་ཀྱིས་ཏེ་ལགས། འབྲུག་རྒྱལ་ཁབ་ནང་འཁོད་ནང་དང་ཕྱི་ཁ་ལུ་ཕུལ་དོ་ཞུ་ནི་སྦེ། ཏེ་ད་སྦྱོང་བརྡར་འབད་མི་དང་སློབ་ཕྲུག་འདི་ཚུ་ལུ་འབད་བ་ཅིན་སྤྱིར་བཏང་ལུ་སློབ་ཕྲུག་ཟེར་ག་ལས་བཟའ་ཚང་ཏེ་མི་འོང་ནི་མས་པ་ལགས། ལགས། ཏེ་ཨ་ནི་འབད་ཞིནམ་ལས་ཨ་ནི་སྦྱོང་བརྡར་པ་དང་སློབ་ཕྲུག་ལུ་ཏེ་བཟའ་ཚང་མེད་གཞན་མི་འདི་ཚུ་ལུ་ང་བཅས་ཀྱིས་ཏེ་ཐོབ་ལམ་ཡོད་མི་ཚུ་ལུ་རང་དང་བཟའ་ཚང་སྦེ་གཉིས་ཆ་ར་ལུ་ཕུལ་དོ་ཞུ་ནི་སྦེ་ཨིན་ལགས། ལགས། ཏེ་དེ་བཟུམ་སྦེ་ར་ང་བཅས་གཞུང་མི་གི་ལས་ཚོགས་དང་ཏེ་ཨ་ནི་ང་བཅས་ར་གི་གཞན་མི་ལ་ལུ་ཅིག་གི་ནང་ལུ་ཏེ་ད་དཔེ་བཟུམ་ཅིག་འབད་བ་ཅིན་ང་བཅས་ར་འབྲུག་བརྒྱུད་འཕྲིན་འདི་ཚུ་གི་ནང་ཨིན་པས་ལགས། ལགས། དེ་ལས་ཅིག་ང་བཅས་ར་གློག་མེ་ལས་འཛིན་ནང་ཨིན་པས་ལགས། ཏེ་ཨ་ནི་འདི་ཚུ་འདི་ཏེ་ང་བཅས་ཀྱི་བཙག་འཐུ་གི་ཉིནམ་འདི་ལུ་གནམ་མེད་ས་མེད་མཁོ་ལགས། ལགས། དུམ་གྲ་ཅིག་བརྒྱུད་འཕྲིན་གྱི་ལམ་ཅིག་སྟབས་མ་བདེ་རུང་ཁོང་ལུ་སླབ་དགོ་པས། ཏེ་གློག་མེ་གི་ལཱ་འདི་དུམ་གྲ་ཅིག་གློག་མེ་གིས་འགྱོ་མ་བཏུབ་རུང་ཁོང་ལུ་སླབ་དགོ། ཨ་ནི་འབད་ཞིནམ་ལས་ཨ་ནི་ཚུ་ནང་ལུ་ཡང་ང་བཅས་ཀྱིས་ལཱ་གནམ་མེད་ས་མེད་གལ་ཆེན་སྦེ་ང་བཅས་ལུ་ཡང་ཁག་དུས་ཚོད་ཉིནམ་ཅིག་ལུ་ཁག་ཆེཝ་འབད་ནི་འདི་གིས་ཨ་ནི་ཚུ་ནང་ལུ་ཡང་ང་བཅས་ཆ་མཉམ་ར་ཟེར་མི་ཁག་ཆེ་མི་ཆ་རྐྱེན་གནམ་མེད་ཆ་ཁྱབ་ལུ་ཏེ་ང་བཅས་ཀྱིས་འགྲེམས་ཐོག་ཚོགས་རྒྱན་འདི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་ཨ་ནི་ལས་ལྷག་སྟེ་གིས་གཞན་མི་ལུ་མ་ཕུལ་ཟེར་ཞུ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཡོད་ཚད་མེད་ཚད་ལུ་ཕུལ་དཔ་ད་ལུ་ག་དེ་སྦེ་འདུག་ཟེར་བ་ཅིན་ན་ཧིང་གཞེས་ཧིང་གི་ནཱ་བུ་གིས་ཉམས་མྱོང་འོང་ག་མི་ཤེས། ཧེ་མ་ཧེ་མ་ར་བ་ཏེ་འགྲེམས་ཐོག་ཚོགས་རྒྱན་འདི་གིས་ལ་ལུ་ཅིག་གིས་དུས་ཚོད་ལུ་བཏང་མ་བཏུབ། ལ་ལུ་ཅིག་གིས་ཏེ་ད་ཐོབ་ལམ་འདུག་ཟེར་ཅིག་ཏེ་ག་ར་ལེན་ཏེ་ཕར་ལེགས་ཤོམ་སྦེ་བཀང་མ་ཤེས། དེ་ལས་ཨ་ནི་འབད་ག་ལས་ཏེ་གཞུང་ལུ་ཡང་སྐུ་གྱོང་འདུག་ལགས། ང་བཅས་འགྲེམས་ཐོག་ཚོགས་རྒྱན་ཅིག་བཏོན་འབདཝ་ད་ལུ་འགྲེམས་ཐོག་ཚོགས་རྒྱན་ཕར་དང་ཚུར་བཏང་བཏང་སྦེ་མ་དངུལ་ཡོད་པའི་ཁར་ལུ་ཨ་ནི་ཁར་གྱི་ཤོག་ཀུ་འདི་ཚུ་དང་ཡིག་ཤུབས་འདི་ཚུ་ཏེ་མཁོ་སྒྲུབ་འབད་འབདཝ་ནང་ལུ་ཟད་འགྲོ་ལེ་ཤ་ཡོད་ཡོད་ཞུ་ནི་སྦེ་ཨིན་ལགས། ལགས། ཏེ་ཨིན་དེ་འབད་ས་ཅི་རུང་ར་ཏེ་དེ་བ་ཡང་ཟད་འགྲོ་དེ་བ་ཡང་ཁག་ཚོགས་རྒྱན་འདི་ཆེ་ཟེར་འབད་ནི་ག་ལས་ང་བཅས་ཀྱིས་ཨ་ནི་ཕུལ་དོ་ཟེར། དེ་གི་ནང་དེ་ཉིད་ལས་ཅིག་ག་ཅི་འདུག་ཟེར་བ་ཅིན་ད་ད་རེས་ནངས་པ་ང་བཅས་ར་ཏེ་འཛམ་གླིང་གཅིག་གྱུར་ལུ་འགྱུར་བའི་དུས་ཚོད་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཏེ་ང་གིས་དེ་སྦེ་ར་ཞུ་དོ། འབྲུག་རྒྱལ་ཁབ་ནང་ལུ་ཁག་ར་ཆེ་བ་ཅིན་ཉིནམ་གཅིག་གི་ལམ་གྱི་ནང་འཁོད་ནང་ཨིན་མས་ལགས། ལགས། ད་ཐག་རིང་ཤོས་ར་འབྲུག་ཏེ་ད་ང་བཅས་ར་ལུ་ནག་ནང་དང་གླིང་བཞི་བཟུམ་ཅིག་ཨིན་པ་ཅིན་ཏེ་ཐབས་ར་མིན་ནུག། ལུ་ནག་ནང་ཡང་ད་ད་རེས་ནངས་པ་མང་ཤོས་ཅིག་གནམ་གྲུ་གིས་སྦེ་ཏེ་འགྲོ་འགྲུལ་འབད་དོ་ཞུ་ནི་སྦེ་ཨིན་ལགས། ལགས། ཏེ་དེ་མེན་མི་གི་གཞན་འབད་བ་ཅིན་ད་དང་ཕུ་འབད་བ་ཅིན་ཏེ་ཐིམ་ཕུག་ལས་ཕར་བཀྲ་ཤིས་གཡང་རྩེ་འགྱོ་དགོ་པས་ཟེར་བ་ཅིན་ཏེ་ག་འདྲ་མེད་རུང་བདུན་ཕྲག་གཅིག་དེ་ཅིག་ཏེ་དང་པ་ཅིག་ལུ་སྣུམ་འཁོར་ཐོབ་ཧེ་ད་ཁྲིད་དགོ་པས་སྨོ་ལགས། ལགས། ད་ད་རེས་ནངས་པ་འདི་ཁག་ཆེ་བ་ཅིན་དྲོ་པ་ནཱ་ལས་ཧ་སུ་ཅིག་སྦེ་ལོང་ཡར་སོང་པ་ཅིན་ཕྱི་རུ་ཕྱི་སུ་ཅིག་སྦེ་བཀྲ་ཤིས་གཡང་རྩེ་ལྷོད་པས་ལགས། ལགས། ཏེ་ཨ་ནི་བཟུམ་འབད་ཞིནམ་ལས་ང་བཅས་ཀྱི་འགྲེམས་ཐོག་ཚོགས་རྒྱན་འདི་ཏེ་ག་ར་ལུ་ཕུལ་དགོཔ་ཅིག་གནམ་མེད་ས་མེད་ཅིག་ཁག་མི་ཆེ་ནི་འདྲས་ཟེར། ག་ཅི་སྨོ་ཟེར་བ་ཅིན་རྩ་ཁྲིམས་ཆེནམོ་ལས་ར་འཇུག་སྟེ་སྦེ་ཏེ་རང་རང་སོའི་གི་འདེམས་ཁོངས་ནང་ལུ་ཏེ་ང་བཅས་ར་ཕར་འགྱོ་དགོ་མི་འདི་ཁག་ཆེཝ་སྦེ་འདུག། ཏེ་ཁག་ཆེཝ་སྦེ་ཡོད་པའི་སྒང་ལས་ཏེ་ང་བཅས་ར་དེ་གི་ནང་དེ་ཉིད་ལས་ཏེ་འདས་པའི་ལོ་ངོ་གཉིས་གསུམ་ཅིག་ང་བཅས་ར་ནད་ཡམས་ཀྱིས་སྦེ་ཏེ་ལ་ལུ་ཅིག་གཡུས་ཁར་འགྱོ་ནི་གི་རེ་བ་ཡོད་རུང་བྱོན་མ་ཚུགསཔ་འོང་ལགས། ད་རེས་འབད་བ་ཅིན་ཝའི་ང་ཚོགས་རྒྱན་བཙུགས་པར་འགྱོ་ནི་ཟེར་ག་ལས་དེ་གིས་སྦེ་ཚིག་དོན་དག་ཅིག་བཏུབ་ལས་བརྟེན་ཏེ་སྦེ་གཡུས་ཁ་ལུ་འགྱོ་སྦེ་རང་གི་འདེམས་ཁོངས་འདི་ནང་ལུ་ག་དེ་སྦེ་ཡར་རྒྱས་འགྱོ་དེ་ག་གོང་འཕེལ་ག་དེ་སྦེ་འགྱོ་ག་འདེམས་ངོ་ག་ཅི་བཟུམ་ཅིག་གདམ་འཐུ་རྐྱབ་པ་ཅིན་ཨ་ནི་གིས་ཨ་ཕི་གཡུས་འདི་ཡར་རྒྱས་བཏང་ཚུགས་པས་ག་ལེགས་ཤོམ་སྦེ་ཧ་གོ་ཚུགས་ནི་མས་ཟེར། ཏེ་ཕམ་སྤུན་ཆ་དང་ཕྱད་ནི་ལྟ་རྟོག་ཚ་དང་ཕྱད་ནི་གོ་སྐབས་ཅིག་ཨིན་མས། ཏེ་ལམ་ཐག་གནམ་མེད་ས་མེད་རིངམ་དང་ཏེ་བདུན་ཕྲག་བདུན་ཕྲག་སྦེ་ལམ་ཁར་སྡོད་དགོ་པའི་ལཱ་མིན་ནུག། ཉིནམ་གཅིག་ནང་འདི་ང་བཅས་འབྲུག་པའི་མི་འདི་ཚུ་གིས་ག་ར་གིས་དང་འདོད་ར་ཡོད་པ་ཅིན་ཏེ་བཙུགས་པར་འགྱོ་འོང་ཟེར་རེ་བ་བསྐྱེད་དེ་སྦེ་ཏེ་ང་བཅས་ཀྱིས་བཅའ་ཁྲིམས་དང་འཁྲིལ་ཏེ་ཐོབ་ལམ་ཡོད་མི་རྐྱངམ་ཅིག་ལུ་ཕུལ་དོ་ཟེར་ཞུ་ནི་སྦེ་ཨིན། ལགས་སོ། ཏེ་མ་པ་ད་ལྟོ་ནཱ་གི་ཁ་ཐུག་ལས་ཏེ་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་འདེམས་ཐོན་ཚོགས་རྒྱན་འདི་ཚུ་ཏེ་ག་ག་གི་ཏེ་ཐོབ་མི་འདི་ཚུ་ཏེ་ག་ག་ར་ཨིན་ན་ཏེ་མ་བཏུབ་བཏུབ་སྦེ་ར་གསུངས་ནུག་ལགས། ཨིན་རུང་ད་རིས་ཅིག་ད་ནཱ་གིས་གསུངས་དོ་བཟུམ་སྦེ་ཏེ་གཅིག་ལས་བལྟ་བ་ཅིན་ཏེ་ང་བཅས་ར་ཏེ་གཞུང་ལུ་ཟད་འགྲོ་འདི་ཚུ་ཡང་ཏེ་དེ་སྦེ་འབོར་ཆེ་ཏོག་ཏོ་སྦེ་འགྱོ་དོ་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་ཉིནམ་གཅིག་གི་འདི་ནང་ལུ་ས་གོ་ནང་ལུ་འགྱོ་མ་ཚུགསཔ་ཅིག་ཏེ་ག་ཡང་མི་འོང་། ཨིན་རུང་འདི་ནང་ལུ་ཏེ་མི་འདི་ཚུ་གིས་ལ་ལུ་གིས་ད་ཉིནམ་གཅིག་གི་ས་གོ་ཨིན་དེ་གིས་འབད་དེ་འབད་རུང་ཡོད་མི་ལུ་འདི་ག་ནི་ཡང་མེད་མས་ལགས། མེད་མི་འདི་ཚུ་ལུ་འདི་གནམ་མེད་ས་མེད་ཏེ་མ་དངུལ་གྱི་ཐད་ལས་འབད་རུང་ཁོང་གི་ཟད་འགྲོ་འདི་ཚུ་ཏེ་རྩིས་རྐྱབ་པ་ཅིན་གནམ་མེད་ས་མེད་ཅིག་ཐོནམ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ཚོགས་རྒྱན་བཙུགས་མི་འདི་ཚུ་ཏེ་ཕར་ས་གོ་ནང་ལུ་མ་ལྷོད་འདེམས་ཐོན་ཚོགས་རྒྱན་ཐོབ་མ་ཚུགསཔ་འབད་བའི་སྒང་ལས་འདི་གིས་སྤྱིར་བཏང་ང་བཅས་ར་ཏེ་ཡོངས་བསྡོམས་འབད་བ་ཅིན་འདི་ནང་ལུ་ཚོགས་རྒྱན་བཙུགས་མི་འདི་ཚུ་གི་དོན་ལས་ད་འདི་མར་ཕབ་ཅིག་མི་འགྱོ་ག་ཟེར་བའི་གི་ཏེ་མནོ་བསམ་ཅིག་ཨིན་མས་ལགས། ད་ང་བཅས་འདི་ལུ་ཁག་གཉིས་སྦེ་བལྟ་དགོ་པས་ཞུ་ནི་སྦེ་ཨིན་ལགས། ལགས། ཁག་གཉིས་སྦེ་བལྟ་དགོ་པས་ཞུ་དགོ་མི་འདི་ཚོགས་རྒྱན་གྱི་གྱངས་ཁ་འདི་མར་འགྱོ་འོང་ཟེར་མི་འདི་ཚ་གྱང་སྦོམ་སྦེ་ར་ཡོད་ཞུ་ནི་སྦེ་ཨིན་ལགས། འབྲུག་རྒྱལ་ཁབ་ཀྱི་ཚ་གྱང་ཨིན་མི་ཁར་ལུ་ལྷག་པར་དུ་འདི་ཚ་གྱང་ངེས་ཏིག་སྦེ་འབག་དགོ་མི་འདི་བཙག་འཐུ་ལྷན་ཚོགས་ཨིན། ལགས། བཙག་འཐུ་ལྷན་ཚོགས་ཀྱི་དུས་གཏན་འཇགས་ཀྱི་ལཱ་འདི་ཨ་ནི་གུ་ཨིན་ཞུ་ནི་སྦེ་ཨིན་ལགས། ཚ་གྱང་ག་བ་ཡང་ཆེཝ་སྦེ་བཙག་འཐུ་ལྷན་ཚོགས་ལུ་ཡོད་ཞུ་ནི་སྦེ་ཨིནམ་ད་ལུ་གནམ་ལོ་2021ལུ་ང་བཅས་ཀྱི་ས་གནས་གཞུང་གི་བཙག་འཐུ་འདི་རྐྱབ་པའི་སྐབས་སུ་ལུ་ནད་ཡམས་ལས་བརྟེན་ཏེ་སྦེ་ང་བཅས་ཀྱིས་ཐོབ་ལམ་ཡོད་མི་དང་མེད་མི་དང་ག་ར་ལུ་ཕུལ་དགོཔ་ཐལ་སོ་ཡི། ལགས། དེ་ག་ཅི་སྦེ་ཕུལ་ཡི་ཟེར་བ་ཅིན་གནས་སྟངས་ཀྱིས་འགྱོ་མ་བཏུབ་པར་ཏེ་དུས་ནམ་ཡང་ཐོན་མ་མྱོང་མི་འགྲོ་འགྲུལ་བཀག་དམ་ལོ་ཕར་དང་ཚུར་འགྱོཝ་ད་ཡར་དང་མར་ལོ་ཟེར་མི་སེར་ལུ་མི་གི་སྲོག་ལུ་དེ་སྦེ་ཞིནམ་ལས་ཏེ་མངའ་བདག་རིན་པོ་ཆེ་ཁོ་རའི་སྲོག་ཡང་བློས་བཏང་སྟེ་ཏེ་ག་ཏེ་གུ་ཏེ་ལུ་བྱོན་དགོཔ་ཐོན་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་བཅའ་ཁྲིམས་ནང་མེད་རུང་ཏེ་རྒྱལ་ཡོངས་ཀྱི་དམིགས་ཡུལ་ལུ་བཀལ་ཏེ་སྦེ་ང་བཅས་ཀྱིས་ཏེ་ཉེན་ཁ་འབག་སྟེ་སྦེ་ང་བཅས་ཀྱིས་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཡོདཔ་ཅིག་ཁ་ལས་ཝའི་ད་ཚོགས་རྒྱན་བཙུགས་ནི་འདི་ལུ་ཁྲིམས་ལུགས་ཟེར་མེད་པར་ག་དེ་སྦེ་བཙུགས་ད་རུང་བཏུབ་ནི་དེས་ཟེར་མི་སེར་གྱིས་ཨ་ནི་སྦེ་མནོ་ནི་གི་ཉེན་ཁ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་གནམ་ལོ་2021ལུ་གནམ་མེད་ས་མེད་ཡང་ད་ཡི་ད་ཏེ་ལྟ་མ་ཁྲིམས་ལུགས་ལུ་ཡང་མ་གནསཔ་འགྱོ་ནི་མས་ཟེར་ཞིནམ་ལས་ད་རེས་ཚར་གཅིག་ང་བཅས་ཁྲིམས་ལུགས་གུ་བཀལ་ཏེ་སྦེ་འབད་བ་ཅིན་ཝའི་ཁྲིམས་ལུགས་འདི་ཨ་ནི་སྦེ་ཡོདཔ་མས། དེ་འབདཝ་ད་རྒྱལ་ཁབ་ཀྱི་གནས་སྟངས་ལུ་ཨ་ནི་སྦེ་ལྷོད་པའི་སྒང་ལས་ཏེ་ག་ར་གིས་ཚ་གྱང་འབག་སྟེ་སྦེ་ཉེན་ཁ་འབག་སྟེ་སྦེ་ཨ་ནི་སྦེ་འབད་ནི་འདུག་ཟེར་མི་ཅིག་ཧ་གོ་དགོ་ནི་མས་ཟེར། དེ་བ་ཡང་ཁག་ཆེཝ་སྦེ་བཙག་འཐུ་ཟེར་མི་འདི་དྭངས་གསལ་ང་བཅས་ཀྱི་མི་གི་བློ་གཏད་ཡིད་ཆེས་དགོ་པས་ལགས། ཏེ་ག་ཅི་ག་ཅི་ར་ཨ་ནི་བཟུམ་སྦེ་ག་དེ་སྦེ་འབད་དོ་རུང་བཏུབ་པས། ད་རིས་ཚོགས་རྒྱན་བཙུགས་དགོ་ས་ནངས་པ་བཙུགས་དོ་རུང་བཏུབ་པས། ཨ་ནི་སྦེ་ལུས་སོང་པ་ཅིན་ནངས་པ་གནངས་ཚེ་ཨ་ནི་གིས་ང་བཅས་ཀྱི་ཏེ་དེ་ནང་ལུ་བརྩི་མཐོང་དང་མོས་གུས་མེདཔ་འགྱོ་ནི་གི་ཉེན་ཁ་ཅིག་འདུག་ཟེར་ཞིནམ་ལས་ཚར་གཅིག་ད་རེས་འདི་ད་སྔོན་མ་གནམ་ལོ་2008ལས་འགོ་བཙུགས་ཏེ་སྦེ་ང་བཅས་ཀྱིས་གོ་བ་བརྡ་སྤྲོད་ཚུ་སྤེལ་བཞིན་དུས་དང་དུས་སུ་ལུ་སྤེལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ནཱ་རྒྱང་བསྒྲགས་ནང་ལས་སྦེ་སྤེལ་ཏེ་ཡོད་ཟེར། གནམ་ལོ་2018ལུ་ང་བཅས་ཀྱིས་ཡོདཔ་ཅིག་ཏེ་ཧ་ལམ་རེ་ཆ་མེད་འགྱོཝ་མས་པ་ལགས། ལགས། འདེམས་ཐོན་ཚོགས་རྒྱན་འདི་ཆ་མེད་ལེ་ཤ་འགྱོ་ནི་ཡོད་ལགས། ལགས། ཨ་ནི་ཆ་མེད་འགྱོ་བའི་སྒང་ལས་གཞུང་ལུ་ཡང་སྐུ་གྱོང་འདུག། རྒྱལ་ཁམས་ལུ་ཏེ་ཨ་ནི་མཁོ་ཆས་ཚུ་བཏོན་འབད་དགོ་པས། ཏེ་ཚོགས་རྒྱན་འདི་ཕར་གྱངས་ཁའི་གྲལ་ཁར་ཚུད་མི་ཚུགས་པས་ཟེར་ཞིནམ་ལས་ཏེ་ང་བཅས་ཀྱིས་ལྷན་ཐབས་ཚོགས་རྒྱན་ཅིག་སྦེ་ལྷན་ཐབས་ཚོགས་རྒྱན་མི་རང་རྐྱང་བཟུམ་སྦེ་ཏེ་ཨ་ནི་སྦེ་འབད་ཐངས་ཨ་ནི་སྦེ་བཅའ་ཐངས་ཨ་ནི་ག་ར་ང་བཅས་ཀྱིས་སྟོན་བྱིན་དོ་ལགས། སྟོན་ཞིནམ་ལས་ཕར་ཚོགས་རྒྱན་འདི་བཙུགས་པའི་སྒང་ལས་ཏེ་རོགས་ཁོ་ར་ཨིན་རུང་མོ་ར་ཨིན་རུང་གསང་བ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་ཐོན་ཐོན་ཏེ་ང་བཅས་ཀྱིས་ཆ་རོགས་འབད་བྱིན་དོ། ཨ་ནི་ཚུ་ག་ར་འབད་ཚར་ཞིནམ་ལས་ད་ད་རིས་ནངས་པ་འབད་བའི་སྒང་ལས་ང་བཅས་མི་གིས་ཏེ་ཨ་ཙི་རེ་འདེམས་ཐོན་ཚོགས་རྒྱན་ལུ་བཀང་མི་སྒང་ལས་དེ་ནང་ལུ་སྐྱོན་མི་ཞུགས་འོང་ཟེར་ཁོང་གིས་ལེགས་ཤོམ་སྦེ་བཀང་ཤེསཔ་འོང་ཟེར། ཏེ་ཨ་ནི་འབད་ཞིནམ་ད་རེས་ཚར་གཅིག་ང་བཅས་ཀྱིས་བཅའ་ཁྲིམས་གུ་བཀལ་ཏེ་སྦེ་མི་ལུ་བཙག་འཐུ་ལུ་ཡིད་ཆེས་དང་ངལ་རངས་སྐྱེ་བཅུག་ནི་འདི་གནམ་མེད་ས་མེད་ཁག་ཆེ་ཟེར། དེ་མེན་པ་ཅིན་ང་བཅས་ཀྱིས་གནམ་ལོ་2021ལུ་ཏེ་ནད་ཡམས་ལས་བརྟེན་ཏེ་གནམ་མེད་ས་མེད་ཡང་ད་པའི་སྒང་ལས་ད་རིས་ནངས་པ་མི་གིས་ག་ཅི་ཅིག་འབད་དེ་འབད་རུང་ང་བཅས་ཚོགས་རྒྱན་འདེམས་ཐོན་ཚོགས་རྒྱན་ཐོབ་འོང་ཟེར་རེ་བ་བསྐྱེད་མི་ཙང་ཙང་མས། ལགས། ནམ་རྒྱུན་ལུ་འདེམས་ཐོན་ཚོགས་རྒྱན་ལུ་ག་ར་གིས་འདེམས་ཐོན་ཚོགས་རྒྱན་ལུ་འབད་ད་པ་ཅིན་ང་བཅས་མི་གིས་ཚོགས་རྒྱན་ཁང་མིག་འདི་ཨ་ནཱ་ལས་ཕར་ཀི་ལོ་མི་ཊར་3དེ་ཅིག་ས་ཁར་ཨིན་རུང་ང་འདེམས་ཐོན་ཚོགས་རྒྱན་དགོ་ནི་ཕར་མི་འགྱོ་ཟེར་སླབ་ནི་གི་ཉེན་ཁ་ཅིག་ཡང་འོང་ནི་མས་ཟེར། ལགས། ད་ཞུ་གེ་ལགས། ད་ཚོགས་རྒྱན་བཙུགས་ས་གི་ས་ཁོངས་འདི་ཚུ་ཡང་ཏེ་ལ་ལུ་མར་ཕབ་རྐྱབ་ཡི་ཟེར། དེ་ལས་ང་བཅས་ར་གི་ཏེ་གནམ་ལོ་2018ནང་ལུ་ཡོད་པའི་གི་ང་བཅས་ར་ལྷན་ཐབས་ཚོགས་རྒྱན་བཙུགས་ས་གི་ས་ཁོངས་འདི་ཚུ་ཡང་ད་རིས་ཏེ་མེདཔ་བཟོ་སྟེ་གི་སྦེ་འདི་ཚུ་བསྡུ་ཡི་ཟེར་བའི་གི་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འདི་ཚུ་གསལ་བསྒྲགས་འབད་འབདཝ་ད་འདི་ཚུ་ག་ཅི་ལས་བརྟེན་ཏེ་གི་བྱུང་བྱུངམ་ཨིན་ན་ཅིག་ལགས། ད་ཚོགས་རྒྱན་བཙུགས་ས་གི་ཁང་མིག་མར་ཕབ་ཅི་ཟེར་མི་འདི་བདེན་ཟེར་ཞུ་ནི་སྦེ་ལགས། ལགས། དེ་དམིགས་པ་གཉིས་ལུ་བཀལ་ཏེ་ཨིན་ཟེར་ཞུ་ནི་སྦེ་ལགས། དམིགས་པ་གཅིག་འདི་ཏེ་ད་རིས་ནངས་པ་ང་བཅས་ར་སྤྱིར་བཏང་འཛམ་གླིང་ག་ཏེ་ལུ་ད་ག་ཏེ་ལུ་ཡང་དེ་བཟུམ་སྦེ་ར་མས། ང་བཅས་འབྲུག་རྒྱལ་ཁབ་ནང་ལུ་མ་དངུལ་ཏེ་དུམ་གྲ་ཅིག་དཔལ་འབྱོར་འདི་བདེ་ཏོག་ཏོ་ཅིག་མིན་འདུག་ཟེར། ཏེ་ཨ་ནི་ཁ་ལས་ང་བཅས་ཚོགས་རྒྱན་ཁང་མིག་གཅིག་མར་ཕབ་ད་རུང་དེ་ནང་ལུ་མི་འདི་ཚུ་བཏང་མི་གི་ཟད་འཐུས་དང་འདི་ཚུ་རྩིས་རྐྱབ་ད་ཉུང་ཤོས་ཉུང་ཤོས་ར་ཏི་རུ་འབུམ་སྦེ་འགྱོཝ་མས་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབད་ཞིནམ་ལས་ང་བཅས་ཀྱི་ཚོགས་རྒྱན་ཁང་མིག་55དེ་ཅིག་མར་ཕབ་ཅི་ཟེར་ཞུ་ནི་སྦེ་ཨིན་ལགས། ལགས། གཅིག་ཨ་ནི་ལུ་དམིགས་ཏེ་ཨིན་ཟེར། གཉིས་པ་ཟེརཝ་ད་ལུ་ད་རེས་ནངས་པ་ང་བཅས་མཐུན་རྐྱེན་གནམ་མེད་ས་མེད་གོང་འཕེལ་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། ང་གིས་དཔེ་དེ་སྦེ་ར་ཞུ་དོ། ང་མར་བསམ་རྩེ་རྫོང་ཁག་བཙག་འཐུ་འགོ་དཔོན་སྦེ་སྡོད་པའི་སྐབས་སུ་ལུ་ཡར་འབྲས་ལྗོངས་ཁ་རྒེད་འོག་ནང་ལཱ་ཡོད་པ་ཅིན་མར་ལས་ཉིནམ་གསུམ་འགོར་ཡི་ལགས། ཡར་ཉིནམ་གཅིག་ལཱ་འབད་ཡར་ལས་མར་ལོག་སྟེ་ཉིནམ་གསུམ་འབདཝ་ད་བདུན་ཕྲག་གཅིག་འགོར་ཡི་ལགས། ད་རེས་ནངས་པ་ང་བསམ་རྩེ་འགྱོ་བའི་ཆ་རོགས་ཚུ་ལུ་དྲིས་ད་དྲོ་པ་ཡར་འགྱོ་ཉིན་མ་ལཱ་འབད་ཕྱི་རུ་མར་ལོག་པས་ཟེར་མས་ལགས། དེ་སྔ་ང་གིས་བདུན་ཕྲག་གཅིག་གི་ནང་འབད་ཚུགས་མི་ལཱ་འདི་ད་རེས་ནངས་པ་ཉིནམ་གཅིག་གི་ནང་འབད་ཚུགསཔ་ཡར་སོང་ནུག་ལགས། ཏེ་ཨ་ནི་མཐུན་རྐྱེན་འདི་ཚུ་ལུ་བལྟ་སྦེ་ཏེ་ད་འདི་གནམ་མེད་ས་མེད་ཏེ་དོ་རུང་ནཱ་ལས་ཕར་མཐུན་རྐྱེན་ད་ལས་ཡར་གོང་འཕེལ་འགྱོ་བའི་སྒང་ལས་ད་ལས་མར་དོ་རུང་ཨ་ཙི་མར་ཕབ་ཚུགས་ནི་གི་གོ་སྐབས་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ཨ་ནི་ང་བཅས་ཀྱིས་དམིགས་པ་གཉིས་ལུ་བསྐྱེད་དེ་གཅིག་ཟད་འགྲོ་མར་ཕབ་ཀྱི་ལུ་དམིགས་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། གཅིག་ཏེ་ད་མཐུན་རྐྱེན་ལེ་ཤ་ཡོད་ཞིནམ་ལས་མ་དགོ་པའི་གི་འདི་ཏེ་ཕར་བཙུགས་བཞག་སྦེ་ཚོགས་རྒྱན་ཁང་མིག་གཅིག་བཙུགས་བཞག་དེ་ནང་ལུ་ཆུ་ཚོད་2དེ་ཅིག་མི་འོང་མཇུག་བསྡུ། ཨ་ཕི་ནཱ་གཅིག་བཙུགས་བཞག་ཆུ་ཚོད་2དེ་ཅིག་མཇུག་བསྡུ། ཨ་ནི་གཉིས་གཅིག་ཁར་བསྡོམས་སྦེ་ཆུ་ཚོད་4བཙུགས་ད་པ་ཅིན་སྟབས་བདེ། ཏེ་མི་གིས་ཕར་ཚུར་མ་ལྷོད་པའི་ས་གོ་མིན་འདུག་ཟེར། ཏེ་ཨ་ནི་སྦེ་འབད་བའི་སྒང་ལས་ད་རུང་ང་བཅས་ཀྱིས་ཟད་འགྲོ་མར་ཕབ་ཀྱི་དོན་ལུ་ཨིན་ཟེརཝ་ད་ད་ཟད་འགྲོ་མར་ར་ཕབ་སྦེ་འབད་དགོ་མི་འདི་མ་འབད་ནི་འདི་ཟེར་མི་སེར་གྱིས་ཐུགས་བཞེད་ནི་སྦེ་གནང་འོང་། དེ་སྦེ་རྩ་ལས་ར་མེན་ཟེར། བཙག་འཐུ་གི་སྤུས་ཚད་ལུ་ཐོ་ཕོག་ཆེ་བ་ཅིན་ཐོ་ཕོག་ནི་མས་མནོ་བ་ཅིན་ང་བཅས་ཟད་འགྲོ་འདི་ད་ག་དེ་སྦེ་ཨིན་རུང་བཏོན་ཏེ་ར་བཏང་དོ། དེ་ད་སྤུས་ཚད་ལུ་ཐོ་མ་ཕོག་པར་ཕར་དང་ཚུར་ཕབ་སོང་ཡོད་པ་ཅིན་ཏེ་དེ་རྒྱུ་ཆུད་ཟོས་བཏང་སྟེ་ག་ཅི་འབད་ནི་ཟེར་ཕབ་ར་ཕབ་དོ་ཟེར་ཞུ་ནི་སྦེ་ཨིན་ལགས། ད་བཙག་འཐུ་ཐོ་ཡིག་གི་སྐོར་ལས་ཅིག་ཞུ་དགོ་པས་ལགས། ཏེ་འདི་ནང་ལུ་ཐོ་ཡིག་ཟེརཝ་ད་ལུ་ད་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ཏེ་ད་རེས་ལ་ལུ་ཏེ་ན་ཧིང་འབད་བའི་སྒང་ལས་ང་བཅས་ར་ཏེ་སྐྱེས་ལོ་འབད་བ་ཅིན་སྐྱེས་ལོ་17དེ་ཅིག་ཡར་སོང་སྨོ་ལགས། ད་རེས་འབད་བའི་སྒང་ལས་སྐྱེས་ལོ་18དེ་ཅིག་འགྱོ་མི་འདི་ཚུ་ད་ཁོང་གསརཔ་འདི་ནང་ལུ་ད་ང་བཅས་ར་ཚོགས་རྒྱན་བཙུགས་དགོ་པ་ཅིན་འདི་ནང་ལུ་བཙག་འཐུ་ནང་ལུ་ཐོ་ཡིག་འདི་ཚུ་འབད་དགོ་པས་ལགས། འདི་ཚུ་ཡང་འབད་ནི་གི་ལམ་ལུགས་འདི་ཚུ་ང་བཅས་ཀྱིས་ག་དེ་སྦེ་འབད་དགོ་ག། དེ་ལས་ལ་ལུ་ཏེ་ང་བཅས་ར་གི་ས་གནས་གཅིག་ནང་ལས་གཅིག་རང་གི་མི་རྩིས་འབད་རུང་འདྲ་ཡི། འདི་ཚུ་ཏེ་ས་གོ་རྒེད་འོག་འབད་རུང་རྫོང་ཁག་འབད་རུང་གཅིག་གིས་གཅིག་ནང་ལུ་ཏེ་སྤོ་སྟེ་འགྱོ་བའི་སྒང་ལས་འདི་ཚུ་ཡང་ཁོང་གིས་ཏེ་ཐོ་ཡིག་འདི་ཚུ་ག་དེ་ག་དེ་སྦེ་འབད་དགོ་ག། ད་ཨ་ནི་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ལགས། བཙག་འཐུ་ནང་ལུ་ཡིག་ཆ་ཁག་ཆེ་ཤོས་ལེ་ཤ་ཡོད་པའི་ནང་དེ་ཉིད་ལས་ཡིག་ཆ་ཁག་ཆེ་ཤོས་ཆེ་ཤོས་ཅིག་བཙག་འཐུ་གི་ཐོ་ཡིག་འདི་ཨིན་ཟེར་ལགས། ལགས། བཙག་འཐུ་ལུ་དམིགས་ཏེ་ཡིད་ཆེས་དང་ངལ་ར་དགོ་པ་ཅིན་བཙག་འཐུ་གི་ཐོ་ཡིག་འདི་ཏེ་འཛོལ་ཐབས་མེད་པའི་ཧིང་སངས་ས་སྦེ་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ནཱ་གིས་གསུང་མི་འདི་བདེན། ང་བཅས་ཀྱིས་ལོ་གཅིག་གི་ནང་ལུ་ཚར་བཞི་དེ་ཅིག་སྦེ་ཏེ་ཟླཝ་གསུམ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 ་སྦེ་ཨ་ནི་ཚུ་ལོ་18འགྱོ་མི་ཚུ་ཡར་ཚུད་མི་ཚུ་བཙུགས། དེ་ལས་ག་དེམ་ཅིག་སྦེ་ད་ང་བཅས་ར་ཚེ་ལས་འདས་ཏེ་ཡར་སོང་པ་ཅིན་དེ་ཚུ་ཕར་བཏོན་བཏང་། ཏེ་ལ་ལུ་ཅིག་ད་ང་བཅས་ར་ཏེ་ང་བཅས་ཀྱི་བཙག་འཐུ་གི་བཅའ་ཁྲིམས་ནང་ལུ་འབད་བ་ཅིན་ཏེ་ཆོས་འདི་སྲིད་ཀྱི་སྲིད་ལས་དབུ་འཕང་མཐོ་སྦེ་བཞུགས་དགོ་ཟེར་ཞིནམ་ལས་ལགས། ཆོས་སྐོར་བཞུགས་མི་འདི་ཚུ་ག་ཡང་མེད་པར་དེ་ནང་ཚུད་སོང་པ་ཅིན་དེ་ཚུ་ཕར་བཏོན་བཏང་སྦེ་ཏེ་མ་བཏུབ་བཏུབ་སྦེ་བཟོ་དགོཔ་ཨིན་ལགས། ལགས། ཏེ་ཨ་ནི་འདི་ང་བཅས་ཀྱིས་ད་རིམ་བཞིན་དུ་ར་དེ་ཚུ་འབད་དེ་སྡོད་དོ་ཞུ་ནི་སྦེ་ཨིན་ལགས། ང་བཅས་ལགས། རྫོང་ཁག་ནང་འབད་བ་ཅིན་རྫོང་ཁག་བཙག་འཐུ་ཐོ་བཀོད་འགོ་དཔོན་ཚུ་ཡོད། ནཱ་ལུ་འབད་རུང་དེ་སྦེ་ཡོད། ག་ར་དེ་འབད་ཞིནམ་ལས་ཨ་ནི་འབད་ཞིནམ་ལས་ཁ་ཙ་ཁ་ཉིནམ་ང་བཅས་ཀྱིས་ཨིན་ཚེས་11ལུ་ཏེ་ང་བཅས་ཀྱི་ཟིན་བྲིས་ཀྱི་ཏེ་བཙག་འཐུ་ཐོ་ཡིག་འདི་ག་ར་རྫོང་ཁག་ནང་བཏང་ཡི་ཞུ་ནི་སྦེ་ཨིན་ལགས། ལགས། རྫོང་ཁག་ནང་ལས་རྒེད་འོག་ནང་བཏང་། རྒེད་འོག་ནང་ལས་མི་སེར་ལུ་ཏེ་བརྡ་སླབ་སྟེ་སྦེ་ཝའེ་ཁྱེད་ཀྱི་བཙག་འཐུ་ཐོ་ཡིག་ནང་ལུ་ཚུད་དགོ་ས་ཚུད་ནུག་ག། ཚུད་དགོ་པའི་མི་འདི་ཚུད་ནུག་ག། ཚུད་མ་དགོ་པའི་མི་འདི་ཚུད་སོང་ནུག་ག། བཏོན་བཏང་དགོཔ་འདུག་ག། དེ་ནང་བཙུགས་དགོཔ་འདུག་ག། ཨ་ནི་ཚུ་ཟེར་ཐོབ་བརྗོད་འདི་ཚུ་ག་ར་བཀོད་ཞིནམ་ལས་ཏེ་ང་བཅས་ལུ་མཇུག་མ་ར་ལྷོད་འོང་ཞུ་ནི་སྦེ་ལགས། ཉིན་གྲངས་10གྱི་ནང་འཁོད་ནང་ལྷོད་འོང་། ཨ་ནི་ལྷོད་ཞིནམ་ལས་ང་བཅས་ནཱ་ལས་བདའ་ཚུན་ཚོད་འདི་ང་བཅས་ནཱ་ལས་ཞུན་དག་རྐྱབ་དོ་ལགས། ལགས། ཏེ་ཨ་ཙི་རེ་ག་ར་མི་འབད་བའི་སྒང་ལས་ཏེ་འགྱུར་བ་ཨ་ཙི་རེ་འགྱོཝ་མས། དེ་ནང་དེ་ཉིད་ལས་ཚེ་འདས་ལས་བྱུང་སོང་པ་ཅིན་ནཱ་གི་ཐོ་བཀོད་ནང་ཁོ་ཡོདཔ་སྦེ་སྡོད་ནུག། མར་རྫོང་ཁག་ནང་ནཱ་གཡུས་སྒོ་ནང་ཡོད་སྒང་ལས་ཁོ་ཚེ་འདས་ཁོ་ཨིན་རུང་འདྲ་མོ་ཨིན་རུང་འདྲ་ཚེ་ལས་འདས་སོང་པ་ཅིན་དེ་ཚུ་ཚུར་བཙུགས་ནི། ང་བཅས་ནཱ་ལོ་18ལང་ཡར་བཙུགསཔ་ད་ལུ་ཨ་ཙི་རེ་ཏེ་ཨ་ནི་སྦེ་ཡོད་པ་ཅིན་རུང་མར་གཡུས་ཁ་ལུ་ཝའེ་ངེའི་ཨ་ལུ་འདི་ལོ་18ལང་སོང་ཡི། ད་དེ་ནང་མ་ཚུད་པས་ཟེར་ཉོགས་བཤད་བཀོད་པ་ཅིན་ཨ་ནི་ཚུ་བཙུགས་ནི། ཨ་ནི་གི་དོན་ལུ་ང་བཅས་ཀྱིས་ཏེ་དུས་ཡུན་ཉིན་གྲངས་10བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཉིན་གྲངས་10མི་ནང་འཁོད་ནང་ཨ་ནི་བཟུམ་སྦེ་ཐོན་སོང་པ་ཅིན་ཏེ་དེ་ལས་ང་བཅས་དེ་ཚུ་དོ་རུང་བཅུག་ཁ་ཚར་གཅིག་རྐྱབ་པའི་ཤུལ་ལས་བཙག་འཐུ་གི་ཉིནམ་འདི་ཏེ་ང་བཅས་ཀྱི་དབྱིན་ཟླ་4པའི་གི་དབྱིན་ཚེས་21ལུ་ཨིན། ཨ་ནཱ་ལས་མར་རྩིས་ཏེ་སྦེ་ཉིན་གྲངས་30གི་ནང་འཁོད་ནང་ལུ་ཉིན་གྲངས་30ལུ་ཏེ་ང་བཅས་ཀྱི་བཙག་འཐུ་གི་ཐོ་ཡིག་འདི་གཏན་འཁེལ་སྦེ་ཏེ་ད་ཕྱི་གླིང་པའི་ཁ་ནང་སླབ་འགྱོ་བ་ཅིན་ལགས། ཨི་ལེག་ཊོ་རལ་ཕི་རིཛ་ཟེར་སླབ་ཨིན་ལགས། ལགས། ཨ་ནི་ཁ་ལས་ང་བཅས་ཀྱི་བཙག་འཐུ་གི་ཐོ་ཡིག་འདི་ཏེ་བཅུག་ཕར་ཚུར་སྤྲོ་ས་ག་ནི་ཡང་མེད་ལགས། ཨ་ནི་འབད་དགོ་ཞུ་ནི་སྦེ། ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་རེས་ང་བཅས་ཀྱི་ཌརཕཊ་ཨི་ལེག་ཊོ་རལ་རོལ་ཟེར་སླབ་ཨིན་པས། ང་བཅས་བཙག་འཐུ་གི་ཐོ་ཟིན་བྲིས་འདི་ག་ར་རྫོང་ཁག་ནང་བཏང་ཡི་ཟེར་ཞུ་ནི་སྦེ་ཨིན། ལགས། ད་ད་རེས་ཁག་ཆེ་ཤོས་ཅིག་འདི་ག་ཅི་མཐོང་ཡི་ཟེར་བ་ཅིན་ད་ང་བཅས་ར་གི་ད་རྒྱལ་ཡོངས་ཚོགས་སྡེ་གི་ཏེ་སྤྱི་ལོ་2023གྱི་ཏེ་བཙག་འཐུ་གི་ནང་ལུ་འདི་ནང་ལུ་གཙོ་བོ་ད་རེས་ང་བཅས་ར་མི་མང་རྩེད་འགྲན་གྱི་ལས་རིམ་འདི་ཨིན་མས་ལགས། ཏེ་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གཉིས་མཉམ་རུབ་ཀྱི་ཐོག་ལས་སྦེ་ཏེ་དེ་སྦེ་འབད་འབདཝ་ད་ལུ་འདི་ནང་ལུ་ཏེ་ང་བཅས་ར་གི་སྒྲིག་གཞི་ལམ་ལུགས་འདི་ཚུ་ཡང་ག་དེ་སྦེ་ཨིན་ན་འདི་ནང་ལུ་ཁོང་གིས་ག་ཅི་ག་ཅི་ར་ཏེ་རྩེད་འགྲན་གྱི་ལས་རིམ་ནང་ལུ་ཏེ་ག་ཅི་བཟུམ་ར་མཛད་ནི་ཨིན་ན་ཨ་ནི་ཅིག་གསུང་གནང་པ་ཅིན་ལགས། ད་ཐུགས་བདེན་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མི་མང་རྩེད་འགྲན་འདི་ཏེ་ དབྱིན་ཟླ་ད་རེས་ཀྱི་དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་པའི་སྒང་ལས་ཏེ་ང་གིས་དང་ཅིག་ཞུ་ཡི། འགྲེམས་ཐོག་ཚོགས་རྒྱན་བཙུགས་མི་ཆ་ཁྱབ་ཀྱིས་ད་ནངས་པ་དབྱིན་ཟླ་16དེ་ཅིག་དབྱིན་ཚེས་16ལས་ང་བཅས་ཀྱི་ངོས་ལེན་འགོ་དཔོན་ཚུ་གིས་ཏེ་ང་བཅས་འགྲེམས་ཐོག་ཚོགས་རྒྱན་ཐོབ་ལམ་ཡོད་མི་ཚུ་ལུ་འགྲེམས་ཐོག་ཚོགས་རྒྱན་བཏང་འོང་ལགས། ལགས། ད་རིས་ནཱ་ལྷོདཔ་ཅིག་ནངས་པ་རྐང་སྦེ་བཏང་མ་ད་ཞུ་ནི་སྦེ་ཨིན་ལགས། ཏེ་ཨ་ནི་རང་རང་སོའི་རྫོང་ཁག་གི་ཏེ་ཨ་ནི་མི་མང་ཏེ་རྩོད་བསྡུར་འདི་ནཱ་བུ་གིས་ལེགས་ཤོམ་སྦེ་གཟིགས་གནང་ཟེར། ཨ་ནི་གཟིགས་ཞིནམ་ལས་ཝའི་ངེའི་གཡུས་ཁ་ལས་ངེ་གི་འདེམས་ཁོངས་འདི་ནང་ལས་ངེ་གི་རྫོང་ཁག་འདི་ནང་ལས་འདེམས་ངོ་ཨ་ནི་དྲག་ནི་མས་ཟེར་མནོ་བ་ཅིན་ད་རིས་ཨ་ནི་གཟིགས་ཞིནམ་ལས་ནངས་པ་འབདན་དེ་ཤུལ་ལས་བཏང་བཀའ་དྲིན་བསྐྱང་གནང་ཟེར། ལགས། ཏེ་ང་བཅས་ཀྱི་མི་མང་རྩོད་བསྡུར་འདི་མཇུག་འདི་ར་ཏེ་དབྱིན་ཟླ་བཞི་པའི་གི་དབྱིན་ཚེས་5གི་ཟེར་མཇུག་བསྡུ་ཡི་ལགས། ཏེ་ཨ་ནི་འབདཝ་ལས་ཉིནམ་15ཡོད། ཏེ་རྒྱལ་ཁབ་ནང་འཁོད་ཨིན་པ་ཅིན་ང་བཅས་ཉིནམ་15འི་ནང་འཁོད་ནང་ཤར་ལས་ནུབ་ལུ་ཨིན་རུང་ལྷོད། ནུབ་ལས་བྱང་ལུ་ཨིན་རུང་འགྲེམས་ཐོག་ཚོགས་རྒྱན་འདི་ཚུ་ག་ར་ལྷོད་ཚུགས་ནི་མས་སྨོ་ལགས། ལྷོད་ཚུགས་ལགས། ཏེ་ཨ་ནི་འབད་ཞིནམ་ལས་ནཱ་བུ་གིས་ག་ར་གིས་ཨ་ནི་ཐུགས་ཁར་བསྣམས་ཞིནམ་ལས་ཨ་ནི་མཛད་བཀའ་དྲིན་བསྐྱང་གནང་ཞུ་ནི་སྦེ། ཏེ་ཨ་ནི་སྐབས་སུ་ལུ་ཡང་ཏེ་མ་གཞི་སྒྲིག་གཞི་ལམ་ལུགས་འདི་ཚུ་ག་ར་ཡོད། ཡོདཔ་ད་ལུ་ང་བཅས་འདེམས་ངོ་ག་ར་གིས་བཅའ་མར་གཏོགས་དགོ་ཞུ་ནི་སྦེ་ཨིན་ལགས། ཏེ་བཅའ་མར་གཏོགས་པའི་སྒང་ལས་དེ་ཚུ་ད་ཨ་རྟག་དང་ཨ་ཙི་མི་འདྲ་ཟེར། ད་ང་གིས་ནཱ་ལས་མར་རོགས་ཕར་ཁོང་འགོ་མ་བཙུགསཔ་ལས་ད་ནཱ་གི་དྲི་བ་དང་འཁྲིལ་ཏེ་སྦེ་ཏེ་ང་ལན་ཞུ་དགོཔ་ཐལ་སོ་ཡི་ཞུ་ནི་སྦེ། ད་ཨ་རྟག་འབད་བ་ཅིན་ང་ཁ་བདེ་ཟེར་ང་གིས་ཏེ་ཨིནམ་མེན་མེནམ་ཨིན་ཟེར་སླབ་ད་རུང་ཏེ་ཕར་འཁྲབ་སྟེ་གི་ཐོག་ཁ་ལུ་ཏེ་དེ་ནང་ལུ་ཁྱོད་མེན་ཟེར་སླབ་མི་ག་ཡང་མི་འོང་ཞུ་ནི་སྦེ། དུས་ཅི་ལས་ང་བཅས་ཀྱིས་ཏེ་དེ་བཟུམ་གྱི་བློ་པུས་མོ་གུ་ལས་ཐུག་ཐུག་སྟེ་སླབ་འགྱོ་ཅི་འབད་བ་ཅིན་ཨ་ཕི་ནང་ར་ང་བཅས་ཀྱི་གྲོས་འཛིན་པ་གིས་ཝའི་ཁྱོད་སླབ་མི་འདི་མི་བདེན་མས་ཟེར། ཏེ་ཁྱོད་ཀྱིས་འདི་ཏེ་རོགས་ཕར་ཞིབ་འཚོལ་དང་འཁྲིལཝ་ད་འདི་ཨ་ནི་སྦེ་མས། ཏེ་ཁྱོད་ག་ཏེ་ལས་སླབ་སྨོ་ཟེར། དབྱེ་ཞིབ་རྐྱབ་མི་འདི་ཚུ་ དབྱེ་ཞིབ་རྐྱབ་མི་འདི་ཚུ་རང་རང་སོ་དབྱེ་ཞིབ་རྐྱབ་སྟེ་ང་གིས་ནཱ་ལས་ཏེ་བློ་ཅིག་སླབ་ད་པ་ཅིན་འདི་བདེན་ག་མི་བདེན་བདེན་རྫུན་འབད་མི་བལྟ་མི་ཕར་ག་ར་འཕྲུལ་རིག་བཙུགས་ཏེ་ག་ར་གྲ་སྒྲིག་འབད་ཡོད་ཞུ་ནི་སྦེ། ཨ་ནི་འབད་ཞིནམ་ལས་ང་བཅས་འདེམས་ངོ་ཚུ་གི་ལྕོགས་གྲུབ་འདེམས་ངོ་ཚུ་གི་གྲ་སྒྲིག་འབད་ཐངས་འདི་ཚུ་ང་བཅས་ར་ཚོགས་རྒྱན་བཙུགས་མི་ཆ་ཁྱབ་ཀྱིས་ལེགས་ཤོམ་སྦེ་ར་ཞིབ་དཔྱད་འབད་ཚུགསཔ་མི་མང་རྩོད་བསྡུར་འདི་ལེགས་ཤོམ་སྦེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ད་རིས་ང་བཅས་ར་ཏེ་ཚོགས་རྒྱན་གྱི་ད་དུས་ཚོད་ཀྱི་ཅིག་ཞུ་དགོ་པས་ལགས། ད་སྔོན་མ་འབད་བ་ཅིན་ང་བཅས་ཀྱིས་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་གི་ཕྱི་རུ་ཆུ་ཚོད་5དེ་ཅིག་ཚུན་ཚོད་ཏེ་དེ་སྦེ་ཚོགས་རྒྱན་འདི་ཚུ་བཙུགས་ནི་གི་དུས་ཚོད་འདི་ཚུ་དེ་སྦེ་བཟོ་སྟེ་གིས་སྦེ་ཡོད་ལགས། ད་རིས་འབད་བའི་སྒང་ལས་འདི་ཚུ་དུས་ཚོད་ཡང་འགྱུར་བཅོས་འབད་བའི་གི་ལོ་རྒྱུས་ཚུ་མས། ད་ཨ་ནི་འབདཝ་ད་ལུ་དུས་ཚོད་འབད་བ་ཅིན་དྲོ་པ་ག་དེམ་ཅིག་ལས་ཕྱི་རུ་ག་དེམ་ཅིག་ཚུན་ཚོད་ད་ང་བཅས་ར་ཚོགས་རྒྱན་བཙུགས་ནི་གི་དུས་ཚོད་འདི་ཏེ་མི་སེར་འདི་ཚུ་གིས་དེ་སྦེ་ཐོབ་ཨིན་ན་འདི་ཚུ་ཅིག་གསུང་གནང་པ་ཅིན་ལགས། ལགས་ལགས། ད་དུས་ཚོད་འདི་གུ་ལྷོདཔ་ད་ལུ་ང་བཅས་ཀྱིས་ཏེ་ཨ་ཙི་རེ་འགྱུར་བཅོས་སྦེ་ཕུལ་དོ་ཞུ་ནི་སྦེ། འགྱུར་བཅོས་སྦེ་ཕུལ་དགོ་མི་འདི་ག་ཅི་སྨོ་ཟེར་བ་ཅིན་གནས་སྟངས་དང་འཁྲིལ་བ་གནམ་གཤིས་དང་འཁྲིལ་ཏེ་དུས་དང་འཁྲིལ་ཏེ་སྦེ་ལགས། ད་གནམ་དགུན་མཚམས་ཅིག་ཨིན་པ་ཅིན་ང་བཅས་ཆུ་ཚོད་5ཚུན་ཚོད་བཞག་ད་དྲོ་པ་ཆུ་ཚོད་8ལས་འགོ་བཙུགས་ཟེར་བ་ཅིན་དྲོ་པ་བྱང་མས། ཕྱི་རུ་གནམ་ཆུ་ཚོད་5ལས་ཏེ་གནམ་ཡང་སྲོ་འོང་མས་ཞུ་ནི་སྦེ་ལགས། ད་ད་རེས་རྒྱལ་ཡོངས་ཚོགས་སྡེ་གི་ཏེ་འདི་གུ་འབད་སྒང་ལས་ཏེ་ཉིནམ་རིམ་དུས་ལེགས་ཤོམ་ཅིག་ལུ་ཨིན་པས་པ་ལགས། ཏེ་ཨ་ནི་འབད་ཞིནམ་ལས་དྲོ་པ་ཡང་ག་ཨིན་མེད་པར་ཚོགས་རྒྱན་བཙུགས་མ་ཚརཝ་ར་ཐོན་འགྱོ་ཅི་འབད་བ་ཅིན་ཟེར། ག་ཨིན་མེད་པར་ཨ་ནི་འབད་བ་ཅིན་ཟེར་ང་བཅས་ཀྱིས་དྲོ་པ་འདི་ཆུ་ཚོད་8ཟེར་སྒང་ལས་ཉི་མའི་ཤར་ཏེ་ཧ་ལམ་ཤར་མས། ཏེ་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་སྦེ་ཏེ་ཕྱི་རུ་ཆུ་ཚོད་5ཚུན་ཚོད་བཞག་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དྲོ་པ་ཆུ་ཚོད་8ལས་བྱོན་གནང་ཟེར། དྲོ་པ་ཆུ་ཚོད་8ལས་བྱོན་པ་ཅིན་ཆུ་ཚོད་8ལས་9ཚུན་ཚོད་ཚོགས་རྒྱན་བཙུགས་བཞག་སྦེ་9ལས་ག་ཅི་ལཱ་འབད་ནི་ཡོད་རུང་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་དུས་ཚོད་འདི་ཨ་ནེམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཏེ་དེ་འབད་བའི་སྐབས་སུ་ལུ་ཚོགས་རྒྱན་བཙུགས་པར་བྱོན་མི་ཟེར་ཏེ་ད་ང་བཅས་ཀྱི་བཙག་འཐུ་གི་ཏེ་ཅིག་དམིགས་གཏད་ངོ་མ་འདི་ར་ཏེ་ཟད་འགྲོ་མར་ཕབ་ལུ་དམིགས་ཏེ་སྦེ་ཏེ་ང་བཅས་ཀྱི་ཚོགས་རྒྱན་ངོས་འཛིན་འདྲ་པར་འདི་ད་ནཱ་ལས་ཕར་བཀྲམ་སྤེལ་མི་འབད་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་འབད་ཞིནམ་ལས་ད་ཅི་ང་ཞུ་མི་བཙག་འཐུ་ཐོ་ཡིག་ནང་ལུ་མ་བཏུབ་བཏུབ་སྦེ་ཡོད། ཅིག་ཞིབ་དཔྱད་རྐྱབ་ས་ཅིག་ཨ་ནཱ་ཡོད་ཞུ་ནི་སྦེ་ཨིན་ལགས། ལགས། དེ་འབདཝ་ད་རང་གི་ཕྱག་ལུ་བསྣམས་བྱོན་དགོ་མི་འདི་ང་བཅས་ངོས་འཛིན། ངོ་སྤྲོད་ལག་ཁྱེར་འདི་ལགས། བསྣམས་བྱོན་གནང་ཟེར། ཨིན་ཅི་མིན་ཅི་ངོས་འཛིན་འདྲ་པར་མེད་ཟེར་ངོས་འཛིན་འདྲ་པར་བཟོ་མི་དགོ། ཏེ་བཟོ་རུང་ང་བཅས་ཀྱིས་ད་དེ་ཕུལ་ཐབས་མེདཔ་ཅིག་སྦེ་ཡར་སོ་ཡི་ཟེར། ང་བཅས་མཐུན་རྐྱེན་འདི་ཚུ་ག་ར་རྫོང་ཁག་ནང་ལས་ཕར་མ་ཕུལ། མ་ཕུལ་ག་ལས་རྫོང་ཁག་འདི་ཚུ་གིས་རྒྱབ་སྐྱོར་ཕུལ་མི་ཚུགས་པས། ཨ་ནི་འབད་ཞིནམ་ལས་རང་གི་དུས་ཚོད་དང་འཁྲིལ་འཁྲིལཝ་གིས་ཏེ་རང་གི་ངོ་སྤྲོད་ལག་ཁྱེར་པར་འདི་བསྣམས་བྱོན་པ་ཅིན་དེ་གིས་ར་འཐུས་ཟེར་ཞུ་ནི་སྦེ་ཨིན་ལགས། ད་ངོ་སྤྲོད་ལག་ཁྱེར་པར་ཁ་ཙ་གཉིས་རྐུབ་བརྒྱངས་ད་འདི་བརྒྱངས་ད་སྦེ་ལོ། ཏེ་ཡང་ཅིན་དུས་ཚོད་ལས་ཏེ་རོགས་ཚེས་གྲངས་བཟོ་སྟེ་འདུག་པ། ཨ་ནི་ཚེས་གྲངས་ལས་བྱི་སོ་འདི་ཡར་སོ་སྦེ་ལོ་ཟེར་ཨ་ནི་སྦེ་རྩ་ལས་ར་མཛད་མ་ད། ཨ་ནི་སྦེ་དུས་ཚོད་གུ་དུས་ཚོད་བྱི་སོ་འགྱོ་ཅི་པ་ཅིན་ཁོ་གིས་རོགས་དུས་ཚོད་ཅིག་འདུག་པ་བཀག་སྟེ་འདུག་པ། ལགས། དུས་ཚོད་བྱི་སོ་འགྱོ་ཅི་པ་ཅིན་ད་ལྟོ་དུས་ཚོད་འདུག་ང་བཅས་ཟླཝ་ལྷགཔ་ཅིག་ཡོད། ཏེ་རང་རང་སོའི་རྫོང་ཁག་དང་གཅིག་ཁར་འབྲེལ་བ་འཐབ། ཏེ་ནཱ་ལས་ཁུངས་ལྟེ་བ་དང་གཅིག་ཁར་འབྲེལ་བ་འཐབ། ང་བཅས་རྫོང་ཁག་ནང་ཡང་ཏེ་དྲག་ཤོས་རྫོང་བདག་གིས་དབུ་གཙོས་ཏེ་སྦེ་ག་ར་ལུ་རྒྱབ་སྐྱོར་ཞུ་སྟེ་སྦེ་ཡོད། ག་ར་གིས་རྒྱབ་སྐྱོར་གནང་གེ་ཟེར་ཏེ་རོགས་ཞལ་གྱིས་བཞེས་ཏེ་ཡོད། དེ་བཟུམ་སྦེ་ནཱ་ལྷན་ཁག་དང་ལས་ཁུངས་ལྟེ་བ་ལས་མི་རྩིས་ཐོ་བཀོད་ལས་ཁུངས་དང་ལྷན་ཁག་ལུ་ཡང་ང་བཅས་ཀྱིས་ཏེ་རྒྱབ་སྐྱོར་ཞུ་སྟེ་ཡོད། རོགས་དེ་ཤུལ་ལས་ར་བཟོ་སྟེ་ཕུལ་གེ་ཟེར་རོགས་ཁོང་གིས་ཁས་བླངས་མཛད་དེ་ཡོད། ཨ་ནི་འབད་ཞིནམ་ལས་མི་སེར་གནམ་མེད་ས་མེད་ནཱ་དོ་དགོཔ་ཅིག་མེད། ནམ་ཅིག་ཟེར་བཟོ་ར་བཟོ་དགོ་པས། བཙག་འཐུ་འདི་མ་རནམ་ལས་ཏེ་ཨ་ཙི་རེ་དུས་ཚོད་ཀྱི་ཕར་དང་ཚུར་རེ་ཡར་སོངམ་འདྲཝ་ ཏེ་ལྗང་ཏོག་རེ་ཤོར་ད་པ་ཅིན་ཨ་ནི་ཚུ་བཟོ་སྦེ་གནམ་བྱཱར་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས་སོ། ལགས་སོ། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཞུ་དགོ་པས། ཏེ་ད་རིས་ང་བཅས་ར་གི་ཁག་ཆེ་ཤོས་འདི་ད་ང་བཅས་ར་ཚོགས་རྒྱན་བཙུགས་པར་འགྱོ་མི་གི་ཉིནམ་འདི་ཁར་ལུ་ཏེ་རང་རང་སོ་གི་འདི་ནང་ལུ་ཏེ་ང་བཅས་ར་ངོ་སྤྲོད་ལག་ཁྱེར་འདི་ཏེ་འབག་འགྱོ་དགོཔ་འདི་ཏེ་ག་ནི་བ་ཁག་ཆེ་ཟེར་ཞུ་ནི་ལགས། ངོ་སྤྲོད་ལག་ཁྱེར་འདི་མེདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་རང་གི་ཏེ་ཐོབ་དབང་ཡོད་མི་གི་ཏེ་ཚོགས་རྒྱན་བཙུགས་ནི་ལས་ཏེ་རང་གིས་འདི་ནང་ལུ་འབད་མི་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁག་ཆེ་ཤོས་འདི་ར་ལོག་སྟེ་ར་ཏེ་ཡང་ཆེ་ཏེ་ཁག་ཆེ་བའི་གི་གཏམ་ཡང་ཆ་ར་ཨིན་མས། འདི་ནང་ལུ་ཏེ་ང་བཅས་ར་གི་ངོ་སྤྲོད་ལག་ཁྱེར་འདི་ཏེ་བསྣམས་ཏེ་གིས་སྦེ་བྱོན་གནང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་འདི་ཚུ་ད་རིས་ལས་འགོ་བཙུགས་ཏེ་སྦེ་ཁོང་དཀྱིལ་བསྒྲགས་འདི་ཚུ་ཏེ་འགོ་བཙུགས་བཙུགས་པའི་གི་ད་འདི་ཚུ་ཨིན་མས། ད་ཨ་ནི་འབདཝ་ད་ལུ་དཀྱིལ་བསྒྲགས་འབད་བའི་གི་ནམ་དུས་ལུ་ཏེ་མ་པ་མ་ཤེསཔ་དང་མ་མཁྱེནམ་ག་ཡང་མེད་ལགས། ཨིན་རུང་འདི་ནང་ལུ་ཏེ་ང་བཅས་ར་ཀུན་སྤྱོད་རྣམ་གཞག་འདི་ཚུ་འདི་ནང་ལུ་འབད་ཆོགཔ་མ་ཆོགཔ་འདེམས་ངོ་གི་ཁ་ཐུག་ལས་འབད་རུང་འདྲ། ཅིག་ང་བཅས་ར་ད་རིས་ཚོགས་རྒྱན་བཙུགས་མི་ཆ་ཁྱབ་མི་སེར་དམངས་ཀྱི་ཁ་ཐུག་ལས་སྦེ་ཏེ་འདི་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཨ་ནི་བཟུམ་མའི་གི་ཏེ་སྲིད་དང་འབྲེལ་བའི་གི་འདི་ནང་ལུ་ཁོང་ར་ཚོགས་རྒྱན་དང་འབྲེལ་བའི་གི་ཏེ་ཐོན་པའི་སྒང་ལས་འདི་ནང་ལུ་ཡར་མར་སྦེ་འདི་ཚུ་ལེ་ཤ་ཅིག་ར་མཛདཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཚོགས་རྒྱན་བཙུགས་མི་གི་ཁ་ཐུག་ལས་འབད་རུང་འདི་ནང་ལུ་ཀུན་སྤྱོད་རྣམ་གཞག་འདི་ཚུ་ག་ཅི་བཟུམ་ཐུགས་ཁར་བསྣམས་ཏེ་གིས་སྦེ་ཏེ་མཛད་དགོ་ག། ཏེ་ཨ་ནི་ཚུ་ཡང་གོ་བ་བརྡ་སྤྲོད་འབད་དེ་གིས་སྦེ་ད་ལྟོ་གསུང་གནང་པ་ཅིན་ཟེར། མ་གཞི་ང་བཅས་འབྲུག་པའི་མི་ལུ་ཏེ་གནམ་མེད་ས་མེད་ངལ་རངས་དང་ཡིད་ཆེས་ཡོད་ཟེར་ཞུ་ནི་སྦེ་ཨིན་ལགས། ངལ་རངས་ཡིད་ཆེས་ཡོད་ཟེར་མི་འདི་ད་ལྟོ་ཚུན་ཚོད་བཙག་འཐུ་འདི་ཏེ་ད་ཐེངས་གསུམ་རྫོགས་ཡི། ས་གནས་གཞུང་ཚར་གསུམ་ཏེ་སྤྱི་ཚོགས་ཚར་གསུམ་ང་བཅས་ཀྱིས་བཙག་འཐུ་འགོ་འདྲེན་འཐབ་ཅི་ལགས། ལགས། ཏེ་ད་ད་རེས་འདི་འབདཝ་ད་ཚར་བཞི་པ་ཨིན། ཨ་ནི་འབད་ཞིནམ་ལས་ང་བཅས་ཀྱི་ནང་ལས་ཞུ་བཞིན་དུ་མི་སེར་གྱིས་ཏེ་ག་ར་གིས་རྒྱབ་སྐྱོར་གནང་སྦེ་ཏེ་བཙག་འཐུ་འདིའི་སྐབས་སུ་ལུ་སྟབས་མ་བདེཝ་རྩ་ལས་ར་མ་བྱུང་ཞུ་ནི་སྦེ་ཨིན་ལགས། ད་འདི་ང་བཅས་བློ་ཧེང་སྐལ་ར་བདེ། ག་ཅི་སྨོ་ཟེར་བ་ཅིན་ཚར་གཅིག་བ་ཚར་གཅིག་ང་བཅས་ཀྱིས་ཏེ་གོ་བརྡ་འདི་ཚུ་སྤེལ་འབདཝ་ད་ལུ་ཏེ་དཔེ་བཟུམ་ཅིག་འབད་བ་ཅིན་མདང་ཞག་ང་བཅས་ཀྱི་དང་འདོད་ཅན་གྱི་འདེམས་ངོ་ཆ་ཁྱབ་མི་100ལྷགཔ་ཅིག་ནཱ་ཞུ་སྟེ་སྦེ་ཏེ་ཁོང་ཆ་ཁྱབ་ལུ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་འབད་བཏུབ་ག་ཅི་ཨིན་ན་དགོ་པའི་ཅ་ཆས་ག་ཅི་ཨིན་ན་ཡིག་ཆ་ག་ཅི་ཨིན་ན་ཨ་ནི་ཚུ་ག་ར་ཧིང་སངས་ས་སྦེ་ཞུ་ད་ཞིནམ་ལས་ཁོང་གི་དོགས་སེལ་ཨ་ཙི་རེ་ཡོད་མི་འབད་ད་ཞིནམ་ལས་མདང་ཞག་ཁོང་གི་གོམས་འདྲིས་ལྟ་སྐོར་ཨིན་ལོ་ངོ་སྤྲོད་ཀྱི་ལྟ་སྐོར་ཨིན་ལོ་ཟེར་འབདཝ་ད་ལུ་ང་བཅས་ལུ་གཅིག་གཅིག་ལས་ཁོ་གིས་ཨ་ནི་འབད་དེ་ལོ་མོ་གིས་ཨ་ནི་སླབ་དེ་ལོ་ཟེར་མི་སྤུ་ཙམ་ཅིག་ར་མ་ཐོན། ལགས། ཨ་ནི་ག་ལས་ང་བཅས་གནམ་མེད་ས་མེད་སེམས་དགའ་ཡི་ངལ་རངས་ཅིག་ཞུ་ནི་སྦེ་ཨིན་ལགས། ཨ་ནི་དང་ཅོག་ར་འཐདཔ་སྦེ་ད་འདི་ང་བཅས་ཀྱི་ཏེ་ང་བཅས་ར་དམངས་གཙོ་གི་རིང་ལུགས་འདི་གཞི་འགྱམ་ཚུད་ཅི་ཚུད་ཅི་འདི་ཏེ་ང་བཅས་ཀྱི་འདེམས་ངོ་འདི་ཚུ་གིས་ཨིན་རུང་འདྲ་ཚོགས་རྒྱན་བཙུགས་མི་འདི་ཚུ་གིས་ཨིན་རུང་འདྲ་འབད་བཏུབ་འདི་ག་ཅི་ཨིན་ན་འབད་མ་བཏུབ་མི་འདི་ག་ཅི་ཨིན་ན་འབད་ཆོག་མི་འདི་ག་ཅི་ཨིན་ན་འབད་མ་ཆོག་མི་ག་ཅི་ཨིན་ན་འདི་མང་སུ་མང་སུ་ར་མཁྱེན་དོ་ཟེར། ལགས། ཏེ་ད་གཙོ་བོ་གཙོ་བོ་ར་ཁག་ཆེ་ཤོས་ཅིག་བསྐུལ་བསྒྲགས་འབད་བའི་སྐབས་སུ་ལུ་ཏེ་རང་གི་འགན་ཁུར་མེད་མི་འདི་ཨིནམ་བཟོ་སྟེ་སྦེ་ཏེ་ད་ད་རེས་རྒྱལ་ཡོངས་ཚོགས་སྡེ་ཨིན་པས་སྨོ་ལགས། ལགས། ཏེ་རྒྱལ་ཡོངས་ཚོགས་སྡེ་གི་ཏེ་ཁག་ཆེ་ཤོས་འདི་ར་ཏེ་ཁྲིམས་བཟོ་ཁྲིམས་བསྐྱར་ཞིབ་ཀྱི་ཏེ་ཡར་ལུ་འགན་ཁུར་སྦོམ་ཤོས་ར་ཨ་ནི་འབད་ནི་འདི་གིས་ཏེ་ཨ་ནི་གུ་ལུ་ཕར་དམིགས་ཏེ་སྦེ་ཏེ་གསུང་གྲོས་གནང་མི་ཚུ་བསྐུལ་བསྒྲགས་འབད་བ་ཅིན་ཏེ་འོས་འབབ་ཡོད་ཞུ་ནི་སྦེ་ཨིན་ལགས། དེ་མེན་མི་གིས་ང་གིས་ཟམ་རྐྱབ་བྱིན་གེ་ལོ། སློབ་གྲྭ་རྐྱབ་བྱིན་གེ་ལོ། ཆུ་བཏོན་བྱིན་གེ་ལོ་ཟེར་བ་ཅིན་ཏེ་འོས་འབབ་མེད་པའི་གི་ཨིན་ཟེར། ཏེ་ཨ་ནི་བཟུམ་མཛད་མ་ད་ཟེར། ཏེ་གཅིག་ཨ་ནི་བཟུམ་ཨིན་པའི་ཁར་ལུ་གཉིས་པ་ཟེརཝ་ད་ང་བཅས་ར་ཚོགས་རྒྱན་བཙུགས་མི་ཆ་ཁྱབ་ཀྱིས་འབད་དེ་འབད་ཟེར་ཞུ་རུང་ར་ཏེ་ད་རིས་ནངས་པ་ཐད་ཀར་འདི་གཅིག་གིས་གཅིག་ལུ་སླབ་སྟེ་གནམ་མེད་ས་མེད་ཅིག་ཏེ་ང་བཅས་སྟབས་མ་བདེཝ་རྩ་ལས་ར་མི་ཐོན་མས་ཟེར་ཞུ་ནི་སྦེ་ཨིན་ལགས། ལགས། ག་ར་སྟབས་བདེ་ཏོག་ཏོ་སྦེ་ར་འགྱོཝ་མས་ཟེར། ད་ད་རིས་ནངས་པ་ཅིག་མང་ཤོས་ཅིག་ང་བཅས་ར་མི་གིས་ཤེསཔ་མ་ཤེསཔ་ལས་བརྟེན་ཏེ་སྦེ་ཨིན་སྨོ། མི་སྡེ་བརྡ་བརྒྱུད་ཀྱིས་སྦེ། ལགས། ཏེ་ད་ཨ་ནི་དྲི་བ་ཅིག་ཞུ་གེ་ལགས། མཇུག་ཅིག་སྦེ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་གཙོ་བོ་ད་རིས་ནངས་པ་ག་ཅི་ཐོནམ་སྨོ་ཟེར་བ་ཅིན་ད་མི་སྡེ་བརྡ་བརྒྱུད་འདི་ཏེ་ག་གི་ཡང་ལག་པར་ལུ་ང་བཅས་ར་ཏེ་འདི་ནང་ལུ་སྤྱོད་ཆོག་པའི་གི་ཏེ་འབད་ཆོག་ཆོགཔ་ད་ལྟོ་འབད་རུང་ང་བཅས་ཀྱིས་ག་ཅི་བཙུགས་རུང་བཙུགས་ཆོག་ཆོག་པའི་གི་ཏེ་རང་རང་སོ་སོ་གི་ལག་པར་ལུ་ད་རིས་ནངས་པ་བརྒྱུད་འཕྲིན་མེདཔ་ག་ཡང་མིན་འདུག་ལགས། ད་ཨ་ནི་འབདཝ་ད་ལུ་མི་སྡེ་བརྡ་བརྒྱུད་ནང་ལས་ཕར་ཡང་ཏེ་དེ་བཟུམ་མའི་གི་ལོ་རྒྱུས་ཚུ་བཏུབ་མ་བཏུབ་ཀྱི་འདི་ཚུ་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་འབད་བཏུབ་མ་བཏུབ་ཅིག་ག་ཅི་ཡོདཔ་ཨིན་ན། དེ་ལས་གཞན་དྲི་བ་ནང་མ་ཚུདཔ་ག་ཅི་ཡོད་རུང་ད་མཇུག་ཅིག་ལགས། ལགས་སོ་ལགས། ད་ད་ལྟོ་ནཱ་ལས་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་སྦེ་ང་གིས་ཐད་ཀར་སྦེ་ཏེ་མདོར་བསྡུས་ཏེ་སྦེ་ཞུ་གེ་ཞུ་ནི་སྦེ་ཨིན་ལགས། ད་གཙོ་བོ་གཙོ་བོ་ར་ང་བཅས་ར་མི་སྡེ་བརྡ་བརྒྱུད་ལག་ལེན་འཐབ་པའི་ནམ་དུས་འདི་ལུ་མི་སྡེ་བརྡ་བརྒྱུད་འདི་གིས་ང་བཅས་ལུ་སྟབས་བདེ་ཏོག་ཏོ་ཡང་གནམ་མེད་ས་མེད་བཟོ་འོང་། སྟབས་མ་བདེཝ་ཡང་བཟོ་ནི་གི་ཏེ་ཉེན་ཁ་ཡང་ཡོད་གོ་སྐབས་ཡང་ཡོད་ཞུ་ནི་སྦེ་ཨིན་ལགས། ཏེ་མི་སྡེ་བརྡ་བརྒྱུད་འདི་བཙག་འཐུ་གི་སྐབས་ལུ་ད་མི་སྡེ་བརྡ་བརྒྱུད་ནང་ལས་ཕར་ག་ཅི་བཟུམ་ཅིག་ར་ཐོན་ཏེ་བཙག་འཐུ་དང་རིགས་སྒྲིག་པའི་གི་ཐོན་མཐོངམ་འདྲཝ་ཅིག་འབད་བ་ཅིན་ཏེ་མང་ཤོས་ཅིག་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ཆུང་ཀུ་ཅིག་ཐོནམ་ཅིག་ག་ར་ཆ་རོགས་ཚུ་ལུ་སྤེལ་ནི་ཅིག་འདུག་པ་ལགས། ལགས། ཨ་ནི་རྩ་དང་སྤུ་ལས་མཛད་མ་ད་ཟེར། ད་ཁོ་གིས་ཤེས་མི་ཤེས་སྨོ་མོ་གིས་མཐོང་མི་མཐོང་སྨོ་ཟེར། ད་ང་གིས་ནཱ་གི་སྐོར་ལས་ལེགསཔ་མ་ལེགསཔ་མེནམ་ཨིནམ་ཨིནམ་མེནམ་སྦེ་ཨ་ནི་རྩ་དང་སྤུ་ལས་མཛད་མ་ད་ཟེར། ཏེ་ང་བཅས་ར་འདེམས་ངོ་འདི་ཚུ་གིས་འདི་ལེགས་ཤོམ་སྦེ་ར་མཁྱེན། ང་བཅས་ཀྱི་ངོས་ལེན་འགོ་དཔོན་ཚུ་གིས་ད་རུང་ཁོང་ལུ་ཚར་གཅིག་ཏེ་འབད་ཆོགཔ་མ་ཆོགཔ་འདི་ཚུ་ཞུ་བའི་སྒང་ལས་ཁོང་གིས་མཁྱེན་ར་མཁྱེན། ཏེ་ང་བཅས་ར་རྒྱབ་སྐྱོར་པ་ཨིན་ལོ་ཏེ་ལྟ་རྟོག་ཚད་ཨིན་སྙིང་ཉེཝ་འདི་ཚུ་ཡང་བཙུགས། ཨ་ནི་བཙུགས་པ་ཅིན་ཏེ་ད་རེས་ནངས་པ་ང་བཅས་ཀྱི་བཙག་འཐུ་གི་ཏེ་མི་སྡེ་བརྡ་བརྒྱུད་ཀྱི་ཏེ་བཅའ་ཡིག་ཅིག་བཟོ་སྟེ་ཡོད་ཞུ་ནི་སྦེ་ཨིན་ལགས། ཏེ་དེ་མེན་ཚད་ལས་ཏེ་ད་རུང་གནམ་ལོ་2022ལུ་ང་བཅས་ཀྱི་ ཏེ་ཨ་ནི་བཟུམ་འབད་ཆོགཔ་མ་ཆོགཔ་དང་བཙག་འཐུ་འགོ་འདྲེན་འཐབ་པའི་སྐབས་སུ་གི་ཨ་ནི་ཁར་ལུ་འབད་སྒང་ལས་ཏེ་ཉེས་བྱ་དང་ཉེས་ཁྲིམས་འདི་ཚུ་ཨ་ཙི་ཡར་སེང་རྐྱབ་སྟེ་སྦེ་ཏེ་འབོར་ཆེ་ཏོག་ཏོ་སྦེ་ར་བཀལ་ཏེ་ཡོད། ཏེ་དེ་སྦེ་ཡར་སེང་རྐྱབ་ཅི་ཟེརཝ་ད་ལུ་མི་སེར་ཚུ་ལུ་ཨིན་རུང་འདྲ་ཚོགས་རྒྱན་བཙུགས་མི་ཚུ་ལུ་ཨིན་རུང་འདྲ་འདེམས་ངོ་ཚུ་ལུ་ཨིན་རུང་འདྲ་ཁྲིམས་བཀལ་ཏེ་ཁོང་དམ་བཏགས་ནི་སྦེ་རྩ་ལས་ར་མེད་ཟེར། ང་བཅས་ར་ཁྲིམས་ཟེར་མི་འདི་ཉེས་ཆད་ཟེར་མི་འདི་ཨ་ཙི་ཙི་ཡོད་པ་ཅིན་འཚེར་སྣང་ཅིག་འོང་། དེ་ལུ་གུས་ཞབས་ཅིག་སྐྱེ་འོང་ཟེར་ཨིན། ཏེ་ང་བཅས་ཁ་ཐུག་ལས་འདི་ད་ཨ་ནི་བཟུམ་ལག་ལེན་འཐབ་དགོ་པའི་དུས་ཚོད་དུས་ནམ་ཡང་ཐོན་མ་བཅུག་ར་ཟེར་མནོ་སྟེ་ཐོན་མཐོང་པ་ཅིན་ཏེ་ཡངས་ཆག་མེད་ཟེར་ཨ་ནི་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ཏེ་དོན་ཚན་འདི་གཙོ་བོ་ར་ཏེ་དུས་ཅི་ང་བཅས་ར་ཏེ་སྤྱི་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་འདི་ཏེ་སྤྱི་ཟླ་བཞི་པའི་གི་ཏེ་སྤྱི་ཚེས་20ལུ་ཏེ་འབད་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་གིས་ཏེ་ད་ལྟོ་ལས་ཏེ་མི་མང་ལུ་ཏེ་ང་བཅས་ར་གིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཕུལ་ཏེ་གིས་སྦེ་ད་གཙོ་བོ་ར་འདི་ནང་ལུ་ང་བཅས་ར་གིས་ཏེ་དཔྱེ་བཟུམ་ཅིག་འབད་བ་ཅིན་འགྲེམས་ཐོག་ཚོགས་རྒྱན་འདི་ཚུ་ཏེ་ག་ག་གིས་ར་ཐོབ་ཨིན་ན་འདི་ནང་ལུ་འབད་ཆོག་མ་ཆོགཔ་འདི་ཚུ་ག་ཅི་ར་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་ཕར་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་ཏེ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཝའེ་ཨ་བུ་རིན་ཆེན། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་འདུ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་ཆོག་རུང་ཆོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡོནམ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའེ་དེ་འབདཝ་ད་ཁོ་རེ་ཚོགས་རྒྱན་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའེ་པའོ་ཁོང་ཆ་ཁྱབ་ག་ར་ལཱ་ལུ་སྦེ་གང་ཨིན་མས་པ་ཏེ། ཏེ་ཨ་བུ་རིན་ཆེན་ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གིས་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ་ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་གོ་ཤེས་ཉན་ཤེས་ཅིག་འབདཝ་མ་ཚད་གཡོགཔ་འདྲེསཔ་ཅིག་འབད་ནི་འདི་གིས་དགའ་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་བཅུད་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའེ། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག་འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའེ། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་པའི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10ལྷགཔ་ཅིག་ཡོད་མི་ནང་ཏེ་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་བརྩི་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི་ང་བཅས་ཀྱིས་ད་ལྟོའི་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རིས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནན་ཏན་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚ་བོ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རིས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གིས་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུར་ཆ་འབག་གེ་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་འཚོལ་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་ འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་རྒེད་འོག་སེང་གེ་སྒང་ལུ་HPAI H5N1ཟེར་མི་བཱརཌ་ཕུ་ལུ་ཐོན་ཏེ་ཡོད་ཟེར་མས། ནད་གཞི་འདི་མགྱོགས་སུ་ཅིག་སྦེ་འབུ་ཨིནམ་ད་ནད་གཞི་ཡོད་མི་བྱའི་རིགས་དང་དེའི་ཐོན་སྐྱེད་ཚུ་ལས་བརྟེན་ནད་གཞི་འདི་ཁྱབ་སྤེལ་འགྱོ་དོ་ཟེར་མས། ནད་གཞི་འདི་ཐོན་ཡོདཔ་སྦེ་སྤྱི་ཟླ་3པའི་སྤྱི་ཚེས་13ལུ་ཤེས་རྟོགས་བྱུང་ཡོདཔ་ལས་འབྲེལ་ཡོད་ཚུ་གི་བར་ན་ཞལ་འཛོམས་ཚོགས་ཡོདཔ་མ་ཚད་དབང་འཛིན་ཚུ་གིས་ནད་གཞི་གདོང་ལེན་འབད་ནི་གི་དོན་ལུ་མཉམ་འབྲེལ་མཛད་གནང་ཟེར་མས། དེ་བཟུམ་སྦེ་ར་ནད་གཞི་འདི་ཚོད་འཛིན་འབད་དེ་ཡོདཔ་ད་དགོས་མཁོ་དང་བསྟུན་པའི་ཐབས་ལམ་ཚུ་བཏོན་ཏེ་ཡོདཔ་ལས་མི་ཚུ་གིས་ར་འབད་རུང་ནད་གཞི་དེ་སྦེ་ཐོན་ནུག་ཟེར་འུ་བརྗོད་འཐབ་མ་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ན་ནི་དང་ཤི་རྐྱེན་ར་བྱུང་པ་ཅིན་1224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། གུ་རུ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་23ལོའི་དོན་ལུ་ལག་ཆས་དང་མཁོ་ཆས་བཟོ་སྐྲུན་ཅ་ཆས་དེ་ལས་ནང་ཆས་ཀྱི་རིགས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttikhuruthang.bt ནང་ལས་ཕབ་ལེན་འབད་ཚུགས་ནི་དང་དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་30དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་དབུ་འཛིན་དང་གཅིག་ཁར་584514དང་མཁོ་སྒྲུབ་སྡེ་ཚན་དང་གཅིག་ཁར་584124གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལོ་རྒྱུན་ཆད་མེད་པར་ནགས་ཚལ་མེ་རྐྱེན་ལས་བརྟེན་ཏེ་ང་བཅས་རའི་རང་བཞིན་གནས་སྟངས་འདི་མེདཔ་བཏངམ་ཨིན། ནགས་ཚལ་མེ་རྐྱེན་གྱི་རྒྱུ་རྐྱེན་གཙོ་བོ་ར་ཨ་ལུ་ཚུ་གིས་མེ་སྤྲེལ་སྒམ་དང་མཉམ་རྩེདམོ་རྩེ་ནི། སོ་ནམ་པ་ཚུ་གིས་ཞིང་ཁར་ར་རོ་མེ་བཏང་ནི། རྩྭ་ཆག་གི་དོན་ལུ་དོན་ཆེ་སྦེ་སྤང་མེ་བཏང་ནི། མེ་གོར་ཕུ་ནི། རྟ་མགོ་ཚི་དུམ་ག་ཧེ་ཧེ་བཀོ་མི་ཚུ་ལས་བརྟེན་ཏེ་བྱུངམ་ཨིནམ་ལས་དེ་བཟུམ་མའི་གནོད་པའི་ལཱ་འབད་ནི་ལས་འཛེམ་གནང་ཟེར་ལགཔ་གཉིས་ཀྱིས་གཅིག་བཟོ་སྟེ་ཁྱེད་ག་ར་ལུ་གསོལཝ་བཏབ་ནི་ཨིན། ནགས་ཚལ་མེ་གི་སྲུང་ས་མཐོང་པ་ཅིན་ཉེ་འདབས་ཀྱི་ནགས་ཚལ་ཡིག་ཚང་ཡང་ན་ཁྲིམས་སྲུང་འགག་པ་ཡང་ན་རྒེད་འོག་བདག་སྐྱོང་ཡིག་ཚང་ཚུ་ལུ་སྙན་ཞུ་འབད་གནང་། དུད་ཁྱིམ་ལ་ལུ་ཅིག་མེ་གིས་འཚིག་སྟེ་ཡོད། ཁྱིམ་མེ་གིས་འཚིག་པའི་རྒྱུ་རྐྱེན་ཡང་གཙོ་བོ་ར་གློག་ཐག་ཚུལ་དང་ལྡནམ་སྦེ་མ་བཀྲམ་པར་བཞག་མི་དང་ཚད་ལྡན་གྱི་གློག་ཆས་ཚུ་ལག་ལེན་མ་འཐབ་མི་ལུ་བརྟེན་ཏེ་ཨིནམ་ད་མེ་རླུང་འཇའ་རྫས་ཀྱིས་མེ་ཚུ་སྣང་མེད་སྦེ་བཞག་ནི། བདག་འཛིན་མེད་པར་དཀར་མེ་ཕུལ་ནི། སྤོས་བཏིང་ནི། བསང་བཏང་ནི། ལྕགས་རྩི་པདྨ་བཏིང་ནི། ཐབ་པའི་ནང་མེ་འབར་མི་སྦེ་བཞག་མི་ལུ་བརྟེན་བྱུངམ་ཨིན། ཁྱིམ་མེ་རྐྱེན་འབྱུང་མི་བཅུག་ནིའི་ཐབས་ལུ་གློག་ཐག་ཞིབ་དཔྱད་འབད་དེ་རྐྱེན་བྱུང་མི་ཚུ་གཅོད་ནི་དང་གློག་ཐག་ཕྱིར་འཐེན་ཡོདཔ་མེདཔ་ཚུ་བལྟ་སྟེ་བཅོ་ཁ་རྐྱབ་བཞག་དགོ། སྟབས་བདེ་བ་ཅིན་ཁྱིམ་ནང་དུ་པ་ཚོགས་ཁྲི་ཚུ་བཙུགས་དགོ། ཁྱིམ་ཐོག་གཉིས་པམ་དང་གསུམ་པམ་ནང་ལུ་འགྱོ་འགྱོ་སའི་ཨེ་ཁོ་གཉིས་གསུམ་དེ་ཅིག་གྲ་སྒྲིག་འབད་བཞག་དགོ། གློ་བུར་ཉེན་འཚུབ་ཀྱི་དོན་ལུ་ཕྱིར་ཐོན་སྒོ་ལས་ཐོན་འགྱོ་ཐངས་ཀྱི་སྦྱང་བ་འབད་དགོ། ཁྱིམ་མེ་འཛིན་པའི་སྐབས། ཁྱིམ་ནང་ན་ཡིབ་སྟེ་སྡོད་ནི་མི་འོང་། ཁྱིམ་དུ་པ་གིས་གང་པ་ཅིན་དུད་འཕྲོ་ལས་ཁྱོད་རའི་ཁ་གོ་ལ་རློནམ་ཅིག་གིས་སྤུབས་ཏེ་མར་བདའ་སུ་ཅིག་སྦེ་ཕྱི་ཁར་ཐོན་འགྱོ་དགོ། ཁྱོད་ཀྱི་གུ་ལ་གུར་མེ་གིས་ཟུན་པ་ཅིན་ས་ཁར་ཉལ་ཞིནམ་ན་ཕར་འགྲིལ་ཚུར་འགྲིལ་སྦེ་འབད་དགོ། ཁྱོད་ཀྱི་གོ་ལ་གུར་མེ་གིས་ཟུན་ཏེ་ཡོད་པ་ཅིན་འགྱོ་བའི་སྐབས་མེ་ཧེང་སྐལ་སྦེ་འབར་ནི་ཨིནམ་ལས་འགྱོ་ནི་མི་འོང་། ག་དེམ་ཅིག་སྦེ་ཁྱིམ་ནང་དུ་པ་འཁྱིད་སོང་པ་ཅིན་ས་གིམ་སུ་ཅིག་སྦེ་ཚ་ངེས་བཏོན་ཏེ་འགྱོ་དགོ། དུག་ཅན་གྱི་དུ་པ་གིས་སྲོག་ལུ་ཉེན་ཁ་ཡོདཔ་ལས་དུ་པ་དབུགས་ལེན་འབད་ནི་མི་འོང་། དེ་ལས་ཁྱིམ་ས་ཚུ་ལུ་སྐད་རྐྱབ་སྟེ་ཉེན་བརྡ་འབད་དགོ། ག་ར་ག་ཏེ་འགྱོ་འགྱོ་ཕྱི་ཁར་ཐོན་བཅུག་དགོ། རང་ཕྱི་ཁར་ཐོན་ཞིནམ་ན་འགྲུལ་འཕྲིན་ཨང་11ཀྱི་ཐོག་ལས་མེ་གསད་སྡེ་ཚན་དང་གཅིག་ཁར་འབྲེལ་བ་འཐབ་དགོ། ང་ར་འདི་དུས་ནམ་ར་འབད་རུང་གྲ་སྒྲིག་ཡོད། ཁྱོད་གྲ་སྒྲིག་ཡོད་ག། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭའི་ས་ཁོངས་ནང་སྦེ་གཡོག་བཀོལ་མ་བཏུབ་པའི་གི་ཅ་ཆས་ཀྱི་རིགས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་827263ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་དོན་ལུ་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་གིས་བཀྲ་ཤིས་གཡང་རྩེ་གི་ལོ་ལྟར་སྨོན་ལམ་ཆེན་མོ་དབུ་བཞུགས་གནང་པའི་བསྒང་ཡོདཔ་ཨིན། དུས་ཅི་གི་ལོ་ནང་ད་ལྟོ་ལས་ར་མེ་རྐྱེན་ཚུ་ལས་བརྟེན་ཏེ་མི་བརྒྱད་ལུ་ཤི་རྐྱེན་བྱུང་ཡོད་པའི་ཁར་མེ་རྐྱེན་ཁག་56བྱུང་སྟེ་ཡོདཔ་ཨིན་མས། དར་དཀར་ན་རྫོང་ཁག་ཚོགས་འདུ་གིས་ཚེས་10དང་གཞན་མི་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་དམར་ཟས་ཚུ་ལག་ལེན་འཐབ་མི་བཅུག་ནི་སྦེ་གྲོས་ཐག་བཅད་ནུག། ད་གནས་ཚུལ་ཁ་གསལ། བཀྲ་ཤིས་གཡང་རྩེ་གི་ལོ་ལྟར་སྨོན་ལམ་ཆེན་མོ་འདི་ད་རིས་ལས་མཆོད་རྟེན་སྐོར་ར་ལུ་རྒྱལ་སྲས་སྤྲུལ་སྐུ་གིས་དབུ་བཞུགས་མཛད་དེ་གནང་དོ་ཡོདཔ་ཨིན། ཏེ་ད་རུང་སྨོན་ལམ་ཆེན་མོ་འདི་ནང་ལུ་རྫོང་ཁག་འདི་ནང་གི་བླམ་གནས་བརྟན་དང་དགེ་སློང་ཞལ་གྲངས་130དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་མ་ཚད་དད་ཅན་གྱི་མི་སེར་1000དེ་ཅིག་ཡང་འཛོམས་ཏེ་ཡོདཔ་ཨིན་མས། ཏེ་བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་དང་འཁྲིལཝ་ད་སྨོན་ལམ་ཆེན་མོ་འདི་ལོ་ལྟར་གྱི་ལས་རིམ་ཅིག་འབདཝ་ལས་འབྲུག་གི་བཙག་འཐུ་ལྷན་ཚོགས་ལས་གནང་བ་ཞུ་སྟེ་ཡོདཔ་སྦེ་བཤད་ཅི། ཏེ་ཉིནམ་དྲུག་གི་རིང་ལུ་གནང་ནི་ཨིན་མི་སྨོན་ལམ་ཆེན་མོ་འདི་གཟའ་ལྷགཔ་གི་ཚེ་ཁྲོམ་དབང་གནང་སྟེ་སྦེ་གྲོལ་ནི་གི་ལས་རིམ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་ལྟེ་བའི་གི་ལམ་འདི་ཧེ་མ་ལས་རྩི་ནག་བཏང་ཚར་དགོཔ་ཨིན་རུང་ད་རེས་རྩི་ནག་བཏང་ནི་གི་ལཱ་ཚུ་འགོ་ར་བཙུགས་མ་ཚུགས་པས། ཏེ་དེ་ཡང་ལམ་རྩི་ནག་བཏང་ནི་གི་ལཱ་འདི་ཞག་དུས་ཚར་གསུམ་བྱེད་དེ་ཡོདཔ་ད་ཞག་དུས་གསུམ་པའི་གི་སྐབས་ལཱ་འདི་དང་ཞག་སྤྱི་ཟླ་12པའི་གི་ནང་ལུ་མཇུག་བསྡུ་དགོཔ་སྦེ་ཨིན་མས། ཏེ་དེ་གིས་སྦེ་ད་རེས་རྒེད་འོག་དེ་ནང་གི་མི་སེར་ཚུ་རྒེད་འོག་ལྟེ་བའི་གི་ལམ་རྩི་ནག་བཏང་ནི་གི་ལཱ་ཡུན་འགྱངས་ལུས་མི་ལུ་དབུགས་སྒམ་དགོཔ་ཐོན་ཏེ་འདུག། རྒེད་འོག་ལྟེ་བའི་ལམ་རྩི་ནག་བཏང་ནི་གི་ལཱ་འདི་གོ་རིམ་གསུམ་སྦེ་བཟོ་སྟེ་སྤྱི་ལོ་2021སྤྱི་ཟླ་5པའི་ནང་ཁག་འབག་གཉིས་ལུ་སྤྲོད་ནུག། དེ་གིས་སྦེ་ལཱ་གོ་རིམ་དང་པ་དང་གཉིས་པ་འབད་མི་ཁག་འབག་འདི་གིས་རྩི་ནག་བཏང་ནི་གི་དོན་ལས་ལཱ་བརྒྱ་ཆ་30དེ་ཅིག་མཇུག་བསྡུ་ཡོདཔ་མ་ཚད་ལཱ་གོ་རིམ་གསུམ་པ་འབད་མི་ཁག་འབག་འདི་གིས་ཡང་ལཱ་བརྒྱ་ཆ་70མཇུག་བསྡུ་ཡོདཔ་ཨིན་མས། ཏེ་ལཱ་གོ་རིམ་གསུམ་པའི་ནང་ལམ་ཀི་ལོ་མི་ཊར་12རྩི་ནག་བཏང་ནི་གི་དོན་ལས་གྲ་སྒྲིག་ཚུད་དེ་ཡོད་རུང་ཁག་འབག་འདི་གིས་སླབ་མིའི་ནང་ལཱ་དུས་ཚོད་ཁར་འབད་མ་ཚུགས་མི་འདི་ཡང་ཆརཔ་ཤུགས་སྦེ་རྐྱབ་ནི་འདི་གིས་ཨིནམ་སྦེ་བཤད་ཅི། ཨིན་རུང་ལཱ་ཚུ་མགྱོགས་སུ་ཅིག་སྦེ་འགོ་བཙུགས་ནི་གི་འཆར་གཞི་ཡོདཔ་ཨིན་མས། དེ་ལས་ལཱ་གོ་རིམ་དང་པ་དང་གཉིས་པའི་ནང་ལམ་ཀི་ལོ་མི་ཊར་24ཡོད་མི་གི་ས་གོ་ལ་ལུ་ཅིག་ནང་རྡོ་རུག་གཞིབ་ནི་གི་ལཱ་ཚུ་མཇུག་བསྡུ་མ་ཚུགས་པར་ཡོདཔ་ལས་རྩི་ནག་བཏང་ནི་གི་དོན་ལས་གྲ་སྒྲིག་ཚུད་མ་ཚུགས་པར་འདུག། དེ་མ་ཚད་ལམ་དང་ཆུའི་ཡུར་བ་བཏོན་ནི་གི་ལཱ་འདི་ཡང་འགོ་བཙུགས་མ་ཚུགས་པར་ཡོདཔ་ཨིན་མས། རྩི་ནག་བཏང་ནི་འདི་ལོ་དག་པ་ཅིག་ཡར་སོ་ཡི་ལགས། ད་རྩི་ནག་བཏང་ནི་བཏང་ནི་ཟེར་ད་ལྟོ་ཚུན་ཚོད་བཏང་ཚར་ནི་ར་མིན་འདུག་ལགས། ད་བཞུགས་ས་བཞུགས་དགོ་ཟེར་ག་ཏེ་བཞུགས་ས་མེད་པར་བཞུགས་མ་ཤེས་པར་དེ་སྦེ་ར་ལུས་སོ་ཡི་ཟེར་ཞུ་དོ་ལགས། འཁོར་ལམ་ལེགས་ཤོམ་མེད་པའི་སྒང་ལས་གནམ་མེད་ས་མེད་ག་རི་བཏང་སྟེ་འབད་རུང་འཁོར་ལམ་ལུ་ག་རི་ལུ་གནམ་མེད་ས་མེད་དཀའ་ངལ་ག་རི་མེན་ཊེ་ནེནསི་དང་ཨ་ནི་འདི་ཚུ་གནམ་མེད་ས་མེད་ཐོནམ་མས་ལགས། གནམ་མེད་ས་མེད་དཀའ་ངལ་འདུག་ལགས། ག་རི་བཏངམ་ད་ཡང་རྩ་ལས་སྟབས་མ་བདེ་ཁག་ཁ་སྦེ། ད་མ་དེ་ཀི་ལ་ཉེ་སར་དང་ནི་བུ་ད་སུ་རུ་ག་རི་བ་ཀ་འུ་ནུ་དཀའ་ངལ་ཤོང་ལ་སར་ཤ་ར་དང་མི་མ་བ་དེ་ཀི་འུ་ནུ་ནད་པ་དར་ཤོ། ལམ་གྱི་གནས་སྟངས་འདི་ལེགས་ཤོམ་མེདཔ་ལས་སྟབས་མ་བདེཝ་ལེ་ཤ་ཐོནམ་མས། དེ་ཡང་འབྲས་ཕམ་ལུ་ནདཔ་འབག་འགྱོ་བའི་སྐབས་དུས་ཚོད་ལེ་ཤ་སྦེ་འགོརཝ་མས། ལམ་འདི་རྩི་ནག་བཏང་ད་པ་ཅིན་དུས་ཚོད་གམ་མི་འགོར་ནི་མས། ནད་པ་དར་ཤོ་ནི་བུ་ཧ་ནི་བུ་འུ་ཐུ་ཨལ་ཀ་ཏ་མ་དེ་ཀི་དཀའ་ངལ་ད་ཤུགས་ཅན་ཤོ་ན་ལ་སར། དཀའ་ངལ་ཤོ་ནི་འུ་ད་བུ་ལུས་པ་མོ་སེལ་མ་ལ་མི་ལ། སྟབས་མ་བདེཝ་ག་ཅི་ཐོན་ཐོནམ་ཨིན་ན་ང་བཅས་མ་ཤེས། ལཱ་འདི་ཡུན་རིངམོ་སྦེ་ར་འགོརཝ་མས། ང་གིས་བལྟ་བ་ཅིན་མ་དངུལ་གྱི་དཀའ་ངལ་ཐོན་ཐོནམ་འོང་ཟེར་མནོཝ་མས། ཨིན་རུང་ང་བཅས་མི་སེར་ཚུ་ལུ་སྟབས་མ་བདེཝ་སྦོམ་སྦེ་ར་འདུག། འུ་ད་བུ་ཏེ་ཐུགས་དམ་འཇམ་མོ་ཨ་ནི། འུ་ད་མནོ་བསམ་མིན་ན་གོ་ལགས། ཏེ་ལཱ་གོ་རིམ་དང་པ་དང་གཉིས་པ་འབད་མི་ཁག་འབག་འདི་གིས་སླབ་མིའི་ནང་ཟད་འགྲོ་ས་ཡ་11དེ་ཅིག་བཏང་སྟེ་རྩི་ནག་བཏང་ཚར་ཏེ་ཡོད་མི་ནང་ཆརཔ་གིས་མེདཔ་བཏང་ཡོདཔ་ལས་ལཱ་ཚུ་དུས་ཚོད་ཁར་ལུ་མཇུག་བསྡུ་མ་ཚུགས་ཟེར་ཨིན་མས། ད་རུང་ཁག་འབག་འདི་གིས་རྫོང་ཁག་བདག་སྐྱོང་གི་ཧོངས་ལས་དུས་ཚོད་འདི་དང་ཞག་སྤྱི་ཟླ་12པ་ཚུན་ཕར་འཕུལ་རྐྱབ་ཡོད་པའི་སྐོར་ལས་ཡིག་ཐོག་ལུ་བཀོད་རྒྱ་ག་ནི་ཡང་མ་ཐོབ་ཟེར་བཤད་ཅི། དེ་གིས་སྦེ་ལཱ་ཚུ་ཉེན་བཅོལ་འབད་མ་ཚུགས་ཟེར་ཨིན་མས། ཨིན་རུང་རྫོང་ཁག་བདག་སྐྱོང་གིས་དུས་ཚོད་ཕར་འཕུལ་རྐྱབ་ཡོད་པའི་སྐོར་ལས་ཞལ་འཛོམས་ཀྱི་གྲོས་ཆོད་བཏོན་ཏེ་ཡོདཔ་ལས་ལཱ་འགོ་མ་བཙུགས་པའི་ཧེ་མ་ཉེན་བཅོལ་འབད་ནི་འདི་ཁག་འབག་འདི་གི་འགན་ཁུར་ཕོག་ཟེར་ཨིན་མས། ད་རུང་རྫོང་ཁག་གི་འགོ་དཔོན་ཚུ་གིས་ཆརཔ་གིས་མེདཔ་བཏང་མི་གི་རྒུད་འདི་ཁག་འབག་གིས་འབག་དགོཔ་སྦེ་ཨིནམ་མ་ཚད་ད་རེས་ཁག་འབག་འདི་ཆ་མེད་བཏང་ནུག། ཏེ་ཀི་ལོ་མི་ཊར་36འབད་མི་ལའུ་རི་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་ནིའི་དོན་ལས་ཟད་འགྲོ་དངུལ་ཀྲམ་ས་ཡ་110གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ན་ཧིང་གི་ལོ་ནང་མེ་རྐྱེན་ལུ་བརྟེན་ཏེ་སྦེ་མི་བཞི་ལས་བརྒལ་ཤི་རྐྱེན་མ་བྱུང་རུང་དུས་ཅི་གི་ལོ་འགོ་བཙུགསཔ་ཅིག་ར་མི་བརྒྱད་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པའི་སྙན་ཞུ་དང་འཁྲིལཝ་ད་ལུ་ན་ཧིང་མེ་རྐྱེན་བྱུང་མི་གི་སྙན་ཞུ་མར་ཕབ་སོང་སྟེ་ཡོད་རུང་བར་སྐབས་ཅིག་ཁར་ཐིམ་ཕུག་དང་གཞན་མི་རྫོང་ཁག་ཚུ་ནང་ལུ་མེ་རྐྱེན་བྱུང་ས་བལྟ་སྟེ་མི་ཚུ་ཚ་གྱང་ལང་དོ་ཡོདཔ་ཨིན་མས། ཏེ་དེ་ལུ་མི་ཚུ་གིས་མེ་རྐྱེན་ཚུ་བྱུངམ་ཅིག་མེ་བསད་མི་སྣུམ་འཁོར་ཚུ་དེ་འཕྲོ་ལས་ལྷོད་ཚུགས་པ་ཅིན་མི་ཚུ་ཤི་ནི་ལས་སྲོག་སྐྱབས་འབད་ཚུགས་ནི་མས་ཟེར་བཤད་ཅི། ཏེ་ད་ལྟོ་གི་གནས་ཚུལ་ནང་ལུ་མེ་བསད་ནི་གི་ནང་ལུ་གྲ་སྒྲིག་ག་དེ་སྦེ་ར་འབད་དོ་ཡོདཔ་ཨིན་ན་དང་གདོང་ལེན་བྱུང་མི་ཚུ་གི་སྐོར་ལས་ཕུལ་གེ་ཟེར་ཞུ་ནི། སྤྱི་ལོ་2022ཀྱི་ཁྲིམས་སྲུང་གི་ཐོ་བཀོད་དང་འཁྲིལ་བ་ཅིན་ན་ཧིང་ཁྱིམ་77ལུ་མེ་རྐྱེན་བྱུང་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཐིམ་ཕུག་ལུ་ཁྱིམ་མེ་རྐྱེན་ཁག་17བྱུང་མི་འདི་མཐོ་ཤོས་ཅིག་ཨིནམ་མ་ཚད་ནགས་ཚལ་མེ་རྐྱེན་ཁག་12བྱུང་མི་འདི་ཡང་རྫོང་ཁག་ཚུ་གི་གྲས་ལས་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་ནུག། ཏེ་དུས་ཅི་ཟླཝ་གསུམ་མ་ལངམ་ཅིག་གི་ནང་འཁོད་ལུ་ར་མེ་གསད་སྡེ་ཚན་གྱིས་མེ་རྐྱེན་ཁག་56ཐོ་བཀོད་འབད་ནུག། དེ་ལུ་ཁྲིམས་སྲུང་མེ་གསད་སྡེ་ཚན་ནང་ལས་འགོ་དཔོན་ཚུ་གིས་འབད་བ་ཅིན་ཁྱིམ་མེ་རྐྱེན་བྱུང་མི་རྒྱུ་རྐྱེན་གཙོ་བོ་ཅིག་གློག་མེ་འདི་ཨིནམ་སྦེ་བཤད་ཅི། དེ་བཟུམ་སྦེ་ནགས་ཚལ་མེ་རྐྱེན་འདི་ས་གཞི་ནང་ལུ་ལཱ་འབད་མི་ཚུ་གིས་ཞིང་ཁར་ར་རོ་མེ་བཏང་པའི་སྐབས་མེ་ཤོར་དོ་ཡོདཔ་ཨིན་མས། རྫོང་དང་ལྷ་ཁང་མགོན་ཁང་དགོན་སྡེ་འདི་ཚུ་ནང་ལུ་འབད་བ་ཅིན་ཏེ་ད་འདི་ནང་ལུ་མཆོདཔ་དཀར་མེ་ཕུལ་ལ་སོགས་པ་སྤོས་ཕུལ་ནི་ལ་སོགས་པ་འདི་བཟུམ་མའི་གི་ཏེ་གནས་སྟངས་རེ་བྱུངམ་ད་ལུ་སྐྱོན་ནི་ནི་སྦེ་བྱུང་སྲིད་ནི་སྲིད་པས། ཏེ་ནི་དང་གཅིག་ཁར་ང་བཅས་ར་ཡིག་ཚང་ནང་བཟུམ་ཅིག་འབད་བ་ཅིན་ཏེ་ཧི་ཊར་ང་བཅས་ར་གི་ཡིག་ཚང་ནང་ལས་ཕར་ཧི་ཊར་དེ་སྦེ་ལོ་དེ་ལས་ཆུ་ཚོད་བཀོལ་ནི་གི་ཏེ་གློག་ཆས་འདི་ཚུ་གི་འཕྲུལ་ཆས་མ་འདྲཝ་མ་འདྲཝ་ལག་ལེན་འཐབ་ལས་བརྟེན་ཏེ་གིས་སྦེ་ཏེ་དེ་ལས་བརྟེན་ཏེ་གིས་སྦེ་བྱུངམ་མས་ཟེར་ཞུ་ནི་ལགས། ཏེ་མེ་གསད་མི་ཚུ་གིས་དུས་ཚོད་ཁར་ལྷོད་མི་ཚུགས་པས་ཟེར་སླབ་མི་གི་ཐད་ཁར་ཁོང་མེ་གསད་མི་ཚུ་གིས་ཁོང་ར་གི་ཧོངས་ལས་དེ་འཕྲོ་ལས་ངོས་ལེན་འབད་དོ་ཡོདཔ་ཨིན་རུང་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། མེ་གསད་ཀྱི་སྣུམ་འཁོར་འདི་ཚུ་བདའ་སྟེ་འགྱོ་བའི་སྒང་ལས་ཏེ་ལམ་བདའ་སྟེ་གིས་སྦེ་སྣུམ་འཁོར་གནམ་མེད་ས་མེད་ཀྱི་ཏེ་གྱལ་སྒྲིག་སྟེ་གིས་སྦེ་འབད་བའི་སྒང་ལས་དང་པ་སོ་སོ་ལམ་ཐོབ་ནི་ལུ་དཀའ་ངལ་འདུག་ལགས། གཉིས་པ་ལམ་ཐོབ་སྟེ་འབད་ས་ཅིག་རུང་ཏེ་ད་ད་ཅི་ཞུ་དོ་བཟུམ་སྦེ་ཨིན། ཏེ་རེ་སྐབས་ང་བཅས་ཀྱི་སྣུམ་འཁོར་འདི་སྦོམ་སྦེ་ལམ་ཆུང་ཀུ་སྦེ་མནོ་མནོ་ས་མ་ཐར། ཐར་ཏེ་འབད་ས་ཅིག་ཏེ་འབད་ཞུ་རུང་ཡར་ཆུ་འདི་རྫོགས་སོངམ་ད་ལུ་ཆུ་འདེད་སའི་གི་དཀའ་ངལ་ཡོདཔ་ལས་བརྟེན་ཏེ་གིས་སྦེ་ཏེ་མི་ག་ཏེ་ཚུད་དེ་འབད་ཞུ་རུང་ཆུ་འདེད་པ་འདི་མང་ཤོས་ནང་ཅང་བསམ་གཏོང་འོང་ལགས། ད་རུང་འགོ་དཔོན་ཚུ་དང་འཁྲིལཝ་ད་མགྲོན་ཁྱིམ་དང་ཟ་ཁང་སྦོམ་དག་པ་ཅིག་མ་གཏོགས་གཞན་མི་ཐོན་སྐྱེད་མང་ཤོས་ཅིག་ནང་ལུ་ར་མེ་གསད་ནི་དང་ཉེན་སྲུང་གི་ཐབས་ལམ་ཚུ་སྟོན་ཏེ་མིན་འདུག་ཟེར་ཨིན་མས། ཏེ་ད་རེས་མེ་གསད་སྡེ་ཚན་ལུ་མེ་གསད་ནི་གི་སྣུམ་འཁོར་མ་འདྲཝ་50དེ་ཅིག་ཡོདཔ་ད་ད་རུང་སྣུམ་འཁོར་ཐེབས་ཉོ་ནི་གི་ཞུ་བ་ཕུལ་ཡོདཔ་ཨིན་མས། དེ་བཟུམ་སྦེ་བདེ་སྲུངཔ་ཚུ་ལུ་ཡང་མེ་གསད་ནི་གི་སྦྱོང་བརྡར་བྱིན་དོ་ཡོདཔ་ཨིནམ་ད་ད་ལྟོ་ཚུན་ཚོད་བདེ་སྲུངཔ་130ལྷགཔ་ཅིག་ལུ་སྦྱོང་བརྡར་ཚུ་བྱིན་ནུག། ཨིན་རུང་མི་རེ་རེ་གིས་རང་སོའི་འགན་ཁུར་འབག་སྟེ་མེ་བདག་འཛིན་འབད་བ་ཅིན་མེ་རྐྱེན་དེ་ལས་ཉེན་སྲུང་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ལུ་ཤུ་མར་རྒེད་འོག་གི་ནང་སྐོར་སྤྱི་འོག་ནང་ལུ་མི་རློབས་3000དེ་ཅིག་ཡོད་མི་དེ་མི་རློབས་མཐོ་སུ་ཅིག་ཡོད་པའི་གི་སྤྱི་འོག་ཅིག་ཨིན་མས། ཏེ་ཨིན་རུང་སྤྱི་འོག་དེ་ནང་ལུ་གསོ་བའི་གཞི་རྟེན་སྨན་ཁང་ཅིག་ཅིག་ཡང་མེདཔ་ལས་མི་ཚུ་གིས་འབྲེལ་ཡོད་དབང་འཛིན་ཚུ་གིས་ཁོང་སྡོད་སའི་ས་གོ་ནང་ལུ་གཞི་རྟེན་སྨན་ཁང་ཅིག་རྐྱབ་གནང་དགོ་པའི་ཞུ་བ་འབདཝ་ཨིན་མས། ཏེ་མི་ཚུ་དང་འཁྲིལཝ་ད་རྒེད་འོག་ནང་ལུ་སྨན་ཁང་ཚུ་ཡོད་རུང་སྤྱི་འོག་དེ་ནང་ལས་ཐག་རིང་ས་ཅིག་ཁར་འབདཝ་ལས་སྟབས་མ་བདེཝ་ཚུ་ཐོནམ་མས་ཟེར་བཤད་ཅི། ཏེ་གནད་དོན་དེ་འཕྲལ་ཁམས་ཅིག་ཁར་ཚོགས་ཏེ་ཡོད་མི་རྫོང་ཁག་ཚོགས་འདུ་ནང་ལུ་ཡང་གྲོས་བསྡུར་འབད་ནུག། ཤུ་མར་རྒེད་འོག་ནང་སྨན་ཁང་གཉིས་ཡོདཔ་ད་སྨན་ཁང་གཉིས་ཆ་ར་ནང་སྐོར་སྤྱི་འོག་ནང་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་ཡོདཔ་ཨིན་མས། ཏེ་སྤྱི་འོག་དེ་ནང་སློབ་གྲྭ་གཉིས་ཡོད་པའི་ཁར་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོདཔ་ལས་མི་ཚུ་གིས་ནང་སྐོར་ལུ་སྦེ་གསོ་བའི་གཞི་རྟེན་སྨན་ཁང་ཅིག་རྐྱབ་གནང་དགོ་པའི་ཞུ་བ་འབདཝ་ཨིན་མས། སྨན་ཁང་འདི་ཐག་རིང་ས་འབདཝ་ལས་ནཱ་ལས་སྣུམ་འཁོར་ཚུ་གླ་ཁར་ལེན་ཏེ་སྦེ་འགྱོ་དགོ་པས། ཏེ་སྣུམ་འཁོར་ཚུ་གིས་ང་བཅས་ཆ་ཁྱབ་སྨན་ཁང་ནང་བསྐྱལ་བཞག་པའི་ཤུལ་ལོག་འགྱོཝ་མས། ཏེ་སྨན་ཁང་ནང་བརྟག་དཔྱད་འབད་ཚར་བའི་ཤུལ་ད་རུང་ར་སྣུམ་འཁོར་སོ་སོ་ཅིག་འཚོལ་འགྱོ་དགོཔ་ད་སྟབས་མ་བདེཝ་སྦོམ་སྦེ་ར་འདུག། ཕྱི་རུ་ནཝ་ད་འདི་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ། ཨ་ལོ་གཅིག་གིས་མེན་པར་གཉིས་གཉིས་གསུམ་གསུམ་ན་སྦེ་བྱིན་ནི་འདུག་ལགས། ད་ལྟོ་ར་གཅིག་ཡར་བསྐྱལ་ཡི་ས་ད་རུང་གཅིག་གིས་ནཱ་ན་སྦེ་བྱིན། ཏེ་ད་མི་མེད། ཏེ་ད་རུང་རང་རང་ཡང་ནཱ་ལུ་བུམོ་བལྟ་མི་ཅིག་འབད་ཞིནམ་ད་ལས་ནཱ་སྡོད་དགོ་པས་ལགས། སློབ་གྲྭ་ནང་སྡོད་དགོ་པས་འབད། ད་རུང་ཡར་ད་འགྱོ་དགོ་པས་འབད་ལགས། ད་རུང་ཡར་སྨན་ཁང་ནང་བསྐྱལ་ཏེ་འབད་རུང་ཡང་ཕམ་ཨ་ནི་ཨིན་པས་ལགས། ཐག་རིང་ས་ལས་འབད་འབད་ནི་འདི་གིས་ཨ་ལོ་འདི་ཚུ་གི་ཕམ་འབད་རུང་ཡང་དེ་འཕྲོ་ལས་ལྷོད་མི་ཚུགས་པས་ལགས། བཱས་བདའ་སྟེ་གིས་སྦེ་ཏེ་ཨ་ནི་སྦེ་བཏང་འབདཝ་ད་ལུ་ཏེ་སློབ་གྲྭ་ནང་ལུ་ཏེ་དང་པར་དུ་ཏེ་ཨ་ལོ་འདི་ཚུ་ལུ་ཤེས་ཡོན་སྦྱང་ནི་ལུ་གནམ་མེད་ས་མེད་ཐོ་ཕོགཔ་མས་ཟེར་ཞུ་ནི་ཨིན་ལགས། ཏེ་གཉིས་པར་དུ་ལྷོདཔ་ད་ལུ་ཏེ་ང་བཅས་ནཱ་ལས་ད་སི་ཊཱཕ་འདི་ཚུ་ནཱ་ལས་ཡར་ད་འགྱོ་དགོ་པས་ལགས། སྨན་ཁང་ནང་འགྱོ་ཨ་ནི་སྦེ་འབད་འབདཝ་ད་ལུ་ཏེ་གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་ནི་ལགས། གནད་དོན་འདི་གི་སྐོར་ལས་ཤུ་མར་རྒཔོ་གིས་རྫོང་ཁག་ཚོགས་འདུ་ནང་གྲོས་འདེབས་ཕུལ་ཡོདཔ་ད་ཁོ་གིས་ཞུ་མི་ནང་མགྱོགས་པ་ར་རང་བཞིན་སླར་འབྱུང་ཐོན་སྐྱེད་ཀྱི་ལྟེ་བ་འདི་སྟོངམ་བཏོན་ནི་སྦེ་ཡོདཔ་ལས་ལྟེ་བ་འདི་གསོ་བའི་ལྟེ་བ་སྦེ་ལག་ལེན་འཐབ་བཏུབ་ཟེར་ཨིན་མས། ད་དེ་ཅིག་ནང་ལུ་ང་བཅས་ད་ཁྲོམ་ས་མར་སྤོ་རྫོང་ཁག་གི་བདག་སྐྱོང་འདི་མར་སྤོ་འབདཝ་ད་ང་བཅས་མར་ཡང་ད་སྨན་ཁང་ཅིག་རྐྱབ་ནི་འཆར་གཞི་ཨིན། ཨ་ནི་འབདཝ་ད་ལུ་ ད་རུང་ཕར་ཤུལ་མ་ལུ་རྐྱབ་འབདཝ་ད་ལུ་འདི་ནང་རྒེད་འོག་གཅིག་ནང་ར་ང་བཅས་ཀྱིས་སྨན་ཁང་བཞི་དེ་ཅིག་བཙུགས་ནི་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ཨ་ནི་འདི་ད་ལྟོ་མར་ཡོད་མི་མི་འདི་ཚུ་ལུ་ད་ང་བཅས་ཀྱིས་ཞབས་ཏོག་ལེན་པར་ནཱ་འོངམ་ད་ལུ་ཨ་ཙི་ག་ཅི་ལོ་ལགས་ལམ་ཐག་རིངམ་འདི་དེ་སྦེ་ར་ཨིན། ཏེ་དེ་འབདཝ་ད་ལུ་ཐག་རིང་མི་འདི་ང་བཅས་ཀྱི་ནཱ་ཤུལ་མ་རྒེད་འོག་རྐྱངམ་ཅིག་ནང་ལུ་དེ་སྦེ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། ཨིན་རུང་རྫོང་ཁག་གསོ་བའི་འགོ་དཔོན་གྱིས་ཞུ་མི་ནང་ནང་སྐོར་སྤྱི་འོག་འདི་རྫོང་ཁག་སྨན་ཁང་གི་ས་གོ་ནང་ཚུདཔ་ལས་མི་ཚུ་གིས་གསོ་བའི་ཞབས་ཏོག་ཚུ་རྫོང་ཁག་སྨན་ཁང་ནང་ལས་ལེན་ཚུགས་ཟེར་ཨིན་མས། ད་རུང་ཁོ་གིས་འབད་བ་ཅིན་སྤྱི་འོག་འདི་ནང་གསོ་བའི་ལྟེ་བ་རྐྱབ་ནི་གི་དོན་ལས་ཁྱད་ཚད་མ་ཚངམ་སྦེ་ཟེར་ཨིན་མས། ཏེ་གནད་དོན་འདི་གི་ཐད་ཁར་རྫོང་ཁག་ཚོགས་འདུ་གིས་གསུང་གྲོས་རྒྱས་ཤིང་རྒྱས་པ་སྦེ་གནང་བའི་ཤུལ་མ་ནང་སྐོར་ལུ་གཞི་རྟེན་སྨན་ཁང་ཅིག་རྐྱབ་ནི་གི་འོས་འབབ་ཚུ་བལྟ་དགོཔ་སྦེ་གསོ་བའི་ལྷན་ཁག་ལུ་ཞུ་ཡིག་ཅིག་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བདེ་སྐྱིད་ཀྱིས་སྙན་ཞུ་འབདཝ་ཨིན། ད་རེས་རྡོག་མ་བཏགས་ནི་གི་དུས་ཚོད་ཨིན་མི་དང་བསྟུན་ཏེ་གིས་སྦེ་རྡོག་མ་གི་ལཱ་འབད་མི་དང་ཕྱིར་ཚོང་འཐབ་མི་ཚུ་གི་འོང་འབབ་བཟོ་ནི་གི་དུས་ཚོད་ཅིག་ཨིན་མས། ཏེ་དེ་གིས་སྦེ་གསར་སྤང་རྫོང་ཁག་ནང་ལས་རྡོག་མ་འདི་ཚུ་ཕྱིར་ཚོང་འཐབ་ནི་འགོ་བཙུགས་ཏེ་ཡོད་རུང་དུས་ཅི་ཐོན་ཤུགས་ལེགས་ཤོམ་མེདཔ་ལས་ཕྱིར་ཚོང་འཐབ་མི་ཚུ་རྒུད་ཕོག་ནི་མས་ཟེར་ཚ་གྱང་ལངས་ཏེ་འདུག། ཏེ་ཕྱིར་ཚོང་འཐབ་མི་ཚུ་གིས་རྡོག་མ་བཏོག་ནི་གི་དུས་ཚོད་མ་རན་པའི་ཧེ་མ་ལས་ར་རྡོག་མ་གི་ལཱ་འབད་མི་ཚུ་ལུ་ཏི་རུ་སྤྲོད་དེ་བཞག་དོ་ཡོདཔ་ཨིན་མས། སངས་རྒྱས་དབང་མོ་གིས་རྡོག་མ་ཕྱིར་ཚོང་གི་ལཱ་འབད་དེ་ད་རེས་འབདཝ་ད་ལོ་10ཐམ་ལང་དོ་ཡོདཔ་ཨིན་མས། ཏེ་མོ་གིས་དུས་ཅི་རྡོག་མ་ཚུ་ཉོ་ནི་གི་དོན་ལས་རྡོག་མ་གི་ལཱ་འབད་མི་ཚུ་ལུ་ན་ཧིང་ལས་ར་དངུལ་ཀྲམ་ས་ཡ་1བྱིན་ནུག། པ་གན་20དེ་ཅིག་ཏེ་ཉོ་ཡི་ལགས། པ་གན་20དེ་ཅིག་ཉོ་ཡི། ཏེ་འབདཝ་ད་དུས་ཅི་འདི་རྡོག་མ་འདི་མ་པ་ལས་ར་མ་བཏགས་པས་ཞུ་ནི་ལགས། ཁེབ་ས་ར་མིན་འདུག་ལགས། དུས་ཅི་འདི་ན་ཧིང་ན་ཧིང་བཟུམ་མ་པ་ལས་ར་མིན་འདུག་ཞུ་ནི་ལགས། ཏེ་འབདཝ་ད་ང་བཅས་ནཱ་པ་གན་ཉོ་མི་འདི་ཚུ་འདི་མིན་འདུག་ལགས། མ་པ་ལས་ར་དུས་ཅི་འདི་ལོསི་ཕོག་ནི་མས་ལགས། ཨིན་རུང་དུས་ཅི་རྡོག་མ་གི་གོང་ལེགས་ཤོམ་ཡོད་མི་དང་བསྟུན་རྡོག་མ་ཀེ་ཇི་100རེ་གིས་ན་ཧིང་དང་ཕྱདཔ་ད་ད་རེས་དངུལ་ཀྲམ་1000དེ་ཅིག་གི་ཐེབས་ཐོབ་དོ་ཡོདཔ་ཨིན་མས། ཏེ་སངས་རྒྱས་ཀྱིས་སླབ་མི་ནང་ད་རེས་གོང་ལེགས་ཤོམ་ཐོབ་དོ་ཡོད་རུང་ཐོན་ཤུགས་ལེགས་ཤོམ་མེད་མི་ལུ་བརྟེན་ཚོང་ལཱ་ལུ་ཐོ་ཕོག་སྟེ་ཡོད་ཟེར་བཤད་ཅི། ཏེ་མ་པ་དུས་ཅི་འདི་ནཱ་བོ་ར་2ལུ་5000འདི་མར་ལས་ཐོབ་པས་ཞུ་ནི་ལགས། ཏེ་འབདཝ་ད་ག་དེམ་ཅིག་ཐོབ་རུང་ང་བཅས་དུས་ཅི་འདི་མི་འོང་ནི་མས་ལོག་སྟེ་ལགས། དུས་ཅི་འདི་ད་ཨ་ནི་པ་གན་ནང་འགྱོ་འགྱོ་བའི་ཏི་རུ་ར་ལོག་མི་འོང་ནི་མས་ཞུ་ནི། ཏེ་སངས་རྒྱས་བཟུམ་སྦེ་ར་གཞན་མི་ཕྱིར་ཚོང་འཐབ་མི་ཚུ་ཡང་ཚ་གྱང་ལངས་ཏེ་འདུག། དུས་ཅི་རྡོག་མ་དེ་ཅིག་ར་མ་བཏགས་པར་ཡོདཔ་ལས་རྡོག་མ་ཕད་ཙི་20དང་25ལས་བརྒལ་མི་ཐོན་ནི་མས། ཧེ་མ་འབད་བ་ཅིན་རྡོག་མ་ཕད་ཙི་50དེ་རེ་བསྡུ་ནི་ཡོད། ཏེ་ཞིང་ལཱ་འབད་མི་ཚུ་གིས་སླབ་མི་ནང་རྡོག་མ་གི་ཐོན་ཤུགས་ལུ་ཐོ་ཕོག་མི་དེ་ཡང་ཆརཔ་དེ་ཅིག་ར་མ་རྐྱབ་ནི་དེ་གིས་ཨིན་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་ཨ་རྟག་འབད་བ་ཅིན་སྤྱི་ཟླ་12པ་དང་དང་པའི་ནང་ཆརཔ་རྐྱབ་ནི་ཡོད་རུང་དུས་ཅི་རྐྱབ་མ་བཏུབ་ཟེར་ཨིན་མས། ཏེ་གསར་སྤང་རྫོང་ཁག་གི་མི་སེར་མང་ཤོས་ཅིག་ལུ་ར་རྡོག་མ་དེ་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དར་དཀར་ན་རྫོང་ཁག་གིས་ད་ལས་ཕར་ལོ་ལྟར་གྱི་ཚེས་10དང་རྒེད་འོག་གི་ལྷ་ཁང་ཚུ་ནང་ལུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་སྒོང་རྡོག་བརྩིས་ཏེ་གིས་སྦེ་ཤ་གི་རིགས་ཚུ་ལག་ལེན་འཐབ་མི་བཅུག་ནི་ཨིན་མས། ཏེ་དེ་ཡང་འཕྲལ་ཁམས་ཅིག་ཁར་ཚོགས་ཏེ་ཡོད་མི་རྫོང་ཁག་ཚོགས་འདུ་གིས་དེ་བཟུམ་གྱི་ལས་རིམ་ཚུ་ནང་ཚོད་བསྲེ་བཟུམ་གྱི་དཀར་ཟས་ཚུ་རྐྱངམ་ཅིག་སྤྱོད་ནི་སྦེ་གྲོས་ཐག་བཅད་དེ་འདུག། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་འབད་བ་ཅིན་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་དམར་ཟས་ཚུ་སྤྱོད་ནི་དེ་ཆོས་ཀྱི་ལྟ་བ་དང་མི་མཐུན་པས་ཟེར་ཨིན་མས། རྫོང་ཁག་དེ་ནང་དཀར་ཟས་ཚུ་སྤྱོད་དགོ་པའི་གྲོས་འདེབས་དེ་ཡང་རྫོང་ཁག་ཚོགས་འདུ་གི་ཁྲི་འཛིན་ཡང་ཨིན་མི་བཙན་མདའ་སྒང་འགབ་བཱལ་བྷ་དུར་ར་ན་གིས་ཕུལ་ནུག། ཏེ་གྲོས་འདེབས་དེ་ལུ་གཞན་མི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཡང་རྒྱབ་སྐྱོར་ཕུལ་ནུག། འཐུས་མི་ལ་ལུ་ཅིག་གིས་ཞུ་མི་ནང་ལོ་ལྟར་གྱི་ཚེས་10དང་རྒེད་འོག་གི་ལྷ་ཁང་ཚུ་ནང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་དམར་ཟས་སྤྱོད་མི་དེ་གིས་གཞུང་དང་ལས་རིམ་འགོ་འདྲེན་འཐབ་མི་གཉིས་ཆ་ར་ལུ་འདྲོག་སྦོམ་སྦེ་ར་གནསཔ་མས་ཟེར་ཨིན་མས། པྲོ་ཀིའར་མེནཊ་ཨོ་ཕི་སར་ཨིན་ལགས་ང་ཕོརཊ་པིན། ཏེ་ཨ་ནཱ་ལུ་ཤ་ག་དེམ་ཅིག་ཀོན་ཊོལ་འབད་ཉོ་ནི་འབད་རུང་50,000དེ་ཅིག་ཤ་ཨ་ནཱ་ལུ་ཏི་རུ་ཨ་ནཱ་ལུ་རྫོགས་ཅི་ལགས། ཆང་ཉོ་མི་ལགས་25000དེ་ཅིག། ཏེ་ཨ་ནི་ཚུ་གནམ་མེད་ས་མེད་ལེགས་ཤོམ་མས། ང་བཅས་ཀྱིས་ཀོན་ཊོལ་རྐྱབ་ཚུགས་པ་ཅིན་ད་ཆེ་ཚུ་ཟེར་རུང་ང་བཅས་ཀྱིས་ཨ་ནི་ཆེ་གྲུབ་མས་པ་ལགས། ཆེ་གྲུབ་པའི་ཨ་ནི་སྐབས་སུ་ནི་མས་ལགས། ཏེ་ཉམ་ཆུང་འདི་ཚུ་ལུ་ཏེ་མ་དངུལ་འདི་ཚུ་ཏེ་གནམ་མེད་ས་མེད་ཟད་འགྲོ་ཐེབས་མི་འགྱོ་ཟེར་ཞུ་ནི་ལགས། ད་ག་ར་ང་བཅས་ར་གི་སོ་སོ་གིས་སྦེ་ཏེ་ལག་ལེན་འཐབ་འགྱོ་དགོ་པས། ཏེ་གཉིས་པ་ལུ་ཏེ་ཨ་ཕི་ནང་ལུ་འཆམ་སྟེ་མཇལཝ་ད་ལུ་ག་ར་མི་བཏུབ་མི་བྱ། ཏེ་ཤུལ་མ་གི་ལམ་བཟང་ནི་གི་དོན་ལས་ཨིན་ཟེར་ནཱ་ལས་སྨོན་ལམ་བཏབ་ས་བཞག། ཏེ་ང་བཅས་ར་གི་གཟུགས་ཤ་ཁྲག་ཕུང་པོ་གི་ནང་ཟེར་རུང་ཤ་ལྟེམ་ལྟེ་སྦེ་དེ་སྦེ་འབད་ད་ཨ་ནི་ཨ་ཙི་ཅིག། ཏེ་ཚར་གཅིག་གི་བཀག་ནི་གི་ཐབས་ཤེས་འབད་ཡི་ཟེར་ཞུ་ནི་ལགས། ཨིན་དེ་འབད་ཟེར་ཞུ་སྦེ་ད་ལོ་ལ་ལུ་ལ་ལུ་གི་རྒེད་འོག་ནང་ལས་ཕར་ཏེ་ཏེ་ང་བཅས་ལུ་ཤི་རྒེད་འོག་ནང་བཟུམ་ཅིག་འབད་བ་ཅིན་འདི་ནང་ཁྲིམས་བཟོ་ཨ་ནི་འབད་རུང་ཏེ་བཀག་མ་ཚུགས། མ་པ་ཨ་ཙི་ནི་ཏེ་ དེ་ལས་ད་འདི་ནང་ལུ་ལས་འབད་བ་ཅིན་འདི་རྒྱབ་སྐྱོར་འདི་ཡོད་ཟེར་ཞུ་ནི་ཨིན། ཏེ་དམར་ཟས་སྤྱོད་མ་ཆོག་པའི་ལམ་ལུགས་འདི་ཡང་རྫོང་ཁག་ཚོགས་འདུ་གིས་གྲོས་ཆོད་འདི་འབྲེལ་ཡོད་ཡིག་ཚང་ཚུ་ལུ་ཕུལ་བའི་ཤུལ་མ་ལག་ལེན་འཐབ་ནི་ཨིན་མས། ལྷ་ཁང་འདི་ང་བཅས་ཀྱི་དགེ་བ་སྒྲུབ་ས་གི་ས་གོ་ཅིག་ཨིན་ལགས། ཨ་ནི་འབདཝ་ད་ལུ་ད་ལྷ་ཁང་ནང་ར་ང་བཅས་ཀྱིས་ཧོན་འཛོམས་ཇ་དང་ཆང་ལག་ལེན་འཐབ་པ་ཅིན་ཨ་ཙི་ཙི་ད་དཔེ་ལེགས་ཤོམ་མེན་པས་ཞུ་ནི་ལགས། ད་འདི་ག་ར་སྡིག་པ་གི་ལཱ་ཨིན་མས། ཏེ་རྫོང་ཁག་འདི་ནང་ལོ་ལྟར་གྱི་ཚེས་བཅུ་སྦོམ་གསུམ་འགོ་འདྲེན་འཐབ་དོ་ཡོདཔ་ད་འདི་ཡང་དར་དཀར་རྫོང་དང་དར་དཀར་དཔལ་ལ་དེ་ལས་ལྷ་མོའི་རྫིང་ཁ་གི་ཚེས་བཅུ་ཚུ་ཨིན་མས། དེ་བཟུམ་སྦེ་རྒེད་འོག་14་ག་ར་གི་སྤྱི་འོག་ཚུ་ནང་དུས་བཟང་གི་སྐབས་ལུ་དུས་རྒྱུན་གྱི་ཆོས་ཕྱོགས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། མོང་སྒར་ལུ་སྔ་ཚང་དང་བ་ལམ་དེ་ལས་དགྲ་མེད་རྩེ་དང་མོང་སྒར་རྒེད་འོག་ཚུ་ནང་ལུ་ཁ་ཙ་རླུང་མ་ཤུགས་སྦེ་འཕུ་མི་དེ་གིས་ཁྱིམ་ལེ་ཤ་ཅིག་གི་ཁྱིམ་ཐོག་ཚུ་ཤུབས་བདའ་སྟེ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་གནོད་སྐྱོན་སྦོམ་སྦེ་རྐྱབ་མི་ཁྱིམ་གུང་པ་ཚུ་ལུ་ཏི་པ་དང་གུར་ཚུ་བྱིན་ནུག། དེ་དང་གཅིག་ཁར་རྫོང་ཁག་རྐྱེན་ངན་འཛིན་སྐྱོང་གི་འགོ་དཔོན་ཚུ་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་ད་རེས་གནོད་སྐྱོན་རྐྱབ་སའི་གི་རྒེད་འོག་ཚུ་ནང་ལུ་ལྟ་ཞིབ་འབད་བར་སོང་ནུག། ཏེ་ཨིན་རུང་རྐྱེན་ངན་དེ་ལས་བརྟེན་ཏེ་མིའི་ཚེ་སྲོག་ལུ་གནོད་པ་རྐྱབ་སྟེ་ཡོད་པའི་སྙན་ཞུ་མེདཔ་ཨིན་མས། རྒེད་འོག་གི་འགོ་དཔོན་ཚུ་དང་འཁྲིལཝ་ད་རླུང་འཚུབ་དང་གཅིག་ཁར་སེརཝ་དང་ཆརཔ་ཤུགས་སྦེ་རྐྱབ་མི་དེ་གིས་ཁྱིམ་གུང་པ་27་ལུ་གནོད་སྐྱོན་རྐྱབ་སྟེ་འདུག་ཟེར་ཨིན་མས། ཨིན་རུང་རྫོང་བདག་གིས་བཀོད་མི་ནང་རྫོང་ཁག་རྐྱེན་ངན་འཛིན་སྐྱོང་གི་འགོ་དཔོན་དང་འབྲུག་རྒྱལ་ཡོངས་ཉེན་སྲུང་ལས་འཛིན་གྱི་བརྟག་ཞིབ་ཀྱི་སྙན་ཞུ་དང་འཁྲིལ་བ་ཅིན་ཁྱིམ་གུང་པ་18་ལས་བརྒལ་གནོད་སྐྱོན་མ་རྐྱབ་པས་ཟེར་བཤད་ཅི། ཏེ་སྔ་ཚང་རྒེད་འོག་ནང་ཁྱིམ་གུང་པ་གསུམ་གྱི་ཁྱིམ་ཐོག་ཤུབས་བདའ་མི་དེ་གནོད་སྐྱོན་སྦོམ་ཤོས་ཅིག་ཨིན་མས། དེ་བཟུམ་སྦེ་ཁྱིམ་གུང་པ་17་གྱི་ཁྱིམ་ཐོག་ཚུ་ཡང་གནོད་སྐྱོན་དུམ་གྲ་རེ་རྐྱབ་སྟེ་ཡོདཔ་ཨིན་མས། སྔ་ཚང་རྒཔོ་གིས་སླབ་མི་ནང་གནོད་སྐྱོན་སྦོམ་སྦེ་རྐྱབ་མི་ཚུ་ལུ་ཏིར་པཱལ་དང་གུར་ཚུ་བྱིན་ཡོད་རུང་གནོད་སྐྱོན་དུམ་གྲ་རེ་རྐྱབ་མི་ཚུ་གིས་ཁོང་རའི་ཁྱིམ་ཐོག་ཚུ་ཁོང་ར་གིས་ར་ཉམས་བཅོས་འབད་བའི་རེ་བ་ཡོད་ཟེར་བཤད་ཅི། དེ་ལས་དགྲ་མེད་རྩེ་རྒེད་འོག་ནང་ཁྱིམ་གུང་པ་གཉིས་ཀྱི་ཁྱིམ་ཐོག་ཚུ་ཤུབས་བདའ་ཡོདཔ་ད་བ་ལམ་རྒེད་འོག་ནང་འབད་བ་ཅིན་ཁྱིམ་གུང་པ་བཞི་གི་ཁྱིམ་ཐོག་ཚུ་གནོད་སྐྱོན་དུམ་གྲ་རེ་རྐྱབ་ནུག། དེ་བཟུམ་སྦེ་མོང་སྒར་རྒེད་འོག་ནང་ཡང་ཁྱིམ་ཐོག་ཚུ་ཤུབས་བདའ་ཡོད་པའི་སྙན་ཞུ་ཚུ་ཡོདཔ་ཨིན་མས། དེ་དང་གཅིག་ཁར་རླུང་འཚུབ་དང་སེརཝ་ལས་བརྟེན་རྒེད་འོག་དེ་ནང་གི་ཞིང་ལམ་དང་ཀེ་བ་གི་ཞིང་ཚུ་ཡང་མེདཔ་བཏང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་པདྨ་དགའ་ཚལ་ལུ་ཡང་ཁ་ཙ་ཕྱི་རུ་ཆུ་ཚོད་8་དེ་ཅིག་ཁར་རླུང་མ་ཤུགས་སྦེ་འཕུ་མི་དེ་གིས་ཁྱིམ་30་ལྷགཔ་ཅིག་གི་ཁྱིམ་ཐོག་ཚུ་ཤུབས་བདའ་ནུག། ཏེ་དེ་ནང་ལས་མཁར་རྒེད་འོག་ནང་ལུ་ཁྱིམ་བདུན་གྱི་ཁྱིམ་ཐོག་ཚུ་ག་ར་ཤུབས་བདའ་སྟེ་ཡོདཔ་མ་ཚད་ཁྱིམ་18་ཀྱི་ཁྱིམ་ཐོག་ཚུ་དུམ་གྲ་རེ་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། དེ་ལས་གདུང་སྨད་རྒེད་འོག་ནང་ལུ་ཁྱིམ་བདུན་ལུ་གནོད་སྐྱོན་རྐྱབ་སྟེ་ཡོདཔ་མ་ཚད་ན་ནོང་རྒེད་འོག་གི་ཚ་ཚི་སྤྱི་འོག་ནང་ལུ་ཡང་ཁྱིམ་གཅིག་གི་ཁྱིམ་ཐོག་ཤུབས་བདའ་ནུག། ཏེ་འབྲུག་རྒྱལ་ཉེན་སྲུང་ལས་འཛིན་དང་རྫོང་ཁག་དེ་ལས་རྒེད་འོག་ནང་ལས་འགོ་དཔོན་ཚུ་གིས་གནོད་སྐྱོན་རྐྱབ་མི་དེ་ཚུ་ཞིབ་དཔྱད་འབད་བའི་བསྒང་ར་ཡོདཔ་ཨིན་མས། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་གིས་བཀྲ་ཤིས་གཡང་རྩེ་གི་ལོ་ལྟར་སྨོན་ལམ་ཆེན་མོ་དབུ་བཞུགས་གནང་བའི་བསྒང་ར་ཡོདཔ་ཨིན། དུས་ཅི་གི་ལོ་ནང་ད་ལྟོ་ལས་ར་མེ་རྐྱེན་ཚུ་ལས་བརྟེན་ཏེ་མི་བརྒྱད་ལུ་ཤི་རྐྱེན་བྱུང་ཡོད་པའི་ཁར་མེ་རྐྱེན་ཁག་56་བྱུང་སྟེ་ཡོདཔ་ཨིན་མས། ད་ག་ནང་རྫོང་ཁག་ཚོགས་འདུ་གིས་ཚེས་བཅུ་དང་གཞན་མི་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་དམར་ཟས་ཚུ་ལག་ལེན་འཐབ་མི་བཅུག་ནི་སྦེ་གྲོས་ཐག་བཅད་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་ཤུགས་སྦེ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་རུང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་དང་པའི་གི་25་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་26་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཁུ་རུ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་23ལོའི་དོན་ལུ་ལག་ཆས་དང་མཁོ་ཆས་བཟོ་སྐྲུན་ཅ་ཆས་དེ་ལས་ནང་ཆས་ཀྱི་རིགས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttikhuruthang.bt ནང་ལས་ཕབ་ལེན་འབད་ཚུགས་ནི་དང་དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་30དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་དབུ་འཛིན་དང་གཅིག་ཁར་584514དང་མཁོ་སྒྲུབ་སྡེ་ཚན་དང་གཅིག་ཁར་584124གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལོ་རྒྱུན་ཆད་མེད་པར་ནགས་ཚལ་མེ་རྐྱེན་ལས་བརྟེན་ཏེ་ང་བཅས་རའི་རང་བཞིན་གནས་སྟངས་འདི་མེདཔ་བཏངམ་ཨིན། ནགས་ཚལ་མེ་རྐྱེན་གྱི་རྒྱུ་རྐྱེན་གཙོ་བོ་ར་ཨ་ལུ་ཚུ་གིས་མེ་སྤྲེལ་སྒམ་དང་མཉམ་རྩེདམོ་རྩེ་ནི། སོ་ནམ་པ་ཚུ་གིས་ཞིང་ཁར་ར་རོ་མེ་བཏང་ནི། རྩྭ་ཆག་གི་དོན་ལུ་དོན་ཆེ་སྦེ་སྤང་མེ་བཏང་ནི། མེ་གོར་ཕུ་ནི། ཏང་ཁུ་ཚི་དུམ་ག་ཧེ་ཧེ་བཀོ་མི་ཚུ་ལས་བརྟེན་ཏེ་བྱུངམ་ཨིནམ་ལས་དེ་བཟུམ་མའི་གནོད་པའི་ལཱ་འབད་ནི་ལས་འཛེམ་གནང་ཟེར་ལགཔ་གཉིས་ཀྱིས་གཅིག་བཟོ་སྟེ་ཁྱེད་ག་ར་ལུ་གསོལཝ་བཏབ་ནི་ཨིན། ནགས་ཚལ་མེ་གི་སྲུང་ས་མཐོང་པ་ཅིན་ཉེ་འདབས་ཀྱི་ནགས་ཚལ་ཡིག་ཚང་ཡང་ན་ཁྲིམས་སྲུང་འགག་པ་ཡང་ན་རྒེད་འོག་བདག་སྐྱོང་ཡིག་ཚང་ཚུ་ལུ་སྙན་ཞུ་འབད་གནང་། དུད་ཁྱིམ་ལ་ལུ་ཅིག་མེ་གིས་འཚིག་སྟེ་ཡོད། ཁྱིམ་མེ་གིས་འཚིག་པའི་རྒྱུ་རྐྱེན་ཡང་གཙོ་བོ་ར་གློག་ཐག་ཚུལ་དང་ལྡནམ་སྦེ་མ་བཀྲམ་པར་བཞག་མི་དང་ཚད་ལྡན་གྱི་གློག་ཆས་ཚུ་ལག་ལེན་མ་འཐབ་མི་ལུ་བརྟེན་ཏེ་ཨིནམ་ད་མེ་རླུང་འཇའ་རྫས་ཀྱིས་མེ་ཚུ་སྣང་མེད་སྦེ་བཞག་ནི། བདག་འཛིན་མེད་པར་དཀར་མེ་ཕུལ་ནི། སྤོས་བཏིང་ནི། བསང་བཏང་ནི། ལྕགས་རྩི་པདྨ་བཏིང་ནི། ཐབ་པའི་ནང་མེ་འབར་མི་སྦེ་བཞག་མི་ལུ་བརྟེན་བྱུངམ་ཨིན། ཁྱིམ་མེ་རྐྱེན་འབྱུང་མི་བཅུག་ནིའི་ཐབས་ལུ་གློག་ཐག་ཞིབ་དཔྱད་འབད་དེ་རྐྱེན་བྱུང་མི་ཚུ་གཅོད་ནི་དང་གློག་ཐག་ཕྱིར་འཐེན་ཡོདཔ་མེདཔ་ཚུ་བལྟ་སྟེ་བཅོ་ཁ་རྐྱབ་བཞག་དགོ། སྟབས་བདེ་བ་ཅིན་ཁྱིམ་ནང་དུ་པ་ཚོགས་ཁྲི་ཚུ་བཙུགས་དགོ། ཁྱིམ་ཐོག་གཉིས་པམ་དང་གསུམ་པམ་ནང་ལུ་འགྱོ་སའི་ཨེ་ཁོ་གཉིས་གསུམ་དེ་ཅིག་གྲ་སྒྲིག་འབད་བཞག་དགོ། གློ་བུར་ཉེན་འཚུབ་ཀྱི་དོན་ལུ་ཕྱིར་ཐོན་སྒོ་ལས་ཐོན་འགྱོ་ཐངས་ཀྱི་སྦྱང་བ་འབད་དགོ། ཁྱིམ་མེ་འཛིན་པའི་སྐབས། ཁྱིམ་ནང་ན་ཡིབ་སྟེ་སྡོད་ནི་མི་འོང་། ཁྱིམ་དུ་པ་གིས་གང་པ་ཅིན་དུད་འཕྲོ་ལས་ཁྱོད་རའི་ཁ་གོ་ལ་རློནམ་ཅིག་གིས་སྤུབ་སྟེ་མར་བདའ་སུ་ཅིག་སྦེ་ཕྱི་ཁར་ཐོན་འགྱོ་དགོ། ཁྱོད་ཀྱི་གུ་ལ་གུར་མེ་གིས་ཟུན་པ་ཅིན་ས་ཁར་ཉལ་ཞིནམ་ན་ཕར་འགྲིལ་ཚུར་འགྲིལ་སྦེ་འབད་དགོ། ཁྱོད་ཀྱི་གོ་ལ་གུར་མེ་གིས་ཟུན་ཏེ་ཡོད་པ་ཅིན་འགྱོ་བའི་སྐབས་མེ་ཧེང་སྐལ་སྦེ་འབར་ནི་ཨིནམ་ལས་འགྱོ་ནི་མི་འོང་། ག་དེམ་ཅིག་སྦེ་ཁྱིམ་ནང་དུ་པ་འཁྱིད་སོང་པ་ཅིན་ས་གྱིམ་སུ་ཅིག་སྦེ་ཚ་ངེས་བཏོན་ཏེ་འགྱོ་དགོ། དུག་ཅན་གྱི་དུ་པ་གིས་སྲོག་ལུ་ཉེན་ཁ་ཡོདཔ་ལས་དུ་པ་དབུགས་ལེན་འབད་ནི་མི་འོང་། དེ་ལས་ཁྱིམ་ཚང་ཚུ་ལུ་སྐད་རྐྱབ་སྟེ་ཉེན་བརྡ་འབད་དགོ། ག་ར་ག་ཏེ་འགྱོ་འགྱོ་ཕྱི་ཁར་ཐོན་བཅུག་དགོ། རང་ཕྱི་ཁར་ཐོན་ཞིནམ་ན་འགྲུལ་འཕྲིན་ཨང་11་ཀྱི་ཐོག་ལས་མེ་གསད་སྡེ་ཚན་དང་གཅིག་ཁར་འབྲེལ་བ་འཐབ་དགོ། ང་ར་འདི་དུས་ནམ་ར་འབད་རུང་གྲ་སྒྲིག་ཡོད། ཁྱོད་གྲ་སྒྲིག་ཡོད་ག། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭའི་ས་ཁོངས་ནང་སྦེ་གཡོག་བཀོལ་མ་བཏུབ་པའི་གི་ཅ་ཆས་ཀྱི་རིགས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27གྱི་ཕྱི་རུ་ཆུ་ཚོད་4གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་རྒྱབ་པའི་དོན་ལུ་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2023-22600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་དུས་ཅི་ང་བཅས་ར་སྤྱི་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་འདི་ཏེ་མགྱོགས་པ་ར་ད་ང་བཅས་ནཱ་ལས་མར་འབད་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ཕུལ་གེ་ཟེར་ཞུ་ནི་ལགས། ད་གོ་བ་བརྡ་སྤྲོད་ཀྱི་ལས་རིམ་ཟེར་ཞུཝ་ད་ལུ་འདི་ནང་ལུ་གཙོ་བོ་ར་ད་ང་བཅས་ར་གི་ད་རིས་འགྲེམས་ཐོག་ཚོགས་རྒྱན་འདི་ཚུ་ཏེ་ག་ག་གིས་ར་ཐོབ་ཨིན་ན། དེ་ལས་སྤྱིར་བཏང་ཏེ་ང་བཅས་ར་ཏེ་ད་རིས་ཚོགས་རྒྱན་བཙུགས་ནི་གི་དོན་ལས་འདི་ནང་ལུ་ཐོ་བཀོད་འབད་ནི་གི་མི་འདི་ཚུ་ཡང་ཏེ་ག་དེ་སྦེ་འབད་དགོཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཕུལ་གེ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ད་རིས་ང་བཅས་ར་ཏེ་འབྲུག་གི་བཙག་འཐུ་ལྷན་ཚོགས་ནང་ལས་ཏེ་མདོ་ཆེན་ཏེ་སློབ་དཔོན་ཕུརབ་རྡོ་རྗེ་ཨིན་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ད་ཨ་ནི་ཞུ་དགོ་པས་ལགས། ཏེ་དུས་ཅི་ང་བཅས་ར་སྤྱི་ལོ་2023གྱི་ཏེ་བཙག་འཐུ་འདི་ཏེ་ང་བཅས་ར་སྤྱི་ཟླ་4པའི་གི་ཏེ་སྤྱི་ཚེས་20ལུ་ཏེ་དེ་སྦེ་འགོ་འདྲེན་འཐབ་ནི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་འདི་ནང་ལུ་ཏེ་ནཱ་བུ་གི་ཁ་ཐུག་ལས་ཏེ་བཅའ་སྒྲིག་འདི་ཚུ་ག་དེ་སྦེ་ར་རྐྱབ་སྟེ་གིས་སྦེ་ཏེ་ད་ལྟོ་ག་དེ་སྦེ་གནས་སྟངས་ཅིག་ག་དེ་སྦེ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་འབྲུག་པའི་མི་སེར་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ང་བཅས་རའི་ཁ་ཐུག་ལས་འདི་ཏེ་ང་བཅས་ར་གི་ཏེ་འཐུས་ཤོར་རྒྱས་ཤོར་མེད་པར་ཏེ་ཧེ་མ་ལས་ག་ར་ཏེ་འཆར་གཞི་བརྩམས་ཏེ་ལཱ་འདི་དེ་སྦེ་ར་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་གནས་སྟངས་ནང་ཞུ་རུང་ཅིག་འབད་བ་ཅིན་ང་བཅས་རྫོང་ཁག་20ནང་ལུ་ང་བཅས་ངོས་ལེན་འགོ་དཔོན་ཚུ་ཕར་བཏང་། དེ་ལས་ང་བཅས་ཀྱི་རྒེད་འོག་205ནང་ལུ་ཏེ་གདམ་ངོའི་འཛོམས་འདུ་འདི་ཚུ་རྐྱབ། ད་གདམ་ངོའི་འཛོམས་འདུ་འདི་ཚུ་ཡང་མཇུག་བསྡུ། ཏེ་ཁ་ཙ་ཨིན་ཚེས་13ལུ་ཏེ་ང་བཅས་ཀྱི་མར་ལས་གདམ་ངོའི་འཛོམས་འདུ་ནང་ལས་གདམ་འཐུ་གྲུབ་མི་འདི་ཚུ་གི་ག་ར་ཡིག་ཆ་འདི་ཚུ་ཏེ་ངོས་ལེན་འགོ་དཔོན་ཚུ་ལུ་རྩིས་ཕུལ། ད་རིས་ཏེ་ངོས་ལེན་འགོ་དཔོན་ཚུ་གིས་ཏེ་ཡིག་ཆ་ཚུ་ག་ར་ཏེ་ཚུལ་མཐུན་སྦེ་དགོ་མི་འདི་ཚུ་ག་ར་ཚངམ་སྦེ་འདུག་ག་མིན་འདུག་ག་གི་དབྱེ་ཞིབ་འདི་འབད་དོ་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ཀྱི་ཁ་ཉིནམ་ང་བཅས་ཀྱིས་ཁྱབ་བསྒྲགས་འདི་འབད་ཞིནམ་ལས་འགོ་བཙུགས་ཏེ་ཏེ་ག་ར་ང་བཅས་རའི་རྩིས་ལས་འདི་ཏེ་ང་བཅས་ར་ནཱ་ལས་ལུ་འཆར་གཞི་དང་འཁྲིལ་ཏེ་སྦེ་ར་ཏེ་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་ཐད་ཀར་གྱི་དྲི་བ་འདི་ཚུ་ཏེ་ཞུ་དགོ་པས་ཞུ་ནི་ལགས། ཏེ་ད་རིས་དང་པ་ར་ནཱ་ལུ་ཏེ་འགྲེམས་ཐོག་ཚོགས་རྒྱན་གྱི་སྐོར་ལས་ཅིག་ཞུ་དགོ་པས་ལགས། ང་བཅས་ར་མི་སེར་མང་ཤོས་ཅིག་ད་རིས་མགུ་འཐོམས་ཏེ་གིས་སྦེ་ད་འགྲེམས་ཐོག་ཚོགས་རྒྱན་འདི་ག་དེ་སྦེ་ཨིན་ན་ཟེར་མི་ཅིག་ཏེ་ང་བཅས་ལུ་དྲི་བ་ཡང་ཏེ་དེ་སྦེ་བཀོད་མི་ལེ་ཤ་འོང་མས་ལགས། ད་ཨ་ནི་འབདཝ་ད་ད་རིས་ད་འདི་ནང་ལུ་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཏེ་ད་རིས་ནཱ་བཙག་འཐུ་ལྷན་ཚོགས་ཨིནམ་ལས་བརྟེན་ཏེ་གིས་སྦེ་ཧིང་སངས་ས་སྦེ་ནཱ་ལས་སྦེ་ཏེ་གསུང་ནི་འོང་ལགས། ད་ཨ་ནི་འབདཝ་ད་ལུ་སྔོན་མ་བཟུམ་ཅིག་འབད་བ་ཅིན་ང་བཅས་ར་གི་འགྲེམས་ཐོག་ཚོགས་རྒྱན་འདི་ཏེ་ང་བཅས་ར་གི་ཏེ་ཅིག་ང་བཟུམ་ཅིག་འབད་བ་ཅིན་ང་ལས་བརྟེན་པའི་གི་ང་ར་གི་བཟའ་ཚང་དེ་ལས་ཕམ་སྤུན་ཆ་འདི་ཚུ་གིས་ཡང་ཐོབ་ཨིན་མས་ལགས། ད་རིས་འབད་བ་ཅིན་ལགས་གནས་སྟངས་འདི་ཚུ་འགྱུར་བཅོས་འགྱོ་སྟེ་གིས་སྦེ་འབདཝ་ད་ལུ་ཏེ་འགྲེམས་ཐོག་ཚོགས་རྒྱན་འདི་ག་དེ་སྦེ་ར་ཐོབ་ཨིན་ན་ཏེ་ཨ་ནི་ཅིག་ཐོབ་དབང་ཅིག་ག་དེ་སྦེ་ཨིན་ན་འདི་ཚུ་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་འགྲེམས་ཐོག་ཚོགས་རྒྱན་འདི་གུ་ལྷོདཔ་ད་ལུ་ང་བཅས་ཀྱིས་བཅའ་ཁྲིམས་དང་འཁྲིལ་ཏེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་བཙག་འཐུ་གི་བཅའ་ཁྲིམས་དང་འཁྲིལ་ཏེ་སྦེ། བཙག་འཐུ་གི་བཅའ་ཁྲིམས་དང་འཁྲིལཝ་ད་ལུ་དང་པ་ར་ཏེ་ང་བཅས་ར་ཞི་གཡོགཔ་འདི་ཚུ་ག་ར་ལུ་ཐོབ་ལམ་ཡོད་ཟེར་ཡོད་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་དྲག་ཁག་གསུམ་གྱི་དམག་མི་འདི་ཚུ་ལུ་ག་ར་ལུ་ཐོབ་ལམ་ཡོད་ཟེར། གསུམ་པ་ཟེརཝ་ད་ལུ་ང་བཅས་ར་འབྲུག་པའི་གི་སྐུ་ཚབ་ཀྱི་ཡིག་ཚང་དང་འབྲུག་རྒྱལ་ཁབ་ཀྱི་དོན་ལུ་སྦེ་ཏེ་འགན་ཁུར་ཕོག་སྟེ་སྦེ་ཕྱི་གི་རྒྱལ་ཁབ་ནང་ལུ་ཕར་ཕྱག་ཞུ་མི་གི་འདི་ཚུ་ལུ་ཐོབ་སྟེ་ཡོད་ཟེར། ཨ་ནི་འདི་ཚུ་ལུ་ཐོབ་ད་འདི་ཚུ་གིས་ཏེ་རང་གི་ནང་མི་བཟའ་ཚང་འདི་ཚུ་ལུ་ཏེ་ཐོབ་ལམ་ཡོད་ཟེར། ཏེ་ང་བཅས་ཀྱི་བཅའ་ཁྲིམས་ནང་ཡང་དེ་སྦེ་ཡོད་ཞིནམ་ལས་དེ་དང་འཁྲིལ་ཏེ་སྦེ་ར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། བཞི་པ་ཟེརཝ་ད་ལུ་འབྲུག་རྒྱལ་ཁབ་ཀྱི་ནང་འཁོད་ནང་ཨིན་རུང་འདྲ་འབྲུག་རྒྱལ་ཁབ་ཀྱི་ཕྱི་ཁར་ཨིན་རུང་འདྲ་སློབ་ཕྲུག་སྦེ་ཆོས་ཡོན་ཏན་བལྟ་མི་འདི་ཚུ་ལུ་ཐོབ་ལམ་ཡོད་ཟེར། དེ་དང་འཁྲིལ་ཏེ་ར་ང་བཅས་ཀྱིས་ཕུལ་དོ་ཞུ་ནི་སྦེ་ཨིན་ལགས། སྦྱོང་བརྡར་འབད་མི་ཨིན་པ་ཅིན་སྦྱོང་བརྡར་འབད་མི་འདི་ཚུ་ལུ་ཏེ་དེ་ཐོབ་ལམ་ཡོད་ཟེར་ཞིནམ་ལས་ང་བཅས་ཀྱིས་དེ་འབྲུག་རྒྱལ་ཁབ་ནང་འཁོད་ནང་དང་ཕྱི་ཁ་ལུ་ཕུལ་དོ་ཞུ་ནི་སྦེ། ཏེ་ད་སྦྱོང་བརྡར་འབད་མི་དང་སློབ་ཕྲུག་འདི་ཚུ་ལུ་འབད་བ་ཅིན་སྤྱིར་བཏང་ལུ་སློབ་ཕྲུག་ཟེར་ག་ལས་བཟའ་ཚང་ཏེ་མི་འོང་ནི་མས་པ་ལགས། ཏེ་ཨ་ནི་འབད་ཞིནམ་ལས་ཨ་ནི་སྦྱོང་བརྡར་པ་དང་སློབ་ཕྲུག་ལུ་ཏེ་བཟའ་ཚང་མེད། གཞན་མི་འདི་ཚུ་ལུ་ང་བཅས་ཀྱིས་ཏེ་ཐོབ་ལམ་ཡོད་མི་ཚུ་ལུ་རང་དང་བཟའ་ཚང་ལུ་སྦེ་གཉིས་ཆ་ར་ལུ་ཕུལ་དོ་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ང་བཅས་གཞུང་མི་གི་ལས་ཚོགས་དང་ཏེ་ཨ་ནི་ང་བཅས་ར་གི་གཞན་མི་ལ་ལུ་ཅིག་གི་ནང་ལུ་ཏེ་ད་དཔེ་བཟུམ་ཅིག་འབད་བ་ཅིན་ང་བཅས་ར་ འབྲུག་བརྒྱུད་འཕྲིན་འདི་ཚུ་གི་ནང་ཨིན་པས་ལགས། དེ་ལས་གཅིག་ང་བཅས་ར་གློག་མེ་ལས་འཛིན་ནང་ཨིན་པས་ལགས། ཏེ་ཨ་ནི་འདི་ཚུ་འདི་ཏེ་ང་བཅས་ཀྱི་བཙག་འཐུ་གི་ཉིནམ་འདི་ལུ་གནམ་མེད་ས་མེད་མཁོ་ལགས། དུམ་གྲ་ཅིག་བརྒྱུད་འཕྲིན་གྱི་ལམ་ཅིག་སྟབས་མ་བདེ་རུང་ཁོང་ལུ་སླབ་དགོ་པས། ཏེ་གློག་མེ་གི་ལཱ་འདི་དུམ་གྲ་ཅིག་གློག་མེ་གིས་འགྱོ་མ་བཏུབ་རུང་ཁོང་ལུ་སླབ་དགོ། ཨ་ནི་འབད་ཞིནམ་ལས་ཨ་ནི་ཚུ་ནང་ལུ་ཡང་ང་བཅས་ཀྱིས་ལཱ་གནམ་མེད་ས་མེད་གལ་ཆེན་སྦེ་ང་བཅས་ལུ་ཡང་ཁག་དུས་ཚོད་ཉིནམ་ཅིག་ལུ་ཁག་ཆེཝ་འབད་ནི་འདི་གིས་ཨ་ནི་ཚུ་ནང་ལུ་ཡང་ང་བཅས་ཆ་མཉམ་ར་ཟེར་མི་ཁག་ཆེ་མི་ཆ་རྐྱེན་གནང་མི་ཆ་ཁྱབ་ལུ་ཏེ་ང་བཅས་ཀྱིས་འགྲེམས་ཐོག་ཚོགས་རྒྱན་འདི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ལས་ལྷག་སྟེ་གིས་གཞན་མི་ལུ་མ་ཕུལ་ཟེར་ཞུ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཡོད་ཚད་མེད་ཚད་ལུ་ཕུལ་དཔ་ད་ལུ་ག་དེ་སྦེ་འདུག་ཟེར་བ་ཅིན་ན་ཧིང་གཞེས་ཧིང་གི་ནཱ་བུ་གིས་ཉམས་མྱོང་ངོ་མི་ཤེས། ཧེ་མ་ཧེ་མ་ར་བ་ཏེ་འགྲེམས་ཐོག་ཚོགས་རྒྱན་འདི་གིས་ལ་ལུ་ཅིག་གིས་དུས་ཚོད་ལུ་བཏང་མ་བཏུབ། ལ་ལུ་ཅིག་གིས་ཏེ་ད་ཐོབ་ལམ་འདུག་ཟེར་ཅིག་ཏེ་ག་ར་ལེན་ཏེ་ཕར་ལེགས་ཤོམ་སྦེ་བཀང་མ་ཤེས། དེ་ལས་ཨ་ནི་འབད་ག་ལས་ཏེ་གཞུང་ལུ་ཡང་སྐུ་གྱོང་འདུག་ལགས། ང་བཅས་འགྲེམས་ཐོག་ཚོགས་རྒྱན་ཅིག་བཏོན་འབདཝ་ད་ལུ་འགྲེམས་ཐོག་ཚོགས་རྒྱན་ཕར་དང་ཚུར་བཏང་བཏང་སྦེ་མ་དངུལ་ཡོད་པའི་ཁར་ལུ་ཨ་ནི་ཁར་གྱི་ཤོག་གུ་འདི་ཚུ་དང་ཡིག་ཤུབས་འདི་ཚུ་ཏེ་མཁོ་སྒྲུབ་འབད་འབདཝ་ནང་ལུ་ཟད་འགྲོ་ལེ་ཤ་ཡོད་ཡོད་ཞུ་ནི་སྦེ་ཨིན་ལགས། ལགས། ཏེ་ཨིན་དེ་འབད་ས་ཅི་རུང་ར་ཏེ་དེ་བ་ཡང་ཟད་འགྲོ་དེ་བ་ཡང་ཁག་ཚོགས་རྒྱན་འདི་ཆེ་ཟེར་འབད་ནི་ག་ལས་ང་བཅས་ཀྱིས་ཨ་ནི་ཕུལ་དོ་ཟེར། དེ་གི་ནང་དེ་གཉིས་ལས་ཅིག་ག་ཅི་འདུག་ཟེར་བ་ཅིན་ད་ད་རེས་ནངས་པ་ང་བཅས་ར་ཏེ་འཛམ་གླིང་གཅིག་གྱུར་ལུ་འགྱུར་བའི་དུས་ཚོད་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཏེ་ང་གིས་དེ་སྦེ་ར་ཞུ་དོ། འབྲུག་རྒྱལ་ཁབ་ནང་ལུ་ཁག་ར་ཆེ་བ་ཅིན་ཉིནམ་གཅིག་གི་ལམ་གྱི་ནང་འཁོད་ནང་ཨིན་མས་ལགས། ལགས། ད་ཐག་རིང་ཤོས་ར་འབྲུག་ཏེ་ད་ང་བཅས་ར་ལུ་ན་ན་དང་གླིང་བཞི་བཟུམ་ཅིག་ཨིན་པ་ཅིན་ཏེ་ཐབས་ར་མིན་ནུག། ལུ་ན་ན་ཡང་ད་ད་རེས་ནངས་པ་མང་ཤོས་ཅིག་གནམ་གྲུ་གིས་སྦེ་ཏེ་འགྲོ་འགྲུལ་འབད་དོ་ཞུ་ནི་སྦེ་ཨིན་ལགས། ལགས། ཏེ་དེ་མེན་མི་གི་གཞན་འབད་བ་ཅིན་ད་དང་ཕུ་འབད་བ་ཅིན་ཏེ་ཐིམ་ཕུག་ལས་ཕར་བཀྲ་ཤིས་ཨ་རྩེ་འགྱོ་དགོ་པས་ཟེར་བ་ཅིན་ཏེ་ག་འདྲ་མེད་རུང་བདུན་ཕྲག་གཅིག་དེ་ཅིག་ཏེ་དང་པ་ཅིག་ལུ་སྣུམ་འཁོར་ཐོབ་ཧེ་ད་འཁྲིད་དགོ་པས་སྨོ་ལགས། ལགས། ད་ད་རེས་ནངས་པ་འདི་ཁག་ཆེ་བ་ཅིན་དྲོ་པ་ནཱ་ལས་ཧ་སུ་ཅིག་སྦེ་ལོང་ཡར་སོང་པ་ཅིན་ཕྱི་རུ་ཕྱི་སུ་ཅིག་སྦེ་བཀྲ་ཤིས་ཨ་རྩེ་ལྷོད་པས་ལགས། ལགས། ཏེ་ཨ་ནི་བཟུམ་འབད་ཞིནམ་ལས་ང་བཅས་ཀྱི་འགྲེམས་ཐོག་ཚོགས་རྒྱན་འདི་ཏེ་ག་ར་ལུ་ཕུལ་དགོཔ་ཅིག་གནམ་མེད་ས་མེད་ཅིག་ཁག་མི་ཆེ་ནི་འདྲས་ཟེར། ག་ཅི་སྨོ་ཟེར་བ་ཅིན་རྩ་ཁྲིམས་ཆེནམོ་ལས་ར་འཇུག་སྟེ་སྦེ་ཏེ་རང་རང་སོ་གི་འདེམས་ཁོངས་ནང་ལུ་ཏེ་ང་བཅས་ར་ཕར་འགྱོ་དགོ་མི་འདི་ཁག་ཆེཝ་སྦེ་འདུག། ཏེ་ཁག་ཆེཝ་སྦེ་ཡོད་པའི་སྒང་ལས་ཏེ་ང་བཅས་ར་དེ་གི་ནང་དེ་གཉིས་ལས་ཏེ་འདས་པའི་ལོ་ངོ་གཉིས་གསུམ་ཅིག་ང་བཅས་ར་ནད་ཡམས་ཀྱིས་སྦེ་ཏེ་ལ་ལུ་ཅིག་གཡུས་ཁར་འགྱོ་ནི་གི་རེ་བ་ཡོད་རུང་བྱོན་མ་ཚུགསཔ་འོང་ལགས། ད་རེས་འབད་བ་ཅིན་ཝའི་ང་ཚོགས་རྒྱན་བཙུགས་པར་འགྱོ་ནི་ཟེར་ག་ལས་དེ་གིས་སྦེ་ཚིག་དོན་དག་ཅིག་བཏུབ་ལས་བརྟེན་ཏེ་སྦེ་གཡུས་ཁ་ལུ་འགྱོ་སྦེ་རང་གི་འདེམས་ཁོངས་འདི་ནང་ལུ་ག་དེ་སྦེ་ཡར་རྒྱས་འགྱོ་དེས་ག་གོང་འཕེལ་ག་དེ་སྦེ་འགྱོ་ག་འདེམས་ངོ་ག་ཅི་བཟུམ་ཅིག་གདམ་འཐུ་རྐྱབ་པ་ཅིན་ཨ་ནི་གིས་ཨ་ཕི་གཡུས་འདི་ཡར་རྒྱས་བཏང་ཚུགས་པས་ག་ལེགས་ཤོམ་སྦེ་ཧ་གོ་ཚུགས་ནི་མས་ཟེར། ཏེ་ཕམ་སྤུན་ཆ་དང་ཕྱད་ནི་ལྟ་རྟོག་ས་དང་ཕྱད་ནི་གོ་སྐབས་ཅིག་ཨིན་མས། ཏེ་ལམ་ཐག་གནམ་མེད་ས་མེད་རིངམ་དང་ཏེ་བདུན་ཕྲག་བདུན་ཕྲག་སྦེ་ལམ་ཁར་སྡོད་དགོ་པའི་ལཱ་མིན་ནུག། ཉིནམ་གཅིག་ནང་འདི་ང་བཅས་འབྲུག་པའི་མི་འདི་ཚུ་གིས་ག་ར་གིས་དང་འདོད་ར་ཡོད་པ་ཅིན་ཏེ་བཙུགས་པར་འགྱོ་འོང་ཟེར་རེ་བ་བསྐྱེད་དེ་སྦེ་ཏེ་ང་བཅས་ཀྱིས་བཅའ་ཁྲིམས་དང་འཁྲིལ་ཏེ་ཐོབ་ལམ་ཡོད་མི་རྐྱངམ་ཅིག་ལུ་ཕུལ་དོ་ཟེར་ཞུ་ནི་སྦེ་ཨིན། ལགས་སོ། ཏེ་མ་པ་ད་ལྟོ་ནཱ་གི་ཁ་ཐུག་ལས་ཏེ་གསུང་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་འགྲེམས་ཐོག་ཚོགས་རྒྱན་འདི་ཚུ་ཏེ་ག་ག་གིས་ཏེ་ཐོབ་མི་འདི་ཚུ་ཏེ་ག་ག་ར་ཨིན་ན་ཏེ་མ་བཏུབ་བཏུབ་སྦེ་ར་གསུང་ནི་ཨིན་ལགས། ཨིན་རུང་ད་རིས་ཅིག་ད་ནཱ་གིས་གསུང་དོ་བཟུམ་སྦེ་ཏེ་གཅིག་ལས་བལྟ་བ་ཅིན་ཏེ་ང་བཅས་ར་ཏེ་གཞུང་ལུ་ཟད་འགྲོ་འདི་ཚུ་ཡང་ཏེ་དེ་སྦེ་འབོར་ཆེ་ཏོག་ཏོ་སྦེ་འགྱོ་དོ་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་ཉིནམ་གཅིག་གི་འདི་ནང་ལུ་ས་གོ་ནང་ལུ་འགྱོ་མ་ཚུགསཔ་ཅིག་ཏེ་ག་ཡང་མི་འོང་། ཨིན་རུང་འདི་ནང་ལུ་ཏེ་མི་འདི་ཚུ་གིས་ལ་ལུ་གིས་ད་ཉིནམ་གཅིག་གི་ས་གོ་ཨིན་དེ་གིས་འབད་དེ་འབད་ཞུ་རུང་ཡོད་མི་ལུ་འདི་ག་ནི་ཡང་མེད་མས་ལགས། མེད་མི་འདི་ཚུ་ལུ་འདི་གནམ་མེད་ས་མེད་ཏེ་མ་དངུལ་གྱི་ཐད་ལས་འབད་རུང་ཁོང་གི་ཟད་འགྲོ་འདི་ཚུ་ཏེ་རྩིས་རྐྱབ་པ་ཅིན་གནམ་མེད་ས་མེད་ཅིག་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ཚོགས་རྒྱན་བཙུགས་མི་འདི་ཚུ་ཏེ་ཕར་ས་གོ་ནང་ལུ་མ་ལྷོད་འགྲེམས་ཐོག་ཚོགས་རྒྱན་ཐོབ་མ་ཚུགས་པའི་སྒང་ལས་འདི་གིས་སྤྱིར་བཏང་ང་བཅས་ར་ཏེ་ཡོངས་བསྡོམས་འབད་བ་ཅིན་འདི་ནང་ལུ་ཚོགས་རྒྱན་བཙུགས་མི་འདི་ཚུ་གི་དོན་ལས་ད་འདི་མར་ཕབ་ཅིག་མི་འགྱོ་ག་ཟེར་བའི་གི་ཏེ་མནོ་བསམ་ཅིག་ཨིན་མས་ལགས། ད་ང་བཅས་འདི་ལུ་ཁག་གཉིས་སྦེ་བལྟ་དགོ་པས་ཞུ་ནི་སྦེ་ཨིན་ལགས། ལགས། ཁག་གཉིས་སྦེ་བལྟ་དགོ་པས་ཞུ་དགོ་མི་འདི་ཚོགས་རྒྱན་གྱི་གྱངས་ཁ་འདི་མར་འགྱོ་འོང་ཟེར་མི་འདི་ཚ་གྱང་སྦོམ་སྦེ་ར་ཡོད་ཞུ་ནི་སྦེ་ཨིན་ལགས། འབྲུག་རྒྱལ་ཁབ་ཀྱི་ཚ་གྱང་ཨིན་མི་ཁར་ལུ་ལྷག་པར་དུ་འདི་ཚ་གྱང་ངེས་ཏིག་སྦེ་འབག་དགོ་མི་འདི་བཙག་འཐུ་ལྷན་ཚོགས་ཨིན། ལགས། བཙག་འཐུ་ལྷན་ཚོགས་ཀྱི་དུས་གཏན་འཇགས་ཀྱི་ལཱ་འདི་ཨ་ནི་གུ་ཨིན་ཞུ་ནི་སྦེ་ཨིན་ལགས། ཚ་གྱང་ག་བ་ཡང་ཆེཝ་སྦེ་བཙག་འཐུ་ལྷན་ཚོགས་ལུ་ཡོད་ཞུ་ནི་སྦེ་ཨིན། ཨིནམ་ད་ལུ་གནམ་ལོ་2021ལུ་ང་བཅས་ཀྱི་ས་གནས་གཞུང་གི་བཙག་འཐུ་འདི་རྐྱབ་པའི་སྐབས་སུ་ལུ་ནད་ཡམས་ལས་བརྟེན་ཏེ་སྦེ་ང་བཅས་ཀྱིས་ཐོབ་ལམ་ཡོད་མི་དང་མེད་མི་དང་ག་ར་ལུ་ཕུལ་དགོཔ་ཐལ་སོང་ཡི། ལགས། འདི་ག་ཅི་སྦེ་ཕུལ་ཡི་ཟེར་བ་ཅིན་གནས་སྟངས་ཀྱིས་འགྱོ་མ་བཏུབ་པར་ཏེ་དུས་ནམ་ཡང་ཐོན་མ་མྱོང་མི་འགྲོ་འགྲུལ་བཀག་དམ་ལོ་ཕར་དང་ཚུར་འགྱོཝ་ད་ཡར་དང་མར་ལོ་ཟེར་མི་སེར་ལུ་མི་གི་སྲོག་ལུ་དེ་འབད་ཞིནམ་ལས་ཏེ་མངའ་བདག་རིན་པོ་ཆེ་ཁོ་རའི་སྲོག་ཡང་བློས་བཏང་སྟེ་ཏེ་ག་ཏེ་གུ་ཏེ་ལུ་བྱོན་དགོཔ་ཐོན་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་བཅའ་ཁྲིམས་ནང་མེད་རུང་ཏེ་རྒྱལ་ཡོངས་ཀྱི་དམིགས་ཡུལ་ལུ་བཀལ་ཏེ་སྦེ་ང་བཅས་ཀྱིས་ཏེ་ཉེན་ཁ་འབག་སྟེ་སྦེ་ང་བཅས་ཀྱིས་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་འབདཝ་ད་ལུ་ཡོདཔ་ཅིག་ཁ་ལས་ཝའི་ད་ ཡིད་ཆེས་དང་ངལ་ར་དགོ་པ་ཅིན་བཙག་འཐུ་གི་ཐོ་ཡིག་འདི་ཏེ་འཛོལ་ཐབས་མེདཔ་སྦེ་ཧིང་སངས་ས་སྦེ་དགོ་ཟེར་ཞུ་ནི་སྦེ་ཨིན། ལགས། ཨ་ནི་འབད་ཞིནམ་ལས་ནཱ་གིས་གསུང་མི་འདི་བདེན། ང་བཅས་ཀྱིས་ལོ་གཅིག་གི་ནང་ལུ་ཚར་བཞི་དེ་ཅིག་སྦེ་ཏེ་ཟླཝ་གསུམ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 ་སྦེ་ཨ་ནི་ཚུ་ལོ་18འགྱོ་མི་ཚུ་ཡར་ཚུད་མི་ཚུ་བཙུགས། དེ་ལས་ག་དེམ་ཅིག་སྦེ་ད་ང་བཅས་ར་ཚེ་ལས་འདས་ཏེ་ཡར་སོང་པ་ཅིན་དེ་ཚུ་ཕར་བཏོན་བཏང་། ཏེ་ལ་ལུ་ཅིག་ད་ང་བཅས་ར་ཏེ་ང་བཅས་ཀྱི་བཙག་འཐུ་གི་བཅའ་ཁྲིམས་ནང་ལུ་འབད་བ་ཅིན་ཏེ་ཆོས་འདི་སྲིད་ཀྱི་སྲིད་ལས་དབུ་འཕང་མཐོ་སྦེ་བཞུགས་དགོ་ཟེར་ཞིནམ་ལས་ལགས། ཆོས་སྐོར་བཞུགས་མི་འདི་ཚུ་ག་ཡང་མེད་པར་དེ་ནང་ཚུད་སོང་པ་ཅིན་དེ་ཚུ་ཕར་བཏོན་བཏང་སྦེ་ཏེ་མ་བཏུབ་བཏུབ་སྦེ་བཟོ་དགོཔ་ཨིན་ལགས། ལགས། ཏེ་ཨ་ནི་འདི་ང་བཅས་ཀྱིས་ད་རིམ་བཞིན་དུ་ར་དེ་ཚུ་འབད་དེ་སྡོད་དོ་ཞུ་ནི་སྦེ་ཨིན་ལགས། ང་བཅས་ལགས། རྫོང་ཁག་ནང་འབད་བ་ཅིན་རྫོང་ཁག་བཙག་འཐུ་ཐོ་བཀོད་འགོ་དཔོན་ཚུ་ཡོད། ནཱ་ལུ་འབད་རུང་དེ་སྦེ་ཡོད། ག་ར་དེ་འབད་ཞིནམ་ལས་ཨ་ནི་འབད་ཞིནམ་ལས་ཁ་ཙ་ཁ་ཉིནམ་ང་བཅས་ཀྱིས་དབྱིན་ཚེས་11ལུ་ཏེ་ང་བཅས་ཀྱི་ཟིན་བྲིས་ཀྱི་ཏེ་བཙག་འཐུ་ཐོ་ཡིག་འདི་ག་ར་རྫོང་ཁག་ནང་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། རྫོང་ཁག་ནང་ལས་རྒེད་འོག་ནང་བཏང་། རྒེད་འོག་ནང་ལས་མི་སེར་ལུ་ཏེ་བརྡ་སླབ་སྟེ་སྦེ་ཝའེ་ཁྱེད་ཀྱི་བཙག་འཐུ་ཐོ་ཡིག་ནང་ལུ་ཚུད་དགོ་ས་ཚུད་ནུག་ག། ཚུད་དགོ་པའི་མི་འདི་ཚུད་ནུག་ག། ཚུད་མ་དགོ་པའི་མི་འདི་ཚུད་སོང་ནུག་ག། བཏོན་བཏང་དགོཔ་འདུག་ག། དེ་ནང་བཙུགས་དགོཔ་འདུག་ག། ཨ་ནི་ཚུ་ཟེར་ཐོ་བཀོད་འདི་ཚུ་ག་ར་བཀོད་ཞིནམ་ལས་ཏེ་ང་བཅས་ལུ་མཇུག་པ་ར་ལྷོད་འོང་ཞུ་ནི་སྦེ་ལགས། ཉིན་གྲངས་10གྱི་ནང་འཁོད་ནང་ལྷོད་འོང་། ཨ་ནི་ལྷོད་ཞིནམ་ལས་ང་བཅས་ནཱ་ལས་བདའ་ཚུན་ཚོད་འདི་ང་བཅས་ནཱ་ལས་ཞུན་དག་རྐྱབ་དོ་ལགས། ཏེ་ཨ་ཙི་རེ་ག་ར་མི་འབད་བའི་སྒང་ལས་ཏེ་འགྱུར་བ་ཨ་ཙི་རེ་འགྱོཝ་མས། དེ་ནང་དེ་ཉིད་ལས་ཚེ་འདས་ལས་བྱུང་སོང་པ་ཅིན་ནཱ་གི་ཐོ་བཀོད་ནང་ཁོ་ཡོདཔ་སྦེ་སྡོད་ནུག་མ། རྫོང་ཁག་ནང་ནཱ་གཡུས་སྒོ་ནང་ཡོད་སྒང་ལས་ཁོ་ཚེ་འདས་ཁོ་ཨིན་རུང་འདྲ་མོ་ཨིན་རུང་འདྲ་ཚེ་ལས་འདས་སོང་པ་ཅིན་དེ་ཚུ་ཚུར་བཙུགས་ནི། ང་བཅས་ནཱ་ལོ་18ལང་ཡར་བཙུགསཔ་ད་ལུ་ཨ་ཙི་རེ་ཏེ་ཨ་ནི་སྦེ་འབད་བ་ཅིན་རུང་མ་གཡུས་ཁ་ལུ་ཝའེ་ངེའི་ཨ་ལུ་འདི་ལོ་18ལང་སོང་ཡི། ད་དེ་ནང་མ་ཚུད་པས་ཟེར་ཉོགས་བཤད་བཀོད་པ་ཅིན་ཨ་ནི་ཚུ་བཙུགས་ནི། ཨ་ནི་གི་དོན་ལུ་ང་བཅས་ཀྱིས་ཏེ་དུས་ཡུན་ཉིན་གྲངས་10བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཉིན་གྲངས་10པའི་ནང་འཁོད་ནང་ཨ་ནི་བཟུམ་སྦེ་ཐོན་སོང་པ་ཅིན་ཏེ་དེ་ལས་ང་བཅས་ཀྱིས་དེ་ཚུ་དོ་རུང་བཅུག་ཁ་ཚར་ཅིག་རྐྱབ་པའི་ཤུལ་ལས་བཙག་འཐུ་གི་ཉིནམ་འདི་ཏེ་ང་བཅས་ཀྱི་དབྱིན་ཟླ་4པའི་གི་དབྱིན་ཚེས་21ལུ་ཨིན། ཨ་ནཱ་ལས་མར་རྩིས་ཏེ་སྦེ་ཉིན་གྲངས་30གི་ནང་འཁོད་ནང་ལུ་ཉིན་གྲངས་30ལུ་ཏེ་ང་བཅས་ཀྱི་བཙག་འཐུ་གི་ཐོ་ཡིག་འདི་གཏན་འཁེལ་སྦེ་ཏེ་ད་ཕྱི་གླིང་པའི་ཁ་ནང་སླབ་འགྱོ་བ་ཅིན་ཨི་ལེག་ཊོ་རལ་རོལ་ཕི་རིཛ་ཟེར་སླབ་ཨིན་ལགས། ལགས། ཨ་ནི་ཁ་ལས་ང་བཅས་ཀྱི་བཙག་འཐུ་གི་ཐོ་ཡིག་འདི་ཏེ་ཅིག་ཕར་ཚུར་སྤྲོ་ས་ག་ནི་ཡང་མེད་ལགས། ཨ་ནི་འབད་དགོ་ཞུ་ནི་སྦེ། ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་རེས་ང་བཅས་ཀྱི་ཌྲཕཊ་ཨི་ལེག་ཊོ་རལ་རོལ་ཟེར་སླབ་ཨིན་པས། ང་བཅས་བཙག་འཐུ་གི་ཐོ་ཟིན་བྲིས་འདི་ག་ར་རྫོང་ཁག་ནང་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ཁག་ཆེ་ཤོས་ཅིག་འདི་ག་ཅི་མཐོང་ཡི་ཟེར་བ་ཅིན་ད་ང་བཅས་ར་གི་ད་རྒྱལ་ཡོངས་ཚོགས་སྡེ་གི་ཏེ་སྤྱི་ལོ་2023གྱི་ཏེ་བཙག་འཐུ་གི་ནང་ལུ་འདི་ནང་ལུ་གཙོ་བོ་ད་རིས་ང་བཅས་ར་མི་མང་རྩེད་འགྲན་གྱི་ལས་རིམ་འདི་ཨིན་མས་ལགས། ཏེ་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གཉིས་མཉམ་རུབ་ཀྱི་ཐོག་ལས་སྦེ་ཏེ་དེ་སྦེ་འབད་འབདཝ་ད་ལུ་འདི་ནང་ལུ་ཏེ་ང་བཅས་ར་གི་སྒྲིག་གཞི་ལམ་ལུགས་འདི་ཚུ་ཡང་ག་དེ་སྦེ་ཨིན་ན་འདི་ནང་ལུ་ཁོང་གིས་ག་ཅི་ག་ཅི་ར་ཏེ་རྩེད་འགྲན་གྱི་ལས་རིམ་ནང་ལུ་ཏེ་ག་ཅི་བཟུམ་ར་མཛད་ནི་ཨིན་ན་ཨ་ནི་ཅིག་གསུང་གནང་པ་ཅིན་ལགས། ད་ཐུགས་བདེན་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མི་མང་རྩེད་འགྲན་འདི་ཏེ་དབྱིན་ཟླ་ད་རེས་ཀྱི་དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་པའི་སྒང་ལས་ཏེ་ང་གིས་མདང་ཞག་ཞུ་ཡི། འགྲེམས་ཐོག་ཚོགས་རྒྱན་བཙུགས་མི་ཆ་ཁྱབ་ཀྱིས་ད་ནངས་པ་དབྱིན་ཟླ་16དེ་ཅིག་དབྱིན་ཚེས་16ལས་ང་བཅས་ཀྱི་ངོས་ལེན་འགོ་དཔོན་ཚུ་གིས་ཏེ་ང་བཅས་འགྲེམས་ཐོག་ཚོགས་རྒྱན་ཐོབ་ལམ་ཡོད་མི་ཚུ་ལུ་འགྲེམས་ཐོག་ཚོགས་རྒྱན་བཏང་འོང་ལགས། ལགས། ད་རིས་ནཱ་ལྷོདཔ་ཅིག་ནངས་པ་བཀང་སྦེ་བཏང་མ་ད་ཞུ་ནི་སྦེ་ཨིན་ལགས། ཏེ་ཨ་ནི་རང་རང་སོའི་རྫོང་ཁག་གི་ཏེ་ཨ་ནི་མི་མང་ཏེ་རྩོད་བསྡུར་འདི་ནཱ་བུ་གིས་ལེགས་ཤོམ་སྦེ་གཟིགས་གནང་ཟེར། ཨ་ནི་གཟིགས་ཞིནམ་ལས་ཝའི་ངེའི་གཡུས་ཁ་ལས་ངེ་གི་འདེམས་ཁོངས་འདི་ནང་ལས་ངེ་གི་རྫོང་ཁག་འདི་ནང་ལས་འདེམས་ངོ་ཨ་ནི་དྲག་ནི་མས་ཟེར་མནོ་བ་ཅིན་ད་རིས་ཨ་ནི་གཟིགས་ཞིནམ་ལས་ནངས་པ་འབདན་དེ་ཤུལ་ལས་བཏང་བཀའ་དྲིན་བསྐྱང་གནང་ཟེར། ལགས། ཏེ་ང་བཅས་ཀྱི་མི་མང་རྩོད་བསྡུར་འདི་མཇུག་འདི་ར་ཏེ་དབྱིན་ཟླ་4པའི་གི་དབྱིན་ཚེས་5གི་ཟེར་མཇུག་བསྡུ་ཡི་ལགས། ཏེ་ཨ་ནི་འབདཝ་ལས་ཉིནམ་15ཡོད། ཏེ་རྒྱལ་ཁབ་ནང་འཁོད་ཨིན་པ་ཅིན་ང་བཅས་ཉིནམ་15འི་ནང་འཁོད་ནང་ཤར་ལས་ནུབ་ལུ་ཨིན་རུང་ལྷོད། ནུབ་ལས་བྱང་ལུ་ཨིན་རུང་ལྷོད་ཚོགས་རྒྱན་འདི་ཚུ་ག་ར་ལྷོད་ཚུགས་ནི་མས་སྨོ་ལགས། ལྷོད་ཚུགས་ལགས། ཏེ་ཨ་ནི་འབད་ཞིནམ་ལས་ནཱ་བུ་གིས་ག་ར་གིས་ཨ་ནི་ཐུགས་ཁར་བསྣམས་ཞིནམ་ལས་ཨ་ནི་མཛད་བཀའ་དྲིན་བསྐྱང་གནང་ཞུ་ནི་སྦེ། ཏེ་ཨ་ནི་སྐབས་སུ་ལུ་ཡང་ཏེ་མ་གཞི་སྒྲིག་གཞི་ལམ་ལུགས་འདི་ཚུ་ག་ར་ཡོད། ཡོདཔ་ད་ལུ་ང་བཅས་འདེམས་ངོ་ག་ར་གིས་བཅའ་མར་གཏོགས་དགོ་ཞུ་ནི་སྦེ་ཨིན་ལགས། ཏེ་བཅའ་མར་གཏོགས་པའི་སྒང་ལས་དེ་ཚུ་ད་ཨ་རྟག་དང་ཨ་ཙི་མི་འདྲ་ཟེར། ད་ང་གིས་ནཱ་ལས་མར་རོགས་ཕར་ཁོང་འགོ་མ་བཙུགསཔ་ལས་ད་ནཱ་གི་དྲི་བ་དང་འཁྲིལ་ཏེ་སྦེ་ཏེ་ང་ལན་ཞུ་དགོཔ་ཐལ་སོ་ཡི་ཞུ་ནི་སྦེ། ད་ཨ་རྟག་འབད་བ་ཅིན་ང་ཁ་བདེ་ཟེར་ང་གིས་ཏེ་ཨིནམ་མེན་མེནམ་ཨིན་ཟེར་སླབ་ད་རུང་ཏེ་ཕར་འཁྲབ་སྟེ་གི་ཐོག་ཁ་ལུ་ཏེ་དེ་ནང་ལུ་ཁྱོད་མེན་ཟེར་སླབ་མི་ག་ཡང་མི་འོང་ཞུ་ནི་སྦེ། དུས་ཅི་ལས་ང་བཅས་ཀྱིས་ཏེ་དེ་བཟུམ་གྱི་བློ་པུས་མོ་གུ་ལས་ཐུག་ཐུག་སྟེ་སླབ་འགྱོ་ཅི་འབད་བ་ཅིན་ཨ་ཕི་ནང་ར་ང་བཅས་ཀྱི་གྲོས་འཛིན་པ་གིས་ཝའི་ཁྱོད་སླབ་མི་འདི་མི་བདེན་མས་ཟེར། ཏེ་ཁྱོད་ཀྱིས་འདི་ཏེ་རོགས་ཕར་ཞིབ་འཚོལ་དང་འཁྲིལཝ་ད་འདི་ཨ་ནི་སྦེ་མས། ཏེ་ཁྱོད་ག་ཏེ་ལས་སླབ་སྨོ་ཟེར། དབྱེ་ཞིབ་རྐྱབ་མི་འདི་ཚུ་དབྱེ་ཞིབ་རྐྱབ་མི་འདི་ཚུ་རང་རང་སོ་དབྱེ་ཞིབ་རྐྱབ་སྟེ་ང་གིས་ནཱ་ལས་ཏེ་བློ་ཅིག་སླབ་ད་པ་ཅིན་འདི་བདེན་ག་མི་བདེན་བདེན་རྫུན་འབད་མི་བལྟ་མི་ཕར་ག་ར་འཕྲུལ་རིག་བཙུགས་ཏེ་ག་ར་གྲ་སྒྲིག་འབད་ཡོད་ཞུ་ནི་སྦེ། ཨ་ནི་འབད་ཞིནམ་ལས་ང་བཅས་འདེམས་ངོ་ཚུ་གི་ལྕོགས་གྲུབ་འདེམས་ངོ་ཚུ་གི་གྲ་སྒྲིག་འབད་ཐངས་འདི་ཚུ་ང་བཅས་ར་ཚོགས་རྒྱན་བཙུགས་མི་ཆ་ཁྱབ་ཀྱིས་ལེགས་ཤོམ་སྦེ་ར་ ཁོང་གི་དོགས་སེལ་ཨ་ཙི་རེ་ཡོད་མི་འབད་ཞིནམ་ལས་ད་ཅི་ཁོང་གི་གོམས་འདྲིས་ལྟ་སྐོར་ཨིན་ལོ་ངོ་སྤྲོད་ཀྱི་ལྟ་སྐོར་ཨིན་ལོ་ཟེར་འབདཝ་ད་ལུ་ང་བཅས་ལུ་གཅིག་གཅིག་ལས་ཁོ་གིས་ཨ་ནི་འབད་དེ་ལོ་མོ་གིས་ཨ་ནི་སླབ་དེ་ལོ་ཟེར་མི་སྤུ་ཙམ་ཅིག་ར་མ་ཐོན། ལགས། ཨ་ནི་ག་ལས་ང་བཅས་གནམ་མེད་ས་མེད་སེམས་དགའ་ཡི། ངལ་རངས་ཅིག་ཞུ་ནི་སྦེ་ཨིན་ལགས། ཨ་ནི་ད་ཅོག་ར་འཐདཔ་སྦེ་ད་འདི་འདི་ང་བཅས་ཀྱི་ཏེ་ང་བཅས་ར་དམངས་གཙོ་གི་རིང་ལུགས་འདི་ཞིབ་འཇམ་ཚུད་ཅི་ཚུད་ཅི་འདི་ཏེ་ང་བཅས་ཀྱི་འདེམས་ངོ་འདི་ཚུ་གིས་ཨིན་རུང་འདྲ་ཚོགས་རྒྱན་བཙུགས་མི་འདི་ཚུ་གིས་ཨིན་རུང་འདྲ་འབད་བཏུབ་འདི་ག་ཅི་ཨིན་ན་འབད་མ་བཏུབ་མི་འདི་ག་ཅི་ཨིན་ན་འབད་ཆོག་མི་འདི་ག་ཅི་ཨིན་ན་འབད་མ་ཆོག་མི་འདི་ག་ཅི་ཨིན་ན་འདི་མ་སུ་མ་སུ་ར་མཁྱེན་དོ་ཟེར། ལགས། ཏེ་ད་གཙོ་བོ་གཙོ་བོ་ར་ཁག་ཆེ་ཤོས་ཅིག་བསྐུལ་བསྒྲགས་འབད་བའི་སྐབས་སུ་ལུ་ཏེ་རང་གི་འགན་ཁུར་མེད་མི་འདི་ཨིནམ་བཟོ་སྟེ་སྦེ་ཏེ་ད་ད་རེས་རྒྱལ་ཡོངས་ཚོགས་སྡེ་ཨིན་པས་སྨོ་ལགས། ལགས། ཏེ་རྒྱལ་ཡོངས་ཚོགས་སྡེ་གི་ཏེ་ཁག་ཆེ་ཤོས་འདི་ར་ཏེ་ཁྲིམས་བཟོ་ཁྲིམས་བསྐྱར་ཞིབ་ཀྱི་ཏེ་ཡར་ལུ་འགན་ཁུར་སྦོམ་ཤོས་ར་ཨ་ནི་འབད་ནི་འདི་གིས་ཏེ་ཨ་ནི་གུ་ལུ་ཕར་དམིགས་ཏེ་སྦེ་ཏེ་གསུང་གྲོས་གནང་མི་ཚུ་བསྐུལ་བསྒྲགས་འབད་བ་ཅིན་ཏེ་འོས་འབབ་ཡོད་ཞུ་ནི་སྦེ་ཨིན་ལགས། དེ་མེན་མི་གིས་ང་གིས་ཟམ་རྐྱབ་བྱིན་གེ་ལོ། ལགས། སློབ་གྲྭ་རྐྱབ་བྱིན་གེ་ལོ། ཆུ་བཏོན་བྱིན་གེ་ལོ་ཟེར་བ་ཅིན་ཏེ་འོས་འབབ་མེད་པའི་གི་ཨིན་ཟེར། ལགས། ཏེ་ཨ་ནི་བཟུམ་མཛད་མ་ད་ཟེར། ཏེ་གཅིག་ཨ་ནི་བཟུམ་ཨིན་པའི་ཁར་ལུ་གཉིས་པ་ཟེརཝ་ད་ང་བཅས་ར་ཚོགས་རྒྱན་བཙུགས་མི་ཆ་ཁྱབ་ཀྱིས་འབད་དེ་འབད་ཟེར་ཞུ་རུང་ར་ཏེ་ད་རེས་ནངས་པ་ཐད་ཀར་འདི་འདི་གཅིག་གིས་གཅིག་ལུ་སླབ་སྟེ་གནམ་མེད་ས་མེད་ཅིག་ཏེ་ང་བཅས་སྟབས་མ་བདེཝ་རྩ་ལས་ར་མི་ཐོན་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ག་ར་སྟབས་བདེ་ཏོག་ཏོ་སྦེ་ར་འགྱོཝ་མས་ཟེར། ད་ད་རེས་ནངས་པ་ཅིག་མང་ཤོས་ཅིག་ང་བཅས་ར་མི་གིས་ཤེསཔ་མ་ཤེསཔ་ལས་བརྟེན་ཏེ་སྦེ་ཨིན་སྨོ། མི་སྡེ་བརྡ་བརྒྱུད་ཀྱིས་སྦེ། ལགས། ཏེ་ད་ཨ་ནི་དྲི་བ་ཅིག་ཞུ་གེ་ལགས། མཇུག་ཅིག་སྦེ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་གཙོ་བོ་ད་རེས་ནངས་པ་ག་ཅི་ཐོནམ་སྨོ་ཟེར་བ་ཅིན་ད་མི་སྡེ་བརྡ་བརྒྱུད་འདི་ཏེ་ག་གི་ཡང་ལག་པ་ལུ་ང་བཅས་ར་ཏེ་འདི་ནང་ལུ་སྤྱོད་ཆོག་པའི་གི་ཏེ་འབད་ཆོག་ཆོགཔ་ད་ལྟོ་འབད་རུང་ང་བཅས་ཀྱིས་ག་ཅི་བཙུགས་རུང་བཙུགས་ཆོག་ཆོག་པའི་གི་ཏེ་རང་རང་སོ་སོ་གི་ལག་པ་ལུ་ད་རེས་ནངས་པ་རྒྱུ་རྐྱེན་མེདཔ་ག་ཡང་མིན་འདུག་ལགས། ད་ཨ་ནི་འབདཝ་ད་ལུ་མི་སྡེ་བརྡ་བརྒྱུད་ནང་ལས་ཕར་ཡང་ཏེ་དེ་བཟུམ་མའི་གི་ལོ་རྒྱུས་ཚུ་བཏུབ་མ་བཏུབ་ཀྱི་འདི་ཚུ་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་འབད་བཏུབ་མ་བཏུབ་ཅིག་ག་ཅི་ཡོདཔ་ཨིན་ན། དེ་ལས་གཞན་དྲི་བ་ནང་མ་ཚུདཔ་ག་ཅི་ཡོད་རུང་ད་མཇུག་ཅིག་ལགས། ལགས་སོ་ལགས། ད་ད་ལྟོ་ནཱ་ལས་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་སྦེ་ང་གིས་ཐད་ཀར་སྦེ་ཏེ་མདོར་བསྡུས་ཏེ་སྦེ་ཞུ་གེ་ཞུ་ནི་སྦེ་ཨིན་ལགས། ད་གཙོ་བོ་གཙོ་བོ་ར་ང་བཅས་ར་མི་སྡེ་བརྡ་བརྒྱུད་ལག་ལེན་འཐབ་པའི་ནམ་དུས་འདི་ལུ་མི་སྡེ་བརྡ་བརྒྱུད་འདི་གིས་ང་བཅས་ལུ་སྟབས་བདེ་ཏོག་ཏོ་ཡང་གནམ་མེད་ས་མེད་བཟོ་འོང་། སྟབས་མ་བདེཝ་ཡང་བཟོ་ནི་གི་ཏེ་ཉེན་ཁ་ཡང་ཡོད་གོ་སྐབས་ཡང་ཡོད་ཞུ་ནི་སྦེ་ཨིན་ལགས། ཏེ་མི་སྡེ་བརྡ་བརྒྱུད་འདི་བཙག་འཐུ་གི་སྐབས་ལུ་ད་མི་སྡེ་བརྡ་བརྒྱུད་ནང་ལས་ཕར་ག་ཅི་བཟུམ་ཅིག་ར་ཐོན་ཏེ་བཙག་འཐུ་དང་རིས་འབྲི་བའི་གི་ཐོན་མཐོངམ་འདྲཝ་ཅིག་འབད་བ་ཅིན་ཏེ་མང་ཤོས་ཅིག་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ཆུང་ཀུ་ཅིག་ཐོནམ་ཅིག་ག་ར་ཆ་རོགས་ཚུ་ལུ་སྤེལ་ནི་ཅིག་འདུག་པ་ལགས། ལགས། ཨ་ནི་རྩ་དང་སྤུ་ལས་མཛད་མ་ད་ཟེར། ད་ཁོ་གིས་ཤེས་མི་ཤེས་སྨོ་མོ་གིས་མཐོང་མི་མཐོང་སྨོ་ཟེར། ད་ང་གིས་ནཱ་གི་སྐོར་ལས་ལེགསཔ་མ་ལེགསཔ་མེནམ་ཨིནམ་ཨིནམ་མེནམ་སྦེ་ཨ་ནི་རྩ་དང་སྤུ་ལས་མཛད་མ་ད་ཟེར། ཏེ་ང་བཅས་ར་འདེམས་ངོ་འདི་ཚུ་གིས་འདི་ལེགས་ཤོམ་སྦེ་ར་མཁྱེན། ང་བཅས་ཀྱི་ངོས་ལེན་འགོ་དཔོན་ཚུ་གིས་ད་རུང་ཁོང་ལུ་ཚར་གཅིག་ཏེ་འབད་ཆོགཔ་མ་ཆོགཔ་འདི་ཚུ་ཞུ་བའི་སྒང་ལས་ཁོང་གིས་མཁྱེན་ར་མཁྱེན། ཏེ་ང་བཅས་ར་རྒྱབ་སྐྱོར་པ་ཨིན་ལོ་ཏེ་ལྟ་རྟོག་ཚད་ཨིན་ཉེ་བོ་འདི་ཚུ་ཡང་བཙུགས། ཨ་ནི་བཙུགས་པ་ཅིན་ཏེ་ད་རེས་ནངས་པ་ང་བཅས་ཀྱི་བཙག་འཐུ་གི་ཏེ་མི་སྡེ་བརྡ་བརྒྱུད་ཀྱི་ཏེ་བཅའ་ཡིག་ཅིག་བཟོ་སྟེ་ཡོད་ཞུ་ནི་སྦེ་ཨིན་ལགས། ཏེ་དེ་མེན་ཚད་ལས་ཏེ་ད་རུང་གནམ་ལོ་2022ལུ་ང་བཅས་ཀྱིས་ཏེ་ཨ་ནི་བཟུམ་འབད་ཆོགཔ་མ་ཆོགཔ་དང་བཙག་འཐུ་འགོ་འདྲེན་འཐབ་པའི་སྐབས་སུ་གི་ཨ་ནི་ཁར་ལུ་འབད་བའི་སྒང་ལས་ཏེ་ཉེས་བྱ་དང་ཉེས་ཁྲིམས་འདི་ཚུ་ཡང་ཨ་ཙི་ཡར་སེང་རྐྱབ་སྟེ་སྦེ་ཏེ་འབོར་ཆེ་ཏོག་ཏོ་སྦེ་ར་བཀལ་ཏེ་ཡོད། ཏེ་དེ་སྦེ་ཡར་སེང་རྐྱབ་ཅི་ཟེརཝ་ད་ལུ་མི་སེར་ཚུ་ལུ་ཨིན་རུང་འདྲ་ཚོགས་རྒྱན་བཙུགས་མི་ཚུ་ལུ་ཨིན་རུང་འདྲ་འདེམས་ངོ་ཚུ་ལུ་ཨིན་རུང་འདྲ་ཁྲིམས་བཀལ་ཏེ་ཁོང་དམ་བཏགས་ནི་སྦེ་རྩ་ལས་ར་མེན་ཟེར། ང་བཅས་ར་ཁྲིམས་ཟེར་མི་འདི་ཉེས་ཆད་ཟེར་མི་འདི་ཨ་ཙི་ཙི་ཡོད་པ་ཅིན་འཚེར་སྣང་ཅིག་འོང་། དེ་ལུ་གུས་ཞབས་ཅིག་སྐྱེ་འོང་ཟེར་ཨིན། ཏེ་ང་བཅས་ཁ་ཐུག་ལས་འདི་ད་ཨ་ནི་བཟུམ་ལག་ལེན་འཐབ་དགོ་པའི་དུས་ཚོད་དུས་ནམ་ཡང་ཐོན་མ་བཅུག་ར་ཟེར་མནོ་སྟེ་ཐོན་མཐོང་པ་ཅིན་ཏེ་ཡང་ཆ་མེད་ཟེར་ཨ་ནི་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ཏེ་དོན་ཚན་འདི་གཙོ་བོ་ར་ཏེ་དུས་ཅི་ང་བཅས་ར་ཏེ་སྤྱི་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་འདི་ཏེ་སྤྱི་ཟླ་བཞི་པའི་གི་ཏེ་སྤྱི་ཚེས་20ལུ་ཏེ་འབད་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་གིས་ཏེ་ད་ལྟོ་ལས་ཏེ་མི་མང་ལུ་ཏེ་ང་བཅས་ར་གིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཕུལ་ཏེ་གིས་སྦེ་ད་གཙོ་བོ་ར་འདི་ནང་ལུ་ང་བཅས་ར་གིས་ཏེ་དཔྱེ་བཟུམ་ཅིག་འབད་བ་ཅིན་འགྲེམས་སྟོན་ཚོགས་རྒྱན་འདི་ཚུ་ཏེ་ག་ག་གིས་ར་ཐོབ་ཨིན་ན་འདི་ནང་ལུ་འབད་ཆོག་མ་ཆོག་འདི་ཚུ་ག་ཅི་ར་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་ཕར་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་ཏེ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཝའེ་ཨ་བུ་རིན་ཆེན། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡསཔ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའི་དེ་འབདཝ་ད་ཁོ་རེ་ཚོགས་ཀྱི་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའི་པའོ་ཁོང་ཆ་ཁྱབ་ག་ར་ལཱ་ལུ་བའི་སྒང་ཨིན་མས་པ་ཏེ། ཏེ་ཨ་པ་རིན་ཆེ་ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གིས་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ་ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་གོ་ཤེས་ཉན་ཤེས་ཅིག་འབདཝ་མ་ཚད་གཡོགཔ་འདྲེསཔ་ཅིག་འབད་ནི་འདི་གིས་ག་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་ཅིག་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའི། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག་འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའི། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་པའི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10ལྷགཔ་ཅིག་ཡོད་མི་ནཱ་ཏེ་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་རྩིས་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི་ང་བཅས་ཀྱིས་ད་ལྟོའི་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རིས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནཱ་ཏེ་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚ་བོ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རིས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨ་པ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གི་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུར་ཆ་འབག་གེ་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་འཚོལ་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཨ་པ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་རྒེད་འོག་སེང་གེ་སྒང་ལུ་HPAI H5N1ཟེར་མི་བཱརཌ་ཕུ་ལུ་ཐོན་ཏེ་ཡོད་ཟེར་མས། ནད་གཞི་འདི་མགྱོགས་སུ་ཅིག་སྦེ་འབུ་ཨིནམ་ད་ནད་གཞི་ཡོད་མི་བྱ་ཡི་རིགས་དང་དེའི་ཐོན་སྐྱེད་ཚུ་ལས་བརྟེན་ནད་གཞི་འདི་ཁྱབ་སྤེལ་འགྱོ་དོ་ཟེར་མས། ནད་གཞི་འདི་ཐོན་ཡོདཔ་སྦེ་སྤྱི་ཟླ་3པའི་སྤྱི་ཚེས་13ལུ་ཤེས་རྟོགས་བྱུང་ཡོདཔ་ལས་འབྲེལ་ཡོད་ཚུ་གི་བར་ན་ཞལ་འཛོམས་ཚོགས་ཡོདཔ་མ་ཚད་དབང་འཛིན་ཚུ་གིས་ནད་གཞི་གདོང་ལེན་འབད་ནི་གི་དོན་ལུ་མཉམ་འབྲེལ་མཛད་གནང་ཟེར་མས། དེ་བཟུམ་སྦེ་ར་ནད་གཞི་འདི་ཚོད་འཛིན་འབད་དེ་ཡོདཔ་ད་དགོས་མཁོ་དང་བསྟུན་པའི་ཐབས་ལམ་ཚུ་བཏོན་ཏེ་ཡོདཔ་ལས་མི་ཚུ་གིས་ར་འབད་རུང་ནད་གཞི་དེ་སྦེ་ཐོན་ནུག་ཟེར་འུ་བརྗོད་འཐབ་མ་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་ མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་7ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem. Our top stories. Gyalsey Tulku Jigme Tenzin Wangpo presides over Trashiyangtse's Moenlam Chenmo. Eight lives lost, 56 fire incidents already this year. And Dagana to go meatless during festivals. Gyalsey Tulku Jigme Tenzin Wangpo is presiding over Trashiyangtse's Moenlam Chenmo at Chhoekyid Kora starting today. The Trashiyangtse Lamnete, along with 130 monks, is taking part in the prayer ceremony. Around 1,000 devotees gathered to attend the ceremony. According to the district administration, they sought approval from the Election Commission since it is an annual event. The six-day event will end with Thomwang on Tuesday. Villagers of Lauri Gewog in Samdrup Jongkhar will have to bear the bumpy ride for some more time. The blacktopping works on Lauri Gewog Center Road have missed the third deadline, which was in December last year. The contractors have not blacktopped even a few meters of road. The blacktopping works taking unusually long has left the villagers frustrated. The blacktopping works were divided into three phases and awarded to two contractors in May 2020. The contractor who was awarded the phase one and two contract has completed 30% of the works. The contractor undertaking the third phase has completed 70% of the work. 12 kilometers of road under phase three is ready for blacktopping. According to the contractor, work got delayed due to heavy rain. He is planning to resume blacktopping works soon. However, 24 kilometers of road under phase one and two is not ready for blacktopping. The contractors haven't laid granular sub-base on some parts of the road. Even works to construct drainage have yet to begin. ཙུ་ན་བཏང་ནི་འདི་ལོ་དག་པ་ཅིག་ཡར་སོ་ཡི་ལགས། ད་ཙུ་ན་བཏང་ནི་བཏང་ནི་ཟེར་ད་ལྟོ་ཚུན་ཚོད་བཏང་ཚར་ནི་ར་མིན་འདུག་ལགས། Work has started long before, but they never blacktop it. We don't know where to report. With the road in bad condition, we are facing problem. Our vehicles get damaged, which cost us huge money to repair. སེམས་དཀའ་ངལ་ག་རི་མེན་ཊེ་ནེནསི་དང་ཨ་ནི་འདི་ཚུ་སེམས་ཐེ་མེད་ལགས། ད་མ་དེ་ཀི་ལ་ནི་སར་དང་ནི་བུ་ད་སུ་རུ་ག་རི་བ་ཀ་འུ་ནུ་དཀའ་ངལ་ཤོང་ལ་སར་ཤ་ར་དང་མི་མ་བ་དེ་ཀི་འུ་ནུ་ནད་པ་ཐར་ཤོ་ནི་བུ། With a bad road condition, it is not convenient. It takes longer duration to reach dye farm while carrying patients. We will be able to reach on time if it is blacktopped. ནི་ནད་པ་ཐར་ཤོ་ནི་བུ་ཧ་ནི་བུ་འུ་ཐུ་ཨལ་ཀ་ཏ་མ་དེ་ཀི་དཀའ་ངལ་ཏེ་ཤུགས་ཅན་ཤོ་ན་ལ་སར། ཤི་ཏེ་མ་པ་ང་དཀའ་ངལ་ཤོ་ནི་འུ་ད་བུ་ལུས་པ་མོ་སེལ་མ་ལ་མེ་ལ་ནི་གི་ནི་བུ་ནི་འོ་མ། We don't know what the problem is. It is taking too long. Maybe it is the issue with budget constraint, but it is us bearing the brunt of it all. བ་ཇེཊ་ལ་ལེ་རང་ནུག་ནི་འུ་ད་བུ་ཏེ་ཐུབ་ཐང་ཅ་མོ་ཨ་ནི་འུ་ད་ནོག་ས་མི་ན་ཁོ་ལ། The contractor carrying out works on phase one and two says blacktopping works could not complete on time as heavy rain has caused damages worth more than 11 million ngultrum on the already blacktopped stretches. The contractor also added that the district administration did not issue a written directive on time extension provided till December last year. He said as a result, he could not ensure the works, adding that he won't be able to bear all the cost. However, the district administration said that they have issued minutes of time extension, adding the contractors should take responsibility to ensure before executing the work. The officials also said that the contractors should bear the cost of the damages. The district administration has terminated the contract for now. The 36-kilometer long Lauri Gewog Center Road is being blacktopped by spending about 110 million ngultrum. For Kinley Wangchuk in Samdrup Jongkhar, Namgay Dem, BBS News. A windstorm yesterday evening damaged several households in Ngatsang, Balam, Dremitsi and Mongar Gewogs in Mongar. The district administration provided tarpaulin sheets to households with major damages. The district disaster management officials and the Royal Insurance Corporation of Bhutan visited the affected gewogs for assessment today. However, no casualties were reported. According to the gewog officials, the windstorm accompanied by hailstone and heavy rainfall has affected 27 households. However, the Dzongda said only 18 households have been affected as per the assessment report of the district disaster officials and the RICBL. Ngatsang Gewog experienced the most damages, with roofs of three households completely blown away. Roofs of 17 households were partially damaged. According to Ngatsang Gup, while tarpaulin sheets were provided to households with most damages, households with minor damages are expected to renovate the roofs themselves. In Dremitsi Gewog, two households had their roofs completely blown off. In Balam Gewog, roofs of four houses were partially damaged. Houses in Mongar Gewog's Kentong village also reported damages. Meanwhile, the windstorm and hailstone also damaged farm roads and potato farms in Mongar Gewog. Namgay Dem, BBS News. And in Pemagatshel, the roofs of more than 30 houses were damaged by a windstorm at around 8 last night. Roofs of seven houses were completely blown away, while 18 houses suffered partial damages in Khar Gewog. In Dungme Gewog, seven households were affected. The roof of a house was also damaged in Tshatsi Chiwog in Nanong Gewog. Officials from RICV, the district administration and Gewog offices are assessing the damages. It is a rough start to the year, with eight lives lost to fire accidents already. Last year, there were four fatalities the entire year. Although police statistics show a fall in number of fire incidents last year, recent events in the capital and other districts have alarmed the people. People question the fire brigade's promptness in responding to fires and if the precious lives lost could have been saved. In this story, we take a look at the preparedness, challenges, and the way forward in fighting fires, which is becoming a regular affair of late. The Statistical Yearbook of 2022 of police recorded 77 house fire incidents last year. With 17, Thimphu recorded the highest number of house fire incidents. Thimphu also recorded the highest number of forest fire incidents at 12. However, this year, in less than 3 months, the division already recorded 56 fire incidents so far. According to the officials of the Police Fire Division, the most common cause of house fires is electricity, and forest fires are usually caused by burning agricultural debris or bushes on the land. When it comes to Lhakhangs and Dzongs, most fires are caused by incense and butter lamps, and in offices and all, they start from heaters and other electrical appliances. In villages, people use fire to heat food for animals, and when left unattended, the fire starts from there. Meanwhile, firefighters, who are often accused of not reaching the incident sites on time, say they face several challenges even if they respond immediately. Whenever there is a fire incident, there is a traffic jam, making it difficult to get to the incident site smoothly. Also, the fire trucks are heavy vehicles and the roads are not wide enough to ply easily. And even when the roads are accessible, the lack of water sources or fire hydrants makes it difficult to refill water. According to officials, except for resorts and a few hotels, the majority of the infrastructure in the country do not have fire and safety equipment in place. Also, they point out lack of fire hydrants even in the capital where firefighters can draw water. The division today has nearly 50 different vehicles that are used in responding to fire incidents. The division has also proposed buying additional vehicles. It is also training Desuups in firefighting and have trained over 130 Desuups so far. However, without individual responsibility and accountability, all the good work done to prevent fires so far would only go to waste, losing more lives and properties. Kinley Dem for BBS News. In Shumar Gewog in Pema Gatshel, Nangkor is one of the most populated chiwogs with almost 3,000 residents. But the chiwog doesn't have a health center in its locality. People are now requesting authorities to establish a primary health center for them. Residents said although they have hospitals in the gewog, they are located quite far from the chiwog. The issue was also raised during the recent Dzongkhag Tshogdu. There are two hospitals in Shumar Gewog, but both of them are located about 10 kilometers from Nangkor Chiwog. With two schools and an increasing population, the residents are requesting a health center in Nangkor. The hospital is far from here and we have to hire vehicles when we have to visit it, as most of us don't own a car. That vehicle would drop us at the hospital and go back. But when we are done with the checkup, we have to again hire another vehicle. This is difficult for us. It is challenging, especially when the students fall sick during night hours. When we take sick students to the hospital, there are some others who would fall sick at the same time. As a matron, I have to stay in the school all the time taking care of the students. This is difficult for me. Moreover, the parents also live far away. ཏེ་ཨ་ལོ་འདི་ཚུ་ན་ཚ་བ་འབད་འབདཝ་ད་ལུ་ཏེ་ང་བཅས་ཀྱི་སློབ་གྲྭ་གི་ When we send the bus and staff to the hospital, we face a lot of challenges. So if a health center is established here, it will be convenient for us. ཏེ་ང་བཅས་ད་ནཱ་སློབ་གྲྭ་ནང་ལུ་ཏེ་ལཱ་འབད་དེ་གིས་འབད་རུང་ར་ཏེ་སྟབས་བདེ་བདེ་ནི་མས་ཟེར་ཞུ་ནི་ལགས། Shumar Gup Sonam Dendup raised the concern in the Dzongkhag Tshogdu. He said the R&R center will be soon vacated and can be used as a health center. འགྲོ་འགྲུལ་འབདཝ་འབདཝ་ད་ལུ་དཔེ་ཆ་འདི་ཚུ་དུས་ཚོད་ཁར་བལྟ་མ་ཚུགས་པས། When the students have to travel, they cannot study on time. Likewise, the residents have to spend a lot to visit the hospital. We don't have to construct any structure as we can use the existing R&R center. We would be really grateful if we are provided with one health worker. ཕན་རླབས་ཆེ་ནི་མས་ཟེར་ཞུ་ནི་ཨིན་ལགས། However, the district health officer said Nangkor Chiwog falls under the catchment area of the district hospital, which means the district hospital caters services to the residents in Nangkor. Moreover, he added that the Chiwog doesn't meet the criteria to have a health center. དེ་ཅིག་ནང་ན་ང་བཅས་ད་ཁྲོམ་ས་མར་སྤོ་རྫོང་ཁག་གི་བདག་སྐྱོང་འདི་མར་སྤོ་འབདཝ་ད་ང་བཅས་མར་ཡང་ད་སྨན་ཁང་ཅིག་རྐྱབ་ནི་འཆར་གཞི། The district administration and town will be shifted to Denchi, so we have plans to construct a hospital there. And if we establish one more, there will be four health centers in one go. It is not only the villagers of Shumar who have to travel far to avail themselves of the services. རིམ་འདི་དེ་སྦེ་ར་ཨིན། དེ་འབདཝ་ད་ལུ་ཐག་རིང་མི་འདི་ང་བཅས་ཀྱི་ནཱ་ཤུ་མར་རྒེད་འོག་རྐྱངམ་ཅིག་ནང་ལུ་དེ་སྦེ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། After much deliberation, the House decided to write to the Health Ministry on the possibility of establishing a health center in Nangkor. For Thinley Dorji in Pema Gatshel, Kinzang Lhadon, BBS News. It is areca nut harvesting season, usually a time for areca nut growers and exporters to earn some cash. In Sarpang, areca nut export is already underway. However, due to poor harvest this year, exporters are worried that they might run at a loss this season. Exporters usually book orchards in advance before the actual harvest begins. Sangay Wangmo has been into areca nut export business for a decade now. She paid an advance amount of around 1 million ngultrum last year to areca nut growers to buy this season's harvest. I bought around 20 areca nut orchards, but the fruiting is very poor this year. This time there is no profit like last year. It will be difficult to recover our investment this season. However, this year the price for the nut is better. A quintal of the nut fetches around 1,000 ngultrum more than last year. Despite this, Sangay says business is poor this season. This time, for a quintal of the nut, we fetch 5,000 ngultrum when we export. But because of the poor yield, it would be very difficult to recover the amount I paid for the areca nut orchards. Like Sangay, other exporters are also anticipating a poor business this year. This time, as the fruiting is very less, we are getting only 20 to 25 bags, where we used to get around 50 bags in the past. Farmers claimed that less rainfall affected the yield this season. They said normally they used to receive rainfall in December and January, but this time there was no rainfall in those months. Areca nut cultivation is the mainstay of most farmers in Sarpang. For Karma Wangdi in Sarpang, Kinzang Lhaden, BBS News. Dagana district will not allow serving meat items, including eggs, during the annual Tshechu and other religious events in Gewog Lhakhangs from here on. The recently concluded Dzongkhag Tshogdu decided to go with only vegetarian items on the menu for such events. The local leader said serving meat items during the religious events is not in line with religion. Tsendagong Gup Bal Bahadur Rana, who is also the chairperson of Dagana Dzongkhag Tshogdu, moved the motion. Accordingly, other local leaders supported the move. Some members said serving meat items during the annual Tshechu and other routine rituals conducted in Gewog Lhakhang have become an expensive affair for both the government and individual organizers. I served as a procurement officer during the Dagapela Tshechu a few months ago. I had spent around 50,000 ngultrum just to buy meat despite strict control. And I had spent another 25,000 ngultrum for alcohol. Therefore, it would be nice if we could ban meat and alcohol during annual Tshechu and rituals, because Tshechu is all about religion. Firstly, serving vegetables during the annual Tshechu and rituals would help low-income families to conduct any religious activities. Secondly, mask dances during annual Tshechus teach devotees about what we should do to accumulate merit and what we should not do to avoid sins. But it is useless to witness Tshechu if we cannot avoid consuming meat during Tshechu. In my gewog, we tried to impose restriction on using meat items during the Tshechu, but we could not do it so far. But I heard some chiwogs in other gewogs have already stopped using meat during religious functions. So I am supporting the motion. The restriction will come into effect after the Dzongkhag Tshogdu's resolution is passed on to relevant offices. Lhakhang is a place where we accumulate merit and seek blessings. But consuming meats and alcohols during the annual Tshechu and in Lhakhangs is not a good example, and it is also a sinful deed. Dagana district hosts three major annual Tshechu of Daga Zong, Dagapela and Lhamoi Zingkha Dungkhag. Similarly, chiwogs in all the 14 gewogs conduct routine rituals on auspicious days. For Pema Tshewang in Dagana, Namgay Dem, BBS News. A recap of the headlines. རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་ presides over Tashi Yangtse's Moenlam Chenmo. Eight lives lost, 56 fire incidents already this year. And Dagana to go meatless during festivals. In weather update from the NCHM, mostly cloudy weather with light to moderate rain is expected over the country, with heavy rain likely over isolated places in the eastern parts of the country during the next 3 days. Thunder and lightning and gusty wind are likely over isolated parts of the country during the same period. Light snowfall is also likely over high altitude areas and passes. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Chitkara University informs that the admission are now open for 2023 at Chitkara University that offers a wide range of employable courses, a preferred choice for students from many countries. Their curriculum is designed to provide students with strong theoretical foundations as well as hands-on experience through practical sessions, internships, and industry collaborations. In addition to academic excellence, they are committed to providing students with an exceptional learning experience by their experienced faculty who are dedicated to helping students achieve their academic and personal goals. Join Chitkara University and embark on a journey of academic excellence, personal growth, and professional success. For admission, contact their information center at EDU Bhutan Education Consultancy at 17116699. The Paro College of Education in Paro announces the sale of unserviceable items, electrical items, metal scraps, ICT and office equipment, tiles with drum and furniture through public auction at Paro College of Education. The tender documents must be submitted within 27th of March 2023 on or before 4 p.m., and the tender will be opened on 28th of March 2023 at 3 p.m. For clarification, if any, please call the store in charge, procurement section at 08272263 during office hours. Two bags with camera and camera accessories were lost on the 9th of March in between Paro Airport and Khanku Resort, Paro. Anyone who finds is requested to kindly contact the owner at 17765658. The finder will be duly rewarded. སྔོན་མ་ཞི་གཡོགཔ་ཅིག་སྦེ་ཕྱག་ཞུ་ཡི། ད་རེས་ནངས་པ་གློག་བརྙན་འཁྲབ་རྩེདཔ་སྦེ་ལཱ་འབད་དོ། ད་ད་རིས་ལས་མགྱོནམ་འདུ་ཅིག་ང་ས་ཡ་བདག་པོ་ཟེར་དེ་བྷུ་ཊ་ནིསི་མི་ལི་ནི་ཡར་གྱི་གཙོ་བོ་སྦེ་ཕྱག་ཞུ་དོ། ས་ཡ་བདག་པོ་དེ་བྷུ་ཊ་ནིསི་མི་ལི་ནི་ཡར་ཟེར་བའི་གི་རྩེདམོ་དེ་ནང་བཅའ་མར་གཏོགས་ནི་འཇམ་ར་འཇམ། དང་པ་ར་ཨེམ་པེ་ཟེར་བའི་གི་རིམ་ལུགས་ཅིག་ཨ་ནི་ཕབ་འདྲེན་མཛད་ད། དེ་ལས་ས་ཡ་བདག་པོ་གི་ལས་རྟགས་ཅིག་ཐོན་འོང་ཨ་ནི་ཨེཔ་ནང་། དེ་ལས་ཊའི་ཡུར་ལཀ་ཟེར་མི་ཅིག་ཐོན་འོང་། ཨ་ནི་ཨེཔ་ཅིག་ཁྱོད་ཀྱིས་ས་ཡ་བདག་པོ་གི་རྩེདམོ་འདི་རྩེ་བར་འཇམ་ཏོག་ཏོ་སྦེ་བཟོ་ཚུགས། ཡ་ད་ནཱ་བུ་ག་ཅི་ལུ་སྒུག་བཞུགས། ཨེམ་པེ་ཟེར་བའི་གི་རིམ་ལུགས་འདི་ཕབ་ལེན་མཛད་ཞིནམ་ལས་ང་དང་གཅིག་ཁར་ས་ཡ་བདག་པོ་དེ་བྷུ་ཊ་ནིསི་མི་ལི་ནི་ཡར་ཟེར་བའི་གི་རྩེདམོ་འདི་རྩེ་བར་བྱོན་ས་ལགས། Saya Dakpo, the Bhutanese Millionaire, powered by BNB mPay. The Ministry of Agriculture and Livestock and Ministry of Health informed the general public that there is an outbreak of highly pathogenic avian influenza, bird flu, at Singgegang, Tashicholing Gewog, Samtse Dzongkhag. HPAI H5N1 is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The current outbreak was confirmed on 13th March 2023 by the National Center for Animal Health, Serbithang, following the meeting of the National Incident Command Committee on 14th March 2023. The Incident Operation Center has been established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH would also like to remind the general public not to get alarmed since the incident is fully under control and required control measures are already being put in place. Regular updates will be provided to the general public on the status of the outbreak through various media. As such, the general public is requested to extend full support and cooperation during the implementation of HPAI H5N1 control activities. Poultry farmers are strictly advised to enhance their farm biosecurity to prevent HPAI infection and immediately report unusual sickness, deaths in poultry birds to the nearest office of the Department of Livestock or BFDA office or through the hotline numbers 1224 and 1555. General public are also requested to report any sightings of dead waterfowls or wild birds to the aforementioned hotline numbers. It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime because it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29, And if we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes, they have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, because I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada, that lives in the forest in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16, or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the king of India to afford. But by the time I got to the 20th square, then I need a great big sack full of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the king of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century, in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that has been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. One of the world's leading consumer technology brand, Acer, has opened its first exclusive store in Chubachu, Thimphu, Bhutan. Acer has appointed Nobu Trio Bhutan as its exclusive distributor for the marketing and sale of its range of consumer technology products. The all-new experience store in the heart of the capital city exhibits Acer's complete range of products, starting from laptops, desktops, Chromebooks, tablets, besides a lot more other products, at value prices without compromising on the quality. We'll also be opening a service center in Thimphu with the technical and backup support from Acer so that our customers can get excellent after-sales services for the products they buy from us. For more information, please call 17995551 or 77995551. And do check out our Instagram and Facebook pages. The Bhutan Broadcasting Service would like to invite sealed quotations from eligible firms for the supply of security uniforms. Tender documents must be submitted within 28th of March 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. དབང་པོ་སྐྱོན་ཅན་འབྲེལ་བཙུགས་ཤེས་ཡོན། དུས་རབས་21ནང་དཔལ་ལྡན་འབྲུག་གི་རྒྱལ་ཁབ་ནང་ཤེས་ཡོན་རིན་མེད་སྟོང་པ་སྦེ་ཐོབ་ཚུགས་མི་འདི་འབྲུག་མི་ག་ར་གི་དཔའ་ཉམས་ཨིན་རུང་དབང་པོ་སྐྱོན་ཅན་གྱི་ཨ་ལུ་ཚུ་ལུ་གཞན་ཨ་ལུ་ཚུ་དང་ཤེས་ཡོན་འདྲ་མཉམ་སྦེ་ག་དེ་སྦེ་བྱིན་ནི་སྨོ། སྤྱིར་བཏང་ལུ་དབང་པོ་སྐྱོན་ཞུགས་ཟེར་མི་འདི་གཟུགས་ཁམས་ཡང་ན་སེམས་ཁམས་ཀྱི་གནས་སྟངས་ཀྱིས་འབག་མ་ཚུགསཔ་བཟོ་ནི། ཚོར་བ་མྱོང་མ་ཚུགསཔ་བཟོ་ནི་དང་ཡང་ན་གཞན་ལཱ་འབད་མ་ཚུགསཔ་བཟོ་མི་ཅིག་ལུ་སླབ་ཨིན། དབང་པོ་སྐྱོན་ཞུགས་ལ་ལུ་དཔེར་ན་རྐང་ཁྲི་འཁོར་ལོ་ལག་ལེན་འཐབ་ནི་ཡང་ན་ཁའུ་ལག་ལེན་འཐབ་ནི་ཚུ་མིག་གིས་མཐོང་ས་ཡོད་རུང་རྩ་ཁམས་དང་སེམས་ཁམས་ཀྱི་གནས་སྟངས་དང་འབྲེལ་བའི་དབང་པོ་སྐྱོན་ཞུགས་ཚུ་མིག་གིས་མཐོང་མ་ཚུགས་པར་ལཱ་ཁག་བཏངམ་ཨིན། ཨ་ནི་དབང་པོ་སྐྱོན་ཞུགས་ཚུ་སྐྱོན་ཆེ་ཆུང་དང་འཁྲིལ་ཏེ་སྐྱོན་ཨ་ཙི་རེ་ཧ་ལམ་ཅིག་དང་སྐྱོན་སྦོམ་སྦེ་དབྱེ་བ་ཕྱེ་དོ་ཡོདཔ་ཨིན། དེ་བཟུམ་སྦེ་ར་ལོ་ཚད་དང་འཁྲིལ་ཏེ་དབང་པོ་སྐྱོན་ཅན་གྱི་ཚབས་ཆེ་ཧིང་ཡང་མ་འདྲཝ་སྦེ་ཡོདཔ་ཨིན། འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་རྒྱལ་ཁབ་ཀྱི་མི་རློབས་ཡོངས་བསྡོམས་ལས་ཕོ་དང་མོ་དེ་ལས་ལོ་ན་ཚོད་ལ་སོགས་པའི་དབྱེ་བ་ཚུ་ག་ནི་ཡང་མ་ཕྱེ་བར་དབང་པོ་ལུ་སྐྱོན་གང་རུང་ཅིག་ཞུགས་མི་བརྒྱ་ཆ་2་ལས་ལྷགཔ་སྦེ་ཡོདཔ་མ་ཚད་འབྲུག་ལུ་ཨ་ལུ་སྐྱེས་ལོ་2་ལས་9་ཚུན་ཚོད་འབད་མི་བརྒྱ་ཆ་21.3་དེ་ཅིག་ལུ་དབང་པོ་གང་རུང་ཅིག་ལུ་ཐོ་ཕོག་སྟེ་ཡོདཔ་ཨིན། དེ་འབདཝ་ལས་ག་དེ་མགྱོགས་སུ་བར་འཛུལ་འབད་དགོཔ་འདུག། དེ་སྦེ་ཨིན་རུང་ང་བཅས་ཀྱི་རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་ག་ར་སྔོན་གྱི་ལས་ཨིནམ་སྦེ་བརྩིཝ་ཨིན། དབང་པོ་ལུ་སྐྱོན་ཞུགས་མི་ཨ་ལུ་ཚུ་ངན་ནུས་སྦེ་བརྩིཝ་མ་ཚད་སོ་སོ་སྦེ་བརྩིས་ཏེ་མི་སྡེའི་ལས་རིམ་ཚུ་ནང་བཅའ་མར་གཏོགས་མ་བཅུག་པར་བཞགཔ་ཨིན། དེ་བཟུམ་མའི་མནོ་ལུགས་ཕྱི་འགྱུར་གྱིས་བཟའ་ཚང་མི་སྡེའི་ནང་དབང་པོ་སྐྱོན་ཅན་ཚུའི་གནས་སྟངས་འདི་ཧེང་སྐལ་ར་སྐྱོ་སུ་བཟོཝ་ཨིན། ཚན་རིག་དང་འཁྲིལཝ་ད་དབང་པོ་སྐྱོན་ཞུགས་མི་ཨ་ལུ་ཚུ་ངན་ནུས་མེན་པར་རིག་ཚན་ལས་བརྟེན་པའི་གནས་སྟངས་ཚུ་གིས་ཨ་ལུའི་ཕྱི་གཟུགས་སེམས་ཁམས་ཡང་ན་གཞན་འབྲེལ་གོང་འཕེལ་ལུ་གནོད་དེ་དབང་པོ་ལུ་སྐྱོན་ཞུགས་བཅུགཔ་ཨིན་མས། ད་རུང་རྨ་སྐྱོན་ཚབས་ཆེན་ཟས་བཅུད་མེད་པའི་སྐྱོན་ཡང་ན་རྨ་ཚུ་ཡུན་རིངམོ་སྦེ་རུལ་བའི་སྐྱོན་གྱིས་དབང་པོ་ལུ་སྐྱོན་ཕོགཔ་ཨིན་མས། དེ་བཟུམ་སྦེ་ཨ་ལུ་སྦོམ་སའི་མཐའ་འཁོར་ལེགས་ཤོམ་མེད་པ་ཅིན་དེ་གིས་ཨ་ལུའི་ཡར་སྐྱེད་ཡང་ན་ཡོན་ཏན་སྦྱང་ནི་ལུ་ཐོ་ཕོགཔ་ཨིན་མས། ཨ་ལུ་ཚུ་གི་སེམས་ཁར་ཚ་གྱང་ཆེ་སྟེ་སེམས་འཚབ་འཚུབ་བཏང་ནི་ཡང་ན་སེམས་ནད་ཐོབ་སྟེ་ཡོད་པ་ཅིན་ཁོང་ཡང་ཨ་ལུ་དབང་པོ་སྐྱོན་ཅན་གྱི་གྲལ་ཁར་ཚུདཔ་ཨིན། དེ་འབདཝ་ལས་ང་བཅས་ཚུ་གིས་དབང་པོ་སྐྱོན་ཞུགས་འདི་སྔ་མའི་ལས་མེན་པར་རྒྱུ་རྐྱེན་མ་འདྲཝ་ལེ་ཤ་ལས་བྱུང་བའི་གནས་སྟངས་ཅིག་ཨིན་ཟེར་ཧ་གོ་དགོཔ་འདི་ག་ནི་བ་གལ་ཆེ། དབང་པོ་ལུ་སྐྱོན་ཞུགས་མི་ཨ་ལུ་ཚུ་བརྩིས་ཏེ་ཨ་ལུ་ག་ར་གིས་ཤེས་ཡོན་སྦྱང་ནིའི་གོ་སྐབས་ཐོབ་ཞིནམ་ལས་ཁེ་ཕན་ཐོབ་ནི་གི་དོན་ལུ་ཤེས་རིག་ལྷན་ཁག་གིས་གྲལ་ཚུད་ཤེས་ཡོན་ཟེར་བརྩི་མཐོང་བསྐྱེད་ནི་ངོས་ལེན་འབད་ནི་དང་སློབ་གྲྭ་ཚུ་ནང་ལྕོགས་གྲུབ་སྣ་ཚོགས་རྒྱབ་སྐྱོར་འབད་ནིའི་བྱ་རིམ་འགོ་བཙུགས་གནང་ཡི། སྤྱི་ལོ་2018་ནང་གཞལམ་སྒང་ལུ་ཚོགས་པའི་ཤེས་རིག་གྲོས་ཚོགས་ནང་ལོ་ལྔའི་འཆར་གཞི་12པ་ནང་རྫོང་ཁག་རེ་རེ་ནང་སློབ་གྲྭ་རེ་དམིགས་བསལ་ཤེས་ཡོན་ལས་རིམ་གྱི་སློབ་གྲྭ་སྦེ་ངོས་འཛིན་འབད་གནང་ནིའི་གྲོས་ཐག་བཅད་ནུག། གྲལ་ཚུད་ཤེས་ཡོན་འདི་འགོ་བཙུགས་ཞིནམ་ལས་མཐར་འཁྱོལ་ཅན་སྦེ་ཡར་རྒྱས་འགྱོ་ཡོདཔ་ད་ལོ་ལྟར་ཤེས་རིག་གནས་དུས་2021གི་ནང་འཁོད་དམིགས་བསལ་ཤེས་ཡོན་ལས་རིམ་ཡོད་མི་གཞུང་གི་སློབ་གྲྭ་30་ནང་སློབ་ཕྲུག་754ཡོདཔ་ཨིན། མིའི་དབང་པོ་ལུ་སྐྱོན་ཞུགས་མི་ཚུ་རྒྱལ་ཁབ་ཀྱི་མི་འབོར་ཡོངས་བསྡོམས་ལས་ང་བཅས་ཚུ་ཡང་ནམ་ར་འབད་རུང་དེའི་གྲངས་སུ་ཚུད་ནིའི་ཉེན་ཁ་ཡོད། འདི་ང་བཅས་ཀྱིས་སླབ་ར་མི་ཤེས། དེ་འབདཝ་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་ཚུ་ལུ་ཡང་གཞན་སློབ་ཕྲུག་ཚུ་ལུ་བཟུམ་སྦེ་གོ་སྐབས་ཚུ་འདྲ་མཉམ་སྦེ་བྱིན་དགོཔ་ང་བཅས་ཚུ་གིས་ཧ་གོ་དགོཔ་ཨིན། དབང་པོ་སྐྱོན་ཞུགས་འདི་སྔ་མའི་ལས་མེན་པར་རྒྱུ་རྐྱེན་ལེ་ཤ་དཔེར་ན་རིགས་རྒྱུད་སྐྱེ་བའི་སྐབས་སྟབས་མ་ལེགས་པའི་རྐྱེན་ཟས་བཅུད་མེད་པའི་རྐྱེན་རྨ་རྐྱེན་ཡང་ན་ནད་གཞི་གང་རུང་ཅིག་གིས་དབང་པོ་ལུ་སྐྱོན་ཞུགས་བཅུགཔ་ཨིན། དེ་འབདཝ་ལས་ང་བཅས་རེ་རེ་བཞིན་དུ་དང་མི་སྡེ་གིས་ཕྱོགས་རིས་ཕྱེ་ནི་དང་འབྲེལ་བའི་ཞེན་ཆ་ཚུ་རྩ་མེད་བཏང་སྟེ་ཨ་ལུ་དབང་པོ་སྐྱོན་ཅན་ཚུ་གི་དོན་ལུ་དུས་མཉམ་དགའ་བའི་མི་སྡེ་ཅིག་བཟོ་གེ། The Chitkara University informs that the admission are now open for 2023 at Chitkara University that offers a wide range of employable courses, a preferred choice for students from many countries. Their curriculum is designed to provide students with strong theoretical foundations as well as hands-on experience through practical sessions, internships, and industry collaborations. In addition to academic excellence, they are committed to providing students with an exceptional learning experience by their experienced faculty who are dedicated to helping students achieve their academic and personal goals. Join Chitkara University and embark on a journey of academic excellence, personal growth, and professional success. For admission, contact their information center at EDU Bhutan Education Consultancy at 17116699. The Paro College of Education in Paro announces the sale of unserviceable items, electrical items, metal scraps, ICT and office equipment, tiles with drum and furniture through public auction at Paro College of Education. The tender documents must be submitted within 27th of March 2023 on or before 4 p.m., and the tender will be opened on 28th of March 2023 at 3 p.m. For clarification, if any, please call the store in charge, procurement section at 08272263 during office hours. Two bags with camera and camera accessories were lost on the 9th of March in between Paro Airport and Khanku Resort, Paro. Anyone who finds is requested to kindly contact the owner at 17765658. The finder will be duly rewarded. སྔོན་མ་ ཞི་གཡོགཔ་ཅིག་སྦེ་ཕྱག་ཞུ་ཡི། ད་རེས་ནངས་པ་གློག་བརྙན་འཁྲབ་རྩིས་སྦེ་ལཱ་འབད་དོ། ད་ད་རིས་ལས་མགྱོནམ་རྡོ་རྗེ་ང་ས་ཡ་བདག་པོ་ཟེར་ཏེ་བྷུ་ཊ་ནིསི་མི་ལི་ནི་ཡར་གྱི་གཙོ་བོ་སྦེ་ཕྱག་ཞུ་དོ། ས་ཡ་བདག་པོ་ཏེ་བྷུ་ཊ་ནིསི་མི་ལི་ནི་ཡར་ཟེར་བའི་གི་རྩེདམོ་འདི་ནང་བཅའ་མར་གཏོགས་ནི་འཇམ་ར་འཇམ། དང་པ་ར་ཨེམ་པེ་ཟེར་བའི་གི་རིམ་ལུགས་ཅིག་ཨ་ནི་ཕབ་འདྲེན་མཛད་ད། དེ་ལས་ས་ཡ་བདག་པོ་གི་ལས་རྟགས་ཅིག་ཐོན་འོང་། ཨ་ནི་ཨེབ་ནང་། དེ་ལས་Try your luck ཟེར་མི་ཅིག་ཐོན་འོང་། ཨ་ནི་ཨེབ་ཅིག་ཁྱོད་ཀྱིས་ས་ཡ་བདག་པོ་གི་རྩེདམོ་འདི་རྩེ་བར་འཇམ་ཏོག་ཏོ་སྦེ་འཛོལ་སོང་། ཡ་ད་ནཱ་བུ་ག་ཅི་ལུ་སྒུག་བཞུགས། ཨེམ་པེ་ཟེར་བའི་གི་རིམ་ལུགས་འདི་ཕབ་ལེན་མཛད་ཞིནམ་ལས་ང་དང་གཅིག་ཁར་ས་ཡ་བདག་པོ་ཏེ་བྷུ་ཊ་ནིསི་མི་ལི་ནི་ཡར་ཟེར་བའི་གི་རྩེདམོ་འདི་རྩེ་བར་བྱོན་ས་ལགས། Saya Dakpo, the Bhutanese millionaire, powered by BNB mPay. The Ministry of Agriculture and Livestock and Ministry of Health informed the general public that there is an outbreak of highly pathogenic avian influenza, bird flu, at Singgegang, Tashicholing Gewog, Samtse Dzongkhag. HPAI H5N1 is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The current outbreak was confirmed on 13th March 2023 by the National Center for Animal Health, Serbithang, following the meeting of the National Incident Command Committee on 14th March 2023. The Incident Operation Center has been established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH would also like to remind the general public not to get alarmed, since the incident is fully under control and required control measures are already being put in place. Regular updates will be provided to the general public on the status of the outbreak through various media. As such, the general public is requested to extend full support and cooperation during the implementation of HPAI H5N1 control activities. Poultry farmers are strictly advised to enhance their farm biosecurity to prevent HPAI infection and immediately report unusual sickness, deaths in poultry birds to the nearest office of the Department of Livestock or BFDA office or through the hotline numbers 1224 and 1555. General public are also requested to report any sightings of dead waterfowls or wild birds to the aforementioned hotline numbers. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to BBS News. I'm Sonam Pem. Our top stories. རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་ presides over བཀྲ་ཤིས་གཡང་རྩེའི་སྨོན་ལམ་ཆེན་མོ། Eight lives lost, 56 fire incidents already this year. And Dagana to go meatless during festivals. རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་ is presiding over བཀྲ་ཤིས་གཡང་རྩེའི་སྨོན་ལམ་ཆེན་མོ་ at མཆོད་རྟེན་སྐོར་ར་ starting today. The བཀྲ་ཤིས་གཡང་རྩེའི་བླམ་གནས་བརྟན་along with 130 monks is taking part in the prayer ceremony. Around 1,000 devotees gathered to attend the ceremony. According to the district administration, they sought approval from the Election Commission since it is an annual event. The 6-day event will end with ཁྲོམ་དབང་ on Tuesday. Villagers of Lauri Gewog in Samdrup Jongkhar will have to bear the bumpy ride for some more time. The blacktopping works on Lauri Gewog Center Road have missed the third deadline, which was in December last year. The contractors have not blacktopped even a few meters of road. The blacktopping works taking unusually long has left the villagers frustrated. The blacktopping works were divided into three phases and awarded to two contractors in May 2020. The contractor who was awarded the phase one and two contract has completed 30% of the works. The contractor undertaking the third phase has completed 70% of the work. 12 kilometers of road under phase three is ready for blacktopping. According to the contractor, work got delayed due to heavy rain. He is planning to resume blacktopping works soon. However, 24 kilometers of road under phase one and two is not ready for blacktopping. The contractors haven't laid granular sub-base on some parts of the road. Even works to construct drainage have yet to begin. ཙུ་ན་བཏང་ནི་འདི་ལོ་དག་པ་ཅིག་ཡར་སོ་ཡི་ལགས། ད་ཙུ་ན་བཏང་ནི་བཏང་ནི་ཟེར་ད་ལྟོ་ཚུན་ཚོད་བཏང་ཚར་ནི་ར་མིན་འདུག་ལགས། Work has started long before, but they never blacktop it. We don't know where to report. With the road in bad condition, we are facing problem. Our vehicles get damaged, which cost us huge money to repair. ས་མི་དཀའ་ངལ་ག་རི་མེན་ཊེ་ནེནསི་དང་ཨ་ནི་འདི་ཚུ་སེམས་མེད་ཐེབས་མས་ལགས། ད་མ་དེ་ཀི་ལ་ཉེ་སར་དང་ནི་བུ་ད་ཚུར་ག་རི་བ་ཀ་ཨུ་ནུ་དཀའ་ངལ་ཤོང་ལ་སར་ཤ་ར་དང་མི་མ་བ་དེ་ཀི་ཨུ་ནུ་ནད་པ་ཐར་ཤོ་ནི་བུ། With a bad road condition, it is not convenient. It takes longer duration to reach dairy farm while carrying patients. We will be able to reach on time if it is blacktopped. ནི་ནད་པ་ཐར་ཤོ་ནི་བུ་ཧ་ནི་བུ་ཨུ་ཐུ་ཨལ་ཀ་ཏ་མ་དེ་ཀི་དཀའ་ངལ་ཏེ་ཤུགས་ཅན་ཤོ་ན་ལགས་སར། ཤི་ཏེ་མ་པ་ང་དཀའ་ངལ་ཤོ་ནི་འོ་ད་བུ་ལུས་པ་མོ་སེལ་མ་ལ་མི་ལ་ནི་གི་ནི་བུ་ནི་འོ་མ། We don't know what the problem is. It is taking too long. Maybe it is the issue with budget constraint, but it is us bearing the brunt of it all. བ་ཇེཊ་ལ་ལེ་རང་ནུག་ནི་འོ་ད་བུ་ཏེ་ཐུགས་དམ་འཇམ་མོ་ཨ་ནི་འོ་ད་ནོག་ས་མི་ནོག་ལགས། The contractor carrying out works on phase one and two says blacktopping works could not complete on time as heavy rain has caused damages worth more than 11 million ngultrum on the already blacktopped stretches. The contractor also added that the district administration did not issue a written directive on time extension provided till December last year. He said as a result, he could not ensure the works, adding that he won't be able to bear all the costs. However, the district administration said that they have issued minutes of time extension, adding the contractors should take responsibility to ensure before executing the work. The officials also said that the contractors should bear the cost of the damages. The district administration has terminated the contract for now. The 36-kilometer long Lauri Gewog Center Road is being blacktopped by spending about 110 million ngultrum. For Kinley Wangchuk in Samdrup Jongkhar, Namgay Dem, BBS News. A windstorm yesterday evening damaged several households in Ngatsang, Balam, Dremitse and Mongar Gewogs in Mongar. The district administration provided tarpaulin sheets to households with major damages. The district disaster management officials and the Royal Insurance Corporation of Bhutan visited the affected gewogs for assessment today. However, no casualties were reported. According to the gewog officials, the windstorm accompanied by hailstone and heavy rainfall has affected 27 households. However, the Dzongda said only 18 households have been affected as per the assessment report of the district disaster officials and the RICBL. Ngatsang Gewog experienced the most damages, with roofs of three households completely blown away. Roofs of 17 households were partially damaged. According to Ngatsang Gup, while tarpaulin sheets were provided to households with most damages, households with minor damages are expected to renovate the roofs themselves. In Dremitse Gewog, two households had their roofs completely blown off. In Balam Gewog, roofs of four houses were partially damaged. Houses in Mongar Gewog's Kentong village also reported damages. Meanwhile, the windstorm and hailstone also damaged farm roads and potato farms in Mongar Gewog. Namgay Dem, BBS News. And in Pemagatshel, the roofs of more than 30 houses were damaged by a windstorm at around 8 last night. Roofs of seven houses were completely blown away, while 18 houses suffered partial damages in Khar Gewog. In Dungme Gewog, seven households were affected. The roof of a house was also damaged in Tshatsi Chiwog in Nanong Gewog. Officials from RICV, the district administration and Gewog offices are assessing the damages. It is a rough start to the year with eight lives lost to fire accidents already. Last year, there were four fatalities the entire year. Although police statistics show a fall in number of fire incidents last year, recent events in the capital and other districts have alarmed the people. People question the fire brigade's promptness in responding to fires and if the precious lives lost could have been saved. In this story, we take a look at the preparedness, challenges, and the way forward in fighting fires, which is becoming a regular affair of late. The statistical yearbook of 2022 of police recorded 77 house fire incidents last year. With 17, Thimphu recorded the highest number of house fire incidents. Thimphu also recorded the highest number of forest fire incidents at 12. However, this year, in less than 3 months, the division already recorded 56 fire incidents so far. According to the officials of the Police Fire Division, the most common cause of house fires is electricity, and forest fires are usually caused by burning agricultural debris or bushes on the land. When it comes to lhakhangs and dzongs, most fires are caused by incense and butter lamps, and in offices and all, they start from heaters and other electrical appliances. In villages, people use fire to heat food for animals, and when left unattended, the fire starts from there. Meanwhile, firefighters who are often accused of not reaching the incident sites on time say they face several challenges even if they respond immediately. Whenever there is a fire incident, there is a traffic jam, making it difficult to get to the incident site smoothly. Also, the fire trucks are heavy vehicles and the roads are not wide enough to ply easily. And even when the roads are accessible, the lack of water sources or fire hydrants makes it difficult to refill water. According to officials, except for resorts and a few hotels, the majority of the infrastructure in the country do not have fire and safety equipment in place. Also, they point out lack of fire hydrants even in the capital where firefighters can draw water. The division today has nearly 50 different vehicles that are used in responding to fire incidents. The division has also proposed buying additional vehicles. It is also training Desuups in firefighting and have trained over 130 Desuups so far. However, without individual responsibility and accountability, all the good work done to prevent fires so far would only go to waste, losing more lives and properties. Kinley Dem for BBS News. In Shumar Gewog in Pema Gatshel, Nangkor is one of the most populated chiwogs with almost 3,000 residents. But the chiwog doesn't have a health center in its locality. People are now requesting authorities to establish a primary health center for them. Residents said although they have hospitals in the gewog, they are located quite far from the chiwog. The issue was also raised during the recent Dzongkhag Tshogdu. There are two hospitals in Shumar Gewog, but both of them are located about 10 kilometers from Nangkor Chiwog. With two schools and an increasing population, the residents are requesting a health center in Nangkor. The hospital is far from here and we have to hire vehicles when we have to visit it, as most of us don't own a car. That vehicle would drop us at the hospital and go back. But when we are done with the checkup, we have to again hire another vehicle. This is difficult for us. It is challenging, especially when the students fall sick during night hours. When we take sick students to the hospital, there are some others who would fall sick at the same time. As a matron, I have to stay in the school all the time taking care of the students. This is difficult for me. Moreover, the parents also live far away. When we send a bus and staff to the hospital, we face a lot of challenges. So if a health center is established here, it will be convenient for us. Shumar Gup Sonam Dendup raised the concern in the Dzongkhag Tshogdu. He said the R&R center will be soon vacated and can be used as a health center. When the students have to travel, they cannot study on time. Likewise, the residents have to spend a lot to visit the hospital. We don't have to construct any structure as we can use the existing R&R center. We would be really grateful if we are provided with one health worker. However, the district health officer said Nangkor Chiwog falls under the catchment area of the district hospital, which means the district hospital caters services to the residents in Nangkor. Moreover, he added that the Chiwog doesn't meet the criteria to have a health center. དེ་ཅིག་ནང་ན་ང་བཅས་ད་ཁྲོམ་ས་མང་པོ་རྫོང་ཁག་གི་བདག་སྐྱོང་འདི་མང་པོ་འབད་དོ། ང་བཅས་མ་ཡ་དོ་སྨན་ཁང་ཅིག་རྐྱབ་ནི་ཆ་ཤིག། The district administration and town will be shifted to Denchi, so we have plans to construct a hospital there. And if we establish one more, there will be four health centers in one gewog. It is not only the villagers of Shumar who have to travel far to avail themselves of the services. རིམ་འདི་དེ་སྦེ་ར་ཨིན། དེ་འབདཝ་ད་ལུ་ཐག་རིང་མི་འདི་ང་བཅས་ཀྱི་ནཱ་ཤུ་མར་རྒེད་འོག་རྐྱངམ་ཅིག་ནང་ལུ་དེ་སྦེ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། After much deliberation, the House decided to write to the Health Ministry on the possibility of establishing a health center in Nangkor. For Thinley Dorji in Pema Gatshel, Kinzang Lhadon, BBS News. It is areca nut harvesting season, usually a time for areca nut growers and exporters to earn some cash. In Sarpang, areca nut export is already underway. However, due to poor harvest this year, exporters are worried that they might run at a loss this season. Exporters usually book orchards in advance before the actual harvest begins. Sangay Wangmo has been into areca nut export business for a decade now. She paid an advance amount of around 1 million ngultrum last year to areca nut growers to buy this season's harvest. I bought around 20 areca nut orchards, but the fruiting is very poor this year. This time there is no profit like last year. It will be difficult to recover our investment this season. However, this year the price for the nut is better. A quintal of the nut fetches around 1,000 ngultrum more than last year. Despite this, Sangay says business is poor this season. This time, for a quintal of the nut, we fetch 5,000 ngultrum when we export. But Because of the poor yield, it would be very difficult to recover the amount I paid for the areca nut orchards. Like Sangay, other exporters are also anticipating a poor business this year. This time, as the fruiting is very less, we are getting only 20 to 25 bags, where we used to get around 50 bags in the past. Farmers claimed that less rainfall affected the yield this season. They said normally they used to receive rainfall in December and January, but this time there was no rainfall in those months. Areca nut cultivation is the mainstay of most farmers in Sarpang. For Karma Wangdi in Sarpang, Kinzang Lhaden, BBS News. Dagana district will not allow serving meat items, including eggs, during the annual Tshechu and other religious events in Gewog Lhakhangs from here on. The recently concluded Dzongkhag Tshogdu decided to go with only vegetarian items on the menu for such events. The local leader said serving meat items during the religious events is not in line with religion. Tsendagong Gup Bal Bahadur Rana, who is also the chairperson of Dagana Dzongkhag Tshogdu, moved the motion. Accordingly, other local leaders supported the move. Some members said serving meat items during the annual Tshechu and other routine rituals conducted in Gewog Lhakhang have become an expensive affair for both the government and individual organizers. I served as a procurement officer during the Dagapela Tshechu a few months ago. I had spent around 50,000 ngultrum just to buy meat despite strict control. And I had spent another 25,000 ngultrum for alcohol. Therefore, it would be nice if we could ban meat and alcohol during annual Tshechu and rituals, because Tshechu is all about religion. Firstly, serving vegetables during the annual Tshechu and rituals would help low-income families to conduct any religious activities. Secondly, mask dances during annual Tshechus teach devotees about what we should do to accumulate merit and what we should not do to avoid sins. But it is useless to witness Tshechu if we cannot avoid consuming meat during Tshechu. In my gewog, we tried to impose restriction on using meat items during the Tshechu, but we could not do it so far. But I heard some Chiwogs in other gewogs have already stopped using meat during religious functions. So I am supporting the motion. The restriction will come into effect after the Dzongkhag Tshogdu's resolution is passed on to relevant offices. Lhakhang is a place where we accumulate merit and seek blessings. But consuming meats and alcohols during the annual Tshechu and in Lhakhangs is not a good example, and it is also a sinful deed. Dagana district hosts three major annual Tshechu of Daga Dzong, Dagapela and Lhamoi Zingkha Dungkhag. Similarly, Chiwogs in all the 14 gewogs conduct routine rituals on auspicious days. For Pema Tshewang in Dagana, Namgay Dem, BBS News. A recap of the headlines. Geshe Tulku Jigme Tenzin Wangpo presides over Trashiyangtse Moenlam Chenmo. Eight lives lost, 56 fire incidents already this year. And Dagana to go meatless during festivals. In weather update from the NCHM, mostly cloudy weather with light to moderate rain is expected over the country, with heavy rain likely over isolated places in the eastern parts of the country during the next 3 days. Thunder and lightning and gusty wind are likely over isolated parts of the country during the same period. Light snowfall is also likely over high altitude areas and passes. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. world's leading consumer technology brand Acer has opened its first exclusive store in Chubachu, Thimphu, Bhutan. Acer has appointed Nobu Trio Bhutan as its exclusive distributor for the marketing and sale of its range of consumer technology products. The all-new experience store in the heart of the capital city exhibits Acer's complete range of products, starting from laptops, desktops, Chromebooks, tablets, besides a lot more other products, at value prices without compromising on the quality. We'll also be opening a service center in Thimphu with the technical and backup support from Acer so that our customers can get excellent after-sales services for the products they buy from us. For more information, please call 17995551 or 77995551. And do check out our Instagram and Facebook pages. The Bhutan Broadcasting Service would like to invite sealed quotations from eligible firms for the supply of security uniforms. Tender documents must be submitted within 28th of March 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours. དབང་པོ་སྐྱོན་ཅན་འབྲེལ་བཙུགས་ཤེས་ཡོན། དུས་རབས་21ནང་དཔལ་ལྡན་འབྲུག་གི་རྒྱལ་ཁབ་ནང་ཤེས་ཡོན་རིན་མེད་སྟོང་པ་སྦེ་ཐོབ་ཚུགས་མི་འདི་འབྲུག་མི་ག་ར་གི་དཔའ་ཉམས་ཨིན་རུང་དབང་པོ་སྐྱོན་ཅན་གྱི་ཨ་ལུ་ཚུ་ལུ་གཞན་ཨ་ལུ་ཚུ་དང་ཤེས་ཡོན་འདྲ་མཉམ་སྦེ་ག་དེ་སྦེ་བྱིན་ནི་སྨོ། སྤྱིར་བཏང་ལུ་དབང་པོ་སྐྱོན་ཞུགས་ཟེར་མི་འདི་གཟུགས་ཁམས་ཡང་ན་སེམས་ཁམས་ཀྱི་གནས་སྟངས་ཀྱིས་འབག་མ་ཚུགསཔ་བཟོ་ནི། ཚོར་བ་མྱོང་མ་ཚུགསཔ་བཟོ་ནི་དང་ཡང་ན་གཞན་ལཱ་འབད་མ་ཚུགསཔ་བཟོ་མི་ཅིག་ལུ་སླབ་ཨིན། དབང་པོ་སྐྱོན་ཞུགས་ལ་ལུ་དཔེར་ན་རྐང་ཁྲི་འཁོར་ལོ་ལག་ལེན་འཐབ་ནི་ཡང་ན་ཁའུ་ལག་ལེན་འཐབ་ནི་ཚུ་མིག་གིས་མཐོང་ས་ཡོད་རུང་རྩ་ཁམས་དང་སེམས་ཁམས་ཀྱི་གནས་སྟངས་དང་འབྲེལ་བའི་དབང་པོ་སྐྱོན་ཞུགས་ཚུ་མིག་གིས་མཐོང་མ་ཚུགས་པར་ལཱ་ཁག་བཏངམ་ཨིན། ཨ་ནི་དབང་པོ་སྐྱོན་ཞུགས་ཚུ་སྐྱོན་ཆེ་ཆུང་དང་འཁྲིལ་ཏེ་སྐྱོན་ཨ་ཙི་རེ་ཧ་ལམ་ཅིག་དང་སྐྱོན་སྦོམ་སྦེ་དབྱེ་བ་ཕྱེ་དོ་ཡོདཔ་ཨིན། དེ་བཟུམ་སྦེ་ར་ལོ་ཚད་དང་འཁྲིལ་ཏེ་དབང་པོ་སྐྱོན་ཞུགས་ཀྱི་ཚབས་ཆེ་ཧིང་ཡང་མ་འདྲཝ་སྦེ་ཡོདཔ་ཨིན། འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་རྒྱལ་ཁབ་ཀྱི་མི་རློབས་ཡོངས་བསྡོམས་ལས་ཕོ་དང་མོ་དེ་ལས་ལོ་ན་ཚོད་ལ་སོགས་པའི་དབྱེ་བ་ཚུ་ག་ནི་ཡང་མ་ཕྱེ་བར་དབང་པོ་ལུ་སྐྱོན་གང་རུང་ཅིག་ཞུགས་མི་བརྒྱ་ཆ་2ལས་ལྷགཔ་སྦེ་ཡོདཔ་མ་ཚད་འབྲུག་ལུ་ཨ་ལུ་སྐྱེས་ལོ་2ལས་9ཚུན་ཚོད་འབད་མི་བརྒྱ་ཆ་21.3 དེ་ཅིག་ལུ་དབང་པོ་གང་རུང་ཅིག་ལུ་ཐོ་ཕོག་སྟེ་ཡོདཔ་ཨིན། དེ་འབདཝ་ལས་ག་དེ་མགྱོགས་སུ་བར་འཛུལ་འབད་དགོཔ་འདུག། དེ་སྦེ་ཨིན་རུང་ང་བཅས་ཀྱི་རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་ག་ར་སྔོན་གྱི་ལས་ཨིནམ་སྦེ་བརྩིཝ་ཨིན། དབང་པོ་ལུ་སྐྱོན་ཞུགས་མི་ཨ་ལུ་ཚུ་ངན་ནུས་སྦེ་བརྩིཝ་མ་ཚད་སོ་སོ་སྦེ་བརྩིས་ཏེ་མི་སྡེའི་ལས་རིམ་ཚུ་ནང་བཅའ་མར་གཏོགས་མ་བཅུག་པར་བཞགཔ་ཨིན། དེ་བཟུམ་མའི་མནོ་ལུགས་ཕྱི་འགྱུར་གྱིས་བཟའ་ཚང་མི་སྡེའི་ནང་དབང་པོ་སྐྱོན་ཅན་ཚུའི་གནས་སྟངས་འདི་ཧེང་སྐལ་ར་སྐྱོ་སུ་བཟོཝ་ཨིན། ཚན་རིག་དང་འཁྲིལཝ་ད་དབང་པོ་སྐྱོན་ཞུགས་མི་ཨ་ལུ་ཚུ་ངན་ནུས་མེན་པར་རིག་ཚན་ལས་བརྟེན་པའི་གནས་སྟངས་ཚུ་གིས་ཨ་ལུའི་ཕྱི་གཟུགས་སེམས་ཁམས་ཡང་ན་གཞན་འབྲེལ་གོང་འཕེལ་ལུ་གནོད་དེ་དབང་པོ་ལུ་སྐྱོན་ཞུགས་བཅུགཔ་ཨིན་མས། ད་རུང་རྨ་སྐྱོན་ཚབས་ཆེན་ཟས་བཅུད་མེད་པའི་སྐྱོན་ཡང་ན་རྨ་ཚུ་ཡུན་རིངམོ་སྦེ་རུལ་བའི་སྐྱོན་གྱིས་དབང་པོ་ལུ་སྐྱོན་ཕོགཔ་ཨིན་མས། དེ་བཟུམ་སྦེ་ཨ་ལུ་སྦོམ་སའི་མཐའ་འཁོར་ལེགས་ཤོམ་མེད་པ་ཅིན་དེ་གིས་ཨ་ལུའི་ཡར་སྐྱེད་ཡང་ན་ཡོན་ཏན་སྦྱང་ནི་ལུ་ཐོ་ཕོགཔ་ཨིན་མས། ཨ་ལུ་ཚུ་གི་སེམས་ཁར་ཚ་གྱང་ཆེ་སྟེ་སེམས་འཚབ་འཚུབ་བཏང་ནི་ཡང་ན་སེམས་ནད་ཐོབ་སྟེ་ཡོད་པ་ཅིན་ཁོང་ཡང་ཨ་ལུ་དབང་པོ་སྐྱོན་ཅན་གྱི་གྲལ་ཁར་ཚུདཔ་ཨིན། དེ་འབདཝ་ལས་ང་བཅས་ཚུ་གིས་དབང་པོ་སྐྱོན་ཞུགས་འདི་སྔ་མའི་ལས་མེན་པར་རྒྱུ་རྐྱེན་མ་འདྲཝ་ལེ་ཤ་ལས་བྱུང་བའི་གནས་སྟངས་ཅིག་ཨིན་ཟེར་ཧ་གོ་དགོཔ་འདི་ག་ནི་བ་གལ་ཆེ། དབང་པོ་ལུ་སྐྱོན་ཞུགས་མི་ཨ་ལུ་ཚུ་བརྩིས་ཏེ་ཨ་ལུ་ག་ར་གིས་ཤེས་ཡོན་སྦྱང་ནིའི་གོ་སྐབས་ཐོབ་ཞིནམ་ལས་ཁེ་ཕན་ཐོབ་ནི་གི་དོན་ལུ་ཤེས་རིག་ལྷན་ཁག་གིས་འབྲེལ་བཙུགས་ཤེས་ཡོན་ཟེར་བརྩི་མཐོང་བཀལ་ནི་ངོས་ལེན་འབད་ནི་དང་སློབ་གྲྭ་ཚུ་ནང་ལྕོགས་གྲུབ་སྣ་ཚོགས་རྒྱབ་སྐྱོར་འབད་ནིའི་བྱ་རིམ་འགོ་བཙུགས་གནང་ཡི། སྤྱི་ལོ་2018ནང་གཞལམ་སྒང་ལུ་ཚོགས་པའི་ཤེས་རིག་གྲོས་ཚོགས་ནང་ལོ་ལྔའི་འཆར་གཞི་12པ་ནང་རྫོང་ཁག་རེ་རེ་ནང་སློབ་གྲྭ་རེ་དམིགས་བསལ་ཤེས་ཡོན་ལས་རིམ་གྱི་སློབ་གྲྭ་སྦེ་ངོས་འཛིན་འབད་གནང་ནིའི་གྲོས་ཐག་བཅད་ནུག། འབྲེལ་བཙུགས་ཤེས་ཡོན་འདི་འགོ་བཙུགས་ཞིནམ་ལས་མཐར་འཁྱོལ་ཅན་སྦེ་ཡར་རྒྱས་འགྱོ་ཡོདཔ་ད་ལོ་ལྟར་ཤེས་རིག་གནས་དུས་2021གི་ནང་འཁོད་དམིགས་བསལ་ཤེས་ཡོན་ལས་རིམ་ཡོད་མི་གཞུང་གི་སློབ་གྲྭ་30ནང་སློབ་ཕྲུག་754ཡོདཔ་ཨིན། མིའི་དབང་པོ་ལུ་སྐྱོན་ཞུགས་མི་ཚུ་རྒྱལ་ཁབ་ཀྱི་མི་འབོར་ཡོངས་བསྡོམས་ལས་ང་བཅས་ཚུ་ཡང་ནམ་ར་འབད་རུང་དེའི་གྲངས་སུ་ཚུད་ནི་ཉེན་ཁ་ཡོད། འདི་ང་བཅས་ཀྱིས་སླབ་ར་མི་ཤེས། དེ་འབདཝ་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་ཚུ་ལུ་ཡང་གཞན་སློབ་ཕྲུག་ཚུ་ལུ་བཟུམ་སྦེ་གོ་སྐབས་ཚུ་འདྲ་མཉམ་སྦེ་བྱིན་དགོཔ་ང་བཅས་ཚུ་གིས་ཧ་གོ་དགོཔ་ཨིན། དབང་པོ་སྐྱོན་ཞུགས་འདི་སྔ་མའི་ལས་མེན་པར་རྒྱུ་རྐྱེན་ལེ་ཤ་དཔེར་ན་རིགས་རྒྱུད་སྐྱེ་བའི་སྐབས་སྟབས་མ་ལེགས་པའི་རྐྱེན་ཟས་བཅུད་མེད་པའི་རྐྱེན་རྨ་རྐྱེན་ཡང་ན་ནད་གཞི་གང་རུང་ཅིག་གིས་དབང་པོ་ལུ་སྐྱོན་ཞུགས་བཅུགཔ་ཨིན། དེ་འབདཝ་ལས་ང་བཅས་རེ་རེ་བཞིན་དུ་དང་མི་སྡེ་གིས་ཕྱོགས་རིས་ཕྱེ་ནི་དང་འབྲེལ་བའི་ཞེན་ཆ་ཚུ་རྩ་མེད་བཏང་སྟེ་ཨ་ལུ་དབང་པོ་སྐྱོན་ཅན་ཚུ་གི་དོན་ལུ་སྡོད་ཉམས་དགའ་བའི་མི་སྡེ་ཅིག་བཟོ་གེ། It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes, they have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, 'cause I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada, that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16, or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century. It was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll reveal, we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. The Chitkara University informs that the admission are now open for 2023 at Chitkara University that offers a wide range of employable courses, a preferred choice for students from many countries. Their curriculum is designed to provide students with strong theoretical foundations as well as hands-on experience through practical sessions, internships, and industry collaborations. In addition to academic excellence, they are committed to providing students with an exceptional learning experience by their experienced faculty who are dedicated to helping students achieve their academic and personal goals. Join Chitkara University and embark on a journey of academic excellence, personal growth, and professional success. For admission, contact their information center at EDU Bhutan Education Consultancy at 17116699. The Paro College of Education in Paro announces the sale of unserviceable items, electrical items, metal scraps, ICT and office equipment, tiles with drum and furniture through public auction at Paro College of Education. The tender documents must be submitted within 27th of March 2023 on or before 4 p.m., and the tender will be opened on 28th of March 2023 at 3 p.m. For clarification, if any, please call the store in charge, procurement section at 08272263 during office hours. Two bags with camera and camera accessories were lost on the 9th of March in between Paro Airport and Khanku Resort, Paro. Anyone who finds is requested to kindly contact the owner at 17765658. The finder will be duly rewarded. སྔོན་མ་ཞི་གཡོགཔ་ཅིག་སྦེ་ཕྱག་ཞུ་ཡི། ད་རེས་ནངས་པ་གློག་བརྙན་འཁྲབ་རྩིས་པའི་ལཱ་འབད་དོ། ད་ད་རིས་ལས་མགྱོནམ་རྡོ་རྗེ་ང་ས་ཡ་བདག་པོ་ཟེར་འདི་བྷུ་ཊ་ནིས་མི་ལི་ནི་ཡར་གྱི་གཙོ་བོ་སྦེ་ཕྱག་ཞུ་དོ། ས་ཡ་བདག་པོ་འདི་བྷུ་ཊ་ནིས་མི་ལི་ནི་ཡར་ཟེར་བའི་གི་རྩེདམོ་འདི་ནང་བཅའ་མར་གཏོགས་ནི་འཇམ་ར་འཇམ། དང་པ་ར་ཨེམ་པེ་ཟེར་བའི་གི་རིམ་ལུགས་ཅིག་ཨ་ནི་ཕབ་འདྲེན་མཛད་ད། དེ་ལས་ས་ཡ་བདག་པོ་གི་ལས་རྟགས་ཅིག་ཐོན་འོང་། ཨ་ནི་ཨེབ་ནང་། དེ་ལས་ Try Your Luck ཟེར་མི་ཅིག་ཐོན་འོང་། ཨ་ནི་ཨེབ་ཅིག་ཁྱོད་ཀྱིས་ས་ཡ་བདག་པོ་གི་རྩེདམོ་འདི་རྩེ་བར་འཇམ་ཏོག་ཏོ་སྦེ་འཛུལ་སོང་། ཡ་ད་ནཱ་བུ་ག་ཅི་ལུ་སྒུག་བཞུགས། ཨེམ་པེ་ཟེར་བའི་གི་རིམ་ལུགས་འདི་ཕབ་ལེན་མཛད་ཞིནམ་ལས་ང་དང་གཅིག་ཁར་ས་ཡ་བདག་པོ་འདི་བྷུ་ཊ་ནིས་མི་ལི་ནི་ཡར་ཟེར་བའི་གི་རྩེདམོ་འདི་རྩེ་བར་བྱོན་ས་ལགས། Saya Dakpo, the Bhutanese millionaire, powered by BNP mPay. The Ministry of Agriculture and Livestock and Ministry of Health informed the general public that there is an outbreak of highly pathogenic avian influenza, bird flu, at Singgegang, Tashicholing Gewog, Samtse Dzongkhag. HPAI H5N1 is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The current outbreak was confirmed on 13th March 2023 by the National Center for Animal Health, Serbithang, following the meeting of the National Incident Command Committee on 14th March 2023. The Incident Operation Center has been established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH would also like to remind the general public not to get alarmed, since the incident is fully under control and required control measures are already being put in place. Regular updates will be provided to the general public on the status of the outbreak through various media. As such, the general public is requested to extend full support and cooperation during the implementation of HPAI H5N1 control activities. Poultry farmers are strictly advised to enhance their farm biosecurity to prevent HPAI infection and immediately report unusual sickness, deaths in poultry birds to the nearest office of the Department of Livestock or BFDA office or through the hotline numbers 1224 and 1555. General public are also requested to report any sightings of dead waterfowls or wild birds to the aforementioned hotline numbers. One of the world's leading consumer technology brand, Acer, has opened its first exclusive store in Chubachu, Thimphu, Bhutan. Acer has appointed Nobu Trio Bhutan as its exclusive distributor for the marketing and sale of its range of consumer technology products. The all-new experience store in the heart of the capital city exhibits Acer's complete range of products, starting from laptops, desktops, Chromebooks, tablets, besides a lot more other products, at value prices without compromising on the quality. We'll also be opening a service center in Thimphu with the technical and backup support from Acer so that our customers can get excellent after-sales services for the products they buy from us. For more information, please call 17995551 or 77995551. And do check out our Instagram and Facebook pages. The Bhutan Broadcasting Service would like to invite sealed quotations from eligible firms for the supply of security uniforms. Tender documents must be submitted within 28th of March 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. དབང་པོ་སྐྱོན་ཅན་འབྲེལ་བཙུགས་ཤེས་ཡོན། དུས་རབས་21ནང་དཔལ་ལྡན་འབྲུག་གི་རྒྱལ་ཁབ་ནང་ཤེས་ཡོན་རིན་མེད་སྟོང་པ་སྦེ་ཐོབ་ཚུགས་མི་འདི་འབྲུག་མི་ག་ར་གི་དཔའ་ཉམས་ཨིན་རུང་དབང་པོ་སྐྱོན་ཅན་གྱི་ཨ་ལུ་ཚུ་ལུ་ གཞན་ཨ་ལུ་ཚུ་དང་ཤེས་ཡོན་འདྲ་མཉམ་སྦེ་ག་དེ་སྦེ་བྱིན་ནི་སྨོ། སྤྱིར་བཏང་ལུ་དབང་པོ་སྐྱོན་ཞུགས་ཟེར་མི་འདི་གཟུགས་ཁམས་ཡང་ན་སེམས་ཁམས་ཀྱི་གནས་སྟངས་ཀྱིས་སྤར་མ་ཚུགསཔ་བཟོ་ནི་ཚོར་བ་མྱོང་མ་ཚུགསཔ་བཟོ་ནི་དང་ཡང་ན་གཞན་ལཱ་འབད་མ་ཚུགསཔ་བཟོ་མི་ཅིག་ལུ་སླབ་ཨིན། དབང་པོ་སྐྱོན་ཞུགས་ལ་ལུ་དཔེར་ན་རྐང་ཁྲི་འཁོར་ལོ་ལག་ལེན་འཐབ་ནི་ཡང་ན་ཁཝ་ལག་ལེན་འཐབ་ནི་ཚུ་མིག་གིས་མཐོང་ས་ཡོད་རུང་རྩ་ཁམས་དང་སེམས་ཁམས་ཀྱི་གནས་སྟངས་དང་འབྲེལ་བའི་དབང་པོ་སྐྱོན་ཞུགས་ཚུ་མིག་གིས་མཐོང་མ་ཚུགས་པར་ལཱ་ཁག་བཏངམ་ཨིན། ཨ་ནི་དབང་པོ་སྐྱོན་ཞུགས་ཚུ་སྐྱོན་ཆེ་ཆུང་དང་འཁྲིལ་ཏེ་སྐྱོན་ཨ་ཙི་རེ་ཧ་ལམ་ཅིག་དང་སྐྱོན་སྦོམ་སྦེ་དབྱེ་བ་ཕྱེ་དོ་ཡོདཔ་ཨིན། དེ་བཟུམ་སྦེ་ར་ལོ་ཚད་དང་འཁྲིལ་ཏེ་དབང་པོ་སྐྱོན་ཞུགས་ཀྱི་ཚབས་ཆེ་ཧིང་ཡང་མ་འདྲཝ་སྦེ་ཡོདཔ་ཨིན། འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་རྒྱལ་ཁབ་ཀྱི་མི་རློབས་ཡོངས་བསྡོམས་ལས་ཕོ་དང་མོ་དེ་ལས་ལོ་ན་ཚོད་ལ་སོགས་པའི་དབྱེ་བ་ཚུ་ག་ནི་ཡང་མ་ཕྱེ་བར་དབང་པོ་ལུ་སྐྱོན་གང་རུང་ཅིག་ཞུགས་མི་བརྒྱ་ཆ་2་ལས་ལྷགཔ་སྦེ་ཡོདཔ་མ་ཚད་འབྲུག་ལུ་ཨ་ལུ་སྐྱེས་ལོ་2་ལས་9་ཚུན་ཚོད་འབད་མི་བརྒྱ་ཆ་21.3་དེ་ཅིག་ལུ་དབང་པོ་གང་རུང་ཅིག་ལུ་ཐོ་ཕོག་སྟེ་ཡོདཔ་ཨིན། དེ་འབདཝ་ལས་ག་དེ་མགྱོགས་སུ་བར་འཛུལ་འབད་དགོཔ་འདུག། དེ་སྦེ་ཨིན་རུང་ང་བཅས་ཀྱི་རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་ག་ར་སྔོན་གྱི་ལས་ཨིནམ་སྦེ་བརྩིཝ་ཨིན། དབང་པོ་ལུ་སྐྱོན་ཞུགས་མི་ཨ་ལུ་ཚུ་ངན་ནུས་སྦེ་བརྩིཝ་མ་ཚད་སོ་སོ་སྦེ་བརྩིས་ཏེ་མི་སྡེའི་ལས་རིམ་ཚུ་ནང་བཅའ་མར་གཏོགས་མ་བཅུག་པར་བཞགཔ་ཨིན། དེ་བཟུམ་མའི་མནོ་ལུགས་ཕྱི་འགྱུར་གྱིས་བཟའ་ཚང་མི་སྡེའི་ནང་དབང་པོ་སྐྱོན་ཅན་ཚུའི་གནས་སྟངས་འདི་ཧེང་སྐལ་ར་སྐྱོ་སུ་བཟོཝ་ཨིན། ཚན་རིག་དང་འཁྲིལཝ་ད་དབང་པོ་སྐྱོན་ཞུགས་མི་ཨ་ལུ་ཚུ་ངན་ནུས་མེན་པར་རིག་ཚན་ལས་བརྟེན་པའི་གནས་སྟངས་ཚུ་གིས་ཨ་ལུའི་ཕྱི་གཟུགས་སེམས་ཁམས་ཡང་ན་གཞན་འབྲེལ་གོང་འཕེལ་ལུ་གནོད་དེ་དབང་པོ་ལུ་སྐྱོན་ཞུགས་བཅུགཔ་ཨིན་མས། ད་རུང་རྨ་སྐྱོན་ཚབས་ཆེན་ཟས་བཅུད་མེད་པའི་སྐྱོན་ཡང་ན་རྨ་ཚུ་ཡུན་རིངམོ་སྦེ་རུལ་བའི་སྐྱོན་གྱིས་དབང་པོ་ལུ་སྐྱོན་ཕོགཔ་ཨིན་མས། དེ་བཟུམ་སྦེ་ཨ་ལུ་སྦོམ་སའི་མཐའ་འཁོར་ལེགས་ཤོམ་མེད་པ་ཅིན་དེ་གིས་ཨ་ལུའི་ཡར་སྐྱེད་ཡང་ན་ཡོན་ཏན་སྦྱང་ནི་ལུ་ཐོ་ཕོགཔ་ཨིན་མས། ཨ་ལུ་ཚུ་གི་སེམས་ཁར་ཚ་གྱང་ཆེ་སྟེ་སེམས་འཚབ་འཚུབ་བཏང་ནི་ཡང་ན་སེམས་ནད་ཐོབ་སྟེ་ཡོད་པ་ཅིན་ཁོང་ཡང་ཨ་ལུ་དབང་པོ་སྐྱོན་ཅན་གྱི་གྲལ་ཁར་ཚུདཔ་ཨིན། དེ་འབདཝ་ལས་ང་བཅས་ཚུ་གིས་དབང་པོ་སྐྱོན་ཞུགས་འདི་སྔ་མའི་ལས་མེན་པར་རྒྱུ་རྐྱེན་མ་འདྲཝ་ལེ་ཤ་ལས་བྱུང་བའི་གནས་སྟངས་ཅིག་ཨིན་ཟེར་ཧ་གོ་དགོཔ་འདི་ག་ནི་བ་གལ་ཆེ། དབང་པོ་ལུ་སྐྱོན་ཞུགས་མི་ཨ་ལུ་ཚུ་བརྩིས་ཏེ་ཨ་ལུ་ག་ར་གིས་ཤེས་ཡོན་སྦྱང་ནིའི་གོ་སྐབས་ཐོབ་ཞིནམ་ལས་ཁེ་ཕན་ཐོབ་ནི་གི་དོན་ལུ་ཤེས་རིག་ལྷན་ཁག་གིས་གྲལ་ཚུད་ཤེས་ཡོན་ཟེར་བརྩི་མཐོང་བསྐྱེད་ནི་ངོས་ལེན་འབད་ནི་དང་སློབ་གྲྭ་ཚུ་ནང་ལྕོགས་གྲུབ་སྣ་ཚོགས་རྒྱབ་སྐྱོར་འབད་ནིའི་བྱ་རིམ་འགོ་བཙུགས་གནང་ཡི། སྤྱི་ལོ་2018་ནང་གཞལམ་སྒང་ལུ་ཚོགས་པའི་ཤེས་རིག་གྲོས་ཚོགས་ནང་ལོ་ལྔའི་འཆར་གཞི་12པ་ནང་རྫོང་ཁག་རེ་རེ་ནང་སློབ་གྲྭ་རེ་དམིགས་བསལ་ཤེས་ཡོན་ལས་རིམ་གྱི་སློབ་གྲྭ་སྦེ་ངོས་འཛིན་འབད་གནང་ནིའི་གྲོས་ཐག་བཅད་ནུག། གྲལ་ཚུད་ཤེས་ཡོན་འདི་འགོ་བཙུགས་ཞིནམ་ལས་མཐར་འཁྱོལ་ཅན་སྦེ་ཡར་རྒྱས་འགྱོ་ཡོདཔ་ད་ལོ་ལྟར་ཤེས་རིག་གནད་བསྡུས་2021གི་ནང་འཁོད་དམིགས་བསལ་ཤེས་ཡོན་ལས་རིམ་ཡོད་མི་གཞུང་གི་སློབ་གྲྭ་30་ནང་སློབ་ཕྲུག་754ཡོདཔ་ཨིན། མིའི་དབང་པོ་ལུ་སྐྱོན་ཞུགས་མི་ཚུ་རྒྱལ་ཁབ་ཀྱི་མི་འབོར་ཡོངས་བསྡོམས་ལས་ང་བཅས་ཚུ་ཡང་ནམ་ར་འབད་རུང་དེའི་གྲངས་སུ་ཚུད་ནིའི་ཉེན་ཁ་ཡོད། འདི་ང་བཅས་ཀྱིས་སླབ་ར་མི་ཤེས། དེ་འབདཝ་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་ཚུ་ལུ་ཡང་གཞན་སློབ་ཕྲུག་ཚུ་ལུ་བཟུམ་སྦེ་གོ་སྐབས་ཚུ་འདྲ་མཉམ་སྦེ་བྱིན་དགོཔ་ང་བཅས་ཚུ་གིས་ཧ་གོ་དགོཔ་ཨིན། དབང་པོ་སྐྱོན་ཞུགས་འདི་སྔ་མའི་ལས་མེན་པར་རྒྱུ་རྐྱེན་ལེ་ཤ་དཔེར་ན་རིགས་རྒྱུད་སྐྱེ་བའི་སྐབས་སྟབས་མ་ལེགས་པའི་རྐྱེན་ཟས་བཅུད་མེད་པའི་རྐྱེན་རྨ་རྐྱེན་ཡང་ན་ནད་གཞི་གང་རུང་ཅིག་གིས་དབང་པོ་ལུ་སྐྱོན་ཞུགས་བཅུགཔ་ཨིན། དེ་འབདཝ་ལས་ང་བཅས་རེ་རེ་བཞིན་དུ་དང་མི་སྡེ་གིས་ཕྱོགས་རིས་ཕྱེ་ནི་དང་འབྲེལ་བའི་ཞེན་ཆགས་ཚུ་རྩ་མེད་བཏང་སྟེ་ཨ་ལུ་དབང་པོ་སྐྱོན་ཅན་ཚུ་གི་དོན་ལུ་དུས་མཉམ་དགའ་བའི་མི་སྡེ་ཅིག་བཟོ་གེ།